ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། འོ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན། ད་ལྟོ་ཆུ་ཚོད་6་གི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་ཞིནམ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་ཞབས་དྲུང་སྐུ་མཆོད་དང་འབྲེལ་ཏེ་སྤུ་ན་ཁ་རྫོང་ནང་ཐུགས་སྨོན་ཚུ་ཕུལ་གནང་ཡི། ཞབས་དྲུང་སྐུ་མཆོད་འདི་ཡང་ཞབས་དྲུང་རིན་པོ་ཆེ་དགོངས་པ་ཆོས་ཀྱི་དབྱིངས་སུ་ཐིམ་པའི་ཚུལ་སྟོན་གནང་བའི་ཉིནམ་སྦེ་རྗེས་དྲན་ཞུཝ་ལས་ཆོས་དང་རྒྱལ་ཡོངས་ཀྱི་གནས་ཚད་ལུ་གལ་གནད་ཅན་ཅིག་སྦེ་བརྩིཝ་ཨིན། ཐུགས་སྨོན་ཚུ་ཕུལ་གནང་བའི་ཤུལ་མི་དབང་མངའ་བདག་རིན་པོ་ཆེ་གིས་ཁ་ཙ་ཁ་ཉིནམ་དུས་མིན་བཙག་འཐུ་འགོ་འདྲེན་འཐབ་སྟེ་བཙག་འཐུ་འབད་ཡོད་མི་རྒཔོ་གསརཔ་གསུམ་ལུ་དར་ཚོགས་གནང་ཡི། རྒཔོ་ཚུ་ཡང་ཀྲོང་གསར་སྐོར་ཕུ་རྒེད་འོག་གི་རྒཔོ་ཀུན་བཟང་ཆོས་སྒྲོན་དང་སྤུ་ན་ཁ་དགོན་ཤར་རི་རྒེད་འོག་གི་རྒཔོ་ཨོ་རྒྱན་རྡོ་རྗེ་དེ་ལས་ཆུ་ཁ་སྐྱབས་ཆ་རྒེད་འོག་གི་རྒཔོ་ཕུརཔ་རྩི་ཐུབ་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརཔ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ཕྱིའི་མི་ཚུ་གིས་གཞན་མི་ལྟ་བཤལཔ་ཚུ་གི་དོན་ལུ་ལམ་སྟོན་པ་ཨིན་ཟེར་ལཱ་འབད་དོ་ཡོད་མི་ལུ་མི་ཚུ་གིས་ཚ་གྱང་ཡོད་ལུགས་ཚུ་བཤད་དོ་ཡོདཔ་ཨིན་མས། ཏེ་ལྟ་བཤལ་ལས་ཁུངས་དང་འཁྲིལཝ་ད་རྒྱལ་ཁབ་ཀྱི་ལམ་ལུགས་སྒྲིག་གཞི་དང་འཁྲིལཝ་ད་ལྟ་བཤལཔ་ཚུ་ཆོག་ཐམ་ཡོད་མི་འབྲུག་པའི་ལམ་སྟོན་པ་ཚུ་གིས་ར་འགོ་ཁྲིད་འབད་དགོཔ་སྦེ་ཡོདཔ་ལས་ཕྱིའི་མི་ཚུ་ལམ་སྟོན་པ་སྦེ་ལཱ་འབད་མི་ཆོག་ཟེར་ཨིན་མས། ཏེ་མ་གཞི་དེ་བཟུམ་མའི་གནས་སྟངས་ཚུ་གནམ་མེད་ས་མེད་ཐོན་ནི་མེད་རུང་ལས་ཁུངས་ཀྱིས་བཀོད་མི་ནང་དེ་ལས་བརྟེན་པའི་གི་ཉེན་ཁ་ཡོདཔ་མ་ཚད་ལྟ་བཤལ་གྱི་སྲིད་བྱུས་ལག་ལེན་གྱི་ཐད་ལུ་ཡང་དྲི་བ་བཀོད་མི་ཐོན་འོང་ཟེར་ཨིན་མས། ཏེ་ལྟ་བཤལ་ལས་ཁུངས་ཀྱིས་བཀོད་མི་ནང་ཁོང་གི་ཁ་ཐུག་ལས་དེ་བཟུམ་མའི་གི་གནས་སྟངས་ཚུ་ཐོན་མ་བཅུག་ནི་གི་དོན་ལུ་དམ་དམ་སྦེ་ར་ལྟ་རྟོག་འབད་དོ་ཟེར་ཨིན་མས། ཏེ་གནད་དོན་དེ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་བདེ་སྐྱིད་ལྷ་འཛོམས་ཀྱིས་ལྟ་བཤལ་ལས་ཁུངས་ཀྱི་མདོ་ཆེན་དམ་ཆོས་རིག་འཛིན་དང་དྲི་ལན་འབད་དེ་ཡོད་མི་འདི་ཕུལ་གེ། ད་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་ལགས་ཕྱིའི་མི་ཁོང་ལ་ལུ་ཅིག་གིས་འབྲུག་ལུ་ལྟ་བཤལ་ལམ་སྟོན་པ་སྦེ་ལཱ་འབད་དོ་ཟེར་ཧ་གོ་ཡི་པ་ལགས། ད་དེ་འབདཝ་ལས་ལྟ་བཤལ་ལས་ཁུངས་ཀྱིས་དེ་བཟུམ་གྱི་བྱ་ངན་འབད་མི་ཚུ་ལུ་ལྟ་རྟོག་འབད་ནི་གི་ལམ་ལུགས་ཅིག་ཡོད་ག། ད་ལམ་ལུགས་ཡོད་པ་ཅིན་ཕན་ཐོགས་ག་དེ་སྦེ་ར་འདུག་ག་ཅིག་གསུང་གནང་། ཕྱི་རྒྱལ་ཁབ་ཀྱི་མི་འདི་ནཱ་ལུ་ང་བཅས་ཀྱིས་ལམ་སྟོན་པ་འབད་དེ་ཁོང་ལཱ་འབད་མི་ཆོག་ཞུ་ནི། ད་ཁོང་ནཱ་འོང་མི་འདི་ད་ཡང་ཅིན་ཁོང་ཕར་གྱི་ལྟ་བཤལ་གྱི་སྦྱིན་བདག་ལགས། ཏེ་ཁོང་ར་གི་ནཱ་གི་མི་གུ་རུབ་སྦེ་ཁོང་ནཱ་འཁྱིད་འོང་ནི་འདི་གིས་ཏེ་ཁོང་གཅིག་ཁར་འོང་དོ་ལགས། ཏེ་ང་བཅས་ནཱ་ལུ་ལྟ་བཤལ་པ་འདི་ཚུ་ལུ་ལམ་སྟོན་པ་ཡོད་ག་ག་དེ་སྦེ་ང་བཅས་ཀྱིས་ལམ་སྟོན་པ་ཡོད་ག་མེད་ག་བལྟ་ནི་འདི་ད་ང་གིས་ནཱ་ལུ་ཁག་གཉིས་སྦེ་ཞུ་གེ་ལགས། གཅིག་འདི་ང་བཅས་མར་ཕུན་ཚོགས་གླིང་ནང་ལས་འཛུལ་སྒོ་ཕུན་ཚོགས་གླིང་ནང་འོངམ་ད་ལུ་ཁོང་མར་ལས་འཛུལཝ་ཅིག་དེ་ལས་ང་བཅས་ཀྱིས་མར་ལུ་ཕྱི་མི་ནང་གི་ཨི་མི་གེ་ཤཱན་གྱི་ཨོ་ཕིས་དང་དེ་ལས་ང་བཅས་ཀྱི་མར་ལྟ་བཤལ་ལས་ཁུངས་ཀྱི་མར་ཡིག་ཚང་ཡོད་པ་ལགས། མར་ལུ་ཏེ་དེ་ནང་ལུ་ཁོང་གིས་དེ་ནང་ལུ་ཡི་གུ་ཅིག་ཁོང་ལུ་ལེན་འབག་དགོ་ལགས། ང་བཅས་ཡིག་ཚང་ནང་ལས། དེ་ནང་ལུ་གའིཌ་ལམ་སྟོན་པ་གི་མིང་ང་བཅས་ངོ་སྤྲོད་ལག་ཁྱེར་ཨང་དེ་ག་ར་ཚུ་ཏེ་ང་བཅས་ཀྱི་ཁྲིམས་སྲུང་འགག་སྡེ་གིས་ཡར་རིན་ཆེན་སྡིངས་དང་དེ་ལས་བུམ་པ་སྒང་ལུ་ཁོང་གིས་ཅེཀ་འབད་འོང་པ་ལགས། དེ་ལས་རྐྱངམ་ཅིག་དེ་ལས་ཡར་ད་ཆོག་ཆོག་ཞུ་ནི། ད་གཅིག་འདི་ང་བཅས་ཀྱི་ད་མོ་ནུ་མེནཊ་ཟེར་སྟག་ཚང་ཁ་དེ་ལས་སྤ་རོ་སྐྱིད་ཆུ་ག་ཏེ་གོ་ཏེ་འགྱོཝ་ད་ལུ་ཁོང་ནང་ན་འཛུལཝ་ད་ལུ་ད་གའིཌ་ཡོད་པ་རྐྱངམ་ཅིག་ནང་འཛུལ་ཆོག་ལགས། ཏེ་སྟག་ཚང་བཟུམ་སྦེ་འབད་བ་ཅིན་ཏེ་མར་ལས་ར་རམ་ཐང་ཁ་ལས་ར་ཁོང་ཊི་ཀེཊ་བཏོགཔ་ད་ལུ་ད་ཁོང་གི་གའིཌ་གི་མིང་ག་ཨིན་ན་དེ་ལས་གའིཌ་གི་ངོ་སྤྲོད་ལག་ཁྱེར་མོ་བཱའིལ་ནམ་བར་ག་ར་བྲིས་ཏེ་གི་སྦེ་ཁོང་ཨ་ནི་ཊི་ཀེཊ་འདི་ཡར་ཁོང་ར་གིས་བསྣམས་འགྱོ་དགོ་པ་ལགས། དེ་ལས་ཡར་ཁྲིམས་སྲུང་འགག་སྡེ་གིས་ཡར་སྟག་ཚང་ལྷོདཔ་ད་ལུ་ད་ཨ་ནི་བརྟེན་ཏེ་གི་རྐྱངམ་ཅིག་ནང་ཚུད་པས་ལགས། ད་ད་རིས་ད་ལས་ཁུངས་ཀྱི་ཁ་ཐུག་ལས་དེ་བཟུམ་གྱི་སྟབས་མ་བདེཝ་ཚུ་ཤུལ་ལས་མི་ཐོན་ནི་གི་དོན་ལུ་ད་ག་དེ་སྦེ་སེལ་ནི་གི་ཐབས་ཤེས་ག་ཅི་གསུངས། ཊཱན་བི་ལིཕ་ཟེར་འོང་ཡོད་པ་ལགས། དེ་ནང་ལུ་འབྲུག་མི་མི་མང་ག་ར་ང་བཅས་ལྟ་བཤལ་གྱི་ཧོསཊ་ཟེར་ད་ནཱ་ལུ་ལྟ་བཤལ་པ་ཚུ་ནཱ་འོངམ་ད་ལུ་ད་ང་བཅས་ཞབས་ཏོག་ག་དེ་སྦེ་ཕུལ་འོང་ག་འབྲུག་རྒྱལ་ཁབ་འདི་ད་ལྟ་བཤལ་ལས་ཁུངས་ཀྱི་རྐྱངམ་ཅིག་མེན། ད་ཨ་ནི་བཟུམ་སྦེ་འབད་བ་ཅིན་རྐྱངམ་ཅིག་ང་བཅས་ཀྱི་ལྟ་བཤལ་གྱི་དམིགས་ཡུལ་འདི་འགྲུབ་ཚུགས་ནི་མས་ལགས། ད་ལྟ་བཤལ་ལས་ཁུངས་ཀྱི་རྐྱངམ་ཅིག་སྦེ་ད་ག་ཏེ་འགྱོ་རུང་ང་བཅས་ཀྱིས་སླབ། ད་ག་ཏེ་འབད་རུང་ང་བཅས་སླབ་སྡོད་པ་ཅིན་འདི་དེ་ནང་ལུ་སྟབས་ར་དེ་རྣམ་ར་མི་མཐོང་ཟེར་ཞུ་ནི། ཁོང་ར་གིས་ར་ད་ཁྱོད་ཀྱི་དགོཔ་འདི་ལམ་སྟོན་པ་ཅིག་ཨིན་ཟེར་ད་ལམ་སྟོན་འདི་མིན་འདུག་ཟེར་དེ་སྦེ་མི་བཏུབ་ཟེར། ཏེ་ང་བཅས་ཀྱིས་འཚོལ་བྱིན་གེ་ཟེར། ད་ང་བཅས་ལྟ་བཤལ་ལས་ཁུངས་ཀྱི་ཝེབ་སའིཊ་ནང་འགྱོ་སྟེ་གིས་འབད་རུང་ད་ཁོང་ར་ངོ་ཤེས་སྦེ་འབད་རུང་ལམ་སྟོན་པ་དེ་སྦེ་དགོ་ཟེར། ཏེ་ལམ་སྟོན་པ་དགོ་མི་འདི་ཏེ་ང་བཅས་ཀྱིས་དེ་སྦེ་ཨིན་ཟེར་ཁོང་གིས་གོ་བ་བརྡ་སྤྲོད་འབད་སྡོད་པ་ཅིན་ཏེ་རོགས་འབད་མི་ཡང་ཨ་ནི་བཟུམ་འབད་བ་ཅིན་ང་བཅས་ལེགས་ཤོམ་སྦེ་འགྱོ་ཚུགས་ནི་མས་པ་ལགས། དེ་བཟུམ་སྦེ་ང་བཅས་ཀྱིས་ད་Friends of Bhutan Tourism ཟེར་ལྟ་བཤལ་གྱི་ཆ་རོགས་ཟེར་སླབ་མི་གི་ལས་འགུལ་ཅིག་འགོ་བཙུགས་ཞུ་ནི། ང་བཅས་ཀྱིས་དེ་ནང་ཨེབ་ཊོ་ཟེར་དེ་ལས་གེབ་ཟེར་དེ་ལས་HRIB ཟེར་ང་བཅས་ཀྱི་ཚོགས་པ་ཡོད་པ་ལགས། ལྟ་བཤལ་གྱི་ཚོགས་པ་མ་འདྲཝ་ཟ་ཁང་གི་དེ་ལས་ལམ་སྟོན་པ་གི་ལྟ་བཤལ་གྱི་སྦྱིན་བདག་གི་ཚོགས་པ་དེ་ལས་བཟོ་རིག་གི་ཧེན་ཌི་ཀྲེཕ་ཀྱི་ཚོགས་པ་དེ་ཚུ་ཁོང་ཁོ་དང་མཉམ་འབྲེལ་གྱི་ཐོག་ལས་ད་ཁྱོད་ཀྱིས་ད་རུང་ང་བཅས་བཟུམ་སྦེ་ར་ལགས། ད་ཁྱོད་ང་བཅས་ཀྱི་ལྟ་བཤལ་གྱི་ལས་སྡེ་འདི་ང་བཅས་ག་ར་གིས་ཁྱོད་ཀྱིས་ཡང་ད་རུང་གོ་བ་བརྡ་སྤྲོད་འབད་ནི་གི་ཁྱོད་ཀྱིས་བཟུམ་གྱི་ལྟ་བཤལ་འདི་ཚུ་ལྟ་བཤལ་ནཱ་འོང་མི་འདི་ཚུ་ལུ་ད་དཀའ་ངལ་ཐོན་པ་ཅིན་ང་བཅས་ལུ་སླབ་མ་སླབ་སྦེ་ཁོང་གིས་སྦེ་ཕར་དཀའ་ངལ་སེལ་ནི་ཆ་རོགས་འབད་ནི་གི་ད་ཨ་ནི་བཟུམ་གྱི་ལས་འགུལ་འགོ་བཙུགས་ཏེ་གིས་ད་ཨ་ནི་བཟུམ་འགོ་བཙུགས་སྦེ་ད་ཟླཝ་གཅིག་གཉིས་དེ་འགྱོ་ཟེར་ཞུ་ནི། ཏེ་ང་བཅས་ཀྱི་རེ་བ་འདི་མི་མང་གིས་སྦེ་ང་བཅས་ལྟ་བཤལ་གོང་འཕེལ་བཏང་ནི་གི་དོན་ལུ་ཆ་རོགས་འབད་ནི་གི་རེ་བ་འདི་དེ་སྦེ་ཨིན་ཞུ་ནི། འབྲུག་གི་ལྟ་བཤལ་གྱི་སྲིད་བྱུས་འདི་རིན་ཐང་ཆེ་བ་གྱངས་ཁ་ཉུང་བ་འདི་མེན་པ་ལགས། ད་ཕྱིའི་མི་ཁུངས་ཚུ་གིས་ལམ་སྟོན་པའི་ཞབས་ཏོག་བྱིན་མི་འདི་གིས་ཉེན་སྲུང་དང་སྤུས་ཚད་ཀྱི་གནད་དོན་ཚུ་ལུ་ཉེན་ཁ་ག་དེ་སྦེ་ར་འབྱུང་ག་ཅི་གསུངས་ན། ད་འདི་ནང་ལུ་ཁོང་ལྟ་བཤལ་པ་འདི་ཚུ་གི་ནང་ལུ་ལམ་སྟོན་པ་འདི་ག་དེ་ཅིག་གལ་སྲིད་ག་དེ་ཅིག་སྦེ་ཁོང་གིས་འདི་གི་ཞབས་ཏོག་མ་ལེན་པ་ཅིན་ཏེ་ཁོང་གིས་ཉམས་མྱོང་ལེགས་ཤོམ་སྦེ་ལེན་མི་ཚུགས་ནི་མས་ལགས། ད་ང་བཅས་ཀྱིས་ལྟ་བཤལ་ག་དང་གཅིག་ཁར་ང་བཅས་དྲི་བ་དྲིས་ལན་འབདཝ་ད་འདི་ང་བཅས་ཀྱི་ལམ་སྟོན་པ་དང་དེ་ཡོད་ཌ་རའི་ཝར་འདི་ཚུ་ལུ་ཏེ་ཁོང་གནམ་མེད་ས་མེད་ངལ་རངས་སྦོམ་འདུག་ཞུ་ནི་ལགས། ཁོང་གིས་འབད་དེ་གིས་སྦེ་ང་བཅས་ཉམས་མྱོང་གནམ་མེད་ས་མེད་ལེགས་ཤོམ་མས་ཟེར། ད་རུང་ལྟ་བཤལ་པ་ཚུ་ནཱ་འོང་ང་བཅས་ཀྱིས་མནོ་དོ་བཟུམ་སྦེ་ཁོང་གི་རེ་བ་འདི་འགྲུབ་མ་ཚུགས་པ་ཅིན་ལམ་སྟོན་པ་ཁོང་གི་ལག་ལེན་མ་ཐེབས་ནི་འདི་གིས་ཏེ་ཁོང་ཉམས་མྱོང་ལེགས་ཤོམ་ལེན་མ་ཚུགས་ནི་འདི་ང་བཅས་འདི་ནང་ལུ་སེམས་མི་དགའ་ནི་མས་པ་ལགས། དེ་འབད་ནི་འདི་གིས་ང་བཅས་འབྲུག་མི་མང་གིས་ད་ལམ་སྟོན་པ་འདི་དགོཔ་འདི་ད་ང་བཅས་མ་པ་སྲིད་བྱུས་ནང་ར་ལམ་སྟོན་པ་དགོ་པས་ཟེར། དེའི་ནང་དུ་ལས་ཁྱོད་ཉམས་མྱོང་ལེགས་ཤོམ་སྦེ་ཐོབ་དགོ་པ་ཅིན་རོགས་ད་ལྟོ་ཚུན་ཚོད་རོགས་ལྟ་བཤལ་ནང་འོང་མི་ག་ར་གིས་ཏེ་གནམ་མེད་ས་མེད་ཉམས་མྱོང་ལེགས་ཤོམ་ཐོབ་དགོ་མི་འདི་རོགས་ལམ་སྟོན་པ་ལུ་བརྟེན་ཏེ་གིས་ཨིན་ཟེར་སླབ་སྦེ་ཏེ་ང་བཅས་ག་ར་གིས་མི་མང་གིས་དེ་ནང་ལུ་ལྟ་བཤལ་ནང་ལུ་བཅའ་མར་མ་གཏོགས་ཏེ་ར་འབད་རུང་ད་དེ་སྦེ་གོ་བ་བརྡ་སྤྲོད་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ང་བཅས་ལུ་ཆ་རོགས་འབད་དགོཔ་ཟེར་འདི་ཨིན་ལགས། ད་ཉེན་སྲུང་གི་དོན་ལས་ད་གཅིག་འདི་ང་བཅས་འདི་ར་ཨིན་ཞུ་ནི། ད་ང་བཅས་ནཱ་ལུ་ཁོང་ལྟ་བཤལ་པ་ཚུ་ནཱ་ལུ་ཉམས་མྱོང་ལེགས་ཤོམ་ཐོབ་ནི་གི་ནང་ལུ་འོང་མི་མས་ལགས། ང་བཅས་ལུ་དེ་རུང་མ་ཡིན་ཚུགས་ཅིག་ཐལ་བས། དེ་ནང་ལུ་ཉེན་སྲུང་འདི་ག་དེ་ཅིག་ཉུང་སུ་ཅིག་མ་ཐོནམ་ཅིག་དཀའ་ངལ་མ་ཐོནམ་ཅིག་སྦེ་ཏེ་ང་བཅས་ཀྱིས་ལམ་སྟོན་པ་འདི་ཚུ་ཞབས་ཏོག་ཕུལ་ཚུགས་པ་ལགས། ད་ང་བཅས་ཀྱི་ལྟ་བཤལ་གྱི་དམིགས་ཡུལ་འདི་འགྲུབ་ཐབས་དང་ལེགས་ཤོམ་འགྱོ་དགོ་པ་ཅིན་མི་མང་གིས་ར་ཏེ་ཆ་རོགས་དེ་སྦེ་ར་ང་བཅས་ཀྱི་ལུ་ཆ་རོགས་ང་བཅས་ཀྱི་ཁོང་གིས་ཆ་རོགས་འབད་བ་ཅིན་འདི་རྐྱངམ་ཅིག་ང་བཅས་ཀྱི་ཏེ་དམིགས་ཡུལ་འདི་འགྲུབ་ཐུབ་ཟེར་ཞུ་ནི། ད་ཨ་ནི་འབདཝ་ད་ར་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་ལྟ་བཤལ་གྱི་འབད་དེ་ར་འབད་རུང་འབྲུག་རྒྱལ་ཁབ་ཀྱི་མིང་གཏམ་འབད་དེ་ར་འབད་རུང་ད་ང་བཅས་ད་ལྟོ་ཚུན་ཚོད་ལགས་ལྟ་བཤལ་གྱི་ནང་ལུ་ཉམས་མྱོང་སྦོམ་ཤོས་ར་ག་ལེགས་ཤོམ་འདི་ར་ག་ཅི་སྨོ་ཟེར་ང་བཅས་དྲི་བ་བཀོདཔ་ད་ལུ་ཁོང་གིས་འབྲུག་པའི་མི་དང་གཅིག་ཁར་འབྲེལ་བ་འབད་མི་འདི་ཨིན་ཟེར་སླབ་ཨིན་ལགས། ད་ཨ་ནི་འབད་ནི་འདི་གིས་ང་བཅས་འབྲུག་མི་མང་ལུ་གསོལཝ་བཏབ་མི་འདི་ར་ཨ་ནི་ཨིན་ལགས། ཏེ་ང་བཅས་ཆ་རོགས་འབད་ནི་འདི་ད་ཨ་ནི་བཟུམ་ཅིག་འབད་བ་ཅིན་འདི་ད་དེ་བཟུམ་མའི་དཀའ་ངལ་འདི་མི་ཐོན་འོང་ཟེར་ང་བཅས་ཀྱིས་འདི་དེ་སྦེ་མནོཝ་མས་ལགས། འབྲུག་རྒྱལ་ཁབ་འདི་ལྟ་བཤལཔ་ཚུ་གི་དོན་ལུ་རྒྱལ་ཡོངས་ཀྱི་གནས་ཚད་ཁར་ཀྲིབ་ཊོ་གི་དངུལ་སྤྲོད་ལེན་འབད་བཏུབ་སྦེ་འགོ་བཙུགས་མི་རྒྱལ་ཁབ་དང་པ་ཨིན་མས། ཏེ་ཐབས་ལམ་གསརཔ་དེ་གིས་འབྲུག་ལུ་འོང་མི་ལྟ་བཤལཔ་བའི་ནེནསི་གི་རྩིས་ཁྲ་ཡོད་མི་ཚུ་གིས་གནམ་གྲུའི་ཤོག་འཛིན་བཏོག་ནི་ལས་འགོ་བཙུགས་ཏེ་སྤྱོད་ཐམ་གྱི་འཐུས་སྤྲོད་ནི་དང་ཟ་ཁང་གི་འཐུས་སྤྲོད་ནི་ཚུ་ཆ་མཉམ་QR ཀོཌ་ལག་ལེན་འཐབ་སྟེ་སྦེ་འབད་ཚུགས་ནི་ཨིན་མས། ཏེ་ལམ་ལུགས་དེ་ཡང་བའི་ནེནསི་པེ་དང་འབྲུག་ལུ་ཨང་ཅན་གྱི་དངུལ་ཁང་དང་པ་ཌི་ཀེ་དངུལ་ཁང་དང་གཅིག་ཁར་མཉམ་འབྲེལ་འབད་དེ་སྦེ་འགོ་བཙུགས་ནུག། ཏེ་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་མཉམ་འབྲེལ་ལས་རིམ་དེ་གིས་ནང་འཁོད་ཀྱི་མི་སྡེ་ཚུ་ལུ་རྒྱབ་སྐྱོར་འབད་དེ་འབྲུག་ལུ་ལྟ་བཤལ་གྱི་ལས་རིམ་ཚུ་འཇམ་ཏོང་ཏོ་བཟོ་འོང་ཟེར་ཨིན་མས། ཏེ་འཛམ་གླིང་ནང་ཀྲིབ་ཊོ་གི་དངུལ་བརྗེ་སོར་གྱི་ལས་སྡེ་སྦོམ་ཤོས་ཅིག་ཨིན་མི་བའི་ནེནསི་ཟེར་མི་འདི་ད་རེས་རྒྱལ་ཁབ་100ལྷགཔ་ཅིག་ནང་ལག་ལེན་འཐབ་མི་ས་ཡ་270ལྷགཔ་ཅིག་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ལས་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་གསུམ་པའི་ཚེས་11གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་གསོལ་གསོལ་ནི་དང་དུས་མཆོད་སྤོ་ནི་ཁྱིམ་གསརཔ་ནང་འཛུལ་ནི་གཉེན་རྐྱབ་ནི་མགྱོནམ་སྐྱེལ་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་གསོན་གཤིན་གྱི་མོ་རྩིས་བལྟ་ནི་དེ་ལས་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཉི་མའི་ཆུ་ཚོད་12དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་12གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་མནའམ་གཏོང་ལེན་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་ལམ་འགྲུལ་འབད་ནི་ལས་འབད་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་ཉི་མའི་ཆུ་ཚོད་1དང་སྐར་མ་37ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་གསང་བཙུན་མགོན་པོ་གི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོ་གི་པདྨ་བཀའ་ཐང་སོགས་མཁས་པ་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་ཏེ་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་མས། People's Trade Fair གིས་གསལ་བསྒྲགས་འབད་མི་ནང་ད་རེས་གནམ་སོ་ཁའི་ཚོང་འབྲེལ་འགྲེམས་སྟོན་འདི་སྤྱི་ཟླ་ལྔ་པའི་སྤྱི་ཚེས་7ལས་11ཚུན་ལྕང་གླིང་མི་ཐང་སྣུམ་འཁོར་བཞག་སའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་འགྲེམས་སྟོན་འདི་ནང་ལུ་ནེ་པཱལ་དང་རྒྱ་གར་དེ་ལས་འབྲུག་རྒྱལ་ཁབ་ཚུ་ནང་ལས་ཚོང་པ་ཚུ་གིས་བཅའ་མར་གཏོགས་ནི་ཟེར་ཨིན་མས། ཏེ་དེ་གི་སྐབས་ལུ་རང་གི་རྒྱལ་ཁབ་དང་བསྟུན་པའི་ཁྱད་ཆོས་ཡོད་པའི་རྒྱལ་ཁབ་དེ་ཚུ་གི་ཐོན་སྐྱེད་ཀྱི་རིགས་སྐུ་འདྲ་དང་མཆོད་ཆས་དེ་ལས་ཧིན་དུ་ཆོས་ལུགས་ཀྱི་ཅ་ཆས་སྣ་ཚོགས་དང་རྒྱན་ཆས་ཀྱི་རིགས་དེ་བཟུམ་སྦེ་ར་ནང་ཆས་དང་ཐབ་ཆས་དེ་ལས་བཟོ་བཟོ་ནི་གི་སྨན་རིགས་དང་གཞན་ཅ་ཆས་ཀྱི་རིགས་ཚུ་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ག་ར་གིས་གོ་སྐབས་བཟང་པོ་དེ་བཟུམ་གྱི་ཚོང་འབྲེལ་འགྲེམས་སྟོན་ནང་ལུ་བྱོན་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་ཏེ་ཨིན་ཊར་ནེཊ་ལིསི་ལའིན་ཞབས་ཏོག་ཚུ་བསྐྱར་ཞིབ་འབད་ཡོདཔ་ད་དེ་ཡང་ཁྱིམ་དང་ཚོང་ལས་དེ་ལས་གཙུག་སྡེ་ཚུ་གི་དོན་ལུ་ཞབས་ཏོག་འདི་དང་འབྲེལ་བའི་མགྱོགས་ཚད་ཡར་དྲག་གཏང་ཐབས་དང་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་ཞབས་ཏོག་སྟབས་བདེ་ཏོག་ཏོ་ཕུལ་ཐབས་ལུ་དམིགས་ཏེ་ཨིན་མས། དེ་དང་གཅིག་ཁར་ད་ལྟོ་ཡོད་པའི་བྲོཌ་བེནཌ་ལག་ལེན་པ་ཚུ་སྤྱི་ཟླ་ལྔ་པའི་སྤྱི་ཚེས་1ལས་བསྐྱར་ཞིབ་འབད་ཡོད་པའི་ཞབས་ཏོག་གསརཔ་གི་ཐོག་ལུ་སྤོ་བཤུད་འབད་ཡི་ཟེར་མས། ཚོང་མགྲོན་པ་ཚུ་གིས་ཧེ་མ་གི་འཆར་གཞི་ཚུ་ལག་ལེན་འཐབ་མི་ཚུགས་ནི་དང་ད་རེས་ཀྱི་5G དང་4G བརྒྱུད་ལམ་ཐོག་ལས་མཐུད་འབྲེལ་འབད་ཡོད་པའི་ཨིན་ཊར་ནེཊ་ལིསི་ལའིན་ཚོང་མགྲོན་པ་ཚུ་གིས་བསྐྱར་ཞིབ་འབད་ཡོད་པའི་ཞབས་ཏོག་ཐོག་ལུ་སྤོ་བཤུད་འབད་ནི་དང་འདོད་ཡོད་པ་ཅིན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་གི་ས་གནས་ས་ཁོངས་འཆར་གཞི་གཉིས་པ་དང་གསུམ་པ་ནང་ལུ་ཚུད་མི་སྡོད་ཁྱིམ་དང་གཙུག་སྡེ་དེ་ལས་ལུང་ཕྱོགས་ཡིག་ཚང་ཚུ་གིས་རང་སོའི་བཙོག་བཏོན་གྱི་ཁྲལ་བསྡུ་ལེན་གྱི་རྩིས་ཁྲ་ཐོ་ཚུ་སྤྲོད་ཡོདཔ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་སྤྱི་ཟླ་ལྔ་པའི་སྤྱི་ཚེས་15གི་ནང་འཁོད་ལུ་བཏབ་གནང་ཟེར་མས། ག་དེམ་ཅིག་སྦེ་རང་སོའི་ཁྲལ་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་ལུ་མ་བཏབ་པ་ཅིན་བཙོག་བཏོན་དང་འབྲེལ་བའི་ཞབས་ཏོག་འདི་བཏོག་བཞག་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲོམ་སྡེ་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་17454558དང་772055641ནང་ལུ་འབྲེལ་བ་འཐབ་གནང་ཟེར་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བི་ལེཌ་བེ་ཊ་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱོད་ཀྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞོན་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་ཟ་ཁང་མཐུན་ཚོགས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་ཟ་ཁང་ཚུ་ནང་ལུ་ལྟ་བཤལ་པའི་དོན་ལུ་སྡོད་གནས་ཀྱི་ཞབས་ཏོག་སྤྲོད་མི་ཚུ་ལུ་འབྲུག་ཟ་ཁང་མཐུན་ཚོགས་དང་ལྟ་བཤལ་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་8ལས་ཟ་ཁང་དབྱེ་རིམ་ལམ་ལུགས་བསྐྱར་ཞིབ་སྐོར་ལས་གོ་བརྡ་སྤྲོད་ལེན་གྱི་ཞལ་འཛོམས་ཅིག་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་17878578ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་MSNLD Training Institute དང་མཉམ་འབྲེལ་གྱི་ཐོག་བཟོ་གྲྭ་ཆུང་བ་དང་ནང་བཟོ་ཚོང་ལས་ཚུ་ལུ་སྤྱི་ཟླ་ལྔ་པའི་སྤྱི་ཚེས་19ལས་ཉིན་གྲངས་ལྔ་གི་རིང་བཞེས་སྒོ་བཟོ་སྦྱོར་འབད་ཐངས་ཀྱི་སྐོར་ལས་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། དེ་ཡང་ཉེན་སྲུང་དང་ལྡན་པའི་བཞེས་སྒོ་འབད་ཐངས་བཞེས་སྒོ་རུལ་སུངས་འབད་ནི་བཞེས་སྒོའི་ཐོན་སྐྱེད་དང་འཕྲུལ་ཆས་ཀྱི་དགོས་མཁོ་དེ་ལས་བཞེས་སྒོའི་སྤུས་ཚད་དེ་བཟུམ་སྦེ་བཞེས་སྒོའི་རྫས་སྦྱོར་ཚུ་གི་སྐོར་ལས་ཤེས་ཚུགས་ནི་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཚོང་འབྲེལ་ཆོག་ཐམ་དང་འགྲུལ་འཕྲིན་ཨང་ཚུ་སྤྱི་ཟླ་ལྔ་པའི་སྤྱི་ཚེས་10གི་ནང་འཁོད་CSIPD@gov.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་2233271གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་100,045སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལམ་འགོ་དང་ཤར་པ་གི་སའི་ཇོ་བདག་དང་འབྲེལ་ཡོད་ཚུ་གིས་ས་གནས་ས་ཁོངས་འཆར་གཞིའི་ཟིན་བྲིས་ཀྱི་སྐོར་ལས་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་ལམ་འགོ་གི་དོན་ལུ་འབད་བ་ཅིན་སྤྱི་ཟླ་ལྔ་པའི་སྤྱི་ཚེས་12ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5:30ཚུན་ལམ་གོང་རྒེད་འོག་ཡིག་ཚང་ནང་ལུ་དང་དེ་བཟུམ་སྦེ་ཤར་པ་གི་ས་གནས་ཀྱི་ས་ཁོངས་འཆར་གཞིའི་གྲོས་བསྟུན་ཞལ་འཛོམས་དེ་སྤྱི་ཟླ་ལྔ་པའི་སྤྱི་ཚེས་13དྲོ་པ་ཆུ་ཚོད་9:30ལས་ཉིན་མ་ཆུ་ཚོད་1ཚུན་ཤར་པ་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ལམ་གོང་ས་གནས་ས་ཁོངས་ཀྱི་དོན་ལུ་ཐོ་བཀོད་དེ་ཉིན་མ་ཆུ་ཚོད་1:30ལུ་དང་ཤར་པ་གི་དོན་ལུ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིན་མས། ཁ་གསལ་གྱི་དོན་ལུ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་ལྔ་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22གི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣོ་ནི་མེད་པའི་ཤིང་ས་ཆུ་རླུང་ཚུ་གིས་ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་གནམ་མེད་ས་མེད་ཆ་རོགས་འབདཝ་མ་ཚད་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གིས་སྦེ་ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གིས་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་འབད་བ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ་ལྟོ་མགྱོགས་པ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་འདུག་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་སྐོར་པ་ཀི་ནི་འདུག་ཅ་ནུག། ཨ་རྟག་ར་ཨ་ནི་སྦེ་མས་ད། ཡ་ཅེ་ཅེ། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སུ་ཅིག་ལས་ཡང་མི་ལྷོད་བཏུབ་ག། ཡ་སྨ། ཅེ་ཅེ་ཁ་བྱང་ཤིག། ཡ་ཀི་ལེ། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་བྲི་ནི་བཅའ་ནི་འདི་ཚུ་བྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ། ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རོགསཔ་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་དང་གཅིག་ཁར་ཟ་ཡི། ཡ་ཡ། ཁུ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕབ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཅན་སི་ཅིག་གནང་ཟེར་སླབ་ནི་མེད་མས། ཡ་ཡ་བལྟ་གེ། ཡ་ཡ། ཝའི་ཅོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་ད་གི་ཅོ་གེ་ཤོག། ཡ། ཡ་ཧེད་ཤོག་ཤོག། ཨ་ཁུ་ཨ་ཙི་ཅིག་འབོ་ཤིག། ཡ་ཁྱོད་ཧེད་ཤོག། ཡ་ཁྱོད་ཡ། ཨ་ཁུ། ཡ་ཁྱོད། ཨ་ཁུ་སྐུ་མཁྱེན་པ་ཡེ་ང་ལུ་ཅན་སི་ཅིག་ཏེ་གནང་ཝའི། ག་ལས་ཏེ། ང་ཕམ་ནི་གྲ་སྒྲིག་ཚུད་ཚུད་རེ་ཁྱོད་རྒྱལ་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ཁ་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། ཨ་ཁུ་ལུང་བསྟན་ར་བཞེས་སྒོ་རེ་འབད་རྩེདམོ་རེ་རྩེ་སྦེ་སྡོད་ནི་གུ་འབབ་འབབ་མས་ཏེ། དགོ་དགོ་པའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་སྡོད་ས་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝའི། ངེའི་ཚོར་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། བཏང་ཤེས་ཝའི། ད་མི་འདི་ད་ང་སྦོམ་ཡར་སོ་ཡི་པ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་དྲག་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འཚོལ་བར་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་ཝའི། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་སྒུག་སྡོད་མི་དགོ་སྨ་རེ། ཁྱོད་ར་ཉལ། ཡ་ཡ་ཨ་ཁུ། ཨ་ནཱ་ཁོ་ཨིན་ཟེར། ཝའི་ག་དེ་སྦེ་ལོ་ཁྱོད་ཀྱིས། ཝའི་ཁྱོད་ལྟ་ས། ཁྱོད་ག་སླབ་ཉན་མི་ཅིག་དང་ག་ཁྱིམ་སོ་འགྱོ་མི་ཅིག་བཟུམ་མཐོངམ་མས་ཡ། ཧ། བཟོ་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་སྦེ་མི་བཏུབ་ཟེར་བཏུབ་ག། ཁ་ཡི་ཝའི། མི་ཁམས་ལོག་པའི་སར་འབད་བཞག་འགྱོ་རོགས་ཟེར་སྟོན་པས། ཨ་ཁུ། ག་ཅི་འབདཝ་སྨོ། ཨ་ཁུ་ཤིག། མ་འབད་མེ། མ་འབད་ཤིག། མ་འབད་ཤིག། ཨའུ། མ་འབད། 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 ཤུ་དུཤ་ཚུར་ཨ་དུཤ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 ་ཤུ། ཤོག་འདི་གིས། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་དྲངས་སོ་ནུག། ཁྱོད་ཨ་ཁུ་བལྟ་སྟེ་ཙིགཔ་ཟ་གེ་ཡ། ཀརྨ། ཁྱོད་དང་ང་འདི་ཨ་ཁུ་དང་ཚའོ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རོགས་གཞན་དེ་བ་ངམ་སྦེ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་སླབ་ནི་མེད་མས། མ་པ་སླབ་ད་རུང་ག་ཅི་མེད་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་གདེང་ཚོད་ར་རེ་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོག་དེ་གིས། ཤུ་དུཤ། ཤུ་དུཤ། ཀརྨ། ག་ཅི་འབད། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒས་མེནམ་བཟུམ་སྦེ། ཨ་ཁུ་གིས་ང་ལུ་འབད་བའི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་དེ་བཟུམ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཡི་ཟེར་མནོ་ཡི་ན། འདི་ག་ར་གིས་འབདཝ་མས་ཏེ། དེ་ནི་ང་འདི་གི་སྐོར་ལས་ཨ་པ་དང་ཨའི་ལུ་དྲི་བལྟ་དགོ་པས། དྲི་བལྟ་ནི་མས་ཏེ། ཁྱོད་ཨའི་དང་ཨ་པ་གིས་གདེང་ཚོད་ར་རེ་མི་བཏུབ། ཕོ་རྒས་ཅིག་གིས་རང་གི་ཕམ་ལུ་དེ་བཟུམ་བློ་སླབ་ད་ཁྱོད་ངོ་མ་ཚ་ཡ། དེ་བ་འདི་གཙང་ས་སྦེ་བཞག་པ་ཅིན་ག་གིས་མི་ཤེས། མནོ་བསམ་ལེགས་ཤོམ་སྦེ་བཏང་ཤིག། ཁྱོད་བུཚ་ཨིན། ང་ཕོ་རྒས་ཨིན། དེ་བཟུམ་མའི་བློ་རོགས་ལུ་ག་དེ་སྦེ་སླབ་ནི་སྦེ། ཁྱོད་ཨའི་དང་ཨ་པ་གིས་རོགས་གཞན་ལུ་སླབ། དེ་ལས་ཁྱོད་ར་ཆ་རོགས་ཚུ་གིས་གོ། དེ་ལས་མི་ཡོད་ཚད་ཅིག་གིས་གོ་སྦེ། ཁྱོད་སྦོམ་ཐལ། ཁྱོད་ཨ་རྒས་ཐལ་རུང་ཁའི་ཟེར་རོགས་ཀྱིས་ཁ་བཏང་སྟེ་ར་བཞག་འོང་། ཤོག་དེ་གིས། རོགས་འདི་གིས་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གི་ནང་རྩེདམོ་རྩེ་དགོ་པས། ད་ལྟོ་སྒོ་ནང་ཕྱེ། ནཱ་མི་འོང་ག། ཨ། ཁྱོད་རྣམ་ཅོ་འདི་མི་གོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འོང་པ་ཅིན་ང་ར་འདི་གི་འབད་དེ། མོ། ཤོག་འདི་གི། འདི་གི་ཤོག། ཤོག། ཁྱོད་ཀྱིས་མེན་ཁྱོད། ཨ་ཅོ་ང་རྩེ་ག། རྩེ་རྩེ། ཨ་ལས་ང་སྟོན་བྱིན་གེ། ཁྱོད་ཨ་ཁུ་དང་གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་པས། ཨ་ཁུ་གིས་ལགཔ་ག་ཏེ་བཀོ་སྟེ་དཀྲོག་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་དཀྲོག་ནི་འདུག། ས་ཐག་གུ་བཟུང་། དེ་ལས་ལགཔ་ཨེ་ཙི་རུ་ལུ་དཀྲོག། ཐེངས་རེ་བ་རེ་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་བཀོ་སྟེ་མི་དཀྲོག་པས་གོ། མི་དཀྲོག་པས། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་འདི་གི་ལུ་འདི་མ་འབད་པས། ལྟ་མ་མོ་ལུ་ཡང་འབད་ད་པ་ཅིན་སྐྱེ་ས་སྦོམ་སྦེ་ར་སྐྱེ་ནི་མས། ད་སྐྱེ་ས་མ་སྐྱེཝ་ལས་ང་ཨ་ནི་ལུ་འདི་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་བླ་མ་ཨཔ་འདི་གིས་ངེའི་བཀའ་ཡིག་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་ཤི་ནི་མ་ཆགས་མི་འདི་ཨ་ནི་ཨིན་པ། ཨམ་ཁོ་རེ། བཀའ་ཡིག་ཅིག་བཅག་བཅག་པ་ཡིས་ནེ་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བྱིན་བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་བཅོ་ཁ་རྐྱབ་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱདཔ་ལས་ཁྱིམ་ནང་འོང་ནི་མི་ཤེས་པས་པ་ཨ། ག་འཛོལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤོད་ཨ་ནི་སྐར་མ་འདི་གིས་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱོད་ཨ་པ་དང་ཨའི་ཁྱིམ་ནང་མ་འོང་མནོ། ང་བཅས་ངན་ཕྱི་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤལ་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་བར་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་ང་བཅས་འདི་ཁྱོད་ལུ་ཡང་ང་བཟུམ་སྦེ་དཀའ་ངལ་འབྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཟེར་ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་ཟེར་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོང་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཐུགས་མ་ཟ་ཨ་པ་དང་ཨའི། ང་བཅས་འདི་གི་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅི་ཅི། ཀརྨ། ཁྱོད་ཚོད་མ་ཟ་ཐོབ་ག་ཤིག། ད་ཨ་ནི་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག་ཐོབ་ག། ག་དེ་སྦེ་ར་ཨིན་རུང་ཁྱོད་ར་བདེ་སྐྱིད་སྐྱིད་སྦེ་སྦེ་ནང་ན་རྩེདམོ་རྩེ་བར་སོང་སོང་། ཀརྨ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་ཤི་ནི་གིས་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མ་དེ་ལྟ་བུ་ཤིག། སོང་། ཁྱོད་ར་ད་ལྟོ་རྩེདམོ་རྩེ་བར་སོང་ལྟ་བུ་ཤིག། ཁ་ཡི་ཝེ། བློ་གཏད་པའི་མི་གིས་ཧིང་ཁུ་ཟེར་སླབ་མི་འདི་མ་བདེནམ་ཅིག་མིན་ནུག་པ་ཏེ། ང་ཨ་ལུ་གཉིས་ཁོ་དང་གཅིག་ཁར་བློ་གཏད་བཞག་སྦེ་ཨརཝ་ནང་ན་བཙུགས་ལྡེ་མིག་ཅིག་ལས་རྐྱབ་སྡོད་ནུག་པ་ཏེ་ང། ང་དེ་མི་བློ་ཁོལ་མི་ཁོལ་ཝེ། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ནི། ཨ་ལུ་འདི་དཀའ་ངལ་ནང་ལས་མ་ཐོན་མ་ནི་ལུས་ལས་ཆད་པའི་གི་བུ་གཞི་ཨིན། ཀུན་ལེགས་འདི་སྟབས་མ་བདེ་ས་གི་ས་གོ་ནང་བཙུགས་པ་ན་ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ནི། ཨ། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་འདི་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱིས་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཕངས་སེམས་མེད་པའི་གི་ལོ་རྒྱུས་མེན་མས། བློ་རོགས་ཀྱིས་བཙོང་ཕྱེད་ཀ། རང་གིས་བཙོང་རི་བུམ་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་ད་ཝེ། བློ་བཙོང་པ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེ་ས་ཅིག་ཁར་སྐྱེ་ཐུག་ས་ཅིག་ཁར་ཐུག་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚ་ཚ་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལྷོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་འབདཝ་ད་ག་དེ་སྦེ་ར་ཨིན་རུང་ང་བཅས་ར་ལོག་ཅིག་ནང་དོ་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རིས་ར་ཁྱིམ་ནང་ལས་བཏོན་བཏང་དོ་གེ་བཏུབ་ག་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་ག་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལས་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱིས་ཨ་ལུ་ཟེར་བའི་སྒང་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་ད་དོ། མ་འབད། ཕར་སྦེ། ང་ཁོ་ད་རིས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་དོ་བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ་བཏུབ་ག་ཤིག། ང་ཚེ་ཧེ་མ་ག་ཅི་ཟེར་མི་འདི་གིས་ལས་ཅིག་མ་བཏབ་པར་ཚེ་ད་རེས་ཁྱོད་ནི་སྤུན་སྤུན་ཆ་སྦེ་ག་ཅི་སྦེ་ཁོ་འོང་དགོཔ་ཨིན་ན་མ་ཤེས། ནི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་གུ་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཆེན་འབད་ནི་མེད་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ས་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤི་བ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ་ཐུབ་དགའ། ཨ་ནི་ལུ་སེམས་ཅན་གྱི་དཔེ་བཞག་ཟེར་སླབ་ཨིན། ཨ་ཅོ། ཕ་ཇོ། ང་གིས་འབད་མི་ལཱ་འདི་ཟེར་ར་ཟེར་ཞིནམ་ལས་ང་གིས་འབད་མི་ལཱ་འདི་ལུ་སེམས་པ་ཐེབས་ཅིག་སྦེ་འབད་ད་ཨ་ཅོ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཅོ། སྐུ་མཁྱེན་བཟུམ་ཅིག་འདུག་ཨ་ཅོ། ག་ཅི་གི་སྐུ་མཁྱེན་གསུང་ཆེ། སྐུ་མཁྱེན་གསུང་ཆེ་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་པའི་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་པའི་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། ད་ལས་སོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རེས་ཁྱེད་ཕམ་གཉིས་ཀྱིས་ང་བཅས་ལུ་སྙན་ཞུ་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱེད་ར་གི་ཨ་ལུ་དང་ཁྱེད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་འབད་ཕྱིན་གྱི་ཤེས་ཅི་མཐོང་ཅི་ར་འདི་ང་བཅས་ལུ་སྙན་ཞུ་མ་འབད་བ་ཅིན་འདི་ཁྲིམས་ལས་འགལ་དོ་གི་ལཱ་ཅིག། བཟོ་ལྟ་མེན་ན། ཝེ། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན། འབད་བཏུབ་ཨིན་ན་འབད་མ་བཏུབ་ཨིན་ན། ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་ཝེ། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་ཝེ། ཤེས་ཅི་མཐོང་ཅི་ར་དུད་འགྲོ་སེམས་ཅན་བ་ཤོར་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་འགྱོ་ཐལ་རུང་ཁྲིམས་ལས་འགྱོ་མི་ཐལ། ཁྲིམས་ལས་འགྱོ་ཐལ་རུང་ལས་ལས་འགྱོ་མི་ཐལ་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་ཡང་མེད། ཁོ་ཁྱིད་ཤིག། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐལ་ཚ་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱི་བུ་འདི་ཡང་སྨན་ཁང་ཅིག་ནང་བསྟེན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། དེ་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུ་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱོ་དོ་ད་རུང་དཀའ་ངལ་དེ་ལས་བརྟེན་པའི་བྱེམ་འདི་འགྱོ་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅོ་ཁ་འདི་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་རྒྱལ་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྩེདཔ་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་འདི་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་ཨིན་ལགས། འཁྲབ་སྟོན་འདི་གིས་བཟུང་སྟེ་གཞི་ཁུངས་དང་འཁྲབ་རྩེདཔ་རྩེ་ས་གི་ས་གོ་རིག་གཞུང་ལམ་ལུགས་གཞན་ཡང་གནད་དོན་ཡོད་རེ་ཡོད་ཚད་ཅིག་འཛིན་པ་ཨིན་པའི་གི་ཐུགས་ངལ་གཟིགས་གནང་ཟེར་ཞུ་ནི་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་འབབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། རང་གི་ནོར་བུ། BYD Build Your Dreams ཟེར་མི་ལས་སྡེ་འདི་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བི་ལེཌ་བེ་ཊ་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱེལ་གྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70་དེ་ཅིག་གི་ནང་ལུ་བློ་གཏད་ཚུགས་པའི་བི་ཝའི་ཌི་གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞོན་ནི་གི་དོན་ལུ་ཐིམ་ཕུག་བ་སྦའི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་MSNLD Training Institute དང་མཉམ་འབྲེལ་གྱི་ཐོག་བཟོ་གྲྭ་ཆུང་བ་དང་ནང་བཟོ་ཚོང་ལས་ཚུ་ལུ་སྤྱི་ཟླ་5པའི་སྤྱི་ཚེས་19ལས་ཉིན་གྲངས་ལྔ་གི་རིང་བཞེས་སྒོ་བཟོ་སྦྱོར་འབད་ཐངས་ཀྱི་སྐོར་ལས་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། དེ་ཡང་ཉེན་སྲུང་དང་ལྡན་པའི་བཞེས་སྒོ་འབད་ཐངས། བཞེས་སྒོ་རུལ་སུངས་འབད་ནི། བཞེས་སྒོའི་ཐོན་སྐྱེད་དང་འཕྲུལ་ཆས་ཀྱི་དགོས་མཁོ། དེ་ལས་བཞེས་སྒོའི་སྤུས་ཚད། དེ་བཟུམ་སྦེ་བཞེས་སྒོའི་རྫས་སྦྱོར་ཚུ་གི་སྐོར་ལས་ཤེས་ཚུགས་ནི་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཚོང་འབྲེལ་ཆོག་ཐམ་དང་འགྲུལ་འཕྲིན་ཨང་ཚུ་སྤྱི་ཟླ་5པའི་སྤྱི་ཚེས་10གྱི་ནང་འཁོད་csipd@gov.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་2332741གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཟ་ཁང་མཐུན་ཚོགས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་ཟ་ཁང་ཚུ་ནང་ལུ་ལྟ་བཤལ་པའི་དོན་ལུ་སྡོད་གནས་ཀྱི་ཞབས་ཏོག་སྤྲོད་མི་ཚུ་ལུ་འབྲུག་ཟ་ཁང་མཐུན་ཚོགས་དང་ལྟ་བཤལ་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་སྤྱི་ཟླ་5པའི་སྤྱི་ཚེས་8ལས་ཟ་ཁང་དབྱེ་རིམ་ལམ་ལུགས་བསྐྱར་ཞིབ་སྐོར་ལས་གོ་བརྡ་སྤྲོད་ལེན་གྱི་ཞལ་འཛོམས་ཅིག་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་17878578ནང་ལུ་འབྲེལ་བ་འཐབ་གནང་ཟེར་མས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་གསང་བཙུན་མགོན་པོ་གི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོ་གི་པདྨ་བཀའ་ཐང་སོགས་མཁས་པ་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་ཏེ་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་མས། People's Trade Fair གིས་གསལ་བསྒྲགས་འབད་མི་ནང་ད་རེས་གནམ་སོ་ཁའི་ཚོང་འབྲེལ་འགྲེམས་སྟོན་འདི་སྤྱི་ཟླ་5པའི་སྤྱི་ཚེས་7ལས་11ཚུན་ལྕང་གླིང་མི་ཐང་སྣུམ་འཁོར་བཞག་སའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་འགྲེམས་སྟོན་འདི་ནང་ལུ་ནེ་པཱལ་དང་རྒྱ་གར་དེ་ལས་འབྲུག་རྒྱལ་ཁབ་ཚུ་ནང་ལས་ཚོང་པ་ཚུ་གིས་བཅའ་མར་གཏོགས་ནི་ཟེར་ཨིན་མས། ཏེ་དེ་གི་སྐབས་ལུ་རང་གི་རྒྱལ་ཁབ་དང་བསྟུན་པའི་ཁྱད་ཆོས་ཡོད་པའི་རྒྱལ་ཁབ་དེ་ཚུ་གི་ཐོན་སྐྱེད་ཀྱི་རིགས་སྐུ་འདྲ་དང་མཆོད་ཆ་དེ་ལས་ཧིན་དུ་ཆོས་ལུགས་ཀྱི་ཅ་ཆས་སྣ་ཚོགས་དང་རྒྱན་ཆས་ཀྱི་རིགས་དེ་བཟུམ་སྦེ་ར་ནང་ཆས་དང་ཐབ་ཆས་དེ་ལས་བཟོ་བཟོ་ནི་གི་སྨན་རིགས་དང་གཞན་ཅ་ཆས་ཀྱི་རིགས་ཚུ་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ག་ར་གིས་གོ་སྐབས་བཟང་པོ་དེ་བཟུམ་གྱི་ཚོང་འབྲེལ་འགྲེམས་སྟོན་ནང་ལུ་བྱོན་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་5པའི་སྤྱི་ཚེས་1ལས་འགོ་བཙུགས་ཏེ་ཨིན་ཊར་ནེཊ་ལིསི་ལའིན་ཞབས་ཏོག་ཚུ་བསྐྱར་ཞིབ་འབད་ཡོདཔ་ད་དེ་ཡང་ཁྱིམ་དང་ཚོང་ལས་དེ་ལས་གཙུག་སྡེ་ཚུ་གི་དོན་ལུ་ཞབས་ཏོག་འདི་དང་འབྲེལ་བའི་མགྱོགས་ཚད་ཡར་དྲག་གཏང་ཐབས་དང་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་ཞབས་ཏོག་སྟབས་བདེ་ཏོག་ཏོ་ཕུལ་ཐབས་ལུ་དམིགས་ཏེ་ཨིན་མས། དེ་དང་གཅིག་ཁར་ད་ལྟོ་ཡོད་པའི་བྲོཌ་བེནཌ་ལག་ལེན་པ་ཚུ་སྤྱི་ཟླ་5པའི་སྤྱི་ཚེས་1ལས་བསྐྱར་ཞིབ་འབད་ཡོད་པའི་ཞབས་ཏོག་གསརཔ་གི་ཐོག་ལུ་སྤོ་བཤུད་འབད་ཡི་ཟེར་མས། ཚོང་མགྲོན་པ་ཚུ་གིས་ཧེ་མ་གི་འཆར་གཞི་ཚུ་ལག་ལེན་འཐབ་མི་ཚུགས་ནི་དང་ད་རེས་ཀྱི་5G དང་4G བརྒྱུད་ལམ་ཐོག་ལས་མཐུད་འབྲེལ་འབད་ཡོད་པའི་ཨིན་ཊར་ནེཊ་ལིསི་ལའིན་ཚོང་མགྲོན་པ་ཚུ་གིས་བསྐྱར་ཞིབ་འབད་ཡོད་པའི་ཞབས་ཏོག་ཐོག་ལུ་སྤོ་བཤུད་འབད་ནི་དང་འདོད་ཡོད་པ་ཅིན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་གི་ས་གནས་ས་ཁོངས་འཆར་གཞི་གཉིས་པ་དང་གསུམ་པ་ནང་ལུ་ཚུད་མི་སྡོད་ཁྱིམ་དང་གཙུག་སྡེ་དེ་ལས་ལུང་ཕྱོགས་ཡིག་ཚང་ཚུ་གིས་རང་སོའི་བཙོག་བཏོན་གྱི་ཁྲལ་བསྡུ་ལེན་གྱི་རྩིས་ཁྲ་ཐོ་ཚུ་སྤྲོད་ཡོདཔ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་སྤྱི་ཟླ་5པའི་སྤྱི་ཚེས་15གི་ནང་འཁོད་ལུ་བཏབ་གནང་ཟེར་མས། ག་དེམ་ཅིག་སྦེ་རང་སོའི་ཁྲལ་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་ལུ་མ་བཏབ་པ་ཅིན་བཙོག་བཏོན་དང་འབྲེལ་བའི་ཞབས་ཏོག་དེ་བཏོག་བཞག་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲོམ་སྡེ་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་17454558དང་772-5641ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་ལྔ་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22 ཀྱི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལམ་འགོ་དང་ཤར་བ་གི་སའི་ཇོ་བདག་དང་འབྲེལ་ཡོད་ཚུ་གིས་ས་གནས་ས་ཁོངས་འཆར་གཞིའི་ཟིན་བྲིས་ཀྱི་སྐོར་ལས་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་ལམ་འགོ་གི་དོན་ལུ་འབད་བ་ཅིན་སྤྱི་ཟླ་ལྔ་པའི་སྤྱི་ཚེས་12 ཉིན་མ་ཆུ་ཚོད་2 ལས་ཕྱི་རུ་ཆུ་ཚོད་5 དང་སྐར་མ་30 ཚུན་ལམ་གོང་རྒེད་འོག་ཡིག་ཚང་ནང་ལུ་དང་དེ་བཟུམ་སྦེ་ཤར་བ་གི་ས་གནས་ཀྱི་ས་ཁོངས་འཆར་གཞིའི་གྲོས་བསྟུན་ཞལ་འཛོམས་དེ་སྤྱི་ཟླ་ལྔ་པའི་སྤྱི་ཚེས་13 དྲོ་པ་ཆུ་ཚོད་9 དང་སྐར་མ་30 ལས་ཉིན་མ་ཆུ་ཚོད་1 ཚུན་ཤར་བ་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ལམ་གོང་ས་གནས་ས་ཁོངས་ཀྱི་དོན་ལུ་ཐོ་བཀོད་དེ་ཉིན་མ་ཆུ་ཚོད་1 དང་སྐར་མ་30 ལུ་དང་ཤར་བ་གི་དོན་ལུ་དྲོ་པ་ཆུ་ཚོད་9 ལས་འགོ་བཙུགས་འོང་ཟེར་ཨིན་མས། ཁ་གསལ་གྱི་དོན་ལུ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་145,000 སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319 གི་ཐོག་ལས་འབྲེལ་བ་འཐབ་གནང་ཟེར་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3 དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13 ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692 ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་བསྡུ་ན། མི་དབང་མངའ་བདག་རིན་པོ་ཆེ་གིས་ད་རིས་ཞབས་དྲུང་སྐུ་མཆོད་དང་འབྲེལ་ཏེ་སྤུ་ན་ཁ་རྫོང་འོག་ནང་ཐུགས་སྨོན་ཚུ་ཕུལ་གནང་ཡི། འབྲུག་རྒྱལ་ཁབ་འདི་ལྟ་བཤལཔ་ཚུ་གི་དོན་ལུ་རྒྱལ་ཡོངས་ཀྱི་གནས་ཚད་ཁར་ཀྲིབ་ཊོ་གི་དངུལ་སྤྲོད་ལེན་འབད་བཏུབ་སྦེ་འགོ་བཙུགས་མི་རྒྱལ་ཁབ་དང་པ་ཨིན་མས། ཀི་ལིན་བྷུ་ཊཱན་ཟེར་མི་ལས་སྡེ་གིས་འགྱིབ་ཀྱི་དམ་སྦྱིས་ཚུ་གོ་ལ་གི་རྒྱུ་ཆ་པོ་ལི་ཨེསི་ཊར་ཟེར་མི་བལ་སྦེ་བཟོ་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རིས་ཞབས་དྲུང་སྐུ་མཆོད་དང་འབྲེལ་སྤུ་ན་ཁ་རྫོང་འོག་ནང་ཐུགས་སྨོན་ཚུ་ཕུལ་གནང་ཡི། ཞབས་དྲུང་སྐུ་མཆོད་འདི་ཡང་ཞབས་དྲུང་རིན་པོ་ཆེ་དགོངས་པ་ཆོས་ཀྱི་དབྱིངས་སུ་ཐིམ་པའི་ཚུལ་སྟོན་གནང་བའི་ཉིནམ་སྦེ་རྗེས་དྲན་ཞུཝ་ལས་ཆོས་དང་རྒྱལ་ཡོངས་ཀྱི་གནས་ཚད་ལུ་གལ་གནད་ཅན་ཅིག་སྦེ་བརྩིཝ་ཨིན། ཐུགས་སྨོན་ཚུ་ཕུལ་གནང་བའི་ཤུལ་མི་དབང་མངའ་བདག་རིན་པོ་ཆེ་གིས་ཁ་ཙ་ཁ་ཉིནམ་དུས་མིན་བཙག་འཐུ་འགོ་འདྲེན་འཐབ་སྟེ་བཙག་འཐུ་འབད་ཡོད་མི་རྒཔོ་གསརཔ་གསུམ་ལུ་དར་ཚོགས་གནང་ཡི། རྒཔོ་ཚུ་ཡང་ཀྲོང་གསར་སྐོར་ཕུ་རྒེད་འོག་གི་རྒཔོ་ཀུན་བཟང་ཆོས་སྒྲོན་དང་སྤུ་ན་ཁ་དགོན་ཤར་རི་རྒེད་འོག་གི་རྒཔོ་ཨོ་རྒྱན་རྡོ་རྗེ་དེ་ལས་ཆུ་ཁ་སྐྱབས་ཤ་རྒེད་འོག་གི་རྒཔོ་ཕུརཔ་རྩི་ཐུབ་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརཔ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ཕྱིའི་མི་ཚུ་གིས་གཞན་མི་ལྟ་བཤལཔ་ཚུ་གི་དོན་ལུ་ལམ་སྟོན་པ་ཨིན་ཟེར་ལཱ་འབད་དོ་ཡོད་མི་ལུ་མི་ཚུ་གིས་ཚ་གྱང་ཡོད་ལུགས་ཚུ་བཤད་དོ་ཡོདཔ་ཨིན་མས། ཏེ་ལྟ་བཤལ་ལས་ཁུངས་དང་འཁྲིལཝ་ད་རྒྱལ་ཁབ་ཀྱི་ལམ་ལུགས་སྒྲིག་གཞི་དང་འཁྲིལཝ་ད་ལུ་ལྟ་བཤལཔ་ཚུ་ཆོག་ཐམ་ཡོད་མི་འབྲུག་པའི་ལམ་སྟོནཔ་ཚུ་གིས་ར་འགོ་ཁྲིད་འབད་དགོཔ་སྦེ་ཡོདཔ་ལས་ཕྱིའི་མི་ཚུ་ལམ་སྟོན་པ་སྦེ་ལཱ་འབད་མི་ཆོག་ཟེར་ཨིན་མས། ཏེ་མ་གཞི་དེ་བཟུམ་མའི་གནས་སྟངས་ཚུ་གནམ་མེད་ས་མེད་ཐོན་ནི་མེད་རུང་ལས་ཁུངས་ཀྱིས་བཀོད་མི་ནང་དེ་ལས་བརྟེན་པའི་གི་ཉེན་ཁ་ཡོདཔ་མ་ཚད་ལྟ་བཤལ་གྱི་སྲིད་བྱུས་ལག་ལེན་གྱི་ཐད་ལུ་ཡང་དྲི་བ་བཀོད་མི་ཚུ་ཐོན་འོང་ཟེར་ཨིན་མས། ཏེ་ལྟ་བཤལ་ལས་ཁུངས་ཀྱིས་བཀོད་མི་ནང་ཁོང་གི་ཁ་ཐུག་ལས་དེ་བཟུམ་མའི་གི་གནས་སྟངས་ཚུ་ཐོན་མ་བཅུག་ནི་གི་དོན་ལུ་དམ་དམ་སྦེ་ར་ལྟ་རྟོག་འབད་དོ་ཟེར་ཨིན་མས། ཏེ་གནད་དོན་དེ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བདེ་སྐྱིད་ལྷ་འཛོམས་ཀྱིས་ལྟ་བཤལ་ལས་ཁུངས་ཀྱི་མདོ་ཆེན་དམ་ཆོས་རིག་འཛིན་དང་གཅིག་ཁར་དྲི་ལན་འབད་དེ་ཡོད་མི་དེ་ཕུལ་གེ། ད་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་ལགས་ཕྱིའི་མི་ཁུངས་ལ་ལུ་ཅིག་གིས་འབྲུག་ལུ་ལྟ་བཤལ་ལམ་སྟོན་པ་སྦེ་ལཱ་འབད་དོ་ཟེར་ཧ་གོ་ཡི་པ་ལགས། ད་དེ་འབདཝ་ལས་ལྟ་བཤལ་ལས་ཁུངས་ཀྱིས་དེ་བཟུམ་གྱི་བྱ་ངན་འབད་མི་ཚུ་ལུ་ལྟ་རྟོག་འབད་ནི་གི་ལམ་ལུགས་ཅིག་ཡོད་ག། ད་ལམ་ལུགས་ཡོད་པ་ཅིན་ཕན་ཐོགས་ག་དེ་སྦེ་ར་འདུག་ག་ཅིག་གསུང་གནང་། ཕྱི་རྒྱལ་ཁབ་ཀྱི་མི་འདི་ནཱ་ལུ་ང་བཅས་ཀྱིས་ལམ་སྟོན་པ་འབད་དེ་ཁོང་ལཱ་འབད་མི་ཆོག་ཞུ་ནི། ད་ཁོང་ནཱ་འོང་མི་འདི་ད་ཡང་ཅིན་ཁོང་ཕར་གྱི་ལྟ་བཤལ་གྱི་སྦྱིན་བདག་ལགས། ཏེ་ཁོང་ར་གི་ནཱ་གི་མི་གུ་རུབ་སྦེ་ཁོང་ནཱ་འཁྱིད་འོང་ནི་འདི་གིས་ཏེ་ཁོང་གཅིག་ཁར་འོང་དོ་ལགས། ཏེ་ང་བཅས་ནཱ་ལུ་ལྟ་བཤལ་པ་འདི་ཚུ་ལུ་ལམ་སྟོན་པ་ཡོད་ག་ག་དེ་སྦེ་ང་བཅས་ཀྱིས་ལམ་སྟོན་པ་ཡོད་ག་མེད་ག་བལྟ་ནི་འདི་ད་ང་གིས་ནཱ་ལུ་ཁག་གཉིས་སྦེ་ཞུ་གེ་ལགས། གཅིག་འདི་ང་བཅས་མར་ཕུན་ཚོགས་གླིང་ནང་ལས་འཛུལ་སྒོ་ཕུན་ཚོགས་གླིང་ནང་འོངམ་ད་ལུ་ཁོང་མར་ལས་འཛུལཝ་ཅིག་དེ་ལས་ང་བཅས་ཀྱིས་མར་ལུ་ཕྱི་མི་ནང་གི་ཨི་མི་གེ་ཤཱན་གྱི་ཨོ་ཕིསི་དང་དེ་ལས་ང་བཅས་ཀྱིས་མར་འབྲུག་ལྟ་བཤལ་ལས་ཁུངས་ཀྱི་མར་ཡིག་ཚང་ཡོད་པ་ལགས་མར་ལུ། ཏེ་དེ་ནང་ལུ་ཁོང་གིས་དེ་ནང་ལུ་ཡི་གུ་ཅིག་ཁོང་ལུ་ལེན་འབག་དགོ་ལགས། ང་བཅས་ཡིག་ཚང་ནང་ལས། དེ་ནང་ལུ་གའིཌ་ལམ་སྟོན་པ་གི་མིང་ང་བཅས་ངོ་སྤྲོད་ལག་ཁྱེར་ཨང་དེ་ག་ར་ཚུ་ཏེ་ང་བཅས་ཀྱི་ཁྲིམས་སྲུང་འགག་སྡེ་གི་ཡར་རིན་ཆེན་སྡིངས་དང་དེ་ལས་བུམ་པ་སྒང་ལུ་ཁོང་གིས་ཅེཀ་འབད་འོང་པ་ལགས། དེ་ལས་རྐྱངམ་ཅིག་དེ་ལས་ཡར་ད་ཆོག་ཆོག་ཞུ་ནི། ད་གཅིག་འདི་ང་བཅས་ཀྱི་ད་མོ་ནུ་མེནཊ་ཟེར་སྟག་ཚང་ཁ་དེ་ལས་སྤ་རོ་སྐྱིད་ཆུ་ག་ཏེ་གོ་ཏེ་འགྱོཝ་ད་ལུ་ཁོང་ནང་ན་འཛུལཝ་ད་ལུ་ད་གའིཌ་ཡོདཔ་རྐྱངམ་ཅིག་ནང་འཛུལ་ཆོག་ལགས། ཏེ་སྟག་ཚང་བཟུམ་སྦེ་འབད་བ་ཅིན་ཏེ་མར་ལས་ར་རམ་ཐང་ཁ་ལས་ར་ཁོང་ཊི་ཀེཊ་བཏོགཔ་ད་ལུ་ད་ཁོང་གི་གའིཌ་གི་མིང་ག་ཨིན་ན་དེ་ལས་གའིཌ་གི་ངོ་སྤྲོད་ལག་ཁྱེར་མོ་བཱའིལ་ནམ་བར་ག་ར་བྲིས་ཏེ་གི་སྦེ་ཁོང་ཨ་ནི་ཊི་ཀེཊ་འདི་ཡར་ཁོང་ར་གིས་བསྣམས་འགྱོ་དགོ་པ་ལགས། དེ་ལས་ཡར་ཁྲིམས་སྲུང་འགག་སྡེ་གིས་ཡར་སྟག་ཚང་ལྷོདཔ་ད་ལུ་ད་ཨ་ནི་བསྟན་ཏེ་གི་རྐྱངམ་ཅིག་ནང་ཚུད་པས་ལགས། ད་ད་རིས་ད་ལས་ཁུངས་ཀྱི་ཁ་ཐུག་ལས་དེ་བཟུམ་གྱི་སྟབས་མ་བདེཝ་ཚུ་ཤུལ་ལས་མི་ཐོན་ནི་གི་དོན་ལུ་ད་ག་དེ་སྦེ་སེལ་ནི་གི་ཐབས་ཤེས་ཡོད་ག་ཅིག་གསུང་། བྷུ་ཊཱན་བི་ལིབས་ཟེར་འོང་ཡོད་པ་ལགས། དེ་ནང་ལུ་འབྲུག་མི་མི་མང་ག་ར་ང་བཅས་ལྟ་བཤལ་གྱི་ཧོསཊ་ཟེར་ད་ནཱ་ལུ་ལྟ་བཤལ་པ་ཚུ་ནཱ་འོངམ་ད་ལུ་ད་ང་བཅས་ཞབས་ཏོག་ག་དེ་སྦེ་ཕུལ་འོང་ག། འབྲུག་རྒྱལ་ཁབ་འདི་ད་ལྟ་བཤལ་ལས་ཁུངས་ཀྱི་རྐྱངམ་ཅིག་མེན། ད་ཨ་ནི་བཟུམ་སྦེ་འབད་བ་ཅིན་རྐྱངམ་ཅིག་ང་བཅས་ཀྱི་ལྟ་བཤལ་གྱི་དམིགས་ཡུལ་འདི་འགྲུབ་ཚུགས་ནི་མས་ལགས། ད་ལྟ་བཤལ་ལས་ཁུངས་ཀྱི་རྐྱངམ་ཅིག་སྦེ་ད་ག་ཏེ་འགྱོ་རུང་ང་བཅས་ཀྱིས་སླབ། ད་ག་དེ་འབད་རུང་ང་བཅས་སླབ་སྡོད་པ་ཅིན་འདི་ནང་ལུ་སྟབས་ར་འདི་རྣམ་ར་མི་མཐོང་ཟེར་ཞུ་ནི། ཁོང་ར་གིས་ར་ད་ཁྱོད་ཀྱི་དགོཔ་འདི་ལམ་སྟོན་པ་ཅིག་ཨིན་ཟེར། ད་ལམ་སྟོན་འདི་མིན་འདུག་ཅེས་དེ་སྦེ་མི་བཏུབ་ཟེར། ཏེ་ང་བཅས་ཀྱིས་འཚོལ་བྱིན་གེ་ཟེར། ད་ང་བཅས་ལྟ་བཤལ་ལས་ཁུངས་ཀྱི་ཝེབ་སའིཊ་ནང་འགྱོ་སྟེ་གིས་འབད་རུང་ད་ཁོང་ར་ངོ་ཤེས་སྦེ་འབད་རུང་ལམ་སྟོན་པ་དེ་སྦེ་དགོ་ཟེར། ཏེ་ལམ་སྟོན་པ་དགོ་མི་འདི་ཏེ་ང་བཅས་ཀྱིས་དེ་སྦེ་ཨིན་ཟེར་ཁོང་གིས་གོ་བ་བརྡ་སྤྲོད་འབད་དེ་འབད་བ་ཅིན་ཏེ་རོགས་འབད་མི་ཡང་ཨ་ནི་བཟུམ་འབད་བ་ཅིན་ང་བཅས་ལེགས་ཤོམ་སྦེ་འགྱོ་ཚུགས་ནི་མས་པ་ལགས། དེ་བཟུམ་སྦེ་ང་བཅས་ཀྱིས་ད་Friends of Bhutan Tourism ཟེར་ལྟ་བཤལ་གྱི་ཆ་རོགས་ཟེར་སླབ་མི་གི་ལས་འགུལ་ཅིག་འགོ་བཙུགས་ཞུ་ནི། ང་བཅས་ཀྱིས་འདི་ནང་ཨེབ་ཊོ་ཟེར་དེ་ལས་གེབ་ཟེར་དེ་ལས་HRIB ཟེར་ང་བཅས་ཀྱི་ཚོགས་པ་ཡོད་པ་ལགས། ལྟ་བཤལ་གྱི་ཚོགས་པ་མ་འདྲཝ་ཟ་ཁང་གི་དེ་ལས་ལམ་སྟོན་པ་གི་ལྟ་བཤལ་གྱི་སྦྱིན་བདག་གི་ཚོགས་པ་དེ་ལས་བཟོ་རིག་གི་ཧེན་ཌི་ཀརེཕཊ་གི་ཚོགས་པ་ཚུ་ཁོང་ཁོ་དང་མཉམ་འབྲེལ་གྱི་ཐོག་ལས་ད་ཁྱོད་ཀྱིས་ད་རུང་ང་བཅས་བཟུམ་སྦེ་ར་ལགས། ད་ཁྱོད་ང་བཅས་ཀྱི་ལྟ་བཤལ་གྱི་ལས་སྡེ་འདི་ང་བཅས་ག་ར་གིས་ཁྱོད་ཀྱིས་ཡང་ད་རུང་གོ་བ་བརྡ་སྤྲོད་འབད་ནི་གི་ཁྱོད་ཀྱིས་བཟུམ་གྱི་ལྟ་བཤལ་འདི་ཚུ་ལྟ་བཤལ་ནཱ་འོང་མི་འདི་ཚུ་ལུ་ད་དཀའ་ངལ་ཐོན་པ་ཅིན་ང་བཅས་ལུ་སླབ་མ་སླབ་སྦེ་ཁོང་གིས་སྦེ་ཕར་རོགས་དཀའ་ངལ་སེལ་ནི་ཆ་རོགས་འབད་ནི་གི་ད་ཨ་ནི་བཟུམ་གྱི་ལས་འགུལ་འགོ་བཙུགས་ཏེ་གིས་ད་ཨ་ནི་བཟུམ་འགོ་བཙུགས་སྦེ་ད་ཟླཝ་གཅིག་གཉིས་དེ་འགྱོ་ཟེར་ཞུ་ནི། ཏེ་ང་བཅས་ཀྱི་རེ་བ་འདི་མི་དམངས་ཀྱིས་སྦེ་ང་བཅས་ལྟ་བཤལ་གོང་འཕེལ་བཏང་ནི་གི་དོན་ལུ་ཆ་རོགས་འབད་ནི་གི་རེ་བ་འདི་དེ་སྦེ་ཨིན་ཞུ་ནི། འབྲུག་གི་ལྟ་བཤལ་གྱི་སྲིད་བྱུས་འདི་རིན་ཐང་ཆེ་བ་གྱངས་ཁ་ཉུང་བ་འདི་མས་པ་ལགས། ད་ཕྱིའི་མི་ཁུངས་ཚུ་གིས་ལམ་སྟོན་པའི་ཞབས་ཏོག་བྱིན་མི་འདི་གིས་ཉེན་སྲུང་དང་སྤུས་ཚད་ཀྱི་གནད་དོན་ཚུ་ལུ་ཉེན་ཁ་ག་དེ་སྦེ་ར་འབྱུང་ག་ཅིག་གསུངས་གནང་། ད་འདི་ནང་ལུ་ཁོང་ལྟ་བཤལ་པ་འདི་ཚུ་གི་ནང་ལུ་ལམ་སྟོན་པ་འདི་ག་དེ་ཅིག་གལ་སྲིད་ག་དེ་ཅིག་སྦེ་ཁོང་གིས་འདི་གི་ཞབས་ཏོག་མ་ལེན་པ་ཅིན་ཏེ་ཁོང་གིས་ཉམས་མྱོང་ལེགས་ཤོམ་སྦེ་ལེན་མི་ཚུགས་ནི་མས་ལགས། ད་ང་བཅས་ཀྱི་ལྟ་བཤལ་གྱི་ཨ་ད་ཅིག་ཁར་ང་བཅས་དྲི་བ་དྲིས་ལན་འབདཝ་ད་འདི་ང་བཅས་ཀྱི་ལམ་སྟོན་པ་དང་དེ་ཡོད་ཌ་རའི་ཝར་འདི་ཚུ་ལུ་ཏེ་ཁོང་གནམ་མེད་ས་མེད་ངལ་རངས་སྦོམ་འདུག་ཞུ་ནི་ལགས། ཁོང་གིས་འབད་དེ་གིས་སྦེ་ང་བཅས་ཉམས་མྱོང་གནམ་མེད་ས་མེད་ལེགས་ཤོམ་མས་ཟེར་ཟེར། ད་རུང་ལྟ་བཤལ་པ་ཚུ་ནཱ་འོང་ང་བཅས་ཀྱིས་མནོ་དོ་བཟུམ་སྦེ་ཁོང་གི་རེ་བ་འདི་འགྲུབ་མ་ཚུགས་པ་ཅིན་ལམ་སྟོན་པ་ཁོང་གི་ལག་ལེན་མ་ཐེབས་ནི་འདི་གིས་ཏེ་ཁོང་ཉམས་མྱོང་ལེགས་ཤོམ་ལེན་མ་ཚུགས་ནི་འདི་ང་བཅས་འདི་ནང་ལུ་སེམས་མི་དགའ་ནི་མས་པ་ལགས། དེ་འབད་ནི་འདི་གིས་ང་བཅས་འབྲུག་མི་དམངས་ཀྱིས་ད་ལམ་སྟོན་པ་འདི་དགོཔ་འདི་ད་ང་བཅས་མ་པ་སྲིད་བྱུས་ནང་ར་ལམ་སྟོན་པ་དགོ་པས་ཟེར། དེའི་ནང་དུ་ལས་ཁྱོད་ཉམས་མྱོང་ལེགས་ཤོམ་སྦེ་ཐོབ་དགོ་པ་ཅིན་རོགས་ད་ལྟོ་ཚུན་ཚོད་རོགས་ལྟ་བཤལ་ནང་འོང་མི་ག་ར་གིས་ཏེ་གནམ་མེད་ས་མེད་ཉམས་མྱོང་ལེགས་ཤོམ་ཐོབ་དགོ་མི་འདི་རོགས་ལམ་སྟོན་པ་ལུ་བརྟེན་ཏེ་གིས་ཨིན་ཟེར་སླབ་སྦེ་ཏེ་ང་བཅས་ག་ར་གིས་མི་དམངས་ཀྱིས་དེ་ནང་ལུ་ལྟ་བཤལ་ནང་ལུ་བཅའ་མར་མ་གཏོགས་ཏེ་ར་འབད་རུང་ད་དེ་སྦེ་གོ་བ་བརྡ་སྤྲོད་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ང་བཅས་ལུ་ཆ་རོགས་འབད་དགོཔ་ཟེར་འདི་ཨིན་ལགས། ད་ཉེན་སྲུང་གི་དོན་ལས་ད་གཅིག་འདི་ང་བཅས་འདི་ར་ཨིན་ཞུ་ནི། ད་ང་བཅས་ནཱ་ལུ་ཁོང་ལྟ་བཤལ་པ་ཚུ་ནཱ་ལུ་ཉམས་མྱོང་ལེགས་ཤོམ་ཐོབ་ནི་གི་ནང་ལུ་འོང་མི་མས་ལགས། ང་བཅས་ལུ་ཏེ་རུང་མ་ཡོང་ཚུགསཔ་ཅིག་ཐལ་བས། དེ་ནང་ལུ་ཉེན་སྲུང་འདི་ག་དེ་ཅིག་ཉུང་སུ་ཅིག་མ་ཐོནམ་ཅིག་དཀའ་ངལ་མ་ཐོནམ་ཅིག་སྦེ་ཏེ་ང་བཅས་ཀྱི་ལམ་སྟོན་པ་འདི་ཚུ་ཞབས་ཏོག་ཕུལ་ཚུགས་པ་ལགས། ད་ང་བཅས་ཀྱི་ལྟ་བཤལ་གྱི་དམིགས་ཡུལ་འདི་འགྲུབ་ཐབས་དང་ལེགས་ཤོམ་འགྱོ་དགོ་པ་ཅིན་མི་དམངས་ཀྱིས་ར་ཏེ་ཆ་རོགས་དེ་སྦེ་ར་ང་བཅས་ཀྱི་ལུ་ཆ་རོགས་ང་བཅས་ཀྱི་ཁོང་གིས་ཆ་རོགས་འབད་བ་ཅིན་འདི་རྐྱངམ་ཅིག་ང་བཅས་ཀྱི་ཏེ་དམིགས་ཡུལ་འདི་འགྲུབ་ཐུབ་ཟེར་ཞུ་ནི། ད་ཨ་ནི་འབདཝ་ད་ར་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་ལྟ་བཤལ་གྱི་འབད་དེ་ར་འབད་རུང་འབྲུག་རྒྱལ་ཁབ་ཀྱི་མིང་གཏམ་འབད་དེ་ར་འབད་རུང་ད་ང་བཅས་ད་ལྟོ་ཚུན་ཚོད་ལགས་ལྟ་བཤལ་གྱི་ནང་ལུ་ཉམས་མྱོང་སྦོམ་ཤོས་ར་ག་ལེགས་ཤོམ་འདི་ར་ག་ཅི་སྨོ་ཟེར་ང་བཅས་དྲི་བ་བཀོདཔ་ད་ལུ་ཁོང་གིས་འབྲུག་པའི་མི་དང་གཅིག་ཁར་འབྲེལ་བ་འབད་མི་འདི་ཨིན་ཟེར་སླབ་ཨིན་ལགས། ད་ཨ་ནི་འབད་ནི་འདི་གིས་ང་བཅས་འབྲུག་མི་དམངས་ལུ་གསོལཝ་བཏབ་མི་འདི་ར་ཨ་ནི་ཨིན་ལགས། ཏེ་ང་བཅས་ཆ་རོགས་འབད་ནི་འདི་ད་ཨ་ནི་བཟུམ་ཅིག་འབད་བ་ཅིན་འདི་ད་དེ་བཟུམ་མའི་དཀའ་ངལ་འདི་མི་ཐོན་འོང་ཟེར་ང་བཅས་ཀྱིས་འདི་དེ་སྦེ་མནོཝ་མས་ལགས། འབྲུག་རྒྱལ་ཁབ་འདི་ལྟ་བཤལཔ་ཚུ་གི་དོན་ལུ་རྒྱལ་ཡོངས་ཀྱི་གནས་ཚད་ཁར་ཀྲིབ་ཊོ་གི་དངུལ་སྤྲོད་ལེན་འབད་བཏུབ་སྦེ་འགོ་བཙུགས་མི་རྒྱལ་ཁབ་དང་པ་ཨིན་མས། ཏེ་ཐབས་ལམ་གསརཔ་དེ་གིས་འབྲུག་ལུ་འོང་མི་ལྟ་བཤལཔ་བའི་ནེནསི་གི་རྩིས་ཁྲ་ཡོད་མི་ཚུ་གིས་གནམ་གྲུའི་ཤོག་འཛིན་བཏོག་ནི་ལས་འགོ་བཙུགས་ཏེ་སྤྱོད་ཐམ་གྱི་འཐུས་དང་ཟ་ཁང་གི་འཐུས་འདི་ཚུ་ཆ་མཉམ་ར་QR ཀོཌ་ལག་ལེན་འཐབ་སྟེ་སྦེ་སྤྲོད་ཚུགས་ནི་མས། ཏེ་ལམ་ལུགས་དེ་ཡང་བའི་ནེནསི་པེ་དང་འབྲུག་ལུ་ཨང་ཅན་གྱི་དངུལ་ཁང་དང་པ་DK དངུལ་ཁང་དང་ཆ་མཉམ་འབྲེལ་འབད་དེ་འགོ་བཙུགས་ནུག། ཏེ་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་མཉམ་འབྲེལ་ལས་རིམ་དེ་གིས་ནང་འཁོད་ཀྱི་མི་སྡེ་ཚུ་ལུ་རྒྱབ་སྐྱོར་འབད་དེ་འབྲུག་ལུ་ལྟ་བཤལ་གྱི་ལས་རིམ་ཚུ་འཇམ་ཏོང་ཏོ་བཟོ་འོང་ཟེར་ཨིན་མས། ཏེ་འཛམ་གླིང་ནང་ལུ་ཀྲིབ་ཊོ་གི་དངུལ་བརྗེ་སོར་གྱི་ལས་སྡེ་སྦོམ་ཤོས་ཅིག་ཨིན་མི་བའི་ནེནསི་ཟེར་མི་དེ་ད་རེས་རྒྱལ་ཁབ་100ལྷགཔ་ཅིག་ནང་ལུ་ལག་ལེན་འཐབ་མི་ས་ཡ་270ལྷགཔ་ཅིག་ཡོདཔ་ཨིན་མས། དམ་ཚིག་ལས་འགུལ་ཟེར་ཨ་ལུ་ཚུ་ལུ་ཡ་རབས་བཟང་པོའི་གི་སྤྱོད་ལམ་གྱི་ཡོན་ཏན་ཚུ་ཐོབ་སྦེ་བཟོ་ནི་གི་རྩིས་རྐྱབ་མི་ལས་འགུལ་དེ་གྲུབ་འབྲས་དེ་ཅིག་ར་སྟོན་མ་ཚུགས་པར་ཡོདཔ་ད་དེ་གི་ནང་ལས་ཡང་སྒེར་གྱི་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་ཧེང་སྐལ་ར་ལཱ་ཁག་བཏང་སྟེ་ཡོདཔ་ཨིན་མས། ཏེ་ལས་འགུལ་དེ་གིས་ཨ་ལུ་ཚུ་གི་རྒྱུད་ལུ་རང་གི་འགན་འཁྲི་དང་འཁྲིལ་ཏེ་ལཱ་འབད་ཚུགསཔ་བཟོ་ནི་དང་ལོ་ན་ཆུང་ཀུའི་སྒང་ལས་ངན་ལྷད་དང་འབྲེལ་བའི་གཡོ་སྒྱུ་ཚུ་མར་ཕབ་འབད་ནི་ལུ་གཙོ་བོ་སྟོནམ་ཨིན་མས། ཨིན་རུང་འཕྲལ་གྱི་སྙན་ཞུ་ཅིག་དང་འཁྲིལཝ་ད་སྦྱོང་བརྡར་དང་མཐུན་རྐྱེན་གྱི་ཚུ་གི་ཐད་ཁར་ལུ་ཁྱད་པར་ཡོདཔ་ལས་ལས་འགུལ་དེ་གྲུབ་འབྲས་སྟོན་ནི་ལུ་ཐོ་ཕོག་ཕོགཔ་བཟུམ་ཅིག་འདུག་ཟེར་བཀོད་ནུག། ལས་འགུལ་འདི་དང་འབྲེལ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་སློབ་སྟོན་པ་ཚུ་གི་དོན་ལུ་དམ་ཚིག་ཟེར་མི་ལག་དེབ་ཅིག་2021ལུ་སྒོ་འབྱེད་འབད་ནུག། ཏེ་ལས་འགུལ་འདི་ཨ་ལུ་སྐྱེས་ལོ་2དང་5གི་བར་ན་འབད་མི་ཚུ་གི་རྒྱུད་ལུ་ཡ་རབས་བཟང་པོའི་སྤྱོད་ལམ་གྱི་ཡོན་ཏན་ཚུ་བྱིན་ནིའི་དམིགས་ཡུལ་བསྐྱེད་དེ་འགོ་བཙུགས་ཡོདཔ་ད་དེ་ནང་ཕམ་ཚུ་ཡང་གྲལ་ཁར་གཏོགས་བཅུགཔ་ཨིན་མས། ལག་དེབ་འདི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་སློབ་སྟོན་པ་ཚུ་གི་དོན་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་མཉམ་འབྲེལ་འབད་དེ་བཟོ་ནུག། ཨིན་རུང་ངན་ལྷད་བཀག་སྡོམ་ལྷན་ཚོགས་ཀྱི་དབྱེ་ཞིབ་ཀྱི་སྙན་ཞུ་དང་ཕྱདཔ་ད་ལས་འགུལ་འདི་གཡོག་བཀོལ་ནི་ནང་གཞུང་གི་ལྟེ་བ་དང་ཕྱདཔ་ད་སྒེར་གྱི་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་སྟབས་མ་བདེཝ་མང་སུ་ཐོན་དོ་ཡོདཔ་སྦེ་བཀོད་ནུག། ཏེ་སྟབས་མ་བདེཝ་སྦོམ་ཤོས་ཅིག་སྦྱོང་བརྡར་གྱི་ཐད་ཁར་ཨིནམ་ད་དེ་ཡང་གཞུང་གི་ལྟེ་བ་80%ལྷགཔ་ཅིག་ལུ་སྦྱོང་བརྡར་ཐོབ་ཡོདཔ་སྦེ་ཨིན་རུང་སྒེར་གྱི་ནང་63ལྷགཔ་ཅིག་རྐྱངམ་ཅིག་ཐོབ་ཡོདཔ་སྦེ་ཨིན་མས། Play and Learn ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བའི་མདོ་ཆེན་གྱིས་སླབ་མིའི་ནང་མ་དངུལ་དང་རྒྱུ་ཆ་ལངམ་སྦེ་མེད་ནི་དེ་གིས་དམ་ཚིག་ལས་འགུལ་འདི་ཁོང་གི་ལྟེ་བ་ནང་གཡོག་བཀོལ་ནི་ལུ་དཀའ་ངལ་ཐོནམ་མས་ཟེར་བཤད་ཅི། ད་རུང་ཨ་ལོའི་ཕམ་ཚུ་གིས་ཡང་དུས་ཚོད་མ་ཐོབ་མི་དང་འཕྲུལ་རིག་གི་སྟབས་མ་བདེཝ་དེ་ལས་ཨ་ལོ་ཚུ་གི་སྤྲོ་བ་འགྱུར་བཅོས་འགྱོ་མི་ལུ་བརྟེན་ལས་འགུལ་འདི་ཁྱིམ་ནང་གཡོག་བཀོལ་ནི་ལུ་སྟབས་མ་བདེཝ་འདུག་ཟེར་བཤདཔ་ཨིན་མས། གདོང་ལེན་གྱི་ཐད་ཁར་ལྷོདཔ་འདི་འབད་བ་ཅིན་ད་ད་རེས་ནངས་པ་དེང་སང་གི་ཐད་ཁར་ལུ་ digital order, digital age ཨིན་མས་སྨོ་ལགས། ད་ཨ་ནི་གི་ཐད་ཁར་ལུ་འཕྲུལ་ཆས་ཀྱི་ཐད་ཁར་ལུ་ཨ་ཙི་ཅིག་ཁོང་ཚུ་ཤུགས་ཐལ་འགྱོཝ་མས་པ་ལགས། ཨ་ནི་ཤུགས་ཐལ་འགྱོཝ་ད་ལུ་ཨ་ནི་ཅིག་ང་བཅས་ཀྱིས་ཏེ་ཞི་བ་གི་ཐོག་ལས་ག་དེ་འབད་དགོཔ་ཨིན་ན། ཏེ་ཨ་ནི་འདི་ཚུ་ང་བཅས་ཀྱིས་ཏེ་ད་དུས་ཚོད་དང་བསྟུན་སྦེ་ཁོང་ཚུ་ལུ་སྦྱོང་བརྡར་འདི་ཚུ་བཀོལ་ནི་ཚུ་ཨ་ཙི་ལཱ་ཁག་རྐྱབ་མས་ཟེར་ཞུ་ནི་ཨིན་ལགས། ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བའི་ནང་ལཱ་འབད་མི་ཚུ་གིས་སླབ་མིའི་ནང་ངན་ལྷད་བཟུམ་མའི་གནད་དོན་ཚུ་ཨ་ལོ་ཚུ་གིས་ཧ་གོ་ཚུགས་པར་ལཱ་ཁག་འདུག་ཟེར་ཨིནམ་ད་སྦྱོང་བརྡར་ཚད་གཅིག་ལས་བརྒལ་མ་ཐོབ་ནི་དེ་གིས་ཁོང་ཆ་ཁྱབ་ཡང་འབད་ཐབས་ག་ནི་ཡང་མེད་པར་ལུསཔ་མས་ཟེར་བཤད་ཅི། ང་གིས་འབད་བ་ཅིན་ད་དམ་ཚིག་འདི་གི་སྦྱོང་བརྡར་འདི་ག་དེ་དྲག་དྲག་མངམ་བྱིན་ཚུགས་པ་ཅིན་ཏེ་ང་བཅས་ཀྱིས་ཨ་ལོ་ཚུ་ལུ་མངམ་སྟོན་ཚུགས་ནི་མས་ཟེར་ཞུ་ནི་ལགས། དེ་ལས་ཨ་ལོ་འདི་ཚུ་གིས་ད་དམ་ཚིག་འདི་ག་བཟུམ་ཅིག་ཨིན་ན་སྨོ་ལགས། ད་རང་གི་ལཱ་འདི་ག་ཅི་བཟུམ་སྦེ་ཕྲང་འབད་དགོཔ་ཨིན་ན། ཤོབ་མ་རྐྱབ་པ་ཅིན་འབྲས་བུ་ག་བཟུམ་ཅིག་ཐོབ་ཨིན་ན། རྐྱབ་པ་ཅིན་ག་བཟུམ་སྦེ་ཐོབ་ཨིན་ན། ཆུང་ཀུ་སྒང་ལས་སྟོན་ནི་གི་དོན་ལུ་དང་པ་ར་ང་བཅས་འདི་ལྷབ་དགོཔ་ཁག་ཆེ་ལགས། ཨ་ནི་འབད་ནི་འདི་གིས་ད་ལས་ཕར་མ་འོངས་པ་ནང་ལུ་ང་བཅས་སློབ་སྟོན་པ་ཚུ་ལུ་ད་དམ་ཚིག་གི་སྦྱོང་བརྡར་འདི་ག་དེ་དྲག་དྲག་བྱིན་ཚུགས་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི། ཕན་འདི་ཐོན་འདི་ཐོན་ནི་མས། དེ་འབདཝ་ད་ལུ་ཨ་ནི་ཁོང་གིས་ཧ་གོ་ནི་འདི་གནམ་མེད་ས་མེད་ལཱ་ཁག་བཏངམ་མས། ག་ཅི་སླབ་པ་ཅིན་འདི་ཨེན་ཊི་ཀོ་རབ་ཤཱན་ཟེར་མི་འདི་གནམ་མེད་ས་མེད་ཊོ་པིག་འདི་ཨ་ནི་སྦོམ་ཨིན་མས་སྨོ་ལགས། ཏེ་ཨ་ལོ་འདི་ཚུ་གིས་ཧ་གོ་ནི་གནམ་མེད་ས་མེད་ལཱ་ཁག་བཏངམ་མས་ལགས། ཨ་ནི་འདི་ཏེ་ཨིན་ཊེ་གི་རི་ཊི་ཐད་ཁར་འདི་ཨ་ཙི་ཅིག་ཨོ་ནེསི་ཊི་དང་འདི་ཚུ་སྐོར་ལས་འདི་ཧ་གོཝ་མས་ལགས། ཏེ་ཨེན་ཊི་ཀོ་རབ་ཤཱན་གྱི་སྐོར་ལས་འདི་ཁོང་གིས་ང་བཅས་ཀྱིས་ཁོང་ལུ་ཨེགསི་པི་ལེན་འབད་རུང་ཡང་ཁོང་གིས་ཨ་ནི་ཧ་གོ་མི་ཚུགས་པས་ལགས། ད་རུང་སྙན་ཞུ་དང་འཁྲིལཝ་ད་ལྟེ་བ་ཚུ་ནང་སློབ་སྦྱོང་གི་རྒྱུ་ཆ་དང་གཞི་རྟེན་མཐུན་རྐྱེན་ཚུ་ལངམ་སྦེ་མིན་འདུག་ཟེར་ཨིནམ་ད་མ་དངུལ་མ་ལངམ་པའི་དཀའ་ངལ་ལས་བརྟེན་མཐུན་རྐྱེན་ཚུ་ཡར་དྲག་བཏང་མི་ཚུགསཔ་དོ་ཡོདཔ་སྦེ་བཀོད་ནུག། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་བཀོད་མི་ནང་སྦྱོང་བརྡར་མ་ཐོབ་པའི་དཀའ་ངལ་འདི་ཡང་སྦྱོང་བརྡར་ཚུ་ནང་སྒེར་གྱི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ལས་གྲལ་ཁར་གཏོགས་མི་ཉུང་སུ་ཅིག་ལས་བརྒལ་མི་འོང་མི་ལུ་བརྟེན་ཨིནམ་སྦེ་བཤད་ཅི། ཏེ་གྲལ་ཁར་གཏོགས་མི་ཚུ་ཨིན་པ་ཅིན་སྦྱོང་བརྡར་མ་བཏུབ་བཏུབ་སྦེ་ཐོབ་ཡོདཔ་སྦེ་བཤད་ཅི། སྙན་ཞུ་ནང་སྟབས་མ་བདེཝ་ཚུ་སེལ་ནིའི་དོན་ལས་ལྟེ་བ་ཚུ་ནང་མཐུན་རྐྱེན་ལེགས་ཤོམ་སྦེ་བཙུགས་དགོཔ་དང་སྦྱོང་བརྡར་ཚུ་ཡོངས་སུ་རྫོགསཔ་སྦེ་བྱིན་དགོཔ། དེ་ལས་ཕམ་ཚུ་གིས་གྲལ་ཁར་མང་སུ་གཏོགས་ནི་དང་ལྟ་རྟོག་ཡར་དྲག་གཏང་དགོ་པའི་རྒྱབ་སྣོན་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་དྲུང་ཁག་ཁྲོམ་ཁ་ལུ་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་དཀའ་ངལ་ཐོན་ཏེ་ལོ་ལེ་ཤ་ར་སོང་ཡོདཔ་ལས་མཐའ་འཁོར་གནས་སྟངས་གཙང་སྦྲ་དང་ལྡནམ་སྦེ་བཞག་མ་ཚུགས་པར་ཡོདཔ་ཨིན་མས། ཨིན་རུང་དཀའ་ངལ་འདི་མགྱོགས་པ་ར་སེལ་ཚུགས་ནི་བཟུམ་ཅིག་ཡོདཔ་ད་དེ་ཡང་ཁྲོམ་སྡེ་གི་དོན་ལུ་ད་རེས་འགོ་དང་པ་ཕྱགས་སྙིགས་ཚུ་བཀོ་སའི་ས་གོ་ཅིག་བཟོ་བའི་བསྒང་ར་ཡོདཔ་ལས་བརྟེན་ཏེ་ཨིན་མས། ཏེ་ས་གོ་དེ་ཡང་དུས་ཅི་ར་བཟོ་ཚར་བའི་རྩིས་ཨིནམ་སྦེ་བཤད་ཅི། ས་གོ་དེ་ཡང་ཇོ་མོ་གཙང་ཁ་དྲུང་ཁག་ཁྲོམ་ཁ་ལས་ཀི་ལོ་མི་ཊར་དག་པ་ཅིག་གི་ས་ཁར་བཟོ་དོ་ཡོདཔ་ཨིན་མས། ཏེ་ས་གོ་དེ་ཇོ་མོ་གཙང་ཁ་དྲུང་ཁག་བདག་སྐྱོང་དང་ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ས་ཁོངས་གཉིས་མཉམ་འབྲེལ་འབད་དེ་བཟོ་དོ་ཡོདཔ་ད་ལཱ་དེ་ལུ་ Bhutan for Life Project ཟེར་མི་ལས་འགུལ་གྱིས་རྒྱབ་སྐྱོར་འབད་དོ་ཡོདཔ་ཨིན་མས། ད་རེས་ས་གནས་དེ་ཁའི་མི་ཚུ་གིས་ཕྱགས་སྙིགས་ཚུ་ཁྲོམ་གྱི་ཟུར་ཁར་ས་ཡི་དོང་བརྐོ་ཡོད་མི་རྙིངམ་དེ་ནང་བཀོཝ་ཨིནམ་ད་ལ་ལུ་གིས་མེ་བཏང་དོ་ཟེར་བཤད་ཅི། ང་གིས་ཕྱགས་སྙིགས་ཚུ་ཕད་ཙི་ནང་བསྡམ་ཞིནམ་ལས་ས་ཡི་དོང་ནང་བཀོཝ་ཨིན། ཨིན་རུང་ཕྱགས་སྙིགས་བཀོ་སའི་དོང་འདི་ཁྲོམ་གྱི་རྩ་བར་ར་འབདཝ་ལས་རོ་ཁྱི་ཚུ་གིས་སློང་སྟེ་ག་ལྷོད་སར་འབག་བསྐྱལཝ་མས། ཏེ་ཕྱགས་སྙིགས་བཀོ་སའི་ས་གོ་ལེགས་ཤོམ་ཅིག་དང་ཕྱགས་སྙིགས་བསྡུ་ནིའི་ཞབས་ཏོག་ཅིག་བཟོ་བ་ཅིན་ང་བཅས་ལུ་ཕན་ཐོགས་ནི་མས། ནཱ་ལུ་ཕྱགས་སྙིགས་ཀྱི་དཀའ་ངལ་ཐོན་ཏེ་ཧ་ལམ་ཅིག་ར་ཡར་སོ་ཡི། ང་བཅས་ཀྱིས་བདུན་ཕྲག་རེ་ནང་ཚར་རེ་ཕྱགས་བདར་རྐྱབ་དོ། ཨིན་རུང་རོ་ཁྱི་ཚུ་གིས་ག་ལྷོད་སར་འབག་བསྐྱལཝ་མས། ཏེ་ཕྱགས་སྙིགས་བཀོ་སའི་ས་གོ་ལེགས་ཤོམ་ཅིག་མེད་པའི་སྒང་ལས་སྟབས་མ་བདེཝ་ཐོནམ་མས། ད་རེས་རྒྱང་ས་ལུ་ས་གོ་ཅིག་བཟོ་དོ་ཟེར་གོ་ཡི། डुरुङ खाकमा वेस्ट अलिअलि छ सर, र भए पनि अब अहिले ད་རེས་ང་བཅས་ཀྱིས་ཕྱགས་སྙིགས་ཚུ་ས་ཡི་དོང་ཚུ་ནང་བཀོ་དོ། ཨིན་རུང་དེ་སྦེ་བཀོ་མི་འདི་ལེགས་ཤོམ་ཅིག་མེན་པས། ནཱ་ལུ་ཕྱགས་སྙིགས་ཀྱི་དཀའ་ངལ་ཡོདཔ་ལས་ཁྲོམ་གྱི་རྩ་བ་ལུ་བཀོ་ནི་འདི་ལེགས་ཤོམ་མེན་པས། ཏེ་ཕྱགས་སྙིགས་ཚུ་ཨ་ཙི་ཐག་རིང་སར་བཀོ་ཚུགས་པ་ཅིན་མི་མང་ལུ་ཕན་ཐོགས་ནི་མས། पब्लिकलाई, बाहिरबाट आउने मान्छेहरूलाई पनि मैला देख्दैन, राम्रो कुरा हुन्छ। ཇོ་མོ་གཙང་ཁ་དྲུང་ཁག་བདག་སྐྱོང་ལས་འགོ་དཔོན་ཚུ་དང་འཁྲིལཝ་ད་ཕྱགས་སྙིགས་བཀོ་སའི་ས་གོ་འདི་རྐྱབ་ཚར་བའི་སྒང་ལས་ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ས་ཁོངས་ཀྱིས་གཙང་འབྲུག་ལྗོངས་མཁར་རྫོང་ཁག་བདག་སྐྱོང་དང་ཇོ་མོ་གཙང་ཁ་དྲུང་ཁག་བདག་སྐྱོང་དང་བསྟུན་གྲོས་འབད་དེ་ཕྱགས་སྙིགས་འཛིན་སྐྱོང་གི་འཆར་གཞི་ཅིག་བཟོ་འོང་ཟེར་བཤད་ཅི། ད་རུང་ད་རེས་ས་གནས་འདི་ཁར་འབྲུག་སླར་འབྱུང་གློག་མེ་ལས་འཛིན་གྱིས་ལཱ་འབད་དོ་ཡོད་མི་ཇོ་མོ་རི་གློག་མེ་ལས་འགུལ་གྱིས་ཕྱགས་སྙིགས་བསྡུ་ནི་ནང་ཆ་རོགས་འབད་ནི་སྦེ་ཁ་གསལ་ཏེ་ཡོད་ཟེར་ཨིན་མས། ཏེ་ཕྱགས་སྙིགས་བཀོ་སའི་ས་གོ་འདི་ལོ་20་དེ་ཅིག་ཐུབ་པའི་རྩིས་ཨིནམ་ད་དེ་གི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་ལྔ་དང་འབུམ་བརྒྱད་དེ་ཅིག་གནས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཨ་རྟག་འབད་བ་ཅིན་ཕྱགས་སྙིགས་བཀོ་ས་དང་གཙང་ཆུ་ཚུ་ནང་ལུ་བཀོ་དོ་ཡོད་མི་འགྱིབ་ཀྱི་དམ་སྦྱིས་ཚུ་ད་རེས་གོ་ལ་གི་རྒྱུ་ཆ་པོ་ལིས་ཊར་ཟེར་མི་སྦེ་བཟོ་དོ་ཡོདཔ་ཨིན་མས། ཏེ་ལས་རིམ་དེ་ཡང་གཞུང་མིན་ཚོགས་པ་ཅིག་ཨིན་མི་ཀི་ལིན་བུ་ཊཱན་ཟེར་མི་གིས་འགོ་བཙུགས་ནུག། ལས་རིམ་དེ་ལས་བརྟེན་ཏེ་སྦེ་ཆུ་ཤོག་ལས་བརྟེན་མི་ཕྱགས་སྙིགས་ཀྱི་དཀའ་ངལ་མང་སུ་སྦེ་ཐོན་དོ་ཡོད་མི་དེ་སེལ་ཚུགས་པའི་རེ་བ་འདུག། འགྱིབ་ཀྱི་དམ་སྦྱིས་ཚུ་གོ་ལ་གི་རྒྱུ་ཆ་པོ་ལི་ཨེསི་ཊར་ཟེར་མི་སྦེ་བཟོ་ནིའི་དོན་ལུ་དམ་སྦྱིས་ཚུ་བསྡུ་བའི་ཤུལ་བསལ་ཞིནམ་ལས་ཁབ་ཏོ་དང་ཁ་ཡིག་ཚུ་སོ་སོ་སྦེ་བཏོན་དགོཔ་ཨིན་མས། དེ་ལས་དམ་སྦྱིས་ཚུ་ཆུ་འཁྱུ་ཞིནམ་ལས་ཆ་རུག་རུག་སྦེ་འཛོམས་ཏེ་བཞུ་དོ་ཡོདཔ་ད་དེ་གི་ཤུལ་ལས་གོ་ལ་གི་རྒྱུ་ཆ་སྦེ་བཟོ་དོ་ཡོདཔ་ཨིན་མས། ཏེ་འབད་དེ་ཚུ་གདན་དང་བར་ཤབ་རྐྱབ་ནི་དེ་ལས་ཨ་ལུའི་རྩེདམོ་དང་སྣུམ་འཁོར་གྱི་དོས་ཁྲི་ཚུ་ནང་ལག་ལེན་འཐབ་བཏུབ་ཨིན་མས། བོ་ཊལ་འདི་ཚུ་མར་ཆུ་ནང་མ་འཛུལ་ནི་གི་དེ་ལས་ཅིག་འབད་བ་ཅིན་རང་བཞིན་ནས་ད་འདི་ཕར་འཐམ་ད་དེ་ཆུ་འཐམ་ད་དེ་མ་བཀོ་ནི་གི་དེ་ལས་ཨ་ནི་བཟུམ་ནང་ཕན་མས། རང་བཞིན་ནས་ད་ལོ་གནསཔ་ད་ལུ་ལོ་ག་དེ་ཅིག་གི་ཤུལ་ལས་དོ་རུང་ག་དེ་ཅིག་གི་གནས་འོང་ག་ཨ་ནི་ཡང་རྩིས་རྐྱབ་དགོ་པས་སྨོ། ཨ་ནི་རྩིས་རྐྱབ་སྦེ་བལྟཝ་ད་ལུ་ཏེ་ང་བཅས་མནོ་ཡི་ད་ཨ་ནི་འདི་ད་གནམ་མེད་ས་མེད་ཕྱགས་སྙིགས་རང་བཞིན་ནས་བཏང་ན་བཀོ་བ་འདི་དེ་བ་འདི་ག་ཅི་གུ་ཅི་བཟོ་དྲག་པས་ཟེར་མནོ་སྟེ་སྦེ་ཏེ་ཨ་ནི་ང་བཅས་ར་གནས་སྐབས་ཅིག་ཨ་ནི་གི་ད་ལྟོ་ཨིན། ཀི་ལིན་བུ་ཊཱན་གྱིས་ཉིན་ལྟར་བཞིན་དུ་འགྱིབ་ཀྱི་དམ་སྦྱིས་ཀེ་ཇི་500་ལྷགཔ་རེ་བསྡུ་དོ་ཡོདཔ་ད་བཀོད་ཁྱབ་མདོ་ཆེན་གྱིས་བཤད་མི་ནང་ཁོང་ཆ་ཁྱབ་ཀྱིས་ད་རེས་ཉིནམ་རེ་ནང་དམ་སྦྱིས་མཚམས་མཚམས་ཀེ་ཇི་200་དེ་རེ་བཏོན་དོ་ཟེར་ཨིན་མས། ཁོ་གིས་སླབ་མི་ནང་ལས་འགུལ་གྱིས་རྒྱལ་ཁབ་ནང་གོ་ལ་གི་རྒྱུ་ཆ་པོ་ལི་ཨེསི་ཊར་གྱིས་སྦེ་ནང་འདྲེན་འབད་དོ་ཡོད་མི་དེ་མར་ཕབ་འབད་ནི་ལུ་ཕན་ཐོགས་འོང་ཟེར་ཨིན་མས། ཏེ་པོ་ལི་ཨེསི་ཊར་གྱི་བེ་ཚུ་ནང་འདྲེན་འབདཝ་ད་ཀེ་ཇི་གང་ལུ་དངུལ་ཀྲམ་400་ལྷགཔ་རེ་སླབ་དོ་ཡོད་རུང་ཀི་ལིན་བུ་ཊཱན་གྱི་རྒྱུ་སྤུས་ལེགས་པའི་པོ་ལི་ཨེསི་ཊར་གྱི་བེ་ཚུ་གོང་ཁེ་སུ་སྦེ་བྱིན་ཚུགས་པའི་རྩིས་རྐྱབ་དོ་ཡོདཔ་ཨིན་མས། ཨ་ནི་ཀ་པེ་འདི་ཁོང་མར་ཨིན་རྒྱ་ལས་འབག་འོངམ་མས་ལགས། དེ་བ་རྒྱ་ལས་འབག་འོང་བ་འདི་ང་བཅས་ར་ནཱ་ལས་ར་བཟོ་སྦེ་ནཱ་ང་བཅས་ར་གི་ཚོང་པ་འདི་ཚུ་ལུ་བྱིན་པ་ཅིན་ག་དེ་སྦེ་འཚམ་ག་ཟེར། ཏེ་ང་བཅས་འདི་ད་ནཱ་350་འདི་ཕར་བཞག་300་ནང་ཁོང་ལུ་བྱིན་ནི་གི་མནོ་བསམ་ཅིག་བཏང་དོ། ཏེ་ཨ་ནི་འབདཝ་ད་ལུ་ཁོང་ལུ་ཡང་ཕན་པ་འདུག། ཏེ་ང་བཅས་ར་སྦེ་ང་བཅས་ཀི་ལིན་བུ་ཊཱན་ལུ་འབད་དེ་འབད་རུང་ཕན་པ་འདུག་སྨོ་ཤིག་ལགས། དེ་ལས་མཐའ་འཁོར་གནས་སྟངས་ལུ་འབད་རུང་ཕན་པ་འདུག། ད་རེས་ལཱ་བརྒྱ་ཆ་90་དེ་ཅིག་མཇུག་བསྡུ་སྟེ་ཡོད་རུང་སྡེ་ཚན་འདི་གིས་ཐོན་སྐྱེད་འདི་མཐའ་དཔྱད་བཟོ་བའི་སྒང་ཨིན་མས། ཏེ་ཐོན་སྐྱེད་འདི་ཟླཝ་གཉིས་གསུམ་ཅིག་གི་ནང་འཁོད་ལུ་གྲ་སྒྲིག་ཚུད་པའི་རེ་བ་འདུག། ལས་སྡེ་འདི་གིས་ལག་བཟོ་ཚོགས་པ་དང་ནང་འཁོད་ལུ་ཨ་ལུའི་རྩེདམོ་བཟོ་མི་ལས་སྡེ་ཅིག་དང་ཐོན་སྐྱེད་འདི་ཚུ་བཙོང་ནི་གི་དོན་ལུ་ཁ་སླབ་ཡོདཔ་ཨིན་མས། ལས་རིམ་འདི་དངུལ་ཀྲམ་ས་ཡ་17་མ་ལངམ་ཅིག་འགྲོ་སོང་བཏང་སྟེ་འགོ་འདྲེན་འཐབ་དོ་ཡོདཔ་ད་དེ་ལུ་པི་ལིསི་པྲོ་ཇེཀཊ་ཟེར་མི་ལས་འགུལ་དང་South Asia Cooperative Environment Program ཟེར་མི་མཐའ་འཁོར་ལས་རིམ་གྱིས་རྒྱབ་སྐྱོར་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་རྩེད་རིགས་ཀྱི་གནས་ཚུལ་ཅིག་ཞུ་བ་ཅིན་སྤྱི་ལོ་2025་ལོའི་ICC Women's T20 World Cup Qualifiers གི་འགྲན་བསྡུར་ནང་དོ་འགྲན་འབད་ནི་གི་དོན་ལུ་འབྲུག་པའི་ཨམ་སྲུའི་ཀྲི་ཀེཊ་སྡེ་ཚན་འདི་ད་རིས་ཐའི་ལེནཌ་ལུ་སོང་ཡོདཔ་ཨིན། ཏེ་འགྲན་བསྡུར་འདི་གཟའ་སྤེནམ་ལས་འགོ་བཙུགས་ནི་ཨིནམ་ད་དེ་ནང་ལུ་རྒྱལ་ཁབ་དགུ་གིས་དོ་འགྲན་འབད་ནི་གི་ལས་རིམ་འདུག། འབྲུག་པའི་སྡེ་ཚན་གྱི་རྩེད་འགྲན་དང་པ་འདི་གཟའ་ཉིམ་གི་ཚེ་ཐའི་ལེནཌ་གི་དང་ཆ་འབད་ནི་ཨིན་མས། ཏེ་སྡེ་ཚན་དབྱེ་ཁག་གསུམ་བཟོ་ཡོད་མི་ལས་དྲག་ཤོས་ཐོན་མི་སྡེ་ཚན་ཚུ་སྐོར་ཐེངས་གཉིས་པའི་ནང་མཐར་འཁྱོལ་ནི་ཨིན་མས། དེ་ལས་སྐོར་ཐེངས་གཉིས་པའི་ནང་ལས་སྡེ་ཚན་དྲག་ཤོས་གཉིས་ཀྱིས་གོ་སྐབས་ཀྱི་རྩེད་འགྲན་ནང་ལུ་དོ་འགྲན་འབད་ནི་ཐོབ་ནི་ཨིན་མས། ད་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་ཞབས་དྲུང་སྐུ་མཆོད་དང་འབྲེལ་སྤུ་ན་ཁ་རྫོང་ནང་ཐུགས་སྨོན་ཚུ་ཕུལ་གནང་ཡི། འབྲུག་རྒྱལ་ཁབ་འདི་ལྟ་བཤལཔ་ཚུ་གི་དོན་ལུ་རྒྱལ་ཡོངས་ཀྱི་གནས་ཚད་ཁར་ཀྲིབ་ཊོ་གི་དངུལ་སྤྲོད་ལེན་འབད་བཏུབ་སྦེ་འགོ་བཙུགས་མི་རྒྱལ་ཁབ་དང་པ་ཨིན་མས། ཀི་ལིན་བུ་ཊཱན་ཟེར་མི་ལས་སྡེ་གིས་འགྱིབ་ཀྱི་དམ་སྦྱིས་ཚུ་གོ་ལ་གི་རྒྱུ་ཆ་པོ་ལིས་ཊར་ཟེར་མི་སྦེ་བཟོ་དོ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་གསུམ་པའི་ཚེས་11་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་ཚུ་གསོལ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་གཉེན་རྐྱབ་ནི་མགྱོནམ་སྐྱེལ་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་གསོན་གཤིན་གྱི་མོ་རྩིས་བལྟ་ནི་དེ་ལས་ཤིང་ཏོག་སྐམ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཉི་མའི་ཆུ་ཚོད་12་དང་སྐར་མ་1་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་12་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་མནའམ་གཏོང་ལེན་འབད་ནི་དང་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་ལམ་འགྲུལ་འབད་ནི་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་ཉི་མའི་ཆུ་ཚོད་1་དང་སྐར་མ་37་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། གཞུང་གྲྭ་ཚང་གི་མཚམས་དཀོན་མཆོག་གི་བབས་པའི་ས་ལུ་སྦེ་རང་ཟླ་གསུམ་པའི་ཚེས་13་དྲོ་པ་ཆུ་ཚོད་ཕྱེད་དང་དྲུག་ལས་ཟླ་ངོ་གཉིས་ཀྱི་རིང་རྒྱབ་ཁྲིད་མགུ་ཏོ་དང་པུས་མོ་སྐེདཔ་ཤིང་འབྲས་འཛིན་མི་ལ་སོགས་པ་དང་གནོད་པའི་ཞབས་ཏོག་ཕུལ་གནང་ནི་ཟེར་ཨིན་མས། དེ་ནང་ལུ་མཇལ་མི་ཚུ་གིས་བདག་གཞན་གཉིས་ཆ་ར་ཕན་ཐབས་ཀྱི་དོན་ལུ་གཅིག་གིས་གཅིག་ལུ་གྲོགས་རམ་ག་དེ་དྲག་དྲག་འབད་དེ་ཤ་དང་ཆང་གི་རིགས་རྩ་ལས་ར་བཞེས་མ་གནང་ཟེར་ཨིན་མས། སྤྱིར་སྐྱབས་རྗེ་རིན་པོ་ཆེ་མཆོག་གིས་བཀའ་ཤོག་གནང་ཡོད་མི་དང་འཁྲིལ་འཛམ་གླིང་ནང་དམག་ཆེན་གྱི་འཇིགས་པ་ཞི་ཐབས་དང་རྒྱལ་སྲས་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་སྐུ་འཁོར་ལྷན་རྒྱས་དང་རྒྱལ་ཁབ་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་རང་བྱུང་ལུང་ཕྱོགས་དྲན་ཤེས་ཁྲོམ་ཚོགས་ལས་འགུལ་འདི་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་གསུམ་པའི་ཚེས་11་ལས་15་སྤྱི་ཟླ་ལྔ་པའི་སྤྱི་ཚེས་8་ལས་12་ཚུན་ཨོ་རྒྱན་རིན་པོ་ཆེས་བྱིན་གྱིས་བརླབས་པའི་སྦས་གནས་སྨིན་དབང་རྒེད་འོག་ཚེ་ལུང་གནས་ནང་ལུ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་མཆོག་དབུ་བཞུགས་ཀྱི་ཐོག་དགེ་འདུན་པ་ཞལ་གྲངས་35་ལྷག་ཙམ་གྱིས་ལོ་གསུམ་གྱི་བར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་འདི་བསགས་གནང་ནི་ཟེར་མས། དེ་གི་སྐབས་ལུ་མི་མང་ལུ་དྲོ་པ་རྒྱབ་ཁྲིད་དང་ཕྱི་རུ་བཀའ་བསྒོ་ཚུ་གནང་ནི་དང་བཛྲ་གུ་རུ་དུང་སྒྲུབ་ཀྱི་ཉིནམ་མཇུག་ཚེས་15་ལུ་ཞབས་དྲུང་དག་སྣང་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་གདན་མལ་ཆ་དང་ཞལ་ཆས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་བཛྲ་གུ་རུ་ཚོགས་ཆུང་དང་ཚེ་ལུང་གནས་ཀྱི་བླམ་རིག་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་གསང་བཙུན་མགོན་པོ་གི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོ་གི་པདྨ་བཀའ་ཐང་སོགས་མཁས་པ་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་ཏེ་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་མས། People's Trade Fair གིས་གསལ་བསྒྲགས་འབད་མི་ནང་ད་རེས་གནམ་སོ་ཁའི་ཚོང་འབྲེལ་འགྲེམས་སྟོན་འདི་སྤྱི་ཟླ་ལྔ་པའི་སྤྱི་ཚེས་7་ལས་11་ཚུན་ལྕང་གླིང་མི་ཐང་སྣུམ་འཁོར་བཞག་སའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་འགྲེམས་སྟོན་འདི་ནང་ལུ་ནེ་པཱལ་དང་རྒྱ་གར་དེ་ལས་འབྲུག་རྒྱལ་ཁབ་ཚུ་ནང་ལས་ཚོང་པ་ཚུ་གིས་བཅའ་མར་གཏོགས་ནི་ཟེར་ཨིན་མས། ཏེ་དེ་གི་སྐབས་ལུ་རང་གི་དགོས་མཁོ་དང་བསྟུན་པའི་ཁྱད་ཆོས་ཡོད་པའི་རྒྱལ་ཁབ་དེ་ཚུ་གི་ཐོན་སྐྱེད་ཀྱི་རིགས་སྐུ་འདྲ་དང་མཆོད་ཆ་དེ་ལས་ཧིན་དུ་ཆོས་ལུགས་ཀྱི་ཅ་ཆས་སྣ་ཚོགས་དང་རྒྱན་ཆས་ཀྱི་རིགས་དེ་བཟུམ་སྦེ་ར་ནང་ཆས་དང་ཐབ་ཆས་དེ་ལས་བཟོ་བཟོ་ནི་གི་སྨན་རིགས་དང་གཞན་ཅ་ཆས་ཀྱི་རིགས་ཚུ་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ག་ར་གིས་གོ་སྐབས་བཟང་པོ་དེ་བཟུམ་གྱི་ཚོང་འབྲེལ་འགྲེམས་སྟོན་ནང་ལུ་བྱོན་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་1་ལས་འགོ་བཙུགས་ཏེ་ཨིན་ཊར་ནེཊ་ལིསི་ལའིན་ཞབས་ཏོག་ཚུ་བསྐྱར་ཞིབ་འབད་ཡོདཔ་ད་དེ་ཡང་ཁྱིམ་དང་ཚོང་ལས་དེ་ལས་གཙུག་སྡེ་ཚུ་གི་དོན་ལུ་ཞབས་ཏོག་འདི་དང་འབྲེལ་བའི་མགྱོགས་ཚད་ཡར་དྲག་གཏང་ཐབས་དང་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་ཞབས་ཏོག་སྟབས་བདེ་ཏོག་ཏོ་ཕུལ་ཐབས་ལུ་དམིགས་ཏེ་ཨིན་མས། དེ་དང་གཅིག་ཁར་ད་ལྟོ་ཡོད་པའི་བྲོཌ་བེནཌ་ལག་ལེན་པ་ཚུ་སྤྱི་ཟླ་ལྔ་པའི་སྤྱི་ཚེས་1་ལས་བསྐྱར་ཞིབ་འབད་ཡོད་པའི་ཞབས་ཏོག་གསརཔ་གི་ཐོག་ལུ་སྤོ་བཤུད་འབད་ཡི་ཟེར་མས། ཚོང་མགྲོན་པ་ཚུ་གིས་ཧེ་མ་གི་འཆར་གཞི་ཚུ་ལག་ལེན་འཐབ་མི་ཚུགས་ནི་དང་ ད་རེས་ཀྱི་5G་དང་4G་བརྒྱུད་ལམ་ཐོག་ལས་མཐུད་འབྲེལ་འབད་ཡོད་པའི་ཨིན་ཊར་ནེཊ་ལིསི་ལའིན་ཚོང་འགྲེམ་པ་ཚུ་གིས་བསྐྱར་ཞིབ་འབད་ཡོད་པའི་ཞབས་ཏོག་ཐོག་ལུ་སྤོ་བཤུད་འབད་ནི་དང་འདོད་ཡོད་པ་ཅིན་ཉེ་འདབས་ཀྱི་བཀྲ་ཤིས་རྒྱུན་སྤྱོད་ཚོང་འགྲེམ་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་གི་ས་གནས་ས་ཁོངས་འཆར་གཞི་གཉིས་པ་དང་གསུམ་པ་ནང་ལུ་ཚུད་མི་སྡོད་ཁྱིམ་དང་གཙུག་སྡེ་དེ་ལས་ལུང་ཕྱོགས་ཡིག་ཚང་ཚུ་གིས་རང་སོའི་བཙོག་བཏོན་གྱི་ཁྲལ་བསྡུ་ལེན་གྱི་རྩིས་ཁྲ་ཐོ་ཚུ་སྤྲོད་ཡོདཔ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་སྤྱི་ཟླ་ལྔ་པའི་སྤྱི་ཚེས་15་གི་ནང་འཁོད་ལུ་བཏབ་གནང་ཟེར་མས། གལ་ཏེ་ཅིག་སྦེ་རང་སོའི་ཁྲལ་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་ལུ་མ་བཏབ་པ་ཅིན་བཙོག་བཏོན་དང་འབྲེལ་བའི་ཞབས་ཏོག་དེ་བཏོག་བཞག་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲོམ་སྡེ་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་17454558་དང་772-5721་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཟ་ཁང་མཐུན་ཚོགས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་ཟ་ཁང་ཚུ་ནང་ལུ་ལྟ་བཤལ་པའི་དོན་ལུ་སྡོད་གནས་ཀྱི་ཞབས་ཏོག་སྤྲོད་མི་ཚུ་ལུ་འབྲུག་ཟ་ཁང་མཐུན་ཚོགས་དང་ལྟ་བཤལ་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་8་ལས་ཟ་ཁང་དབྱེ་རིམ་ལམ་ལུགས་བསྐྱར་ཞིབ་སྐོར་ལས་གོ་བརྡ་སྤྲོད་ལེན་གྱི་ཞལ་འཛོམས་ཅིག་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་17878578་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་145,000་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལམ་འགོ་དང་ཤར་པ་གི་སའི་ཇོ་བདག་དང་འབྲེལ་ཡོད་ཚུ་གིས་ས་གནས་ས་ཁོངས་འཆར་གཞིའི་ཟིན་བྲིས་ཀྱི་སྐོར་ལས་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་ལམ་འགོ་གི་དོན་ལུ་འབད་བ་ཅིན་སྤྱི་ཟླ་ལྔ་པའི་སྤྱི་ཚེས་12་ཉིནམ་ཆུ་ཚོད་2་ལས་ཕྱི་རུ་ཆུ་ཚོད་5:30་ཚུན་ལམ་གོང་རྒེད་འོག་ཡིག་ཚང་ནང་ལུ་དང་དེ་བཟུམ་སྦེ་ཤར་པ་གི་ས་གནས་ཀྱི་ས་ཁོངས་འཆར་གཞིའི་གྲོས་བསྟུན་ཞལ་འཛོམས་དེ་སྤྱི་ཟླ་ལྔ་པའི་སྤྱི་ཚེས་13་དྲོ་པ་ཆུ་ཚོད་9:30་ལས་ཉིནམ་ཆུ་ཚོད་1་ཚུན་ཤར་པ་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ལམ་གོང་ས་གནས་ས་ཁོངས་ཀྱི་དོན་ལུ་ཐོ་བཀོད་དེ་ཉིནམ་ཆུ་ཚོད་1:30་ལུ་དང་ཤར་པ་གི་དོན་ལུ་དྲོ་པ་ཆུ་ཚོད་9་ལས་འགོ་བཙུགས་འོང་ཟེར་ཨིན་མས། ཁ་གསལ་གྱི་དོན་ལུ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་ལྔ་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22་ཀྱི་རིང་ཏི་རུ་དངུལ་ཀྲམ་150,000་སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ར་སི་ཁུངས་སེལ་གྱི་ལས་རིམ་ནང་ལུ་སྐུ་མགྲོན་འདི་ཨིན་པ་ཅིན་མི་རྗེ་ཤེས་རིག་དང་རིག་རྩལ་གོང་འཕེལ་གྱི་མི་རྗེ་བློན་པོ་ནང་བཞུགས་ཏེ་གི་སྦེ་ཡོད་ཟེར། མི་རྗེ་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ལགས། ད་ལོག་ཅི་ར་བྱོན་དགོ་པས་ཞུ་མི་འདི་སྤྱི་ཟླ་གསུམ་པའི་གི་སྤྱི་ཚེས་20་ལུ་ཏེ་མི་རྗེ་གི་ཁ་ཐུག་ལས་ཁྱབ་བསྒྲགས་ཅིག་གནང་ཡི་ཟེར། ཏེ་ཨ་ནི་ཁྱབ་བསྒྲགས་འདི་གི་དམིགས་ཡུལ་ག་ཅི་ཨིན་ན། དེ་ལས་ཁྱབ་བསྒྲགས་ནང་ལུ་དམིགས་བསལ་གྱི་དོན་ཚན་ཅིག་དོགས་སེལ་གནང་དགོཔ་ཅིག་ཐོན་ནི་འདི་གིས་ཏེ་མི་རྗེ་ལོགས་སུ་སྦེ་ར་མགྲོན་བརྡ་ཞུ་མི་འདི་འདི་ཨིན་ཟེར། དེ་གི་དོན་ལུ་མི་རྗེ་གིས་ཞལ་གྱིས་བཞེས་གནང་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། ད་དང་པ་ར་སྤྱིར་བཏང་ཅིག་སྦེ་འགོ་བཙུགས་དགོ་ནི་མས་ཟེར། སྤྱི་ཟླ་གསུམ་པའི་གི་སྤྱི་ཚེས་20་ལུ་གནང་མི་གི་ཁྱབ་བསྒྲགས་འདི་ལུ་མི་མང་གི་ཁ་ཐུག་ལས་བསམ་འཆར་འདྲ་མི་འདྲ་ལེ་ཤ་བཤད་མི་ཐོན་ཡི་ལགས། ཨ་ནི་འབདཝ་ད་དང་པ་ར་ཁྱབ་བསྒྲགས་འདི་གི་དམིགས་ཡུལ་ཅིག་ག་ཅི་ཨིན་ན་ཟེར་མི་ཅིག། ལགས་ལགས། དང་པ་ར་ང་བཅས་ནཱ་འབྲུག་རྒྱང་བསྒྲགས་ལས་འཛིན་དང་ཁྱོད་ར་ལུ་སྦེ་ཕུན་ཚོགས་ཀྱིས་ལོག་སྟེ་ར་ད་ང་ལུ་ནཱ་གསལ་ཞུ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། དེ་དང་གཅིག་ཁར་སྦེ་ད་ལྟོ་ང་བཅས་ནཱ་འབྲུག་རྒྱང་བསྒྲགས་ལས་འཛིན་རྒྱང་མཐོང་ནང་གཟིགས་མི་མི་སེར་ཡོངས་ལུ་ངེའི་ཧོངས་ལས་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ཨིན་ལགས། ནཱ་གིས་ཞུ་དོ་བཟུམ་སྦེ་ར་ང་བཅས་དུས་ཅི་གི་ཨིན་ཟླཝ་ཚེས་20་ལུ་ང་བཅས་ཀྱི་ཤེས་རིག་ལྷན་ཁག་གི་ངོས་ལས་ང་བཅས་ཁྱབ་བསྒྲགས་ཅིག་གནང་ཡི། ད་དེ་གི་གནད་དོན་འདི་ང་གིས་ད་རིམ་པ་བཞིན་དུ་སྦེ་ཞུ་བ་ཅིན་ལགས། དང་པ་ར་ཏེ་ང་གིས་ བློན་པོ་སྦེ་ཤེས་རིག་བློན་པོ་སྦེ་ཕྱག་ཞུ་ནི་འགོ་བཙུགསཔ་ཅིག་ཏེ་ང་གིས་ང་བཅས་ཤེས་རིག་ལྷན་ཁག་གི་ལས་བྱེདཔ་འདི་ཚུ་དང་གཅིག་ཁར་ཞལ་འཛོམས་ཅིག་ཚོགས། དེ་དང་གཅིག་ཁར་སྦེ་ཏེ་ང་བཅས་སློབ་གྲྭ་འདི་ཚུ་ནང་རྫོང་ཁག་ནང་སོ་སོ་ནང་སློབ་གྲྭ་གཟིགས་སྐོར་ནང་འགྱོ་འབདཝ་ད་ང་གིས་ཚར་འདི་སློབ་གྲྭ་66ཅིག་འདི་ནང་ལྷོད་ཅི་ཟེར་ཞུ་ནི། ཏེ་ང་གིས་སློབ་གྲྭ་ནང་འགྱོཝ་ད་ང་གིས་སློབ་དཔོན་དབུ་འཛིན་དེ་ལས་ང་བཅས་ཀྱི་ཤེས་རིག་གི་རྫོང་ཁག་དང་ཁྲོམ་སྡེ་གི་ཤེས་རིག་གཙོ་འཛིན་འགོ་དཔོན་འདི་ཚུ་དང་གཅིག་ཁར་ག་ར་ད་ལྟོ་ནཱ་ང་བཅས་ཀྱི་ཁྱབ་བསྒྲགས་ནང་དོན་ཚན་13དེ་ཅིག་ཡོད། ཏེ་ཨ་ནི་ང་གིས་ཁ་གསལ་སྦེ་སློབ་གྲྭ་རེ་རེ་ནང་དུས་ཚོད་གྷན་ཊ་གཉིས་གཉིས་གསུམ་གསུམ་ལྷག་སྟེ་སྦེ་ང་གིས་ཁོང་ལུ་ཁྱབ་བསྒྲགས་ཀྱི་སྐོར་ལས་མ་བཏུབ་བཏུབ་སྦེ་ཞུ་ཡི་ཟེར་ཞུ་ནི། ཏེ་དེ་འབདཝ་ལས་ཤུལ་ལས་ད་རུང་ང་བཅས་ཀྱི་ཤེས་རིག་གཙོ་འཛིན་འགོ་དཔོན་འདི་ཚུ་དང་གཅིག་ཁར་ཡང་ཞལ་འཛོམས་ཅིག་ཚོགས་འབདཝ་ད་ཨ་ནི་ཁྱབ་བསྒྲགས་ཀྱི་སྐོར་ལས་མ་བཏུབ་བཏུབ་སྦེ་ཧེ་མ་ལས་ར་ཞུ་ཡི་ཟེར་ཞུ་ནི། ཏེ་དེ་བཟུམ་སྦེ་ང་བཅས་ཀྱི་2024ནང་ཨིན་ཟླཝ་བརྒྱད་པ་ནང་ང་བཅས་རྒྱལ་ཡོངས་ཤེས་རིག་གི་གྲོས་ཚོགས་ཅིག་ཐིམ་ཕུག་ནང་ཚོགས་ཡི། དེ་སྒང་ཡང་ང་གིས་གྷན་ཊ་གཉིས་ལྷག་སྟེ་གིས་སྦེ་ཁྱབ་བསྒྲགས་ཀྱི་སྐོར་ལས་མ་བཏུབ་བཏུབ་སྦེ་ཞུ་ཡི་ཟེར་ཞུ་ནི། ཏེ་དེ་ནང་བཅའ་མར་གཏོགས་མི་ཡང་ང་བཅས་ཀྱི་ཁྲོམ་སྡེ་དང་རྫོང་ཁག་གི་ཤེས་རིག་གཙོ་འཛིན་འགོ་དཔོན་འདི་ཚུ་ཞུ་ཡི། དེ་ལས་ང་བཅས་ཀྱི་སློབ་དཔོན་དང་དབུ་འཛིན་འདི་ཚུ་ཡང་ཞུ་ཡི་ཟེར་ཞུ་ནི་སྦེ་ཨིན། ཏེ་དེ་གི་ཤུལ་མ་གྲོས་ཚོགས་ང་བཅས་ཀྱིས་མཇུག་བསྡུ་ཞིནམ་ལས་ང་བཅས་ཀྱི་ཤེས་རིག་ལྷན་ཁག་གི་དྲུང་ཆེན་ལུ་ཡང་ང་གིས་ཆ་ཅིག་སློབ་དཔོན་འདི་ཚུ་ལུ་ད་རུང་ཡིག་ཐོག་གི་ཐོག་ལས་ཁོང་ལུ་དྲན་གསོ་བཟུམ་ཅིག་སྦེ་ད་རུང་ཅིག་ཁྱབ་བསྒྲགས་ཅིག་བཏང་གནང་ཟེར་ཁོ་ལུ་ཞུ་ཞིནམ་ལས་ང་བཅས་2024གི་ཨིན་ཟླཝ་དགུ་པའི་ཚེས་20ནང་ད་རུང་ང་བཅས་ཡིག་ཚང་གི་ངོས་ལས་ཁྱབ་བསྒྲགས་ཅིག་བཏང་ཡི་ཟེར་ཞུ་ནི། དེའི་ཤུལ་ལས་ད་རུང་2024གི་ཨིན་ཟླཝ་12ནང་ང་བཅས་ཤེས་རིག་གཙོ་འཛིན་འགོ་དཔོན་འདི་ཚུ་གི་ཞལ་འཛོམས་ཅིག་ཚོགས་ཡི་ཟེར་ཞུ་ནི། ཏེ་དེ་སྒང་ཡང་ང་གིས་མ་བཏུབ་བཏུབ་སྦེ་ང་གི་ཧོངས་ལས་གསལ་བསྒྲགས་ཀྱི་སྐོར་ལས་ད་རུང་ཁོང་འདི་ཚུ་ལུ་ག་ར་ལུ་ཞུ་ཡི། ཏེ་ཤེས་རིག་གཙོ་འཛིན་འགོ་དཔོན་འདི་ཚུ་གིས་ཁོང་ར་གི་རྫོང་ཁག་ནང་དང་ཁྲོམ་སྡེ་ནང་ཡོད་མི་སློབ་དཔོན་དང་དབུ་འཛིན་འདི་ཚུ་ག་ར་ལུ་མ་བཏུབ་བཏུབ་སྦེ་ཞུ་གནང་ཟེར་དེ་སྦེ་ང་གི་ཧོངས་ལས་ཞུ་ཡི་ཟེར་ཞུ་ནི། ཏེ་དེའི་ཤུལ་ལས་ཏེ་ང་བཅས་ཀྱི་ད་ཤེས་རིག་ལྷན་ཁག་དེ་2025ནང་ང་བཅས་ཀྱི་སློབ་གྲྭ་འགོ་བཙུགས་ད་ལགས། ད་འབདན་སློབ་གྲྭ་འགོ་བཙུགས་ནི་དུས་ཚོད་རནམ་ད་ད་ང་གི་ཧོངས་ལས་ད་རུང་ང་གི་ཕེསི་བུཀ་གི་ཐོག་ལས་ཏེ་མི་སེར་གྱི་བརྡ་བརྒྱུད་ཀྱི་ཐོག་ལས་མི་སྡེ་བརྡ་བརྒྱུད་ཀྱི་ཐོག་ལས་ཏེ་ང་གི་ཧོངས་ལས་ད་ང་བཅས་ཤེས་རིག་གི་བཟའ་ཚང་ལུ་ཡང་ཏེ་ཤེས་རིག་གི་བཟའ་ཚང་ཟེར་སླབ་ད་ང་བཅས་ཀྱི་སློབ་དཔོན་སློབ་ཕྲུག་དབུ་འཛིན་དེ་ལས་ང་བཅས་ཀྱི་ཕམ་འདི་ཚུ་གི་དོན་ལུ་ཏེ་ང་གི་ཧོངས་ལས་ཁོང་གི་དོན་ལུ་མེ་སེཇ་ཅིག་ང་གི་ཧོངས་ལས་ཁོང་ལུ་ཕུལ་ཡི་ཟེར་ཞུ་ནི། ཏེ་དེ་ནང་མེ་སེཇ་འདི་ང་གིས་བཏང་མི་འདི་སློབ་དཔོན་སློབ་ཕྲུག་དང་ཕམ་གྱི་དོན་ལུ་ཨིན་ཟེར་ཞུ་ནི། ད་ཨ་ནི་འདི་2025གི་ཨིན་ཟླཝ་2པའི་ཨིན་ཚེས་17གྱི་ཨིན་ཟེར་ཞུ་ནི། ཏེ་དེའི་ཧོངས་ལས་ད་ཧེ་མ་ལས་ར་ང་གིས་ལོ་ལྟར་བཞིན་དུ་སྦེ་ཏེ་ང་བཅས་ཀྱི་ཁྱབ་བསྒྲགས་ཀྱི་སྐོར་ལས་མ་བཏུབ་བཏུབ་སྦེ་ཞུ་སྟེ་ཨིན། ཏེ་ང་གི་ཧོངས་ལས་འབད་བ་ཅིན་ད་ལྟོ་སྤྱི་ཕབ་འབད་བ་ཅིན་ང་གིས་འདི་ཚར་70 དང་80 དེ་ཅིག་འདི་ང་གིས་ཞུ་ནུག་ཟེར་ཞུ་ནི། ལགས། ཏེ་ཨ་ནི་ཁྱབ་བསྒྲགས་འདི་ལོག་ཅི་ལོག་ཅི་འདི་ཚར་70 དང་80 དེ་ཅིག་འདི་མ་ཤེས་ག་གིས་ཞུ་ག་བཊ་ང་གིས་འདི་ཞུ་ཡི་ཟེར་ཞུ་ནི། ལགས། སོ་ཁོང་ག་ར་གིས་མཁྱེན་ཟེར་ཞུ་ནི་སྦེ་ཨིན། ཏེ་2025གི་ད་ང་བཅས་སློབ་གྲྭ་འགོ་བཙུགས་ད་ཏེ་ད་རུང་མ་བཏུབ་བཏུབ་སྦེ་ཧེ་མ་གི་བཟུམ་སྦེ་གནོད་བཤད་འདི་ཚུ་ལེ་ཤ་ཅིག་ར་བཀོད་མི་ཐོན་ཡི་ཟེར་ཞུ་ནི། དེ་འབདཝ་ལས་བརྟེན་ད་ང་གིས་ལོག་ཅི་ལོག་ཅི་སྦེ་དྲན་གསོ་བཟུམ་སྦེ་ཁོང་ལུ་བཀོད་དེ་འབད་དེ་འབད་རུང་ར་ཏེ་ང་བཅས་སློབ་དཔོན་འདི་ཚུ་གི་ཧོངས་ལས་ཕྱག་ལཱ་ལེགས་ཤོམ་སྦེ་མ་མཛད་དོ་བཟུམ་སྦེ་ཚོར་ཡི། དེ་འབདཝ་ལས་བརྟེན་ང་གིས་ར་ད་ཧེ་མ་འདི་ང་བཅས་ཤེས་རིག་དྲུང་ཆེན་གྱི་ནང་ལས་ཁྱབ་བསྒྲགས་ཅིག་བཏང་ཡི། ད་འབདན་འདི་ཨ་ཙི་མི་བཏུབ་ནི་མས་ཟེར་མནོ་སྟེ་གིས་སྦེ་ད་བློན་པོ་གི་ནང་ལས་ར་ང་བཅས་ཀྱིས་ཁྱབ་བསྒྲགས་ཅིག་ད་ མཇུག་མཐའ་མཇུག་ལུ་ཅིག་བཏང་དགོཔ་ཨིན་མས་ཟེར་ང་གིས་ར་ཐག་བཅད་དེ་གིས་སྦེ་ཏེ་དེ་སྦེ་བཏང་དགོཔ་ཐོན་ཡི་ཟེར་ཞུ་ནི་ལགས། ཏེ་བཏང་ནི་གི་གནད་དོན་འདི་ཁག་ཤོས་ར་གཉིས་ཡོད་ཟེར་ཞུ་ནི་ལགས། ཏེ་དང་པ་ར་ང་བཅས་སློབ་གྲྭ་ཟེར་མི་འདི་ཏེ་ད་ལྟོ་ང་གིས་སློབ་གྲྭ་ཟེར་མི་འདི་སློབ་དཔོན་དང་སློབ་ཕྲུག་འདི་ཚུ་དཔེ་ཆ་ལེགས་ཤོམ་སྦེ་ལྟ་ཚུགས་ནི་གི་ས་གོ་ཅིག་མས་པ་ལགས། ཏེ་སློབ་ཕྲུག་འདི་ཚུ་ཡང་ད་ལྟོ་ད་ང་བཅས་སློབ་གྲྭ་འདི་ཁྱིམ་གཉིས་པ་ཨིན་ཟེར་དེ་སྦེ་བརྩི་བས། ཏེ་སློབ་དཔོན་འདི་ཚུ་ཡང་ཕམ་གཉིས་པ་ཨིན་ཟེར། དེ་འབདཝ་ད་ང་བཅས་སློབ་ཕྲུག་འདི་ཚུ་དཔེ་ཆ་ལྟ་བར་འགྱོཝ་ད་ཏེ་ལ་ལུ་སློབ་ཕྲུག་འདི་ཚུ་གི་ཁྱིམ་ནང་གནས་སྟངས་མ་ཤེས་ག་དེ་སྦེ་ཡོད་དོ་སྨོ་ལགས། སླབ་མི་ཚུགས་པས། ཏེ་ལ་ལུ་གིས་ནཱ་ཕམ་འདི་ཚུ་གིས་རྒྱབ་སྐྱོར་འབད་དོ། ལ་ལུ་ནཱ་ཏེ་མང་ཤོས་ར་ད་ལྟོ་ད་རེས་ནངས་པ་ང་བཅས་ཕམ་འདི་ཚུ་ཡང་ཁ་གྱེས་སྦེ་འགྱོ་སྟེ་གིས་སྦེ་གནས་སྟངས་ལེགས་ཤོམ་མེད་དོ་ཟེར་ཏེ་ང་བཅས་ཀྱིས་མཁྱེན། ཏེ་ཨ་ནི་འབདཝ་ད་ཏེ་སློབ་གྲྭ་ནང་འོངམ་ད་ཨ་ལུ་འདི་ཚུ་ལུ་སློབ་གྲྭ་གི་གནས་སྟངས་འདི་ཨེ་ཅིག་ལེགས་ཤོམ་སྦེ་བཟོ་གནང་ཟེར་ལགས། ཏེ་ཨ་ནི་འབདཝ་ད་སློབ་དཔོན་དང་སློབ་དཔོན་འདི་ཚུ་གིས་ཡང་ང་བཅས་ཀྱི་སློབ་ཕྲུག་འདི་ཚུ་ལུ་ཁོང་ར་གི་ཨ་ལུ་བཟུམ་སྦེ་ར་ཏེ་ཁོང་འདི་ཕམ་བཟུམ་སྦེ་ར་འབད་དགོཔ་སྦེ། དེ་ལས་སློབ་ཕྲུག་འདི་ཚུ་ཡང་སློབ་གྲྭ་ནང་འོངམ་ད་ཁོང་ཡང་སེམས་དགའ་སྦེ་དཔེ་ཆ་ལྟ་བར་འོང་རུང་ར་སེམས་དགའ་སྟེ་གིས་སྦེ་དེ་བཟུམ་སྦེ་ཏེ་སློབ་དཔོན་འདི་ཚུ་གིས་ཡང་སློབ་གྲྭ་ནང་འགྱོ་སྟེ་འབད་རུང་ར་ཁོང་ར་དཔེ་ཆ་སྟོན་ནི་གི་སེམས་དགའ་དོ་བཟུམ་སྦེ་བཟོ་ནི་གི་གནས་སྟངས་ཅིག་བཟོ་ནི་གི་དོན་ལུ་ཨིན། ཏེ་གཉིས་པ་འདི་འབདན་ད་ང་བཅས་ཕྱག་ལཱ་ག་ཅི་མཛད་དེ་འབད་དེ་འབད་རུང་ར་ཏེ་ང་བཅས་ཕྱག་ལཱ་མཛདཔ་ད་འདི་ཏེ་འགན་ཁུར་དང་འགན་འཁྲི་འདི་འབག་སྟེ་ར་འབད་དགོ་ཟེར་ཞུ་ནི། དེ་འབད་ནི་འདི་གིས་ཏེ་ཁྱབ་བསྒྲགས་བཏང་མི་གི་གནད་དོན་འདི་དེ་ཨིན་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། མི་རྗེ་ཁྱོད་ར་གིས་ཤེས་རིག་བློན་པོ་སྦེ་བྱོན་ཞིནམ་ལས་འགོ་བཙུགས་ཏེ་གིས་སྦེ་ཕྱག་ལཱ་ག་དེ་སྦེ་གནང་ཡི་ག་དབྱེ་ཞིབ་ག་དེ་སྦེ་གནང་ཡི་ག་དེ་ལས་བརྟེན་ཏེ་གིས་སྦེ་དྲན་གསོ་ཕུལ་དགོཔ་ཞུ་དགོཔ་བཅར་དགོཔ་ཚུ་མ་བཏུབ་བཏུབ་སྦེ་ཞུ་ཡི་ཟེར། ཨིན་རུང་ཡང་ལན་མཇུག་ཁར་ལྷོདཔ་ད་ལུ་ཤེས་རིག་བློན་པོ་གིས་ར་ཐག་བཅད་དེ་གིས་སྦེ་གནང་ནི་ཟེར་མི་འདི་གནམ་མེད་ས་མེད་ལེགས་ཤོམ་ཨིན་པས། འདི་ནང་དོན་ནི་ལས་ཁྱབ་བསྒྲགས་འབད་བ་ཅིན་ཤོག་གྲངས་གསུམ་གྱི་རྩིས་འདུག་ལགས། ཤོག་གྲངས་གསུམ་འདི་གསུམ་ནང་ལུ་ཡོད་པའི་གི་དོན་ཚན་ཁག་13ཚུ་རེ་རེ་སྦེ་མཇལ་ལྟཝ་ད་ལུ་གནམ་མེད་ས་མེད་ཕན་ཐོགས་མི་ཙང་ཙ་ར་ཨིན་པས་ཟེར། ག་ནི་བ་ཁག་ཆེ་ཏོག་ཏོ་ཙང་ཙ་ཨིན་པས་ཟེར། ཏེ་ཁྱབ་བསྒྲགས་འདི་ལུ་ངོས་ལེན་དང་ཡིད་ཆེས་ཨ་ནི་སྦེ་ཕུལ་དོ་ཟེར། གནམ་མེད་ས་མེད་བཀའ་དྲིན་ཆེ་ཟེར། ད་ཁྱབ་བསྒྲགས་ཀྱི་ནང་ལུ་དོན་ཚན་དང་པའི་ནང་ལུ་ཨིན་པས་ལགས། དམིགས་བསལ་དུ་ཅིག་འདི་ནང་ག་ཅི་ཚུད་དེ་གིས་སྦེ་འདུག་ཟེར་བ་ཅིན་རྫོང་ཁ་སློབ་དཔོན་ཚུ་ལོག་ཚུ་སྦེ་བཙུགས་དགོ་པའི་གི་རྒྱབ་ཁུངས་ཅིག་ག་ཅི་ཡོད་ག་ཟེར། ད་ཨ་ནི་ཐུགས་ཐག་བཅད་མི་མི་རྗེ་ཁྱོད་ར་གིས་ཨིན་པས་གསུངས་ཏེ། ཨ་ནི་འབདཝ་ད་ལུ་འདི་གི་དོགས་སེལ་ཡང་མི་རྗེ་ཁྱོད་ར་གིས་ར་བཀའ་དྲིན་བསྐྱང་དགོ་ནི་མས་ཟེར། རྫོང་ཁ་སློབ་དཔོན་ཚུ་ལོག་ཚུ་སྦེ་བཙུགས་དགོ་པའི་གི་ཁུངས་ཅིག་ག་ཅི་ཡོད་ག་ཟེར། ལགས་བཀའ་དྲིན་ཆེ་ལགས། ད་ཨ་ནི་སྦེ་ཨིན་ལགས། ད་རྫོང་ཁ་སློབ་དཔོན་ཟེར་ང་བཅས་ཤེས་རིག་ལྷན་ཁག་འདི་ང་བཅས་ལྷན་ཁག་དགུ་ནང་ལས་སྦོམ་ཤོས་ར་ཨིན་ལགས། ཏེ་ང་བཅས་སློབ་དཔོན་གྱི་གྱངས་ཁ་འབད་དེ་འབད་རུང་ར་ད་12217དེ་ཅིག་ཡོད་ལགས། ཏེ་ང་བཅས་ཞི་གཡོག་ལྷན་ཚོགས་ནང་འབད་བ་ཅིན་ང་བཅས་བརྒྱ་ཆ་40དེ་ཅིག་གིས་འོང་མས་ལགས། ཏེ་ང་བཅས་སློབ་ཕྲུག་གི་གྱངས་ཁ་འབད་བ་ཅིན་1,96332དེ་ཅིག་ཡོད་ཟེར་ཞུ་ནི་ལགས། ཏེ་ང་གི་ཧོངས་ལས་ཏེ་ང་གིས་འདི་མནོ་བསམ་ག་དེ་སྦེ་བཏང་དོ་འབད་བ་ཅིན་ཏེ་ང་ར་ཤེས་རིག་བློན་པོ་འབད་ཞིནམ་ལས་ཏེ་ང་བཅས་ཀྱི་སློབ་ཕྲུག་དེ་ལས་སློབ་དཔོན་ཏེ་ང་བཅས་ཀྱི་ལས་བྱེདཔ་ཤེས་རིག་ལྷན་ཁག་ནང་ག་ར་ཕྱག་ཞུ་མི་འདི་ཚུ་ག་ར་ང་གི་བཟའ་ཚང་བཟུམ་སྦེ་ཨིན་ཟེར་དེ་སྦེ་མནོ་བསམ་བཏངམ་ཨིན་ལགས། ཏེ་ཁོང་ར་ལུ་ཕན་ནི་དང་གི་ད་ཁོང་ར་ལུ་བདག་འཛིན་འབད་ནི་གི་འགན་ཁུར་ཡང་ང་ལུ་ཕོགཔ་ཨིན་ཟེར་ང་འདི་དེ་སྦེ་མནོ་བསམ་བཏངམ་ཨིན་ཟེར་ཞུ་ནི་ལགས། ཏེ་རྫོང་ཁ་སློབ་དཔོན་ཟེར་ཐོན་མི་འདི་ད་རྫོང་ཁ་སློབ་དཔོན་སྦེ་བཙུགས་དགོ་པའི་གནད་དོན་འདི་ལགས། ཏེ་གནོན་ཤུགས་གནམ་མེད་ས་མེད་བཀོད་ནི་ཐོན་ཡི་ཟེར་ཞུ་ནི། ཏེ་གནོན་ཤུགས་བཀོད་རནམ་ད་མང་ཤོས་ར་ང་བཅས་རྫོང་ཁ་སློབ་དཔོན་གྱིས་ལྷོད་ཅི་ཟེར་ཞུ་ནི། ཏེ་རྫོང་ཁ་སློབ་དཔོན་གྱི་ད་རྫོང་ཁ་སློབ་དཔོན་གྱི་འདི་དྲངམ་མས་ཟེར་སླབ་ད་ཁོང་གིས་འདི་ང་བཅས་ལུ་དྲིས་བཀོདཔ་ད་གི་དྲངམ་མས་ཟེར་མེན་པར་དཔེ་ཆ་སྟོནམ་ད་གི་དྲངམ་མས་ཟེར་གནོན་ཤུགས་དེ་སྦེ་བཀོད་ཡི་ཟེར་བཀོད་མི་ཐོན་ཡི་ཟེར་ཞུ་ནི། ཏེ་ང་བཅས་ཤེས་རིག་གི་འབད་བ་ཅིན་ཏེ་ཨ་ལུ་འདི་ཚུ་ལུ་དྲིས་བཀོད་ནི་གི་ས་གོ་འདི་སློབ་གྲྭ་འདི་ཨིན་མས། ཏེ་དེ་སྦེ་དང་པ་འདི་ང་བཅས་ཁྱིམ་ནང་ཨིན་མས་ལགས། དྲིས་བཀོད་ནི་གི་ས་གོ་འདི་དང་པ་ཨིན་མས། ཏེ་གཉིས་པ་འདི་སློབ་གྲྭ་ནང་ཨིན་མས་ལགས། ཏེ་དྲིས་འདི་ང་བཅས་ག་ར་བཀོད་དགོ། ཏེ་དྲིས་བཀོད་ནི་གི་ས་གོ་ཐད་ཁར་ལྷོདཔ་ད་ཏེ་ང་གིས་ཁྱབ་བསྒྲགས་ནང་གི་གཟིགས་པ་ཅིན་ཏེ་ང་གིས་རྫོང་ཁ་སློབ་དཔོན་ and all teaching staff ཟེར་ཨ་ནཱ་ཚུད་དེ་ཡོད་ལགས། ལགས། ཏེ་རྫོང་ཁ་སློབ་དཔོན་ཟེར་ཚུད་མི་འདི་ ད་ལྟོ་ཚུན་ཚོད་ང་ལུ་གནོད་སྐྱོན་བཀོད་མི་འདི་མངམ་ར་རྫོང་ཁ་ལས་སྦེ་གི་ཐོན་ཡི། ཏེ་གཞན་ཚེ་ཚུན་གྱི་དེ་ལས་རྩིས་ཀྱི་སློབ་དཔོན་གྱི་ཨ་ཙི་རེ་ཐོན་ཡི། ཏེ་སློབ་དཔོན་གཞན་འདི་ཚུ་ཨང་རྩིས་ཀྱི་འབད་རུང་ཚེ་ཚུན་གྱི་འབད་རུང་ཨིང་སྐད་ཀྱི་འབད་རུང་སློབ་དཔོན་གྱི་དྲག་མས་ཟེར་ང་འབད་ས་གནོད་སྐྱོན་བཀོད་མི་མ་ལྷོད། དེ་འབད་ནི་འདི་གིས་ང་བཅས་ང་གིས་ཨ་ནི་ཁྱབ་བསྒྲགས་ནང་བཏངམ་ད་རྫོང་ཁ་སློབ་དཔོན་ཟེར་ཨ་ཙི་གོ་བ་སྦོམ་སྦེ་ལེན་ནི་གི་གསུང་མི་འདི་སློབ་དཔོན་འདི་ཚུ་ལུ་དྲན་གསོ་བཟུམ་ཅིག་སྦེ་ཨིན་ཟེར་ཞུ་ནི་ལགས། ཏེ་ང་གིས་ད་རིས་དོགས་པ་དེ་སྦེ་སེལ་དགོཔ་གི་དོན་དག་འདི་ལགས། ཏེ་ཧེ་མ་ང་བཅས་ཀྱི་འཆར་གཞི་འདི་ཏེ་ཨ་ནི་གི་ཁྱབ་བསྒྲགས་བཏང་ནི་གི་ཧེ་མ་ཏེ་ང་གིས་ང་བཅས་ཀྱི་ཤེས་རིག་གཙོ་འཛིན་འགོ་དཔོན་འདི་ཚུ་དང་ག་ར་ཞལ་འཛོམས་ཅིག་ཚོགས་སྦེ་ཏེ་ཁོང་ལུ་ལེགས་ཤོམ་སྦེ་བཤད་དེ་ཏེ་ཨ་ནི་གི་དོན་དག་འདི་རེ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 ་ག་ཅི་ཨིན་ན་ཟེར་དོན་དག་འདི་རེ་རེ་སྦེ་བཤད་ནི་གི་དེ་སྦེ་ང་བཅས་ཀྱི་འཆར་གཞི་འདི་ཏེ་འཆར་གཞི་འདི་ང་བཅས་ཀྱིས་མནོ་དོ་བཟུམ་སྦེ་འགྱོ་མ་ཚུགས། ང་གིས་རྒྱལ་ཁབ་ཀྱི་ཕྱག་ལཱ་འཐོན་ནི་འདི་གིས་ང་ཕྱི་རྒྱལ་ཁབ་འགྱོ་དགོཔ་ཐོན། དེ་འབད་ནི་འདི་གིས་ང་གིས་ལེགས་ཤོམ་སྦེ་གསལ་སྦེ་ཞུ་མ་ཚུགས་ཟེར་ཞུ་ནི། ཏེ་ཤུལ་ལས་བཤད་དེ་ཞུ་མི་གི་གནད་དོན་ཅིག་ད་རུང་འདི་ང་བཅས་ཀྱི་ཞལ་འཛོམས་ཅིག་ཚོགས་ནི་ཡོད་ལགས། གནས་ཚུལ་གྱི་ཞལ་འཛོམས་ཟླཝ་རེ་རེ་ནང་བདུན་ཕྲག་ནང་ང་བཅས་ཀྱི་ཞལ་འཛོམས་ཅིག་ཚོགས་ནི་ཡོད་ལགས། ཏེ་གནས་ཚུལ་གྱི་ཞལ་འཛོམས་ཅིག་ཚོགས་འབདཝ་ད་དེ་གི་སྐོར་ལས་ཨ་ནི་ཁྱབ་བསྒྲགས་ཀྱི་སྐོར་ལས་དྲི་བ་བཀོད་མི་དྲི་བ་གསུམ་དེ་ཅིག་ཐོན་ཡི་ལགས། ལགས། ཏེ་ཨ་ནི་འབདཝ་ད་ཏེ་དྲི་བ་ཏེ་ང་ར་འདི་རྒྱལ་ཁབ་ནང་མ་བཞུགས་ནི་འདི་གིས་ཏེ་ང་བཅས་ཀྱིས་ལན་རྐྱབ་པར་འགྱོཝ་ད་འདི་ང་བཅས་ཀྱི་མདོ་ཆེན་ཡང་ཅིན་འབད་རུང་དྲུང་ཆེན་འགྱོ་དགོཔ་སྦེ་ཨིན་མས་ལགས། ཏེ་ཨ་ནི་ཁྱབ་བསྒྲགས་ཀྱི་སྐོར་ལས་ལེགས་ཤོམ་སྦེ་ང་གིས་མནོ་བསམ་བཏང་དོ་བཟུམ་སྦེ་ཏེ་ཁོང་གིས་ཡང་མི་མཁྱེན། དེ་འབདཝ་ལས་བརྟེན་ང་གི་པི་ཨེ་ལུ་ར་སླབ་སྟེ་གིས་སྦེ་ཏེ་མི་རྗེ་བློན་ཆེན་གྱི་ཡིག་ཚང་ནང་དེ་ལས་གནས་ཚུལ་བསྡུ་ལེན་པ་འདི་ཚུ་ལུ་ཡང་ཁོང་ལུ་ཞུ་ནི། ང་ར་ཚར་གཅིག་ལོག་ལྷོདཔ་ཞིནམ་ལས་ཏེ་ཁོང་གི་ཨ་ནི་དོགས་པ་འདི་ང་གིས་སེལ་གེ་ཟེར་དེ་སྦེ་ཞུ་ཡི་ལགས། ཏེ་ཨིན་དེ་འབད་རུང་ཏེ་ཁོང་གིས་ང་གིས་ཁོང་ལུ་ཞུ་སྟེ་འབད་རུང་ད་རུང་ཨ་ཙི་ཧ་མ་གོཝ་ཅིག་བཟུམ་ཅིག་སྦེ་ཚོར་ཡི། དེ་འབད་ནི་འདི་གིས་ད་རིས་ང་གིས་ནཱ་འོང་མི་གི་དོན་དག་ཅིག་འདི་དེ་སྦེ་ཨིན་ཟེར་ཞུ་ནི། ཏེ་རྫོང་ཁ་སློབ་དཔོན་འདི་ཚུ་གིས་མང་ཤོས་ར་ཁོང་ར་གི་སློབ་དཔོན་འདི་ཚུ་གིས་དྲག་མས་ཟེར་གནོད་སྐྱོན་བཀོད་མི་མངམ་སྦེ་ཐོན་ནི་འདི་གིས་ལགས། རྫོང་ཁ་སློབ་དཔོན་སྦེ་ཞུ་མི། ཏེ་ང་བཅས་ཀྱི་ཧོངས་ལས་འབད་བ་ཅིན་ཁྱབ་བསྒྲགས་ནང་གཟིགས་པ་ཅིན་ཏེ་ང་བཅས་ཀྱི་ཨ་ནི་སློབ་དཔོན་འདི་ཚུ་གིས་དྲགམ་ད་སྨོ་ལགས། ཏེ་སློབ་དཔོན་འདི་ཚུ་གིས་ལགཔ་བཀལ་ནི་འདི་ལགཔ་འདི་མ་བཀལ་ཟེར་མི་འདི་ཡོད་ལགས། ཏེ་གྲི་འདི་མ་བཀལ་ཟེར་མི་འདི་གྲི་འདི་བཀལ་ནི་མི་འོང་ཟེར་མི་འདི་ཁྱབ་བསྒྲགས་ནང་མེད་ལགས། ཏེ་ལགཔ་འདི་མ་བཀལ་ཟེར་མི་འདི་དོན་དག་ཅིག་འདི་ད་ཅི་ང་གིས་ཞུ་དོ་བཟུམ་སྦེ་ཏེ་ང་ཤེས་རིག་བློན་པོ་འབད་ཞིནམ་ལས་བདག་འཛིན་འདི་སློབ་ཕྲུག་ཡང་བདག་འཛིན་ང་བཅས་ལྷན་ཁག་གིས་ར་འབད་དགོ། ཏེ་སློབ་དཔོན་ཡང་བདག་འཛིན་ང་བཅས་ལྷན་ཁག་གིས་ར་འབད་དགོ་ལགས། ཏེ་སློབ་ཕྲུག་ལུ་བདག་འཛིན་འབད་མི་འདི་ལམ་ལུགས་འདི་ཡོད། ཏེ་སློབ་དཔོན་འབད་སར་ལྷོདཔ་ད་ཏེ་སློབ་དཔོན་འདི་ཚུ་ད་ཅིག་ཟ་སྦེ་སྨོ་ལགས། ཏེ་ཅིག་ཟ་སྦེ་ཨ་ལུ་ཆུང་ཀུ་མས། ཏེ་སློབ་དཔོན་འདི་ཚུ་འདི་མི་སྦོམ་མས། ཏེ་ཁོང་གིས་ཅིག་ཟ་སྦེ་ཨ་ལུ་ལུ་བདེ་འཇགས་ལུསཔ་ད་ཁོང་ར་ཤུགས་སྦེ་འགྱོ་ནི་མས་པ་ལགས། ཏེ་ཤུགས་སྦེ་འགྱོཝ་ད་ད་ཨ་ལུ་གི་གདོང་གུ་རེ་ཅིག་ཁར་མིག་ཏོ་ཁར་རེག། མིག་ཏོ་ཁར་རེག་འབདཝ་ད་ཨ་ལུ་ཞཝ་སྦེ་ཡར་སོང་པ་ཅིན་ད་ཨ་ལུ་འདི་ཚུ་ལུ་ཏེ་མགུ་ཏོ་ཁར་རེག་མས་ཟེར་ཡང་ང་གིས་གོ་ཡི། ཏེ་ཁོང་གིས་ད་མགུ་ཏོ་ཁར་རེག་པ་ཅིན་སྨོ་ལགས། མགུ་ཏོ་ཁར་དྲངས་པ་ཅིན་འདི་ཏེ་ཨ་ལུ་འདི་ཚུ་ཤི་སོང་པ་ཅིན་ག་དེ་སྦེ་འགྱོ་ནི་མས། ཏེ་ཨ་ནི་འབདཝ་ད་སེམས་ཕམ་ནི་དང་ཐུགས་ཕམ་ནི་འདི་སློབ་དཔོན་ལུ་རྐྱངམ་ཅིག་འོང་ནི་མས། དེ་ལས་ཨ་ལུ་གི་ཕམ་དང་ཨ་ལུ་ལུ་འོང་ནི་མས། དེ་འབདཝ་ལས་བརྟེན་ཏེ་ང་གི་ཧོངས་ལས་འདི་སློབ་དཔོན་འདི་ཚུ་ལུ་དྲན་གསོ་བཟུམ་ཅིག་སྦེ་ཨིན་ལགས། ཏེ་ཁོ་ཡང་ང་གི་ཨ་ལུ་བཟུམ་སྦེ་ར་ཨིན་པ་ལགས། ལགས་སོ། སློབ་དཔོན་འབད་རུང་སློབ་ཕྲུག་འབད་རུང་ཞི་གཡོགཔ་ག་འབད་དེ་འབད་རུང་ར་ང་གིས་འདི་ཁོང་འདི་ཚུ་ལུ་ང་གི་ནང་ལས་གཞན་ལོ་ན་རྒན་ཤོས་ཡང་ཡོད་ལགས། ཤེས་རིག་ལྷན་ཁག་ནང་ཕྱག་ལཱ་གནང་མི། ཏེ་ང་གིས་འདི་ཁོང་ལུ་ང་གི་ཨ་ལུ་བཟུམ་སྦེ་ར་དེ་སྦེ་མནོ་བས། ཏེ་ང་གིས་འདི་ཁོང་ལུ་དྲན་གསོ་འབད་ཡི། ཏེ་ཤུལ་ལས་ཨ་ནི་བཟུམ་ཁོང་ར་ར་སྟབས་མ་བདེཝ་ཐོན་པ་ཅིན་ཤུལ་ལས་ཨ་ལུ་ཤི་སོང་པ་ཅིན་འདི་ཏེ་བཙོན་ཁང་ནང་འགྱོ་དགོཔ་ཐོན་རུང་ལགས་སྨོ་ལགས། ལགས། ཁྲིམས་ཁང་ནང་འགྱོ་དགོཔ་ཐོན་རུང་སློབ་དཔོན་འདི་ཚུ་འགྱོ་དགོཔ་ཐོནམ་མས་ལགས། ཏེ་ཨ་ནི་འབདཝ་ད་ང་བཅས་ལྷན་ཁག་གི་ངོས་ལས་རྒྱབ་སྐྱོར་ག་ནི་ཡང་འབད་མི་ཚུགས་པས་ལགས་འདི་ག། ཏེ་ཨ་ནི་འབདཝ་ད་ཁོང་ར་ཡང་ང་གི་ཨ་ལུ་བཟུམ་སྦེ་ར་མནོ་སྟེ་གིས་སྦེ་ང་གིས་དྲན་གསོ་སྦེ་ཁོང་ལུ་ཞུ་བས་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱི་བཟའ་ཚང་ཤེས་རིག་ནང་ཤེས་རིག་གི་བཟའ་ཚང་ང་བཅས་དགའ་ཏོག་ཏོ་སྐྱིད་ཏོག་ཏོ་སྦེ་སྡོད་དགོ་ཟེར་ཁ་ཚེ་ཞུ་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས་མི་རྗེ། མི་རྗེ་རྫོང་ཁ་གི་སློབ་དཔོན་ཚུ་ལུ་མ་དགའཝ་འདི་མེད་ག་ལགས། མེད། ལགས་སོ། ལགས། བཀའ་དྲིན་ཆེ། ང་གིས་ད་ལྟོ་ང་སློབ་གྲྭ་གི་གཟིགས་སྐོར་ནང་འགྱོ་འབདཝ་ད་སློབ་དཔོན་འདི་ཚུ་ལུ་དྲིས་ལགས། ལགས། ཏེ་ཁོང་ལུ་ག་དེ་སྦེ་ཨིན་ན་ཏེ་ང་བཅས་ཀྱིས་ཁྱབ་བསྒྲགས་བཏང་མི་འདི་ཁོང་ལུ་ཐུགས་ཕམ་ཅི་ག་ཟེར་ང་གིས་དྲི་བལྟཝ་ད་ཏེ་ཁོང་གིས་མང་ཤོས་ཀྱིས་ར་སླབ་དེས་ལགས། ང་བཅས་ལུ་འདི་ག་ནི་ཡང་མ་ཚོར། ང་བཅས་ལུ་ཐུགས་ཕམ་མ་འགྱོ། ང་བཅས་ཀྱིས་ཤེས། ང་བཅས་ཨ་ལུ་འདི་ཚུ་དྲག་ནི་མེད་ཟེར། ཨ་ལུ་འདི་ཚུ་དྲག་ནི་མེད། ཏེ་ཨ་ལུ་གིས་ཡང་ཤེས། ང་བཅས་ཀྱིས་ཡང་ཤེས། ཕམ་གྱིས་ཡང་ཤེས་ལགས། སོ་ཨ་ནི་འབདཝ་ད་ང་བཅས་ལུ་འདི་ག་ནི་ཡང་མ་ཚོར་ཟེར། ཏེ་མང་ཤོས་ཀྱིས་ར་ཏེ་གཅིག་གིས་ཡང་སློབ་དཔོན་གཅིག་གིས་ར་དབུ་འཛིན་གཅིག་གིས་ད་རུང་ང་བཅས་ཀྱི་ཤེས་རིག་འགོ་དཔོན་ག་གིས་ཡང་ང་འབད་ས་ད་ང་བཅས་ནཱ་ལས་བཏང་མི་ཁྱབ་བསྒྲགས་འདི་ད་མི་བཏུབ་པས་ཟེར། མི་བཏུབ་པས། ང་བཅས་ཐུགས་ཕམ་ཅི་ཟེར་སླབ་མི་ཅིག་ཡང་མ་ཐོན་ཟེར་ཞུ་ནི། ཧེང་སྐལ་ར་ཁོང་གིས་སླབ་དེས་ང་བཅས་ར་བཟོ་བ་ཡར་སོང་། ཨ་ནི་འདི་ང་བཅས་ལུ་དྲན་གསོ་བཟུམ་ཅིག་སྦེ་ང་བཅས་ཀྱིས་དེ་སྦེ་མནོ་ཡི། ཏེ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་དེ་སྦེ་ཞུ་ཡི་ཟེར་ཞུ་ནི། ཏེ་ཨ་ཏི་ཨ་ལུ་འདི་ཚུ་ལུ་ཏེ་དྲངམ་ད་ཁོང་ར་ཨ་ཙི་ཅིག་ཁོང་ར་ར་ཨ་ཙི་དེ་སྦེ་ཨ་ལུ་ལུ་དྲངམ་པ་ཅིན་འདི་ཁོང་ར་ཨ་ཙི་མ་དགའཝ་འདི་ཐོན་འོང་། ལགས་སོ། ཏེ་ཨ་ནི་འདི་དྲན་གསོ་བཟུམ་ཅིག་སྦེ་ཁོང་གིས་འབག་དགོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས་མི་རྗེ། མི་རྗེ་གི་ཁ་ཐུག་ལས་རྫོང་ཁ་སློབ་དཔོན་ཟེར་བཙུགས་དགོ་མི་གི་དམིགས་ཡུལ་ཧིང་སངས་ས་འདུག། བཀའ་དྲིན་ཆེ་ཟེར། དེ་ནང་ལུ་སྟབས་མ་བདེཝ་ག་ཅི་ཡང་ཡོདཔ་སྦེ་མ་མཇལ་ཟེར། གནམ་མེད་ས་མེད་དམིགས་ཡུལ་ལེགས་ཤོམ་ཨིན་པའི་གི་ཁར་ལུ་རྫོང་ཁ་སློབ་དཔོན་ཁོང་ར་དང་ཡང་ཕྱད་འབདཝ་ད་ལུ་ང་བཅས་ཀྱིས་དྲང་དྲགས་ར་མེན་འདི་གིས་ང་བཅས་སེམས་ཁར་ར་མ་ཕོག་ཟེར་སླབ་ཨིན་པས་ཟེར། དེ་འབདཝ་ད་མི་རྗེ་གིས་ཨ་ནི་ནང་ལུ་བཙུགས་དགོ་མི་གི་དམིགས་ཡུལ་ཅིག་འདི་རྫོང་ཉོག་བཤད་ལེ་ཤ་འོང་འབདཝ་ད་ལགཔ་དྲང་མས་ཟེར་མི་གི་ཉོག་བཤད་མང་ཤོས་ར་རྫོང་ཁ་སློབ་དཔོན་འབད་ནི་འདི་གིས་ཨིན་པས་པ་ལགས། དེ་འབདཝ་ད་ལུ་རྫོང་ཁ་སློབ་དཔོན་ཚུ་གིས་སློབ་ཕྲུག་དྲངམ་ཨིན། སློབ་ཕྲུག་དྲངམ་མས་ཟེར་མི་འདི་ཉོག་བཤད་ལ་ལུ་ཅིག་རྫོང་ཁ་སློབ་དཔོན་ལུ་མ་དགའ་བ་ཡང་སྐྱེ་དོ་འོང་ག་མི་ཤེས་ཟེར། ཨ་ནི་འདི་མི་རྗེ་ཁྱོད་ར་གིས་ར་གཟིགས་དགོ་ཡོད་པ་ལགས། མི་རྗེ་གིས་རྫོང་ཁ་སློབ་དཔོན་གྱིས་ཨ་ལུ་དྲངམ་མས་ཟེར་མི་འདི་མི་རྗེ་ཁྱོད་ར་གིས་ར་དངོས་སུ་སྦེ་མཁྱེན་ཅི་ག་ཟེར། ལགས། ཨ་ནི་ད་ཨ་ལུ་ལུ་དྲངམ་མས་ཟེར་ལ་ལུ་གི་ཕམ་འདི་ཚུ་གིས་ཡིག་ཐོག་གི་ཐོག་ལས་བཀོད་ནི་ཡང་འདུག། ཏེ་ལ་ལུ་ང་གི་ཡིག་ཚང་ནང་འོང་སྦེ་ཞུ་ནི་ཡང་འདུག། ལ་ལུ་ང་བཅས་མི་སྡེ་གི་བརྡ་བརྒྱུད་ནང་ལས་བཏང་ནི་ཡང་འདུག། ཏེ་ཨ་ནི་བཟུམ་སྦེ་ཉོག་བཤད་འདི་ལེ་ཤ་ར་ཐོནམ་མས། བཊ་དཔེ་སྦེ་ད་ཨ་ནི་སྦེ་ཞུ་བ་ཅིན་ལགས། ཏེ་དུས་ཅི་གི་ང་སློབ་གྲྭ་ནང་ག་ཏེ་གཟིགས་སྐོར་ནང་འགྱོ་སྟེ་འབད་རུང་ང་གིས་དཔེ་འདི་ཨ་ནི་ཅིག་ར་བྱིན། ག་ཅི་སྦེ་སྨོ་ཟེར་བ་ཅིན་དུས་ཅི་གི་ཨིན་མས་པ་ལགས། ལགས། དུས་ཅི་གི་ཨིན་མས། ཏེ་ཨ་ནི་འབདཝ་ད་ང་གིས་དཔེ་སྦེ་ཞུ་བ་ཅིན་ཨ་ལུ་ཅིག་འདི་སློབ་གྲྭ་ནང་ཏེ་སློབ་རིམ་བཞི་པ་ནང་ཨིན་མས་ལགས། ཏེ་བཞི་པ་ནང་འགྱོཝ་ད་སློབ་གྲྭ་གི་ནི་དང་པ་ཨིན་མས། ཏེ་སློབ་དཔོན་གྱིས་ཨ་ལུ་འདི་ཚུ་ལུ་ཁྱེད་ར་གི་མིང་བྲིས་འབག་ཤོག་ཟེར་དེ་སྦེ་སླབ་ནུག་ལགས། ཏེ་ཨ་ལུ་གི་མིང་བྲིས་སྦེ་ཏེ་སློབ་དཔོན་འབད་སར་བསྐྱལཝ་ད་སློབ་དཔོན་གྱིས་ཏེ་ཨ་ལུ་གི་མིང་ནང་འདི་འཛོལ་བ་ཡར་སོ་ནུག་པ་ལགས། རྫོང་ཁ་སློབ་དཔོན་འབད་སར་བསྐྱལཝ་ད། ཨིན་ལགས། རྫོང་ཁ་སློབ་དཔོན་འབད་སར་བསྐྱལཝ་ད་ཨ་ལུ་གི་འཛོལ་བ་ཡར་སོ་ནུག་ལགས། ཏེ་ཨ་ནི་འབདཝ་ད་སློབ་དཔོན་གྱིས་ཨ་ལུ་ལུ་ག་ནི་ཡང་མེད་པར་ཕྲང་ཕྲང་སློབ་དཔོན་གྱིས་ཨ་ལུ་མགུ་ཏོ་ཁར་དྲངས། ཨ་ལུ་གི་སྐྲ་འཐེན་རྣམ་ཅོ་ཕུ་འབད་ནུག་པ་ལགས། ཏེ་ཨ་ལུ་འདི་ཉིནམ་དང་པ་ནང་ར་གནམ་མེད་ས་མེད་འདྲོག་ནུག་པ་ཏེ་སྨོ་ལགས། ཏེ་ཨ་ནི་འབདཝ་ད་ཏེ་སློབ་དཔོན་གྱིས་འདི་ད་ཕྲང་ཕྲང་མ་དྲངས་པར་ཁྱོད་ཀྱི་མིང་འདི་ཨ་ནི་སྦེ་འབྲི་དགོ་མས་སྨོ་ལགས། ཨ་ནི་སྦེ་འབྲི་དགོ། དེ་སྦེ་མེན་ཟེར་སློབ་དཔོན་གྱིས་སྟོན་དགོཔ་ཨིན་པ་ལགས། ཏེ་སློབ་དཔོན་གྱིས་ཕྲང་ཕྲང་མ་དྲངས་པར་ཨ་ལུ་ལུ་ཧེ་མ་སྟོན་པ་ཅིན་རྐྱངམ་ཅིག་ཨ་ལུ་འདི་ཚུ་མ་འདྲོག་པར་མ་ཚིག་པར་སློབ་དཔོན་ལུ་ནཱ་ལས་ལྷང་འོང་པ་སྨོ་ལགས། སོ་ཨ་ནི་འབདཝ་ད་སློབ་དཔོན་གྱིས་ལཱ་ར་ཨ་ལུ་འདི་ཚུ་ལུ་དཔེ་ཆ་སྟོན་ནི་གི་ཨིན་ལགས། ཏེ་ཨ་ལུ་གིས་ཚར་གཅིག་མ་ཤེས་པ་ཅིན་སློབ་དཔོན་གྱིས་ད་རུང་ཚར་གཉིས་སྟོན་དགོ། ཏེ་ཚར་གཉིས་མ་ཤེས་པ་ཅིན་ཚར་གསུམ་སྟོན་དགོ། ཚར་གསུམ་ནང་ཨ་ལུ་གིས་ཧ་མ་གོ་བ་ཅིན་ཏེ་གནས་སྐབས་ཀྱི་འདི་གིས་སྦེ་ཨ་ལུ་ལུ་ག་དེ་སྦེ་སྟོན་ཚུགས་ག་ཨ་ནི་སྟོན་དགོ་ལགས། ཨ་ལུ་ལུ་དཔེ་ཆ་ལྟཝ་ད་འདི་ཨ་ལུ་ལུ་དཔེ་ཆ་བལྟཝ་ད་འདི་མ་དྲག་ཟེར་དེ་སྦེ་ཞུ་དོ་ལགས། ཏེ་ཨ་ལུ་ལུ་འདྲིས་བཀལཝ་ད་འདི་མ་དྲག་ཟེར་ང་བཅས་ཀྱི་ཁྱབ་བསྒྲགས་ནང་མེད་ཟེར་ཞུ་ནི། འདྲིས་ཟེར་མི་འདི་ང་བཅས་ཤེས་རིག་ལྷན་ཁག་ནང་དགོ་ལགས། ཏེ་ང་འདི་འདྲིས་ཟེར་མི་འདི་ཨ་ལུ་དང་སློབ་དཔོན་ལུ་རྐྱངམ་ཅིག་མེན་པར་ང་བཅས་ཤེས་རིག་ལྷན་ཁག་ནང་བློན་པོ་ལས་འགོ་བཙུགས་ཏེ་ང་བཅས་ཀྱི་དྲུང་ཆེན་མདོ་ཆེན་གཙོ་འཛིན་ལས་བྱེདཔ་ག་ར་ལུ་ང་བཅས་འདི་འདྲིས་དགོ་ལགས། ཏེ་ང་ལུ་འདི་འདྲིས་དགོ་མི་འདྲིས་འདི་ཨིན་ཅི་མིན་ཅི་དགོ་ལགས། འདྲིས་མེད་པ་ཅིན་ཤེས་རིག་ནང་ར་འདྲིས་མེད་པ་ཅིན་འདི་དེ་སྦེ་འགྱོ་མི་བཏུབ། ཏེ་ལྷབ་ས་ཤར་སྒོ་ར་ཤེས་རིག་ནང་ཨིན་མས། ཏེ་ཨ་ནི་འབདཝ་ད་འདྲིས་འདི་ཨིན་ཅི་མིན་ཅི་དགོ། པ་འདྲིས་བཀལཝ་ད་འདི་ཏེ་རང་གི་ལམ་ལུགས་ཅིག་ཡོད་ལགས་འདྲིས་བཀལ་ནི་གི། ཏེ་ད་ལྟོ་འདི་ང་བཅས་རྫོང་ཁ་སློབ་དཔོན་ཟེར་ཨ་ཙི་སྦེ་མངམ་སྦེ་ཐོན་མི་འདི་ད་ང་བཅས་ཀྱིས་ཁྱབ་བསྒྲགས་བཏང་མི་འདི་ང་བཅས་ལས་བྱེདཔ་འདི་ཚུ་གི་དོན་ལུ་ཨིན་ལགས། ད་ལྟོ་ལས་བྱེདཔ་ཕྱག་ཞུ་མི་སློབ་དཔོན་འདི་ཚུ་གི་དོན་ལུ་ཨིན་ལགས། ཨ་ནི་འདི་ང་གིས་ཨིང་སྐད་ནང་སྦེ་ཞུ་བ་ཅིན་ཨིན་ཧའུསི་ཧའུསི་ཀི་པིང་བཟུམ་སྦེ་ཨིན་ལགས། ཏེ་ང་བཅས་ཤེས་རིག་བྱ་ཚང་གི་དོན་ལུ་ཨིན་ཧའུསི་ཧའུསི་ཀི་པིང་གི་དོན་ལུ་རྐྱངམ་ཅིག་ཨིན་ལགས། ཏེ་ཨ་ནི་འབདཝ་ད་ང་བཅས་སློབ་དཔོན་འདི་ཚུ་དབུ་འཛིན་འདི་ཚུ་ཤེས་རིག་གཙོ་འཛིན་འགོ་དཔོན་ག་ར་གིས་མཁྱེན་ལགས། ཨ་ནི་ཁྱབ་བསྒྲགས་འདི་ག་ཅི་གི་ཨིན་ན་ཟེར། ཏེ་མ་བཏུབ་མི་ར་མང་ཤོས་ར་དགོངསམ་ཞུ་སྦེ་འགྱོ་མི་སློབ་དཔོན་འདི་ཚུ་ཨིན་མས་ཟེར་ཞུ་ནི། ཏེ་ཁོང་དང་གཅིག་ཁར་འབྲེལ་བ་ག་ནི་ཡང་མེད་ལགས། ཁོང་ལས་ཁོང་གིས་ལག་ལེན་འཐབ་དགོཔ་ར་མེད་ལགས། ང་བཅས་ཀྱི་ཁྱབ་བསྒྲགས་འདི་དགོངསམ་ཞུ་མི་སློབ་དཔོན་འདི་ཚུ་གིས་ལག་ལེན་འཐབ་དགོཔ་ར་མེད་ཟེར་ཞུ་ནི། སོ་ཁོང་དང་གཅིག་ཁར་འབྲེལ་བ་ར་མེད་ཟེར། ཏེ་མང་ཤོས་ར་ཏེ་སྟབས་མ་བདེཝ་ཐོན་མི་འདི་ཁོང་གི་ནང་ལས་ཐོན་ཡི་ཟེར་ཞུ་ནི། བསམ་འཆར་བཀོདཔ་ད། ཡེས་ལགས། བསམ་འཆར་བཀོདཔ་ད་ཏེ་མང་ཤོས་ར་སྟབས་མ་བདེཝ་འདི་དགོངསམ་ཞུ་འགྱོ་མི་སློབ་དཔོན་འདི་ཚུ་ཨིན་མས། ཏེ་ང་གིས་འདི་ཏེ་ཨ་ནི་འདི་ང་བཅས་ཤེས་རིག་ནང་ལྷག་ཕྱག་ལཱ་ཞུ་མི་སློབ་དཔོན་འདི་ཚུ་གི་དོན་ལུ་རྐྱངམ་ཅིག་ཨིན་ཟེར་ཞུ་ནི་ལགས། ལགས་སོ། ད་རུང་གཅིག་འདི་ང་གི་ཧོངས་ལས་ད་མི་སེར་ང་བཅས་ག་ར་གིས་བསམ་འཆར་ཞུ་ནི་གི་ང་བཅས་ར་གིས་དམ་བཅའ་བཀོདཔ་མས་སྨོ་ལགས། ཏེ་བསམ་འཆར་ཞུ་ནི་གི་ང་བཅས་ལུ་ར་དམ་བཅའ་ཡོད། ད་འབདན་ང་བཅས་ཀྱི་ཡོངས་འབྲེལ་གྱི་ཞབས་ཏོག་ཡོད། ད་རེས་ནངས་པ་བརྡ་བརྒྱུད་ཡོད། མི་སྡེ་གི་བརྡ་བརྒྱུད་ཀྱི་ཐོག་ལས་ཁྱབ་སྦེ་འགྱོཝ་མས། ཏེ་ང་བཅས་ཤེས་རིག་ལྷན་ཁག་ནང་ཕྱག་ལཱ་ག་བཟུམ་ཅིག་གནང་སྟེ་འབད་རུང་ར་ཏེ་གསོལ་འདེབས་སྦེ་ཞུ་དོ། ཏེ་ཨ་ནི་གི་སྐོར་ལས་ང་བཅས་ཀྱིས་ཁྱབ་བསྒྲགས་འབད་རུང་ག་ཅི་འབད་རུང་ང་བཅས་ཀྱིས་ལཱ་ག་ཅི་མཛད་དེ་འབད་རུང་ཨ་ནི་གི་སྐོར་ལས་རང་གི་བསམ་འཆར་ཞུ་ནི་ཨིན་པ་ཅིན་འདི་ནཱ་བུ་གི་རྒྱུ་མཚན་འདི་ག་ཅི་ཨིན་ན་ལེགས་ཤོམ་སྦེ་ཧ་གོ་སྟེ་གི་སྦེ་རྐྱངམ་ཅིག་གསུང་གནང་ཟེར། ཏེ་ཆ་ཅིག་ང་བཅས་ཀྱི་མི་སྡེ་བརྡ་བརྒྱུད་ནང་ཁྱབ་སྦེ་དར་ཁྱབ་སྦེ་ཡར་སོང་པ་ཅིན་འདི་ཏེ་ང་བཅས་མི་སེར་ཡོངས་ལུ་དགོངསམ་ཁུར་ནི་མས་ལགས། དགོངསམ་ཁུར་འགྱོ་ནི་མས་ལགས། ཏེ་ཨིང་སྐད་ནང་འབད་བ་ཅིན་confusion and miscommunication ཟེར་འགྱོ་ནི་མས་ལགས། ང་བཅས་ཀྱིས་ཡེས་ལགས། ང་བཅས་ཀྱིས་ཞུ་མི་འདི་དོན་ཚན་འདི་གཅིག་མས། ཁོང་ར་གོ་བ་ལེན་ས་འདི་སོ་སོ་མས། འབདཝ་ད་ཆོས་བརྒྱུད་སྦེ་འགྱོཝ་ད་ང་བཅས་མི་སེར་ག་ར་འདི་མགུ་འཁོརམ་འགྱོ་ནི་ཨིན་མས་ཟེར། ཨ་ནི་སྦེ་ང་གསོལ་འདེབས་ཞུ་དོ་ཟེར་ཞུ་ནི་ཨིན་པས་ལགས། ལགས་སོ། མི་རྗེ་གཅིག་ཨ་ནི་སློབ་དཔོན་12000ལྷགཔ་སྦེ་འདུག་པ་ལགས། སློབ་དཔོན་12000གི་གྲས་ཁ་ལས་རྫོང་ཁ་སློབ་དཔོན་ཚུ་གིས་ཉོགས་བཤད་མངམ་འོང་སྟེ་གི་མི་རྗེ་གིས་མིང་ཐོ་བཀོད་ད་ནུག་ཟེར། ད་ལ་ལུ་ཅིག་སློབ་དཔོན་ལ་ལུ་ཅིག་ཁ་ལས་སྦེ་ཟེར་མ་སླབ་པའི་ཨ་ནི་ད་ལྟོ་ཕྱག་ཞུ་མི་སློབ་དཔོན་ཚུ་ཡང་སེམས་ཁར་ཕོག་སྟེ་ཡོདཔ་འོང་པ་ལགས། ཁ་ལས་སྦེ་ཟེར་ཐོན་མ་ནུག་སྨོ། ཏེ་ཨ་ནི་ཚུ་སེམས་ཁར་ཕོག་ཆི་པ་ཅིན་མི་རྗེ་ཐུགས་བཞེད་ག་དེ་སྦེ་གནང་ནི་སྨོ་ཟེར། ཁོང་གིས་འདི་མནོ་བསམ་དེ་སྦེ་གནང་དགོ་ལགས། ཏེ་ང་ར་འདི་ད་ཁོ་ང་བཅས་བཟའ་ཚང་བཟུམ་ཅིག་ཤེས་རིག་བཟའ་ཚང་ཨིན། ཁོ་འདི་ང་གི་ཨ་ལུ་བཟུམ་སྦེ་ར་ཨིན། ཏེ་ང་ཨའི་བཟུམ་སྦེ་ར་མས། ཏེ་ཁོང་ལུ་ལཱ་འཛོལ་བ་ཅིན་འདི་དྲན་གསོ་ང་གིས་ཁྲེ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 ་བཏང་དགོཔ་ཡང་ཐོནམ་མས་ལགས། ཏེ་ད་ལྟོ་འབདཝ་ད་ང་བཅས་སློབ་དཔོན་ག་ར་ལེགས་ཤོམ་མེན་ཟེར་ཞུཝ་མེན། ང་བཅས་ལེགས་ཤོམ་གནམ་ལགས་སློབ་དཔོན་འདི་ཚུ་གིས་ཕྱག་ལཱ་གནམ་མེད་ས་མེད་ལེགས་ཤོམ་སྦེ་ཞུ་དོ། ཏེ་ང་ཡང་སེམས་དགའ་སྟེ་ང་བཅས་ལྷན་ཁག་གི་ངོས་ལས་ཡང་ཁོང་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཨིན། ཏེ་ང་བཅས་ནཱ་སྒྲོམ་ཅིག་ནང་ཨེ་པཱལ་བཞག་དོ་བཟུམ་སྦེ་ཡུན་རིངམོ་སྦེ་མ་དཀྲོག་པར་བཞག་པ་ཅིན་ཨེ་པཱལ་རེ་རེ་གཉིས་གཉིས་འདི་རུལ་རུལ་ཐོནམ་མས་པ་ལགས། དེ་བཟུམ་སྦེ་ར་ང་བཅས་ཨ་ལུ་འདི་ཚུ་ཡང་ད་ཨ་ལུ་འདི་ཚུ་ཡང་ག་ར་བཀྲ་མ་ཤིསཔ་ཡོད་ཟེར་མེན་ལགས། ཏེ་རེ་རེ་གཉིས་གཉིས་འདི་བཀྲ་མ་ཤིསཔ་ཡང་ཐོན་དོ། ཏེ་ཨ་ནི་འབདཝ་ད་སློབ་དཔོན་ཡང་རེ་རེ་གཉིས་གཉིས་དེ་སྦེ་ཡོད་དོ་འོང་ལགས། ཏེ་ཨ་ནི་འབདཝ་ད་ཁོང་ར་གིས་ད་ཁོང་ར་ར་ད་ཨ་ལུ་ལུ་དཔེ་ཆ་སྟོནམ་ད་ཁོང་གིས་ལེགས་ཤོམ་སྦེ་མ་སྟོན་པས་ཁོང་ར་ར་ཨ་ཙི་མ་དགའཝ་ཡོད་པ་ཅིན་འདི་ཏེ་ཁོང་ལུ་ཐུགས་ཨ་ཙི་ཕམ་འོང་ལགས། ཏེ་ཁོང་གིས་འདི་ད་ཨའི་གི་བསླབ་བྱ་བཟུམ་སྦེ་ར་ཁོང་གིས་མནོ་དགོ། ཏེ་ང་འདི་ད་སློབ་དཔོན་དང་སློབ་ཕྲུག་ག་ར་བདག་འཛིན་ཤེས་རིག་ལྷན་ཁག་གིས་འབད་དགོ་ནི་འདི་གིས་ཏེ་ང་འདི་ཁོང་ལུ་ས་ཚ་སྟེ་གི་སྦེ་ཚ་གྱང་ལང་སྟེ་གི་སྦེ་ཁོང་ལུ་ཁོང་འདི་ཚུ་ལུ་དྲན་གསོ་བཟུམ་ཅིག་སྦེ་ཕུལཝ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། བཟའ་ཚང་སྦོམ་ཤོས་ཅིག་གི་ནང་མི་ཨམ་ཅིག་བཟུམ་སྦེ་ཕྱག་ཞུ་དོ་ཟེར་མི་རྗེ་གནམ་མེད་ས་མེད་ལེགས་ཤོམ་ཨིན་པས། བཀའ་དྲིན་ཆེ་ལགས། ད་རྫོང་ཁ་སློབ་དཔོན་གྱི་འདི་ཨམ་ཅིག་སྦེ་བཞག་སྦེ་ཞིནམ་ད་མི་རྗེ་གིས་ནི་ཁྱབ་བསྒྲགས་གནང་མི་ནང་ལུ་དོན་ཚན་བཞི་པ་འདི་ཨིན་པས་པ་ལགས། ཏེ་དོན་ཚན་བཞི་པའི་ནང་ལུ་འབད་བ་ཅིན་ལྷན་ཁག་གིས་ཨ་ལུ་ཚུ་གི་ཉེན་སྲུང་ལུ་འགྲུལ་འཕྲིན་བརྒྱུད་དེ་གི་སྦེ་ནི་ང་བཅས་ར་དཔེ་ཆ་བཏང་ནི་འབད་རུང་ཁྱིམ་ལཱ་བཀོད་ནི་འབད་རུང་བཀག་ཆ་རྐྱབ་དགོཔ་ཨིན་པས་ཟེར། བཀག་ཆ་འབད་དགོཔ་ཨིན་པས་ཟེར། ཨིན་རུང་ད་རེས་འཕྲུལ་རིག་ཡར་རྒྱས་འགྱོ་བའི་གི་ནམ་དུས་དང་བསྟུན་སྦེ་ལག་ལེན་མ་པ་ལས་མ་འཐབ་པར་བཞག་རུང་འདི་སྟབས་མི་བདེ་བས་སྨོ་ལགས། ཨ་ནི་འབདཝ་ད་ལག་ལེན་འཐབ་ར་འཐབ་དགོ་པས་ཟེར། ཨ་ནི་འབདཝ་ད་ལྷན་ཁག་གི་ཁ་ཐུག་ལས་ད་ཐབས་ཤེས་ཅིག་སྟོན་དགོ་ནི་མས་ཟེར་ང་ར་གི་བསམ་འཆར་བཟུམ་ཅིག་ཨིན་ལགས། འཕྲུལ་རིག་ཡར་རྒྱས་འགྱོཝ་ད་འཕྲུལ་རིག་ཡང་ལག་ལེན་འཐབ་དགོཔ་ཅིག་ལག་ལེན་འཐབ་མི་ལས་བརྟེན་ཏེ་གི་སྦེ་ཨ་ལུ་ཚུ་ལུ་ཉེན་ཁ་དང་གནོད་པ་མེདཔ་ཅིག་གི་ཐབས་ཤེས་གནས་སྐབས་ཅིག་ལྷན་ཁག་གིས་ར་སྒྲིག་དགོ་ནི་མས་ཟེར། དེ་ཅིག་ཐུགས་བཞེད་ག་ཅི་གནང་དོ་ག་ཟེར། ལགས། ཏེ་འཕྲུལ་རིག་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས། ཏེ་འཕྲུལ་རིག་ལྷབ་ས་གི་ས་གོ་ཅིག་འདི་ང་བཅས་སློབ་གྲྭ་ནང་ར་ཨིན་མས། ཏེ་དེ་འབདཝ་ལས་བརྟེན་ང་བཅས་ལྷན་ཁག་གི་ངོས་ལས་ཏེ་ཨ་ལུ་འདི་ཚུ་ལུ་འཕྲུལ་རིག་གི་ཆོས་ཚན་འདི་ཏེ་ལོ་གསར་སློབ་རིམ་རེ་12ཚུན་ཚོད་ར་ལྷབ་དགོཔ་སྦེ་ཨིན་ཟེར་ཞུ་ནི། ཏེ་ད་ལྟོ་ང་བཅས་ཀྱི་ཁྱབ་བསྒྲགས་ནང་ཏེ་ཁོང་ར་གི་ཁྱིམ་ལཱ་འདི་བརྡ་བརྒྱུད་ནང་ལས་མི་སྡེ་བརྡ་བརྒྱུད་ནང་ལས་མ་བཏང་ཟེར་མི་གི་དོན་དག་འདི་ལགས། ད་ལྟོ་དཔེ་སྦེ་ཞུ་བ་ཅིན་སྨོ་ལགས། ང་བཅས་སློབ་གྲྭ་ནང་ཨ་ལུ་འདི་ཚུ་དྲོ་པ་ཆུ་ཚོད་8ལས་ ཆུ་ཚོད་4དང་ཕྱེད་ཡང་ཅིན་ཆུ་ཚོད་5ཚུན་ཚོད་འདི་སློབ་གྲྭ་ནང་ར་སྡོད་མས་པ་ལགས། ཁོང་བརྒྱུད་འཕྲིན་མོ་བཱའིལ་ལག་ལེན་འཐབ་དགོཔ་ར་མེད་ལགས། ཏེ་ཨ་ནཱ་འཕྲུལ་ཆས་མ་འདྲཝ་ཅིག་མ་རབས་ཅིག་ཡོད་ལགས། ང་བཅས་ཀྱི་སི་མཱཊ་ཀི་ལཱསི་རུམ་སྦེ་སྨོ་ལགས། ཀི་ལཱསི་རུམ་ནང་སློབ་ཁང་ནང་སི་མཱཊ་ཊི་ཝི་འདི་ཚུ་སྦེ་ཏེ་ཀམ་པིའུ་ཊརསི་སྨོ་ལགས། ཀམ་པིའུ་ཊརསི་འཕྲུལ་ཆས་འདི་ཚུ་ཡང་ག་ར་ཁོང་ཨ་ནཱ་གི་ཐོག་ལས་ར་ཨ་ནི་ཐོག་ལས་ར་ཁོང་ལྷབ་འོང་པ་ལགས། ལྷབ་ཚུགས་པས། དེ་ང་བཅས་ཀྱི་མི་སྡེ་བརྡ་བརྒྱུད་ནང་ལས་ཨ་ལུ་འདི་ཚུ་ལུ་ཁྱིམ་ལུ་བྱིན་པ་ཅིན་འདི་ཏེ་ཁྱིམ་ནང་ལྷོདཔ་ད་ཕམ་ལུ་ཁོང་ལུ་མོ་བཱའིལ་ལེན་ནི་གི་དོན་དག་ཅིག་འོང་ནི་མས་སྨོ་ལགས། ཏེ་ཁྱིམ་ལཱ་འབད་དགོ་པས་མོ་བཱའིལ་དགོ་པས་ཟེར། ཏེ་ཨ་ནི་འབདཝ་ད་ང་བཅས་ཀྱི་ཁྱིམ་ལཱ་འདི་སློབ་གྲྭ་ནང་ར་བྲིས་སྦེ་ཡང་ཅིན་ག་དེ་འབད་རུང་སློབ་དཔོན་འདི་ཚུ་གིས་སློབ་གྲྭ་ནང་ར་བྱིན་ཚུགས་པ་ཅིན་ཏེ་ཨ་ལུ་འདི་ཚུ་གིས་ད་མོ་བཱའིལ་འདི་ང་བཅས་ཨིན་ཅི་མིན་ཅི་དགོ་པས་ཟེར། དཔེ་ཆ་ལྟཝ་ད་ད་ཁྱིམ་ལཱ་འབདཝ་ད་ཨིན་ཅི་མིན་ཅི་དགོ་པས་ཟེར་མེདཔ་བཟོ་ནི་གི་དོན་ལུ་ཨིན་ལགས། གཅིག་འདི་ལགས། ཏེ་གཉིས་པ་འདི་ང་བཅས་ཨ་ལུ་འདི་ཚུ་ད་རེས་ནངས་པ་སི་ཀི་རིན་ཊའིམ་སྨོ་ལགས། སི་ཀི་རིན་ཊའིམ་གནམ་མེད་ས་མེད་མངམ་སྦེ་ཡོད་ནི་འདི་གིས་ང་བཅས་ཀྱི་གཟུགས་ཁམས་སེམས་ཁམས་ཀྱི་ནད་གཞི་འདི་ཚུ་ཐོན། ཨ་ནི་སྦེ་སྦེ་ཨ་ལུ་འདི་ཚུ་ལུ་མང་ཤོས་ར་སློབ་གྲྭ་ལས་ཕར་འདི་གི་སྟབས་མ་བདེཝ་ཡོད་ཟེར་ཞུ་ནི། ཏེ་ང་བཅས་ཀྱི་ཁྱབ་བསྒྲགས་བཏང་ཞིནམ་ལས་ཤུལ་ལས་ཏེ་ང་བཅས་གསོ་བའི་ལྷན་ཁག་གིས་འབད་དེ་འབད་རུང་ར་ཁོང་གིས་སི་ཀི་རིན་ཊའིམ་གྱི་ཁྱབ་བསྒྲགས་ཅིག་བཏང་ཡི་ཟེར་ཞུ་ནི། ཏེ་འཕྲུལ་ཆས་ཀྱི་དོན་ལུ་ཏེ་ལྷན་ཁག་གི་ངོས་ལས་འདི་ད་ང་བཅས་ཀྱི་སློབ་ཁང་འདི་ཚུ་འབད་རུང་ར་སི་མཱཊ་ཊི་ཝི་བཙུགས་ནི་སྦེ་ང་བཅས་ཀྱི་ཨ་ནི་ཚེ་ཚན་ནང་ཡང་ཨེ་ཨའི་རོ་བོ་ཊིཀསི་ཨ་ནི་འདི་ཚུ་ག་ར་རྩ་གཞུང་ནང་ར་བཙུགས་ནི་སྦེ་ཨིན། ཏེ་ཨིན་ཊར་ནེཊ་ཀྱི་ཞབས་ཏོག་ཡང་ང་བཅས་ཡོངས་འབྲེལ་གྱི་ཞབས་ཏོག་ཡང་དང་སི་ཊར་ལིངཀ་གི་ཞབས་ཏོག་ཡང་ང་བཅས་སློབ་གྲྭ་ག་ར་ནང་ཚབ་སྦེ་བཙུགས་ནི་གི་དོན་ལུ་ད་ལྟོ་མོ་བཏབ་སྦེ་ང་བཅས་འབེབས་ཅིག་ཀླུ་ནང་ནང་དང་སྒོམ་དར་གྱི་སློབ་གྲྭ་ལས་ཕར་ད་ལྟོ་མོ་བཏབ་སྦེ་འབད་ནི་སྦེ་ཨིན། ཏེ་ཨ་ནཱ་ལེགས་ཤོམ་སྦེ་ཡར་སོང་པ་ཅིན་འདི་སློབ་གྲྭ་ག་ར་ནང་བྱིན་ནི་སྦེ་དེ་སྦེ་འཆར་གཞི་ཡོད་ཟེར་ཞུ་ནི་ལགས། སློབ་གྲྭ་ནང་ར་ལག་ལེན་འཐབ་ཚུགསཔ་བཟོ་ནི་ཨིན་ཟེར། བཀའ་དྲིན་ཆེ་ལགས། བཀའ་དྲིན་ཆེ་མི་རྗེ། ད་མཇུག་ཅིག་ད་རེས་མི་རྗེ་ཤེས་རིག་བློན་པོ་བཟའ་ཚང་སྦོམ་ཤོས་ཅིག་གི་ནང་མི་གཙོ་ཅན་ཅིག་ཨིན་པས་ཟེར། སློབ་དཔོན་གྱི་ཉིནམ་ང་བཅས་བདོག་པའི་རྩ་བ་དཔག་ཅི་ཟེར། ང་བཅས་སློབ་དཔོན་ཚུ་ལུ་ག་ཅི་གསུང་ནི་ཚིག་དེ་གཅིག་གཉིས་ཅིག། ལགས། ང་བཅས་སློབ་དཔོན་ག་ར་གིས་རྫོང་ཁག་20ནང་ར་ཕྱག་ལཱ་གནམ་མེད་ས་མེད་མ་བཏུབ་བཏུབ་སྦེ་ལེགས་ཤོམ་སྦེ་གནང་སྟེ། ཏེ་ང་གི་ཧོངས་ལས་དང་ང་བཅས་ལྷན་ཁག་གི་ཧོངས་ལས་གནམ་མེད་ས་མེད་དགའ་ཚོར་ཡོད་ཟེར་ཞུ་ནི། ཏེ་ད་ལྟོ་ང་གིས་དེ་བཟུམ་ཅིག་གི་ཁྱབ་བསྒྲགས་བཏང་སྟེ་འབད་རུང་ཏེ་ཁོང་གིས་ཐུགས་མ་ཕམ་པར་ཏེ་ང་བཅས་ཀྱི་དྲན་གསོ་བཟུམ་ཅིག་སྦེ་ཁོང་གིས་འབག་སྟེ་གིས་སྦེ་དེ་སྦེ་མནོ་བསམ་བཏང་དགོ། ཏེ་ང་བཅས་ལྷན་ཁག་གི་ཧོངས་ལས་སློབ་དཔོན་འདི་ཚུ་སློབ་ཕྲུག་འདི་ཚུ་ག་ར་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་འབད་འོང་ཟེར་ཞུ་ནི། ཏེ་ང་བཅས་སློབ་དཔོན་གྱི་ཉིནམ་བརྩི་སྲུང་འབད་ནི་གི་དོན་ལུ་དུས་ཅི་ང་བཅས་བུམ་ཐང་རྫོང་ཁག་ནང་བཞག་སྟེ་ཡོད། ང་བཅས་སློབ་དཔོན་ག་ར་ལུ་ང་གི་ཧོངས་ལས་དང་ང་བཅས་ལྷན་ཁག་གི་ཧོངས་ལས་སློབ་དཔོན་གྱི་ཉིནམ་བརྩི་སྲུང་འབད་ནི་གི་དོན་ལུ་གནམ་མེད་ས་མེད་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། མི་རྗེ་ནཱ་བྱོན་པ་གིས་མ་ཚད་དོགས་སེལ་མ་བཏུབ་བཏུབ་སྦེ་གནང་ཡི་ལགས། ཕྱག་དང་ཕྱོགས་རིས་ཆེ་སྟེ་གིས་སྦེ་རྫོང་ཁ་སློབ་དཔོན་ཟེར་ལོགས་སུ་སྦེ་བཙུགསཔ་མེན་པར་ཉོགས་བཤད་འོང་མི་དང་དེ་ལས་སྒྲུབ་བྱེད་རེ་རེ་གཉིས་གཉིས་གུ་གཞི་བཞག་སྟེ་གིས་སྦེ་མི་རྗེ་གི་ཁ་ཐུག་ལས་དྲན་གསོ་བཟུམ་སྦེ་ཨིན། དྲན་གསོ་ཡང་ནང་མི་གཙོ་ཅན་ཅིག་ཨིནམ་ལས་བརྟེན་ཏེ་གིས་སྦེ་བདག་འཛིན་འབད་དགོཔ་ཁག་ཆེཝ་སྦེ་ཨིན་པས་ཟེར་ཨིན་སྨོ་ལགས་མི་རྗེ། ཨིན་ལགས། ལགས་བཀའ་དྲིན་ཆེ་ལགས། ད་རིས་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བི་ལེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱེལ་གྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70དེ་ཅིག་གི་ནང་ལུ་བློ་གཏད་ཚུགས་པའི་བི་ཝའི་ཌི་གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞེས་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་MSNLD Training Institute དང་མཉམ་འབྲེལ་གྱི་ཐོག་བཟོ་གྲྭ་ཆུང་བ་དང་ནང་བཟོ་ཚོང་ལས་ཚུ་ལུ་སྤྱི་ཟླ་5པའི་སྤྱི་ཚེས་19ལས་ཉིན་གྲངས་ལྔ་གི་རིང་བཞེས་སྒོ་བཟོ་སྦྱོར་འབད་ཐངས་ཀྱི་སྐོར་ལས་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། དེ་ཡང་ཉེན་སྲུང་དང་ལྡན་པའི་བཞེས་སྒོ་འབད་ཐངས། བཞེས་སྒོ་རུལ་སུངས་འབད་ནི། བཞེས་སྒོའི་ཐོན་སྐྱེད་དང་འཕྲུལ་ཆས་ཀྱི་དགོས་མཁོ། དེ་ལས་བཞེས་སྒོའི་སྤུས་ཚད། དེ་བཟུམ་སྦེ་བཞེས་སྒོའི་རྫས་སྦྱོར་ཚུ་གི་སྐོར་ལས་ཤེས་ཚུགས་ནི་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཚོང་འབྲེལ་ཆོག་ཐམ་དང་འགྲུལ་འཕྲིན་ཨང་ཚུ་སྤྱི་ཟླ་5པའི་སྤྱི་ཚེས་10གྱི་ནང་འཁོད་csipt@gov.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་2332741གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཟ་ཁང་མཐུན་ཚོགས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་ཟ་ཁང་ཚུ་ནང་ལུ་ལྟ་བཤལ་པའི་དོན་ལུ་སྡོད་གནས་ཀྱི་ཞབས་ཏོག་སྤྲོད་མི་ཚུ་ལུ་ འབྲུག་ཟ་ཁང་མཐུན་ཚོགས་དང་ལྟ་བཤལ་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་8ལས་ཟ་ཁང་དབྱེ་རིམ་ལམ་ལུགས་བསྐྱར་ཞིབ་སྐོར་ལས་གོ་བརྡ་སྤྲོད་ལེན་གྱི་ཞལ་འཛོམས་ཅིག་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་17878578ནང་ལུ་འབྲེལ་བ་འཐབ་གནང་ཟེར་མས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་གསང་བཙུན་མགོན་པོ་གི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོ་གི་པདྨ་བཀའ་ཐང་སོགས་མཁས་པ་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་ཏེ་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རིས་ཞབས་དྲུང་སྐུ་མཆོད་དང་འབྲེལ་སྤུ་ན་ཁ་རྫོང་ནང་ཐུགས་སྨོན་ཚུ་ཕུལ་གནང་ཡི། འབྲུག་རྒྱལ་ཁབ་འདི་ལྟ་བཤལཔ་ཚུ་གི་དོན་ལུ་རྒྱལ་ཡོངས་ཀྱི་གནས་ཚད་ཁར་ཀྲིབ་ཊོ་གི་དངུལ་སྤྲོད་ལེན་འབད་བཏུབ་སྦེ་འགོ་བཙུགས་མི་རྒྱལ་ཁབ་དང་པ་ཨིན་མས། ཀླིན་བྷུ་ཊཱན་ཟེར་མི་ལས་སྡེ་གིས་འགྱིབ་ཀྱི་དམ་སྦྱིས་ཚུ་གོ་ལ་གི་རྒྱུ་ཆ་པོ་ལི་སི་ཊར་ཟེར་མི་ཕལ་སྦེ་བཟོ་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རིས་ཞབས་དྲུང་སྐུ་མཆོད་དང་འབྲེལ་ཏེ་སྤུ་ན་ཁ་རྫོང་ནང་ཐུགས་སྨོན་ཚུ་ཕུལ་གནང་ཡི། ཞབས་དྲུང་སྐུ་མཆོད་འདི་ཡང་ཞབས་དྲུང་རིན་པོ་ཆེ་དགོངས་པ་ཆོས་ཀྱི་དབྱིངས་སུ་ཐིམ་པའི་ཚུལ་སྟོན་གནང་བའི་ཉིནམ་སྦེ་རྗེས་དྲན་ཞུཝ་ལས་ཆོས་དང་རྒྱལ་ཡོངས་ཀྱི་གནས་ཚད་ལུ་གལ་གནད་ཅན་ཅིག་སྦེ་བརྩིཝ་ཨིན། ཐུགས་སྨོན་ཚུ་ཕུལ་གནང་བའི་ཤུལ་མི་དབང་མངའ་བདག་རིན་པོ་ཆེ་གིས་ཁ་ཙ་ཁ་ཉིནམ་དུས་མིན་བཙག་འཐུ་འགོ་འདྲེན་འཐབ་སྟེ་བཙག་འཐུ་འབད་ཡོད་མི་རྒཔོ་གསརཔ་གསུམ་ལུ་དར་ཚོགས་གནང་ཡི། རྒཔོ་ཚུ་ཡང་ཀྲོང་གསར་སྐོར་ཕུ་རྒེད་འོག་གི་རྒཔོ་ཀུན་བཟང་ཆོས་སྒྲོན་དང་སྤུ་ན་ཁ་དགོན་ཤར་རི་རྒེད་འོག་གི་རྒཔོ་ཨོ་རྒྱན་རྡོ་རྗེ་དེ་ལས་ཆུ་ཁ་སྐྱབས་ཤ་རྒེད་འོག་གི་རྒཔོ་ཕུརབ་རྩིས་ཐུབ་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ཕྱིའི་མི་ཚུ་གིས་གཞན་མི་ལྟ་བཤལཔ་ཚུ་གི་དོན་ལུ་ལམ་སྟོནཔ་ཨིན་ཟེར་ལཱ་འབད་དོ་ཡོད་མི་ལུ་མི་ཚུ་གིས་ཚ་གྱང་ཡོད་ལུགས་ཚུ་བཤད་དོ་ཡོདཔ་ཨིན་མས། ཏེ་ལྟ་བཤལ་ལས་ཁུངས་དང་འཁྲིལཝ་ད་རྒྱལ་ཁབ་ཀྱི་སྒྲིག་གཞི་ལམ་ལུགས་དང་འཁྲིལཝ་ད་ལྟ་བཤལཔ་ཚུ་ཆོག་ཐམ་ཡོད་མི་འབྲུག་པའི་ལམ་སྟོནཔ་ཚུ་གིས་ར་འགོ་ཁྲིད་འབད་དགོཔ་སྦེ་ཡོདཔ་ལས་ཕྱིའི་མི་ཚུ་ལམ་སྟོནཔ་སྦེ་ལཱ་འབད་མི་ཆོག་ཟེར་ཨིན་མས། ཏེ་མ་གཞི་དེ་བཟུམ་མའི་གནས་སྟངས་ཚུ་གནམ་མེད་ས་མེད་ཐོན་ནི་མེད་རུང་ལས་ཁུངས་ཀྱིས་བཀོད་མི་ནང་དེ་ལས་བརྟེན་པའི་གི་ཉེན་ཁ་ཡོདཔ་མ་ཚད་ལྟ་བཤལ་གྱི་སྲིད་བྱུས་ལག་ལེན་གྱི་ཐད་ཁར་ལུ་ཡང་རྩིས་བདའ་བཏང་མི་ཐོན་འོང་ཟེར་ཨིན་མས། ཏེ་ལྟ་བཤལ་ལས་ཁུངས་ཀྱིས་བཀོད་མི་ནང་ཁོང་གི་ཁ་ཐུག་ལས་དེ་བཟུམ་མའི་གནས་སྟངས་ཚུ་ཐོན་མ་བཅུག་ནིའི་དོན་ལུ་དམ་དམ་སྦེ་ར་ལྟ་རྟོག་འབད་དོ་ཟེར་ཨིན་མས། ཏེ་གནད་དོན་དེ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་བདེ་སྐྱིད་ལྷ་འཛོམས་ཀྱིས་ལྟ་བཤལ་ལས་ཁུངས་ཀྱི་མདོ་ཆེན་དམ་ཆོས་རིག་འཛིན་དང་གཅིག་ཁར་དྲི་ལན་འབད་དེ་ཡོད་མི་དེ་ཕུལ་གེ། ད་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་ལགས་ཕྱིའི་མི་ཁོངས་ལ་ལུ་ཅིག་གིས་འབྲུག་ལུ་ལྟ་བཤལ་ལམ་སྟོན་པ་སྦེ་ལཱ་འབད་དོ་ཟེར་ཧ་གོ་ཡི་པ་ལགས། ད་དེ་འབདཝ་ལས་ལྟ་བཤལ་ལས་ཁུངས་ཀྱིས་དེ་བཟུམ་གྱི་བྱ་ངན་འབད་མི་ཚུ་ལུ་ལྟ་རྟོག་འབད་ནི་གི་ལམ་ལུགས་ཅིག་ཡོད་ག། ད་ལམ་ལུགས་ཡོད་པ་ཅིན་ཕན་ཐོགས་ག་དེ་སྦེ་ར་འདུག་ག་ཅིག་གསུང་གནང་། ཕྱི་རྒྱལ་ཁབ་ཀྱི་མི་འདི་ནཱ་ལུ་ང་བཅས་ཀྱིས་ལམ་སྟོན་པ་སྦེ་ཏེ་ཁོང་ལཱ་འབད་མི་ཆོག་ཞུ་ནི། ད་ཁོང་ནཱ་འོང་མི་འདི་ད་ཡང་ཅིན་ཁོང་ཕར་གྱི་ལྟ་བཤལ་གྱི་སྦྱིན་བདག་ལགས། ཏེ་ཁོང་ར་གི་ནཱ་གི་མི་གུ་རུབ་སྦེ་ཁོང་ནཱ་འཁྱིད་འོང་ནི་འདི་གིས་ཏེ་ཁོང་གཅིག་ཁར་འོང་དོ་ལགས། ཏེ་ང་བཅས་ནཱ་ལུ་ལྟ་བཤལ་པ་འདི་ཚུ་ལུ་ལམ་སྟོན་པ་ཡོད་ག་ག་དེ་སྦེ་ང་བཅས་ཀྱིས་ལམ་སྟོན་པ་ཡོད་ག་མེད་ག་བལྟ་ནི་འདི་ད་ང་གིས་ནཱ་ལུ་ཁག་གཉིས་སྦེ་ཞུ་གེ་ལགས། གཅིག་འདི་ང་བཅས་མར་ཕེན་སི་ལིང་ནང་ལས་འཛུལ་སྒོ་ཕེན་སི་ལིང་ནང་འོངམ་ད་ལུ་ཁོང་མར་ལས་འཛུལཝ་ཅིག་དེ་ལས་ང་བཅས་ཀྱིས་མར་ལུ་ཕྱི་མི་ནང་གི་ཨི་མི་གེ་ཤཱན་གྱི་ཨོ་ཕི་སར་དེ་ལས་ང་བཅས་ཀྱིས་མར་འབྲུག་ལྟ་བཤལ་ལས་ཁུངས་ཀྱི་མར་ཡིག་ཚང་ཡོད་པ་ལགས་མར་ལུ། ཏེ་དེ་ནང་ལུ་ཁོང་གིས་དེ་ནང་ལུ་ཡི་གུ་ཅིག་ཁོང་ལུ་ལེན་འབག་དགོ་ལགས། ང་བཅས་ཡིག་ཚང་ནང་ལས། དེ་ནང་ལུ་གའིཌ་ལམ་སྟོན་པ་གི་མིང་ང་བཅས་ངོ་སྤྲོད་ལག་ཁྱེར་ཨང་དེ་ག་ར་ཚུ་ཏེ་ང་བཅས་ཀྱི་ཁྲིམས་སྲུང་འགག་སྡེ་གི་ཡར་རིན་ཆེན་སྡིངས་དང་དེ་ལས་བུམ་པ་སྒང་ལུ་ཁོང་གིས་ཅེཀ་འབད་འོང་པ་ལགས། དེ་ལས་རྐྱངམ་ཅིག་དེ་ལས་ཡར་ད་ཆོག་ཆོག་ཞུ་ནི། ད་གཅིག་འདི་ང་བཅས་ཀྱི་ད་མོ་ནུ་མེནཊ་ཟེར་སྟག་ཚང་ཁ་དེ་ལས་སྤ་རོ་སྐྱིད་ཆུ་ག་ཏེ་གོ་ཏེ་འགྱོཝ་ད་ལུ་ཁོང་ནང་ན་འཛུལཝ་ད་ལུ་ད་གའིཌ་ཡོདཔ་རྐྱངམ་ཅིག་ནང་འཛུལ་ཆོག་ལགས། ཏེ་སྟག་ཚང་བཟུམ་སྦེ་འབད་བ་ཅིན་ཏེ་མར་ལས་ར་རམ་ཐང་ཁ་ལས་ར་ཁོང་ཊི་ཀཊ་བཏོགཔ་ད་ལུ་ད་ཁོང་གི་གའིཌ་ཀྱི་མིང་ག་ཨིན་ན་དེ་ལས་གའིཌ་ཀྱི་ངོ་སྤྲོད་ལག་ཁྱེར་མོ་བཱའིལ་ནམ་བར་ག་ར་བྲིས་ཏེ་གིས་སྦེ་ཁོང་ཨ་ནི་ཊི་ཀཊ་འདི་ཡར་ཁོང་ར་གིས་བསྣམས་འགྱོ་དགོ་པས་ལགས། དེ་ལས་ཡར་ཁྲིམས་མཐུན་འགག་སྡེ་གི་ཡར་སྟག་ཚང་ལྷོདཔ་ད་ལུ་ད་ཨ་ནི་ལུ་བརྟེན་ཏེ་གིས་རྐྱངམ་ཅིག་ནཱ་ལུ་ཚུདཔ་ཨིན་ལགས། ད་ད་རེས་ད་ལས་ཁུངས་ཀྱི་ཁ་ཐུག་ལས་དེ་བཟུམ་གྱི་སྟབས་མ་བདེཝ་ཚུ་ཤུལ་ལས་མི་ཐོན་ནི་གི་དོན་ལུ་ད་ག་དེ་སྦེ་སེལ་ནི་གི་ཐབས་ཤེས་ག་ཅི་གསུངས། ཊན་བི་ལིཕ་ཟེར་འོང་ཨིན་པས་ལགས། དེ་ནང་ལུ་འབྲུག་མི་མི་མང་ག་ར་ང་བཅས་ལྟ་བཤལ་གྱི་ཧོསཊ་ཟེར་ད་ནཱ་ལུ་ལྟ་བཤལ་པ་ཚུ་ནཱ་འོངམ་ད་ལུ་ད་ང་བཅས་ཞབས་ཏོག་ག་དེ་སྦེ་ཕུལ་དགོ་ག་འབྲུག་རྒྱལ་ཁབ་འདི་ད་ལྟ་བཤལ་ལས་ཁུངས་ཀྱི་རྐྱངམ་ཅིག་མེན། ད་ཨ་ནི་བཟུམ་སྦེ་འབད་བ་ཅིན་རྐྱངམ་ཅིག་ང་བཅས་ཀྱི་ལྟ་བཤལ་གྱི་དམིགས་ཡུལ་འདི་འགྲུབ་ཚུགས་ནི་མས་ལགས། ད་ལྟ་བཤལ་ལས་ཁུངས་ཀྱིས་རྐྱངམ་ཅིག་སྦེ་ད་ག་ཏེ་འགྱོ་རུང་ང་བཅས་ཀྱིས་སླབ། ད་ག་ཏེ་འབད་རུང་ང་བཅས་སླབ་སྡོད་པ་ཅིན་འདི་དེ་ནང་ལུ་སྟབས་ར་དེ་རྣམ་ར་མི་གཏོང་ཟེར་ཞུ་ནི། ཁོང་ར་གིས་ར་ད་ཁྱོད་ཀྱི་དགོཔ་འདི་ལམ་སྟོན་པ་ཅིག་ཨིན་ཟེར་ད་ལམ་སྟོན་འདི་མིན་འདུག་ཅེས་དེ་སྦེ་མི་བཏུབ་ཟེར། ཏེ་ང་བཅས་ཀྱིས་འཚོལ་བྱིན་གེ་ཟེར། ད་ང་བཅས་ལྟ་བཤལ་ལས་ཁུངས་ཀྱི་ཝེབ་སའིཊ་ནང་འགྱོ་སྟེ་གིས་འབད་རུང་ད་ཁོང་ར་ངོ་ཤེས་སྦེ་འབད་རུང་ལམ་སྟོན་པ་དེ་སྦེ་དགོ་ཟེར། ཏེ་ལམ་སྟོན་པ་དགོ་མི་འདི་ཏེ་ང་བཅས་ཀྱིས་དེ་སྦེ་ཨིན་ཟེར་ཁོང་གིས་གོ་བ་བརྡ་སྤྲོད་འབད་སྡོད་པ་ཅིན་ཏེ་རོགས་འབད་མི་ཡང་ཨ་ནི་བཟུམ་འབད་བ་ཅིན་ང་བཅས་ལེགས་ཤོམ་སྦེ་འགྱོ་ཚུགས་ནི་མས་པ་ལགས། དེ་བཟུམ་སྦེ་ང་བཅས་ཀྱིས་ད་Friends of Bhutan Tourism ཟེར་ལྟ་བཤལ་གྱི་ཆ་རོགས་ཟེར་སླབ་མི་གི་ལས་འགུལ་ཅིག་འགོ་བཙུགས་ཞུ་ནི། ང་བཅས་ཀྱིས་དེ་ནང་ཨེབ་ཊོ་ཟེར་དེ་ལས་གེབ་ཟེར་དེ་ལས་HRIB་ཟེར་ང་བཅས་ཀྱི་ཚོགས་པ་ཡོད་པ་ལགས། ལྟ་བཤལ་གྱི་ཚོགས་པ་མ་འདྲཝ་ཟ་ཁང་གི་དེ་ལས་ལམ་སྟོན་པ་གི་ལྟ་བཤལ་གྱི་སྦྱིན་བདག་གི་ཚོགས་པ་དེ་ལས་བཟོ་རིག་གི་ཧེན་ཌི་ཀརེཕཊ་གི་ཚོགས་པ་ཚུ་ཁོང་ཁོ་དང་མཉམ་འབྲེལ་གྱི་ཐོག་ལས་ད་ཁྱོད་ཀྱིས་ད་རུང་ང་བཅས་བཟུམ་སྦེ་ར་ལགས། ད་ཁྱོད་ང་བཅས་ཀྱི་ལྟ་བཤལ་གྱི་ལས་སྡེ་འདི་ང་བཅས་ག་ར་གིས་ཁྱོད་ཀྱིས་ཡང་ད་རུང་གོ་བ་བརྡ་སྤྲོད་འབད་ནི་གི་ཁྱོད་ཀྱིས་བཟུམ་གྱི་ལྟ་བཤལ་འདི་ཚུ་ལྟ་བཤལ་ནཱ་འོང་མི་འདི་ཚུ་ལུ་ད་དཀའ་ངལ་ཐོན་པ་ཅིན་ང་བཅས་ལུ་སླབ་མ་སླབ་སྦེ་ཁོང་གིས་སྦེ་ཕར་དཀའ་ངལ་སེལ་ནི་ཆ་རོགས་འབད་ནི་གི་ད་ཨ་ནི་བཟུམ་གྱི་ལས་འགུལ་འགོ་བཙུགས་ཏེ་གིས་ད་ཨ་ནི་བཟུམ་འགོ་བཙུགས་སྦེ་ད་ཟླཝ་གཅིག་གཉིས་དེ་འགྱོ་ཟེར་ཞུ་ནི། ཏེ་ང་བཅས་ཀྱི་རེ་བ་འདི་མི་མང་གིས་སྦེ་ང་བཅས་ལྟ་བཤལ་གོང་འཕེལ་བཏང་ནི་གི་དོན་ལུ་ཆ་རོགས་འབད་ནི་གི་རེ་བ་འདི་དེ་སྦེ་ཨིན་ཞུ་ནི། འབྲུག་གི་ལྟ་བཤལ་གྱི་སྲིད་བྱུས་འདི་རིན་ཐང་ཆེ་བ་གྱངས་ཁ་ཉུང་བ་འདི་མས་པ་ལགས། ད་ཕྱིའི་མི་ཁུངས་ཚུ་གིས་ལམ་སྟོན་པའི་ཞབས་ཏོག་བྱིན་མི་འདི་གིས་ཉེན་སྲུང་དང་སྤུས་ཚད་ཀྱི་གནད་དོན་ཚུ་ལུ་ཉེན་ཁ་ག་དེ་སྦེ་ར་འབྱུང་ག་ཅི་གསུངས་ན། ད་འདི་ནང་ལུ་ཁོང་ལྟ་བཤལ་པ་འདི་ཚུ་གི་ནང་ལུ་ལམ་སྟོན་པ་འདི་ག་དེ་ཅིག་གལ་སྲིད་ག་དེ་ཅིག་སྦེ་ཁོང་གིས་འདི་གི་ཞབས་ཏོག་མ་ལེན་པ་ཅིན་ཏེ་ཁོང་གིས་ཉམས་མྱོང་ལེགས་ཤོམ་སྦེ་ལེན་མི་ཚུགས་ནི་མས་ལགས། ད་ང་བཅས་ཀྱིས་ལྟ་བཤལ་ག་དང་གཅིག་ཁར་ང་བཅས་དྲི་བ་དྲིས་ལན་འབདཝ་ད་འདི་ང་བཅས་ཀྱི་ལམ་སྟོན་པ་དང་དེ་ཡོད་ཌ་རའི་ཝར་འདི་ཚུ་ལུ་ཁོང་གནམ་མེད་ས་མེད་ངལ་རངས་སྦོམ་འདུག་ཞུ་ནི་ལགས། ཁོང་གིས་འབད་དེ་གིས་སྦེ་ང་བཅས་ཉམས་མྱོང་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར། ད་རུང་ལྟ་བཤལ་པ་ཚུ་ནཱ་འོང་ང་བཅས་ཀྱིས་མནོ་དོ་བཟུམ་སྦེ་ཁོང་གི་རེ་བ་འདི་འགྲུབ་མ་ཚུགས་པ་ཅིན་ལམ་སྟོན་པ་ཁོང་གི་ལག་ལེན་མ་ཐེབས་ནི་འདི་གིས་ཏེ་ཁོང་ཉམས་མྱོང་ལེགས་ཤོམ་ལེན་མ་ཚུགས་ནི་འདི་ང་བཅས་འདི་ནང་ལུ་སེམས་མི་དགའ་ནི་མས་པ་ལགས། དེ་འབད་ནི་འདི་གིས་ང་བཅས་འབྲུག་མི་མང་གིས་ད་ལམ་སྟོན་པ་འདི་དགོཔ་འདི་ད་ང་བཅས་མ་པ་སྲིད་བྱུས་ནང་ར་ལམ་སྟོན་པ་དགོ་པས་ཟེར། དེའི་ནང་དུ་ལས་ཁྱོད་ཉམས་མྱོང་ལེགས་ཤོམ་སྦེ་ཐོབ་དགོ་པ་ཅིན་རོགས་ད་ལྟོ་ཚུན་ཚོད་རོགས་ལྟ་བཤལ་ནང་འོང་མི་ག་ར་གིས་ཏེ་གནམ་མེད་ས་མེད་ཉམས་མྱོང་ལེགས་ཤོམ་ཐོབ་དགོ་མི་འདི་རོགས་ལམ་སྟོན་པ་ལུ་བརྟེན་ཏེ་གིས་ཨིན་ཟེར་སླབ་སྦེ་ཏེ་ང་བཅས་ག་ར་གིས་མི་མང་གིས་དེ་ནང་ལུ་ལྟ་བཤལ་ནང་ལུ་བཅའ་མར་མ་གཏོགས་ཏེ་ར་འབད་རུང་ད་དེ་སྦེ་གོ་བ་བརྡ་སྤྲོད་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ང་བཅས་ལུ་ཆ་རོགས་འབད་དགོཔ་ཟེར་འདི་ཨིན་ལགས། ད་ཉེན་སྲུང་གི་དོན་ལས་ད་གཅིག་འདི་ང་བཅས་འདི་ར་ཨིན་ཞུ་ནི། ད་ང་བཅས་ནཱ་ལུ་ཁོང་ལྟ་བཤལ་པ་ཚུ་ནཱ་ལུ་ཉམས་མྱོང་ལེགས་ཤོམ་ཐོབ་ནི་གི་ནང་ལུ་འོང་མི་མས་ལགས། ང་བཅས་ལུ་ཏི་རུ་མ་ཧེ་སུབ་ཅིག་ཐལ་སྦེ་དེ་ནང་ལུ་ཉེན་སྲུང་འདི་ག་དེ་ཅིག་ཉུང་སུ་ཅིག་མ་ཐོནམ་ཅིག་དཀའ་ངལ་མ་ཐོནམ་ཅིག་སྦེ་ཏེ་ང་བཅས་ཀྱིས་ལམ་སྟོན་པ་འདི་ཚུ་ཞབས་ཏོག་ཕུལ་ཚུགས་པས་ལགས། ད་ང་བཅས་ཀྱི་ལྟ་བཤལ་གྱི་དམིགས་ཡུལ་འདི་འགྲུབ་ཐབས་དང་ལེགས་ཤོམ་འགྱོ་དགོ་པ་ཅིན་མི་མང་གིས་ར་ཏེ་ཆ་རོགས་དེ་སྦེ་ར་ང་བཅས་ཀྱི་ལུ་ཆ་རོགས་ང་བཅས་ཀྱི་ཁོང་གིས་ཆ་རོགས་འབད་བ་ཅིན་འདི་རྐྱངམ་ཅིག་ང་བཅས་ཀྱི་ཏེ་དམིགས་ཡུལ་འདི་འགྲུབ་ཚུགས་ཟེར་ཞུ་ནི། ད་ཨ་ནི་འབདཝ་ད་ར་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་ལྟ་བཤལ་གྱི་འབད་དེ་ར་འབད་རུང་འབྲུག་རྒྱལ་ཁབ་ཀྱི་མིང་གཏམ་འབད་དེ་ར་འབད་རུང་ད་ང་བཅས་ད་ལྟོ་ཚུན་ཚོད་ལགས་ལྟ་བཤལ་གྱི་ནང་ལུ་ཉམས་མྱོང་སྦོམ་ཤོས་ར་ག་ལེགས་ཤོམ་འདི་ར་ག་ཅི་སྨོ་ཟེར་ང་བཅས་དྲི་བ་བཀོདཔ་ད་ལུ་ཁོང་གིས་འབྲུག་པའི་མི་དང་གཅིག་ཁར་འབྲེལ་བ་འབད་མི་འདི་ཨིན་ཟེར་སླབ་ཨིན་ལགས། ད་ཨ་ནི་འབད་ནི་འདི་གིས་ང་བཅས་འབྲུག་མི་མང་ལུ་གསོལ་བཏབ་མི་འདི་ར་ཨ་ནི་ཨིན་ལགས། ཏེ་ང་བཅས་ཆ་རོགས་འབད་ནི་འདི་ད་ཨ་ནི་བཟུམ་ཅིག་འབད་བ་ཅིན་འདི་ད་དེ་བཟུམ་མའི་དཀའ་ངལ་འདི་མི་ཐོན་འོང་ཟེར་ང་བཅས་ཀྱིས་འདི་དེ་སྦེ་མནོཝ་མས་ལགས། འབྲུག་རྒྱལ་ཁབ་འདི་ལྟ་བཤལཔ་ཚུ་གི་དོན་ལུ་རྒྱལ་ཡོངས་ཀྱི་གནས་ཚད་ཁར་ཀྲིབ་ཊོ་གི་དངུལ་སྤྲོད་ལེན་འབད་བཏུབ་སྦེ་འགོ་བཙུགས་མི་རྒྱལ་ཁབ་དང་པ་ཨིན་མས། ཏེ་ཐབས་ལམ་གསརཔ་དེ་གིས་འབྲུག་ལུ་འོང་མི་ལྟ་བཤལཔ་བའི་ནེནསི་གི་རྩིས་ཁྲ་ཡོད་མི་ཚུ་གིས་གནམ་གྲུའི་ཤོག་འཛིན་བཏོག་ནི་ལས་འགོ་བཙུགས་ཏེ་སྤྱོད་ཐམ་གྱི་འཐུས་སྤྲོད་ནི་དང་ཟ་ཁང་གི་འཐུས་ཚུ་ཆ་མཉམ་QR ཀོཌ་ལག་ལེན་འཐབ་སྟེ་སྦེ་སྤྲོད་ཚུགས་ནི་ཨིན་མས། ཏེ་ལམ་ལུགས་དེ་ཡང་བའི་ནེནསི་པེ་དང་འབྲུག་ལུ་ཨང་ཅན་གྱི་དངུལ་ཁང་དང་པ་DK་དངུལ་ཁང་དང་ཆ་མཉམ་འབྲེལ་འབད་དེ་སྦེ་འགོ་བཙུགས་ནུག། ཏེ་གནས་ཚུལ་གསར་ཐོན་ཅིག་དང་འཁྲིལཝ་ད་མཉམ་འབྲེལ་ལས་རིམ་དེ་གིས་ནང་འཁོད་ཀྱི་མི་སྡེ་ཚུ་ལུ་རྒྱབ་སྐྱོར་འབད་དེ་འབྲུག་ལུ་ལྟ་བཤལ་གྱི་ལས་རིམ་ཚུ་འཇམ་ཏོང་ཏོ་བཟོ་འོང་ཟེར་ཨིན་མས། ཏེ་འཛམ་གླིང་ནང་ཀྲིབ་ཊོ་གི་དངུལ་བརྗེ་སོར་གྱི་ལས་སྡེ་སྦོམ་ཤོས་ཅིག་ཨིན་མི་བའི་ནེནསི་ཟེར་མི་དེ་ད་རེས་རྒྱལ་ཁབ་100ལྷགཔ་ཅིག་ནང་ལག་ལེན་འཐབ་མི་ས་ཡ་270ལྷགཔ་ཅིག་ཡོདཔ་ཨིན་མས། དམ་ཚིག་ལས་འགུལ་ཟེར་ཨ་ལུ་ཚུ་ལུ་ཡ་རབས་བཟང་པོའི་སྤྱོད་ལམ་གྱི་ཡོན་ཏན་ཚུ་ཐོབ་སྦེ་བཟོ་ནིའི་རྩིས་རྐྱབ་མི་ལས་འགུལ་དེ་གྲུབ་འབྲས་དེ་ཅིག་ར་སྟོན་མ་ཚུགས་པར་ཡོདཔ་ད་དེ་གི་ནང་ལས་སྒེར་གྱི་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་ཧེང་སྐལ་ར་དཀའ་ངལ་ཐོན་དོ་ཡོདཔ་ཨིན་མས། ཏེ་ལས་འགུལ་དེ་གིས་ཨ་ལུ་ཚུ་གི་རྒྱུད་ལུ་རང་གི་འགན་འཁྲི་དང་འཁྲིལ་ཏེ་ལཱ་འབད་ཚུགསཔ་སྦེ་བཟོ་ནི་དང་ལོ་ན་ཆུང་ཀུའི་སྒང་ལས་ངན་ལྷད་དང་འབྲེལ་བའི་གཡོ་སྒྱུ་ཚུ་མར་ཕབ་འབད་ནི་ལུ་གཙོ་བོ་བཏོན་མི་མས། ཏེ་ཨིན་རུང་ཁྲལ་གྱི་སྙན་ཞུ་ཅིག་དང་འཁྲིལཝ་ད་སྦྱོང་བརྡར་དང་ མཐུན་རྐྱེན་ཚུ་གི་ཐད་ལུ་ཁྱད་པར་ཡོདཔ་ལས་ལས་འགུལ་འདི་གྲུབ་འབྲས་སྟོན་ནི་ལུ་ཐོ་ཕོག་ཕོགཔ་བཟུམ་ཅིག་འདུག་ཟེར་བཀོད་ནུག། ལས་འགུལ་འདི་དང་འབྲེལ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་སློབ་སྟོན་པ་ཚུ་གི་དོན་ལུ་དམ་ཚིག་ཟེར་མི་ལག་དེབ་ཅིག་2021ལུ་སྒོ་འབྱེད་འབད་ནུག། ཏེ་ལས་འགུལ་འདི་ཨ་ལུ་སྐྱེས་ལོ་2དང་5གི་བར་ན་འབད་མི་ཚུ་གི་རྗེས་ལུ་ཡ་རབས་བཟང་པོའི་སྤྱོད་ལམ་གྱི་ཡོན་ཏན་ཚུ་བྱིན་ནིའི་དམིགས་ཡུལ་བསྐྱེད་དེ་འགོ་བཙུགས་ཡོདཔ་ད་དེ་ནང་ཕམ་ཚུ་ཡང་གྲལ་ཁར་གཏོགས་བཅུགཔ་ཨིན་མས། ལག་དེབ་འདི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་སློབ་སྟོན་པ་ཚུ་གི་དོན་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་མཉམ་འབྲེལ་འབད་དེ་བཟོ་ནུག། ཨིན་རུང་ངན་ལྷད་བཀག་སྡོམ་ལྷན་ཚོགས་ཀྱི་དབྱེ་ཞིབ་ཀྱི་སྙན་ཞུ་དང་ཕྱདཔ་ད་ལས་འགུལ་འདི་གཡོག་བཀོལ་ནི་ནང་གཞུང་གི་ལྟེ་བ་དང་ཕྱདཔ་ད་སྒེར་གྱི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་སྟབས་མ་བདེཝ་མང་སུ་ཐོན་དོ་ཡོདཔ་སྦེ་བཀོད་ནུག། ཏེ་སྟབས་མ་བདེཝ་སྦོམ་ཤོས་ཅིག་སྦྱོང་བརྡར་གྱི་ཐད་ཁར་ཨིནམ་ད་དེ་ཡང་གཞུང་གི་ལྟེ་བ་80%ལྷགཔ་ཅིག་ལུ་སྦྱོང་བརྡར་ཐོབ་ཡོདཔ་སྦེ་ཨིན་རུང་སྒེར་གྱི་ནང་63%ལྷགཔ་ཅིག་རྐྱངམ་ཅིག་ཐོབ་ཡོདཔ་སྦེ་ཨིན་མས། Play and Learn ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་མདོ་ཆེན་གྱིས་སླབ་མི་ནང་མ་དངུལ་དང་རྒྱུ་ཆ་ལངམ་སྦེ་མེད་ནི་དེ་གིས་དམ་ཚིག་ལས་འགུལ་འདི་ཁོང་གི་ལྟེ་བ་ནང་གཡོག་བཀོལ་ནི་ལུ་དཀའ་ངལ་ཐོནམ་མས་ཟེར་བཤད་ཅི། ད་རུང་ཨ་ལུའི་ཕམ་ཚུ་གིས་ཡང་དུས་ཚོད་མ་ཐོབ་མི་དང་འཕྲུལ་རིག་གི་སྟབས་མ་བདེཝ་དེ་ལས་ཨ་ལུ་ཚུ་གི་སྤྲོ་བ་འགྱུར་བཅོས་འགྱོ་མི་ལུ་བརྟེན་ལས་འགུལ་འདི་ཁྱིམ་ནང་གཡོག་བཀོལ་ནི་ལུ་སྟབས་མ་བདེཝ་འདུག་ཟེར་བཤདཔ་ཨིན་མས། གདོང་ལེན་གྱི་ཐད་ཁར་ལྷོདཔ་ད་འབད་བ་ཅིན་ད་ད་རེས་ནངས་པ་དེང་སང་གི་ཐད་ཁར་ལུ་ digital order, digital age ཨིན་མས་སྨོ་ལགས། ད་ཨ་ནི་གི་ཐད་ཁར་ལུ་འཕྲུལ་ཆས་ཀྱི་ཐད་ཁར་ལུ་ཨ་ཙི་ཅིག་ཁོང་ཚུ་ཤུགས་ཐལ་འགྱོཝ་མས་པ་ལགས། ཨ་ནི་ཤུགས་ཐལ་འགྱོཝ་ད་ལུ་ཨ་ནི་ཅིག་ང་བཅས་ཀྱིས་ཏེ་ཞི་བ་གི་ཐོག་ལས་ག་དེ་འབད་དགོཔ་ཨིན་ན། ཏེ་ཨ་ནི་འདི་ཚུ་ང་བཅས་ཀྱིས་ཏེ་ད་དུས་ཚོད་དང་བསྟུན་སྦེ་ཁོང་ཚུ་ལུ་སྦྱོང་བརྡར་འདི་ཚུ་བཀོད་ནི་ཚུ་ཨ་ཙི་ལཱ་ཁག་རྐྱབ་མས་ཟེར་ཞུ་ནི་ལགས། ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་ནང་ལཱ་འབད་མི་ཚུ་གིས་སླབ་མི་ནང་ངན་ལྷད་བཟུམ་མའི་གནད་དོན་ཚུ་ཨ་ལུ་ཚུ་གིས་ཧ་གོ་ཚུགས་པར་ལཱ་ཁག་འདུག་ཟེར་ཨིནམ་ད་སྦྱོང་བརྡར་ཚད་གཅིག་ལས་བརྒལ་མ་ཐོབ་ནི་དེ་གིས་ཁོང་ཆ་ཁྱབ་ཡང་འབད་ཐབས་ག་ནི་ཡང་མེད་པར་ལུསཔ་མས་ཟེར་བཤད་ཅི། ང་གིས་འབད་བ་ཅིན་ད་དམ་ཚིག་འདི་གི་སྦྱོང་བརྡར་འདི་ག་དེ་དྲག་དྲག་མངམ་བྱིན་ཚུགས་པ་ཅིན་ཏེ་ང་བཅས་ཀྱིས་ཨ་ལུ་ཚུ་ལུ་ཡང་མངམ་སྟོན་ཚུགས་ནི་མས་ཟེར་ཞུ་ནི་ལགས། དེ་ལས་ཨ་ལུ་འདི་ཚུ་གིས་ད་དམ་ཚིག་འདི་ག་བཟུམ་ཅིག་ཨིན་ན་སྨོ་ལགས། ད་རང་གི་ལཱ་འདི་ག་ཅི་བཟུམ་སྦེ་ཕྲང་འབད་དགོཔ་ཨིན་ན། ཤོབ་མ་རྐྱབ་པ་ཅིན་འབྲས་བུ་ག་བཟུམ་ཅིག་ཐོབ་ཨིན་ན། རྐྱབ་པ་ཅིན་ག་བཟུམ་སྦེ་ཐོབ་ཨིན་ན། ཆུང་ཀུ་སྒང་ལས་སྟོན་ནི་གི་དོན་ལུ་དང་པ་ར་ང་བཅས་འདི་ལྷབ་དགོཔ་ཁག་ཆེ་ལགས། ཨ་ནི་འབད་ནི་འདི་གིས་ད་ལས་ཕར་མ་འོངས་པ་ནང་ལུ་ང་བཅས་སློབ་སྟོན་པ་ཚུ་ལུ་ད་དམ་ཚིག་གི་སྦྱོང་བརྡར་འདི་ག་དེ་དྲག་དྲག་བྱིན་ཚུགས་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི། ཕན་འདི་ཐོན་འདི་ཐོན་ནི་མས་ཟེརཝ་ད་ལུ་ཨ་ནི་ཁོང་གིས་ཧ་གོ་ནི་འདི་གནམ་མེད་ས་མེད་ལཱ་ཁག་བཏངམ་མས། ག་ཅི་སླབ་པ་ཅིན་འདི་ anti corruption ཟེར་མི་འདི་གནམ་མེད་ས་མེད་ཊོ་པིག་འདི་སྦོམ་མས་སྨོ་ལགས། ཏེ་ཨ་ལུ་འདི་ཚུ་གིས་ཧ་གོ་ནི་གནམ་མེད་ས་མེད་ལཱ་ཁག་བཏངམ་མས་ལགས། ཨ་ནི་འདི་ཏེ་ཨིན་ཊེ་གི་རི་ཊི་ཐད་ཁར་འདི་ཨ་ཙི་ཅིག་ཨོ་ནེསི་ཊི་དང་ཨ་ནི་འདི་ཚུ་སྐོར་ལས་འདི་ཧ་གོཝ་མས་ལགས། ཏེ་ཨེན་ཊི་ཀོ་རབ་ཤཱན་གྱི་སྐོར་ལས་འདི་ཁོང་གིས་ང་བཅས་ཀྱིས་ཁོང་ལུ་ཨེགསི་པི་ལེན་འབད་རུང་ཡང་ཁོང་གིས་ཨ་ནི་ཧ་གོ་མི་ཚུགས་པས་ལགས། ད་རུང་སྙན་ཞུ་དང་ཕྱདཔ་ད་ལྟེ་བ་ཚུ་ནང་སློབ་སྦྱོང་གི་རྒྱུ་ཆ་དང་གཞི་རྟེན་མཐུན་རྐྱེན་ཚུ་ལངམ་སྦེ་མིན་འདུག་ཟེར་ཨིནམ་ད་མ་དངུལ་མ་ལངམ་པའི་དཀའ་ངལ་ལས་བརྟེན་མཐུན་རྐྱེན་ཚུ་ཡར་དྲག་བཏང་མི་ཚུགསཔ་དོ་ཡོདཔ་སྦེ་བཀོད་ནུག། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་བཀོད་མི་ནང་སྦྱོང་བརྡར་མ་ཐོབ་པའི་དཀའ་ངལ་འདི་ཡང་སྦྱོང་བརྡར་ཚུ་ནང་སྒེར་གྱི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ལས་གྲལ་ཁར་གཏོགས་མི་ཉུང་སུ་ཅིག་ལས་བརྒལ་མི་འོང་མི་ལུ་བརྟེན་ཨིནམ་སྦེ་བཤད་ཅི། ཏེ་གྲལ་ཁར་གཏོགས་མི་ཚུ་ཨིན་པ་ཅིན་སྦྱོང་བརྡར་མ་བཏུབ་བཏུབ་སྦེ་ཐོབ་ཡོདཔ་སྦེ་བཤད་ཅི། སྙན་ཞུ་ནང་སྟབས་མ་བདེཝ་ཚུ་སེལ་ནིའི་དོན་ལས་ལྟེ་བ་ཚུ་ནང་མཐུན་རྐྱེན་ལེགས་ཤོམ་སྦེ་བཙུགས་དགོཔ་དང་སྦྱོང་བརྡར་ཚུ་ཡོངས་སུ་རྫོགསཔ་སྦེ་བྱིན་དགོཔ། དེ་ལས་ཕམ་ཚུ་གིས་གྲལ་ཁར་མང་སུ་གཏོགས་ནི་དང་ལྟ་རྟོག་ཡར་དྲག་གཏང་དགོ་པའི་རྒྱབ་སྣོན་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་དྲུང་ཁག་ཁྲོམ་ཁ་ལུ་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་དཀའ་ངལ་ཐོན་ཏེ་སྦེ་ལོ་ལེ་ཤ་ར་སོང་ཡོདཔ་ལས་མཐའ་འཁོར་གནས་སྟངས་གཙང་སྦྲ་དང་ལྡནམ་སྦེ་བཞག་མ་ཚུགས་པར་ཡོདཔ་ཨིན་མས། ཨིན་རུང་དཀའ་ངལ་འདི་མགྱོགས་པ་ར་སེལ་ཚུགས་ནི་བཟུམ་ཅིག་ཡོདཔ་ད་དེ་ཡང་ཁྲོམ་སྡེ་གི་དོན་ལུ་ད་རེས་འགོ་དང་པ་ཕྱགས་སྙིགས་ཚུ་བཀོ་སའི་ས་གོ་ཅིག་བཟོ་བའི་བསྒང་ར་ཡོདཔ་ལས་བརྟེན་ཨིན་མས། ཏེ་ས་གོ་དེ་ཡང་དུས་ཅི་ར་བཟོ་ཚར་བའི་རྩིས་ཨིནམ་སྦེ་བཤད་ཅི། ས་གོ་དེ་ཡང་ཇོ་མོ་གཙང་ཁ་དྲུང་ཁག་ཁྲོམ་ཁ་ལས་ཀི་ལོ་མི་ཊར་དག་པ་ཅིག་གི་ས་ཁར་བཟོ་དོ་ཡོདཔ་ཨིན་མས། ཏེ་ས་གོ་དེ་ཇོ་མོ་གཙང་ཁ་དྲུང་ཁག་བདག་སྐྱོང་དང་ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ས་ཁོངས་གཉིས་མཉམ་འབྲེལ་འབད་དེ་བཟོ་དོ་ཡོདཔ་ད་ལཱ་དེ་ལུ་ Bhutan for Life Project ཟེར་མི་ལས་འགུལ་གྱིས་རྒྱབ་སྐྱོར་འབད་དོ་ཡོདཔ་ཨིན་མས། ད་རེས་ས་གནས་དེ་ཁའི་མི་ཚུ་གིས་ཕྱགས་སྙིགས་ཚུ་ཁྲོམ་གྱི་ཟུར་ཁར་ས་ཡི་དོང་བརྐོ་ཡོད་མི་རྙིངམ་དེ་ནང་བཀོཝ་ཨིནམ་ད་ལ་ལུ་གིས་མེ་བཏང་དོ་ཟེར་བཤད་ཅི། ང་གིས་ཕྱགས་སྙིགས་ཚུ་ཕད་ཙི་ནང་བསྡམ་ཞིནམ་ལས་ས་ཡི་དོང་ནང་བཀོཝ་ཨིན། ཨིན་རུང་ཕྱགས་སྙིགས་བཀོ་སའི་དོང་དེ་ཁྲོམ་གྱི་རྩ་བ་ར་འབདཝ་ལས་རོ་ཁྱི་ཚུ་གིས་སློང་སྟེ་ག་ལྷོད་སར་འབག་བསྐྱལཝ་མས། ཏེ་ཕྱགས་སྙིགས་བཀོ་སའི་ས་གོ་ལེགས་ཤོམ་ཅིག་དང་ཕྱགས་སྙིགས་བསྡུ་ནིའི་ཞབས་ཏོག་ཅིག་བཟོ་བ་ཅིན་ང་བཅས་ལུ་ཕན་ཐོགས་ནི་མས། ནཱ་ལུ་ཕྱགས་སྙིགས་ཀྱི་དཀའ་ངལ་ཐོན་ཏེ་ཧ་ལམ་ཅིག་ར་ཡར་སོ་ཡི། ང་ ང་བཅས་ཀྱིས་བདུན་ཕྲག་རེ་ནང་ཚར་རེ་ཕྱགས་བདར་རྐྱབ་དོ། ཨིན་རུང་རུང་ཁྱེད་ཚུ་གིས་ག་ལྷོད་ས་འབག་སྐྱོཝ་མས། ཏེ་ཕྱགས་སྙིགས་བཀོ་སའི་ས་གོ་ལེགས་ཤོམ་ཅིག་མེད་པའི་སྒང་ལས་སྟབས་མ་བདེཝ་ཐོནམ་མས། ད་རིས་བྱང་ས་ལུ་ས་གོ་ཅིག་བཟོ་དོ་ཟེར་གོ་ཡི། Drungkhagma West अलिअलि छ सर, र भए पनि अब अहिले ད་རིས་ང་བཅས་ཀྱིས་ཕྱགས་སྙིགས་ཚུ་སའི་དོང་ཚུ་ནང་བཀོ་དོ། ཨིན་རུང་དེ་སྦེ་བཀོ་མི་འདི་ལེགས་ཤོམ་ཅིག་མེན་པས། ནཱ་ལུ་ཕྱགས་སྙིགས་ཀྱི་དཀའ་ངལ་ཡོདཔ་ལས་ཁྲོམ་གྱི་རྩ་བ་ལུ་བཀོ་ནི་འདི་ལེགས་ཤོམ་མེན་པས། ཏེ་ཕྱགས་སྙིགས་ཚུ་ཨ་ཙི་ཐག་རིང་སར་བཀོ་ཚུགས་པ་ཅིན་མི་མང་ལུ་ཕན་ཐོགས་ནི་མས། पब्लिकलाई, बाहिरबाट आउने मान्छेहरूलाई पनि मैला देख्दैन, राम्रो कुरा हुन्छ। ཇོ་མོ་གཙང་ཁ་དྲུང་ཁག་བདག་སྐྱོང་ལས་འགོ་དཔོན་ཚུ་དང་འཁྲིལཝ་ད་ཕྱགས་སྙིགས་བཀོ་སའི་ས་གོ་འདི་རྐྱབ་ཚར་བའི་སྒང་ལས་ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ས་ཁོངས་ཀྱིས་གཙང་འབྲུག་ལྗོངས་མཁར་རྫོང་ཁག་བདག་སྐྱོང་དང་ཇོ་མོ་གཙང་ཁ་དྲུང་ཁག་བདག་སྐྱོང་དང་བསྟུན་གྲོས་འབད་དེ་ཕྱགས་སྙིགས་འཛིན་སྐྱོང་གི་འཆར་གཞི་ཅིག་བཟོ་འོང་ཟེར་བཤད་ཅི། ད་རུང་ད་རེས་ས་གནས་འདི་ཁར་འབྲུག་སླར་འབྱུང་གློག་མེ་ལས་འཛིན་གྱིས་ལཱ་འབད་དོ་ཡོད་མི་ཇོ་མོ་རི་གློག་མེ་ལས་འགུལ་གྱིས་ཕྱགས་སྙིགས་བསྡུ་ནི་ནང་ཆ་རོགས་འབད་ནི་སྦེ་ཁ་གསལ་ཏེ་ཡོད་ཟེར་ཨིན་མས། ཏེ་ཕྱགས་སྙིགས་བཀོ་སའི་ས་གོ་འདི་ལོ་20་དེ་ཅིག་ཐུབ་པའི་རྩིས་ཨིནམ་ད་དེ་གི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་ལྔ་དང་འབུམ་བརྒྱད་དེ་ཅིག་གནས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཨ་རྟག་འབད་བ་ཅིན་ཕྱགས་སྙིགས་བཀོ་ས་དང་གཙང་ཆུ་ཚུ་ནང་ལུ་བཀོ་དོ་ཡོད་མི་འགྱིབ་ཀྱི་དམ་སྦྱིས་ཚུ་ད་རེས་གོ་ལ་གི་རྒྱུ་ཆ་པོ་ལིས་ཊར་ཟེར་མི་བལ་སྦེ་བཟོ་དོ་ཡོདཔ་ཨིན་མས། ཏེ་ལས་རིམ་དེ་ཡང་གཞུང་མིན་ཚོགས་པ་ཅིག་ཨིན་མི་ཀི་ལིན་བྷུ་ཊཱན་ཟེར་མི་གིས་འགོ་བཙུགས་ནུག། ལས་རིམ་དེ་ལས་བརྟེན་ཏེ་སྦེ་ཆུ་ཤོག་ལས་བརྟེན་པའི་ཕྱགས་སྙིགས་ཀྱི་དཀའ་ངལ་མང་སུ་སྦེ་ཐོན་དོ་ཡོད་མི་དེ་སེལ་ཚུགས་པའི་རེ་བ་འདུག། འགྱིབ་ཀྱི་དམ་སྦྱིས་ཚུ་གོ་ལ་གི་རྒྱུ་ཆ་པོ་ལི་ཨེསི་ཊར་ཟེར་མི་བལ་སྦེ་བཟོ་ནིའི་དོན་ལུ་དམ་སྦྱིས་ཚུ་བསྡུ་བའི་ཤུལ་བསལ་ཞིནམ་ལས་ཁབ་ཏོ་དང་ཁ་ཡི་ཚུ་སོ་སོ་སྦེ་བཏོན་དགོཔ་ཨིན་མས། དེ་ལས་དམ་སྦྱིས་ཚུ་ཆུ་འཁྱུ་ཞིནམ་ལས་ཆ་རུ་རུ་སྦེ་འཛོམས་ཏེ་བཞུ་དོ་ཡོདཔ་ད་དེ་གི་ཤུལ་ལས་གོ་ལ་གི་རྒྱུ་ཆ་བལ་སྦེ་བཟོ་དོ་ཡོདཔ་ཨིན་མས། ཏེ་བལ་འདི་ཚུ་གདན་དང་བར་ཤབ་རྐྱབ་ནི་དེ་ལས་ཨ་ལུའི་རྩེདམོ་དང་སྣུམ་འཁོར་གྱི་དོས་ཁྲི་ཚུ་ནང་ལག་ལེན་འཐབ་བཏུབ་ཨིན་མས། བོ་ཊལ་འདི་ཚུ་མར་ཆུ་ནང་མ་འཛུལ་ནི་གི་དེ་ལས་ཅིག་འབད་བ་ཅིན་རང་བཞིན་གནས་སྟངས་ཀྱི་ཕར་འཐམ་ད་དེ་ཆུ་འཐམ་ད་དེ་མ་བཀོ་ནི་གི་དེ་ལས་ཨ་ནི་བཟུམ་ནང་ཕན་མས། རང་བཞིན་གནས་སྟངས་ལུ་གནསཔ་ད་ལུ་ལོ་ག་དེ་ཅིག་གི་ཤུལ་ལས་དོ་རུང་ག་དེ་ཅིག་གི་གནས་འོང་ག་ཨ་ནི་ཡང་རྩིས་རྐྱབ་དགོ་པས་སྨོ། ཨ་ནི་རྩིས་རྐྱབ་སྦེ་བལྟཝ་ད་ལུ་ཏེ་ང་བཅས་མནོ་ཡི་ད་ཨ་ནི་འདི་ད་གནམ་མེད་ས་མེད་ཕྱགས་སྙིགས་རང་བཞིན་གནས་སྟངས་ནང་བཀོ་བ་འདི་དེ་བ་འདི་ག་ཅི་གུ་ཅི་བཟོ་དྲག་པས་ཟེར་མནོ་སྟེ་སྦེ་ཏེ་ཨ་ནི་ང་བཅས་ར་གནས་སྐབས་ཅིག་ཨ་ནི་གི་བལྟ་དོ་ཡི། ཀི་ལིན་བྷུ་ཊཱན་གྱིས་ཉིན་ལྟར་བཞིན་དུ་འགྱིབ་ཀྱི་དམ་སྦྱིས་ཀེ་ཇི་500་ལྷགཔ་རེ་བསྡུ་དོ་ཡོདཔ་ད་བཀོད་ཁྱབ་མདོ་ཆེན་གྱིས་བཤད་མི་ནང་ཁོང་ཆ་ཁྱབ་ཀྱིས་ད་རེས་ཉིནམ་རེ་ནང་དམ་སྦྱིས་འཛོམས་འཛོམས་ཀེ་ཇི་200་དེ་རེ་བཏོན་དོ་ཟེར་ཨིན་མས། ཁོ་གིས་སླབ་མི་ནང་ལས་འགུལ་གྱིས་རྒྱལ་ཁབ་ནང་གོ་ལ་གི་རྒྱུ་ཆ་པོ་ལི་ཨེསི་ཊར་གྱི་བལ་ནང་འདྲེན་འབད་དོ་ཡོད་མི་དེ་མར་ཕབ་འབད་ནི་ལུ་ཕན་ཐོགས་འོང་ཟེར་ཨིན་མས། ཏེ་པོ་ལི་ཨེསི་ཊར་གྱི་བལ་ཚུ་ནང་འདྲེན་འབདཝ་ད་ཀེ་ཇི་གང་ལུ་དངུལ་ཀྲམ་400་ལྷགཔ་རེ་སླབ་དོ་ཡོད་རུང་ཀི་ལིན་བྷུ་ཊཱན་གྱི་རྒྱུ་སྤུས་ལེགས་པའི་པོ་ལི་ཨེསི་ཊར་གྱི་བལ་ཚུ་གོང་ཁེ་སུ་སྦེ་བྱིན་ཚུགས་པའི་རྩིས་རྐྱབ་དོ་ཡོདཔ་ཨིན་མས། ཨ་ནི་ཀ་པེ་འདི་ཁོང་མར་ཨིན་ཇཱར་ལས་འབག་འོངམ་མས་ལགས། དེ་བ་ཇཱར་ལས་འབག་འོང་བ་འདི་ང་བཅས་ར་ནཱ་ལས་ར་བཟོ་སྦེ་ནཱ་ང་བཅས་ར་གི་ཚོང་པ་འདི་ཚུ་ལུ་བྱིན་པ་ཅིན་ག་དེ་སྦེ་འཚམ་ག་ཟེར། ཏེ་ང་བཅས་འདི་ད་ནཱ་350་འདི་ཕར་བཞག་300་ནང་ཁོང་ལུ་བྱིན་ནི་གི་མནོ་བསམ་ཅིག་བཏང་དོ། ཏེ་ཨ་ནི་འབདཝ་ད་ལུ་ཁོང་ལུ་ཡང་ཕན་པ་འདུག། ཏེ་ང་བཅས་ར་སྦེ་ང་བཅས་ཀི་ལིན་བྷུ་ཊཱན་ལུ་འབད་དེ་འབད་རུང་ཕན་པ་འདུག་སྨོ་ཤིག་ལགས། དེ་ལས་མཐའ་འཁོར་གནས་སྟངས་ལུ་འབད་རུང་ཕན་པ་འདུག། ད་རེས་ལཱ་བརྒྱ་ཆ་90་དེ་ཅིག་མཇུག་བསྡུ་སྟེ་ཡོད་རུང་སྡེ་ཚན་འདི་གིས་ཐོན་སྐྱེད་འདི་མཐའ་དཔྱད་བཟོ་བའི་སྒང་ཨིན་མས། ཏེ་ཐོན་སྐྱེད་འདི་ཟླཝ་གཉིས་གསུམ་ཅིག་གི་ནང་འཁོད་ལུ་གྲ་སྒྲིག་ཚུད་པའི་རེ་བ་འདུག། ལས་སྡེ་འདི་གིས་ལག་བཟོ་ཚོགས་པ་དང་ནང་འཁོད་ལུ་ཨ་ལུའི་རྩེདམོ་བཟོ་མི་ལས་སྡེ་ཅིག་དང་ཐོན་སྐྱེད་འདི་ཚུ་བཙོང་ནི་གི་དོན་ལུ་ཁ་སླབ་ཡོདཔ་ཨིན་མས། ལས་རིམ་འདི་དངུལ་ཀྲམ་ས་ཡ་17་མ་ལམ་ཅིག་འགྲོ་སོང་བཏང་སྟེ་འགོ་འདྲེན་འཐབ་དོ་ཡོདཔ་ད་དེ་ལུ་པི་ལིསི་པྲོ་ཇེཀཊ་ཟེར་མི་ལས་འགུལ་དང་South Asia Cooperative Environment Program ཟེར་མི་མཐའ་འཁོར་ལས་རིམ་གྱིས་རྒྱབ་སྐྱོར་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་རྩེད་རིགས་ཀྱི་གནས་ཚུལ་ཅིག་ཞུ་བ་ཅིན་སྤྱི་ལོ་2025་ལོའི་ICC Women's T20 World Cup Qualifiers གི་འགྲན་བསྡུར་ནང་དོ་འགྲན་འབད་ནིའི་དོན་ལུ་འབྲུག་པའི་ཨམ་སྲུའི་ཀྲི་ཀེཊ་སྡེ་ཚན་འདི་ད་རིས་ཐའི་ལེནཌ་ལུ་སོང་ཡོདཔ་ཨིན། ཏེ་འགྲན་བསྡུར་འདི་གཟའ་སྤེནམ་ལས་འགོ་བཙུགས་ནི་ཨིནམ་ད་དེ་ནང་རྒྱལ་ཁབ་དགུ་དགུ་གིས་དོ་འགྲན་འབད་ནི་གི་ལས་རིམ་འདུག། ཏེ་འབྲུག་པའི་སྡེ་ཚན་གྱི་རྩེད་འགྲན་དང་པ་འདི་གཟའ་ཉིམ་གི་ཚེ་ཐའི་ལེནཌ་དང་ཕྱད་འབད་ནི་ཨིན་མས། སྡེ་ཚན་གྱི་དབྱེ་ཁག་གསུམ་ཡོད་བཟོ་ཡོད་མི་ལས་དྲག་ཤོས་ཐོན་མི་སྡེ་ཚན་ཚུ་སྐོར་ཐེངས་གཉིས་པའི་ནང་མཐར་འཁྱོལ་ནི་ཨིན་མས། དེ་ལས་སྐོར་ཐེངས་གཉིས་པའི་ནང་ལས་སྡེ་ཚན་དྲག་ཤོས་གཉིས་ཀྱིས་གོ་སྐབས་ཀྱི་རྩེད་འགྲན་ནང་ལུ་དོ་འགྲན་འབད་ནི་ཐོབ་ནི་ཨིན་མས། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་ཞབས་དྲུང་སྐུ་མཆོད་དང་འབྲེལ་སྤུ་ན་ཁ་རྫོང་ནང་ཐུགས་སྨོན་ཚུ་ཕུལ་གནང་ཡི། འབྲུག་རྒྱལ་ཁབ་འདི་ལྟ་བཤལཔ་ཚུ་གི་དོན་ལུ་རྒྱལ་ཡོངས་ཀྱི་གནས་ཚད་ཁར་ཀྲིབ་ཊོ་གི་དངུལ་སྤྲོད་ལེན་འབད་བཏུབ་སྦེ་འགོ་བཙུགས་མི་རྒྱལ་ཁབ་དང་པ་ཨིན་མས། ཀི་ལིན་བྷུ་ཊཱན་ཟེར་མི་ལས་སྡེ་གིས་འགྱིབ་ཀྱི་དམ་སྦྱིས་ཚུ་གོ་ལ་གི་རྒྱུ་ཆ་པོ་ལིས་ཊར་ཟེར་མི་འབད་སྦེ་བཟོ་དོ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཨ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་ལས་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ནངས་པ་དང་གནངས་ཚེ་དེ་ལས་གཞེས་ཚེ་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱི་བི་ལེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱེལ་གྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70་དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞེས་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་MSNLD Training Institute དང་མཉམ་འབྲེལ་གྱི་ཐོག་བཟོ་གྲྭ་ཆུང་བ་དང་ནང་བཟོ་ཚོང་ལས་ཚུ་ལུ་སྤྱི་ཟླ་5པའི་སྤྱི་ཚེས་19ལས་ཉིན་གྲངས་ལྔ་གི་རིང་བཞེས་སྒོ་བཟོ་སྦྱོར་འབད་ཐངས་ཀྱི་སྐོར་ལས་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། དེ་ཡང་ཉེན་སྲུང་དང་ལྡན་པའི་བཞེས་སྒོ་འབད་ཐངས། བཞེས་སྒོ་རུལ་སུངས་འབད་ནི། བཞེས་སྒོའི་ཐོན་སྐྱེད་དང་འཕྲུལ་ཆས་ཀྱི་དགོས་མཁོ། དེ་ལས་བཞེས་སྒོའི་སྤུས་ཚད། དེ་བཟུམ་སྦེ་བཞེས་སྒོའི་རྫས་སྦྱོར་ཚུ་གི་སྐོར་ལས་ཤེས་ཚུགས་ནི་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཚོང་འབྲེལ་ཆོག་ཐམ་དང་འགྲུལ་འཕྲིན་ཨང་ཚུ་སྤྱི་ཟླ་5པའི་སྤྱི་ཚེས་10གྱི་ནང་འཁོད་csipd@gov.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2332741གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཟ་ཁང་མཐུན་ཚོགས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་ཟ་ཁང་ཚུ་ནང་ལུ་ལྟ་བཤལ་པའི་དོན་ལུ་སྡོད་གནས་ཀྱི་ཞབས་ཏོག་སྤྲོད་མི་ཚུ་ལུ་འབྲུག་ཟ་ཁང་མཐུན་ཚོགས་དང་ལྟ་བཤལ་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་སྤྱི་ཟླ་5པའི་སྤྱི་ཚེས་8ལས་ཟ་ཁང་དབྱེ་རིམ་ལམ་ལུགས་བསྐྱར་ཞིབ་སྐོར་ལས་གོ་བརྡ་སྤྲོད་ལེན་གྱི་ཞལ་འཛོམས་ཅིག་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་17878578ནང་ལུ་འབྲེལ་བ་འཐབ་གནང་ཟེར་མས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་གསང་བཙུན་མགོན་པོ་གི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོ་གི་པདྨ་བཀའ་ཐང་སོགས་མཁས་པ་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་ཏེ་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་མས། People's Trade Fair གིས་གསལ་བསྒྲགས་འབད་མི་ནང་ད་རེས་གནམ་སོ་ཁའི་ཚོང་འབྲེལ་འགྲེམས་སྟོན་འདི་སྤྱི་ཟླ་5པའི་སྤྱི་ཚེས་7ལས་11ཚུན་ལྕང་གླིང་མི་ཐང་སྣུམ་འཁོར་བཞག་སའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་འགྲེམས་སྟོན་འདི་ནང་ལུ་ནེ་པཱལ་དང་རྒྱ་གར་དེ་ལས་འབྲུག་རྒྱལ་ཁབ་ཚུ་ནང་ལས་ཚོང་པ་ཚུ་གིས་བཅའ་མར་གཏོགས་ནི་ཟེར་ཨིན་མས། ཏེ་དེ་གི་སྐབས་ལུ་རང་གི་དགོས་མཁོ་དང་བསྟུན་པའི་ཁྱད་ཆོས་ཡོད་པའི་རྒྱལ་ཁབ་དེ་ཚུ་གི་ཐོན་སྐྱེད་ཀྱི་རིགས་སྐུ་འདྲ་དང་མཆོད་ཆས་དེ་ལས་ཧིན་དུ་ཆོས་ལུགས་ཀྱི་ཅ་ཆས་སྣ་ཚོགས་དང་རྒྱན་ཆས་ཀྱི་རིགས་དེ་བཟུམ་སྦེ་ར་ནང་ཆས་དང་ཐབ་ཆས་དེ་ལས་བཟོ་བཟོ་ནི་གི་སྨན་རིགས་དང་གཞན་ཅ་ཆས་ཀྱི་རིགས་ཚུ་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ག་ར་གིས་གོ་སྐབས་བཟང་པོ་དེ་བཟུམ་གྱི་ཚོང་འབྲེལ་འགྲེམས་སྟོན་ནང་ལུ་བྱོན་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་5པའི་སྤྱི་ཚེས་1ལས་འགོ་བཙུགས་ཏེ་ཨིན་ཊར་ནེཊ་ལིསི་ལའིན་ཞབས་ཏོག་ཚུ་བསྐྱར་ཞིབ་འབད་ཡོདཔ་ད་དེ་ཡང་ཁྱིམ་དང་ཚོང་ལས་དེ་ལས་གཙུག་སྡེ་ཚུ་གི་དོན་ལུ་ཞབས་ཏོག་འདི་དང་འབྲེལ་བའི་མགྱོགས་ཚད་ཡར་དྲག་གཏང་ཐབས་དང་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་ཞབས་ཏོག་སྟབས་བདེ་ཏོག་ཏོ་ཕུལ་ཐབས་ལུ་དམིགས་ཏེ་ཨིན་མས། དེ་དང་གཅིག་ཁར་ད་ལྟོ་ཡོད་པའི་བྲོཌ་བེནཌ་ལག་ལེན་པ་ཚུ་སྤྱི་ཟླ་5པའི་སྤྱི་ཚེས་1ལས་བསྐྱར་ཞིབ་འབད་ཡོད་པའི་ཞབས་ཏོག་གསརཔ་གི་ཐོག་ལུ་སྤོ་བཤུད་འབད་ཡི་ཟེར་མས། ཚོང་མགྲོན་པ་ཚུ་གིས་ཧེ་མ་གི་འཆར་གཞི་ཚུ་ལག་ལེན་འཐབ་མི་ཚུགས་ནི་དང་ད་རེས་ཀྱི་5G དང་4G བརྒྱུད་ལམ་ཐོག་ལས་མཐུད་འབྲེལ་འབད་ཡོད་པའི་ཨིན་ཊར་ནེཊ་ལིསི་ལའིན་ཚོང་མགྲོན་པ་ཚུ་གིས་བསྐྱར་ཞིབ་འབད་ཡོད་པའི་ཞབས་ཏོག་ཐོག་ལུ་སྤོ་བཤུད་འབད་ནི་དང་འདོད་ཡོད་པ་ཅིན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་གི་ས་གནས་ས་ཁོངས་འཆར་གཞི་གཉིས་པ་དང་གསུམ་པ་ནང་ལུ་ཚུད་མི་སྡོད་ཁྱིམ་དང་གཙུག་སྡེ་དེ་ལས་ལུང་ཕྱོགས་ཡིག་ཚང་ཚུ་གིས་རང་སོའི་བཙོག་བཏོན་གྱི་ཁྲལ་བསྡུ་ལེན་གྱི་རྩིས་ཁྲ་ཐོ་ཚུ་སྤྲོད་ཡོདཔ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་སྤྱི་ཟླ་5པའི་སྤྱི་ཚེས་15གི་ནང་འཁོད་ལུ་བཏབ་གནང་ཟེར་མས། ག་དེམ་ཅིག་སྦེ་རང་སོའི་ཁྲལ་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་ལུ་མ་བཏབ་པ་ཅིན་བཙོག་བཏོན་དང་འབྲེལ་བའི་ཞབས་ཏོག་དེ་བཏོག་བཞག་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲོམ་སྡེ་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་17454558དང་772 5641 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་ལྔ་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་དུས་དངུལ་ཀྲམ་105000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3 སི་ཊར་དང་4 སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལམ་འགོ་དང་ཤར་པ་གི་སའི་ཇོ་བདག་དང་འབྲེལ་ཡོད་ཚུ་གིས་ས་གནས་ས་ཁོངས་འཆར་གཞིའི་ཟིན་བྲིས་ཀྱི་སྐོར་ལས་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་ལམ་འགོ་གི་དོན་ལུ་འབད་བ་ཅིན་སྤྱི་ཟླ་ལྔ་པའི་སྤྱི་ཚེས་12ཉི་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5:30ཚུན་ལམ་གོང་རྒེད་འོག་ཡིག་ཚང་ནང་ལུ་དང་དེ་བཟུམ་སྦེ་ཤར་པ་གི་ས་གནས་ཀྱི་ས་ཁོངས་འཆར་གཞིའི་གྲོས་བསྟུན་ཞལ་འཛོམས་དེ་སྤྱི་ཟླ་ལྔ་པའི་སྤྱི་ཚེས་13དྲོ་པ་ཆུ་ཚོད་9:30ལས་ཉི་མ་ཆུ་ཚོད་1ཚུན་ཤར་པ་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ལམ་གོང་ས་གནས་ས་ཁོངས་ཀྱི་དོན་ལུ་ཐོ་བཀོད་དེ་ཉི་མ་ཆུ་ཚོད་1:30ལུ་དང་ཤར་པ་གི་དོན་ལུ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིན་མས། ཁ་གསལ་གྱི་དོན་ལུ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་དུས་དངུལ་ཀྲམ་100045སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་ལྟོ་ལས་རིམ་བཟུམ་ཅིག་འབད་བ་ཅིན་ཏེ་ད་རིས་ང་བཅས་ར་ནཱ་མོང་སྒར་རྫོང་ཁག་འོག་གི་ཏེ་འགྱུར་མེད་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་དོན་ཚན་གཙོ་བོ་ར་ཏེ་ད་རིས་རྒེད་འོག་ནང་ལུ་ཏེ་ང་བཅས་ར་གཞུང་ལས་གནང་མི་གི་འཆར་དངུལ་འདི་ལས་བརྟེན་ཏེ་གིས་སྦེ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ག། འདི་དང་འབྲེལ་བའི་གི་ཏེ་ང་བཅས་ར་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ར་བྱུང་དོ་ག། ཏེ་ང་བཅས་ཀྱིས་དྲི་ལན་གྱི་ལས་རིམ་འདི་ཚུ་ཕུལ་བའི་བསྒང་ར་ཨིན་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཏེ་འགྱུར་མེད་རྒེད་འོག་གི་རྒཔོ་ཏེ་རིན་ཆེན་ནོར་བུ་ཨིན་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཚུ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་འགྱུར་མེད་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་རྒེད་འོག་གི་གནས་སྟངས་ཅིག་ལགས། འདི་ནང་ལུ་ད་རྒེད་འོག་ནང་ལུ་ད་མཐུན་རྐྱེན་འདི་ཚུ་ད་མཐུན་རྐྱེན་ཟེར་རུང་ང་བཅས་ར་གསོ་བ་དང་ཤེས་རིག་ལམ་དེ་ལས་འཐུང་ཆུ་འདི་ཚུ་ཨིན་མས་ལགས། ད་ཨ་ནི་བཟུམ་མའི་གི་ད་མཐུན་རྐྱེན་འདི་ཚུ་ཚང་མ་ཙམ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས་དང་པ་ར། ལགས་བཀའ་དྲིན་ཆེ་ལགས། ད་ལྟོ་ང་བཅས་ར་ནཱ་འགྱུར་མེད་རྒེད་འོག་གི་གནས་སྟངས་ཅིག་ཞུ་དོ་འདྲཝ་ཅིག་འབད་བ་ཅིན་མ་གཞི་ང་བཅས་ར་ནཱ་འགྱུར་མེད་རྒེད་འོག་ལུ་བཟུམ་ཅིག་འབད་བ་ཅིན་ཧེ་མ་འཆར་གཞི་12པའི་ནང་ལུ་ཏེ་གཞི་རྟེན་མཁོ་ཆས་ཀྱི་རིགས་རྣམས་ཀྱི་ཏེ་རུ་གཙོ་རིམ་ཚུ་བཟུང་སྟེ་གིས་སྦེ་མ་གཞི་ཧ་ལམ་གཙོ་རིམ་བཟུང་སྟེ་གིས་སྦེ་ཧ་ལམ་ཅིག་གྲུབ་པའི་གྲས་ཁར་ར་ཨིན་ཟེར་ཞུ་ནི་ལགས། ཨིན་ཏེ་ར་འབད་ས་ཅིག་རུང་ར་ང་བཅས་ར་ནཱ་འགྱུར་མེད་རྒེད་འོག་བཟུམ་ཅིག་འབད་བ་ཅིན་མ་གཞི་སྤྱིར་བཏང་ཆུའི་དཀའ་ངལ་ཡོད་དོ་བཟུམ་སྦེ་ར་ད་ལྟོ་སྐབས་སུ་བབ་པ་ཡང་ང་བཅས་ར་འགྱུར་མེད་རྒེད་འོག་ལུ་སྤྱི་འོག་ལྔ་ཡོད་པའི་གི་ནང་ལས་ཏེ་དཀའ་ངལ་ཆེ་ཤོས་ཅིག་སྦེ་ང་བཅས་ར་སྤྱི་འོག་བཞི་ནང་ལུ་ཡོད་ཟེར་ཞུ་ནི་ལགས། དེ་ཡང་ཏེ་མུག་ཏང་མཁར་སྤྱི་འོག་གི་ཏེ་རིང་ཕུ་གཡུས་ཚན་དང་ཏེ་རྩེ་ལམ་སྤྱི་འོག་གི་དུང་དཀར་གཡུས་ཚན། དེ་ལས་བི་ལམ་སྤྱི་འོག་གི་མེན་ཆ་ཕུ་གཡུས་ཚན། ཏེ་སང་ཀ་མ་སྤྱི་འོག་གི་ངམ་ཕུ་གཡུས་ཚན་ནང་ལུ་ཡོད་ཟེར་ཞུ་ནི་ལགས། ཨིན་ཏེ་ར་འབད་ས་ཅིག་རུང་ར་ཏེ་གནམ་ལོ་2022ཁམས་ཅིག་ཁར་ལུ་ཏེ་ང་བཅས་ར་སྡེ་པའི་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཏེ་འཆར་གཞི་འདི་ནང་ལུ་བཙུགས་ཏེ་གིས་སྦེ་ཏེ་རྒྱལ་ཡོངས་ཆུའི་ལས་འགུལ་ཟེར་ལས་འགུལ་འདི་ནང་ལུ་ཏེ་མ་རྩ་མ་དངུལ་རྒྱབ་སྐྱོར་ལེན་ཏེ་གིས་སྦེ་ཏེ་ང་བཅས་ར་ནཱ་མེན་ཆ་ཕུ་གཡུས་ཚན་དང་ཏེ་དུང་དཀར་གཡུས་ཚན་གྱི་མི་སེར་ཚུ་ལུ་འདི་ཧ་ལམ་ཆུའི་དཀའ་ངལ་འདི་སེལ་དོ་བཟུམ་ཅིག་ར་ཨིན་ཟེར་ཞུ་ནི་ཨིན་ལགས། གཞན་སྤྱི་འོག་གཉིས་ད་ལྟོ་ཏེ་མུག་ཏང་མཁར་གྱི་གཡུས་ཚན་ཡར་མུག་ཏང་མཁར་རིང་ཕུ་དང་ཏེ་སང་ཀ་མ་སྤྱི་འོག་གི་གཡུས་ཚན་དང་ངམ་ཕུ་གི་གཡུས་ཚན་གྱི་མི་སེར་ཚུ་ལུ་འདི་ད་ལྟོ་གཞི་རྟེན་མཁོ་ཆས་ཀྱི་ཐད་ཁར་ལྷོདཔ་ད་ཆུའི་དཀའ་ངལ་འདི་རྩ་དང་སྤུ་ལས་ར་སེལ་མ་ཚུགས་པར་ཡོད་ཟེར་ཞུ་ནི་ཨིན་ལགས། གཞན་གཞི་རྟེན་མཁོ་ཆས་ཀྱི་ཞུ་དོ་འདྲཝ་ཅིག་འབད་བ་ཅིན་ག་རི་ལམ་དང་སྨན་ཁང་གི་གནས་སྟངས་ཐད་ཁར་ལྷོདཔ་ད་འདི་ཧ་ལམ་ཅིག་འདི་བཏུབ་པའི་གྲས་ཁར་ར་ཨིན་ཟེར་ཞུ་ནི་ལགས། ཨིན་རུང་ར་ཏེ་ང་བཅས་ར་ག་རི་ལམ་གྱི་ཐད་ཁར་འབད་དོ་འདྲཝ་ཅིག་འབད་བ་ཅིན་སའི་ཆགས་ཚད་ཀྱི་གནས་སྟངས་ཅིག་འབདཝ་ལུ་བརྟེན་ཏེ་གིས་སྦེ་བཏུབ་མ་བཏུབ་ལམ་རྒྱ་ཚད་ཆུང་ཀུ་ཨ་ནི་ཚུ་ཨ་ཙི་རེ་བཅོ་ཁ་རྐྱབ་དགོཔ་འདི་ཡོད་ཟེར་ཞུ་ནི་ལགས། ད་ལྟོ་ཏེ་ང་བཅས་ར་ རྒེད་འོག་གི་མ་དངུལ་ཁ་ཐུག་ལས་འདི་ཏེ་རྒྱབ་སྐྱོར་ཕུལ་དང་ཕུལ་བཞིན་པ་ར་ཡོད་ཟེར་ཞུ་ནི་ལགས། གཅིག་ང་བཅས་ར་ནཱ་སྤྱིར་བཏང་རྒེད་འོག་གི་ལཱ་ཁང་གི་ཐད་ཁར་ལྷོདཔ་ད་ལུ་གཞི་རྟེན་འཁོར་ཆས་མ་གཞི་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་སྡེ་པའི་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཏེ་འཆར་གཞི་དང་གཙོ་རིམ་ཚུ་བཟུང་སྟེ་གིས་བཟུང་པ་གིས་མ་ཚད་ང་བཅས་ར་ང་འབད་དེ་འབད་ས་ཅིག་རུང་ར་ཡིག་ཚང་ནང་འོང་སྟེ་གིས་སྦེ་འདི་ནང་ལུ་གཙོ་རིམ་བཟུང་སྟེ་གིས་སྦེ་ཧ་ལམ་ཅིག་གཞི་རྟེན་འཁོར་ཆས་ཚུ་གྲུབ་པའི་གྲས་ཁར་ར་ཨིན་ཟེར་ཞུ་ནི་ལགས། ཨིན་དེ་ར་འབད་ས་ཅིག་རུང་ར་ད་ཁག་ཆེཝ་ཅིག་ང་བཅས་ལཱ་ཁང་གི་ཐད་ཁར་ལྷོདཔ་ད་འདི་ཏེ་ལོ་ལྟར་ང་བཅས་ཁག་ཆེ་བའི་ལས་རིམ་སྒྲུབ་དགོཔ་ཁག་གསུམ་དེ་ཅིག་ཡོད་པ་ལགས། གཅིག་ལོ་ལྟར་བཀའ་འགྱུར། གཅིག་སྒྲུབ་ཆེན། ཏེ་གསུམ་པ་འབདཝ་ད་ལུ་ལོ་ལྟར་ཚེས་བཅུ་ཟེར་སྒྲུབ་ས་ང་བཅས་ར་ནཱ་མི་སྡེ་གི་ལཱ་ཁང་ནང་ཨིན་པ་ལགས། ཨ་ནི་འབད་ནི་དེ་གིས་འདི་ནང་ལུ་ཁག་ཆེཝ་ཅིག་ཏེ་རོགས་ལོ་ལྟར་ཚེས་བཅུ་འབདཝ་ད་ལུ་ཁག་ཆེ་བས་ཟེར་ཞུ་ནི་ལགས། འདི་ནང་ལུ་འབད་དགོཔ་ཅིག་ང་བཅས་ར་གཞི་རྟེན་འཁོར་ཆས་ཀྱི་ཐད་ཁར་ལྷོདཔ་ད་ལུ་འདི་ནང་མི་སེར་ཚུ་ང་བཅས་ལོ་ལྟར་ཚེས་བཅུ་མཇལ་བར་འོངམ་ད་ལུ་མཇལ་ནི་གི་ས་གོ་དང་ཏེ་རོགས་རྒནམ་ཚུ་འོངམ་ད་ལུ་ང་བཅས་ར་འདི་ནང་ལུ་བརྟན་བཏུབ་ཅིག་ག་ནི་ཡང་མེད་ཟེར་ཞུ་ནི་ལགས། འདི་བརྟན་བཏུབ་ཅིག་བཟོ་ཐབས་ཀྱི་དོན་ལས་ཏེ་གཞི་རྟེན་འཁོར་ཆས་ཚུ་སྒྲུབ་དགོཔ་འདི་ལེ་ཤ་ཅིག་ར་ཡོད་ཟེར་ཞུ་ནི་སྦེ་ཨིན་ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ལྟོ་ནཱ་རྒཔོ་གི་ཁ་ཐུག་ལས་སྦེ་ད་སྤྱིར་བཏང་རྒེད་འོག་གི་གནས་ཚད་ནང་ལུ་ད་མཐུན་རྐྱེན་འདི་ཚུ་ག་དེ་སྦེ་ཡོདཔ་ཨིན་ན་ག་ར་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ནཱ་འགྱུར་མེད་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཅིག་ང་བཅས་ཀྱིས་དེ་སྦེ་བལྟ་འབདཝ་ད་ལུ་ད་ང་བཅས་ར་འཐུང་ཆུ་མེད་པའི་གི་དཀའ་ངལ་འདི་ར་ཨིན་ཟེར་ཞུ་ནི་ལགས། ད་ང་བཅས་ཀྱི་ཆུང་ཀུ་སྒང་ལས་ར་ཏེ་ནཱ་ཆུ་མེད་པའི་གི་ལོ་རྒྱུས་འདི་ཚུ་འདི་ཏེ་མང་ཤོས་ཅིག་གིས་ར་དེ་སྦེ་ཤེས་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྔོན་མ་གི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ད་ཆུ་འདི་ནང་ལུ་འཐུང་ཆུ་འདི་ཚུ་འདི་གནས་སྟངས་ཅིག་ག་དེ་སྦེ་འདུག་ག། ད་རིས་འབད་བའི་སྒང་ལས་ད་གནས་སྟངས་ཅིག་གཞུང་གི་ཁ་ཐུག་ལས་འབད་རུང་ཡང་རྒེད་འོག་གི་ཁ་ཐུག་ལས་འབད་རུང་རྒྱབ་སྐྱོར་འདི་ཚུ་མཛད་དེ་གིས་སྦེ་ཕྱག་ལཱ་འདི་ཚུ་ག་ཅི་བཟུམ་ཅིག་ར་མཛད་དོ་ག་ཟེར་མི་ཅིག་ལགས། ད་རིས་མི་སེར་འདི་ཚུ་ལུ་ཆུ་ཅིག་ཐོབ་དོ་ག་ཟེར་མི་ཅིག་ལགས། ལགས། ད་ཅི་གོང་ལས་ཞུ་དོ་བཟུམ་སྦེ་ར་ཏེ་སྡེ་པའི་ས་གནས་གཞུང་གི་ཏེ་འགོ་ཁྲིདཔ་ཚུ་གིས་སྦེ་ཏེ་རོགས་རྒྱལ་ཡོངས་ཆུའི་ལས་འགུལ་ཟེར་མི་འདི་ནང་ལུ་ལས་འགུལ་འདི་ནང་ལུ་ཏེ་མ་དངུལ་རྒྱབ་སྐྱོར་ལེན་ཏེ་གིས་སྦེ་ང་བཅས་ར་འགྱུར་མེད་རྒེད་འོག་ལུ་སྤྱི་འོག་ལྔ་ཡོད་ས་ལས་ཏེ་བཞི་གི་མི་སེར་ལུ་དཀའ་སྡུག་ཡོདཔ་གཟིགས་ཞིནམ་ལས་སྦེ་འདི་ནང་ལུ་མ་དངུལ་རྒྱབ་སྐྱོར་འཚོལ་ཏེ་གིས་སྦེ་ཏེ་འབུམ་200་གི་རྩིས་ཏེ་མ་དངུལ་རྒྱབ་སྐྱོར་དེ་སྦེ་གནང་སྟེ་གིས་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། འདི་ནང་ལུ་ཏེ་འབུམ་200་མ་དངུལ་རྒྱབ་སྐྱོར་གནང་བའི་གི་ཤུལ་ལུ་ཏེ་ང་བཅས་ར་ཏེ་འབུམ་200་གི་ཏེ་ག་ར་ཏེ་འབུམ་50་50་སྤྱི་འོག་རེ་རེ་ནང་འབུམ་50་50་གི་རྩིས་ཨིན་མས་པ་ལགས་མ་པ། ཏེ་ག་ར་ཨ་ནི་སྦེ་ཁ་གཏོགས་ཏེ་གིས་བཏང་ད་པ་ཅིན་ཏེ་ཅིག་ནང་ཡང་ཕན་ཐོགས་ཚུགས་པར་ལཱ་ཁག་བཏང་ནི་མས་ཟེར་མནོ་སྟེ་གིས་སྦེ་ཏེ་ཅིག་རོགས་མ་དངུལ་འདི་བཀབ་ཞིནམ་ལས་སྦེ་ཏེ་ང་བཅས་ར་ནཱ་བི་ལམ་སྤྱི་འོག་གི་ཏེ་མེན་ཆ་ཕུག་གཡུས་ཚན་གྱི་ཏེ་མི་སེར་ཚུ་ལུ་ཏེ་ཆུ་པམཔ་ལག་ལེན་འཐབ་སྟེ་གིས་སྦེ་ཆུ་འཐེན་ཏེ་གིས་སྦེ་དེ་སྦེ་ཞལ་འཆམ་བྱུང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་གཉིས་པ་ཐད་ཁར་ལྷོདཔ་ད་ལུ་དུང་དཀར་གཡུས་ཚན་གྱི་མི་སེར་ཚུ་གི་དོན་ལས་ཏེ་ཆབ་ཀྱི་ཆུ་བཟོ་སྟེ་གིས་སྦེ་ཏེ་འཐུང་ནི་གི་ཏེ་སིན་ཊེགསི་ཨ་ནི་འདྲཝ་ཉོ་སྟེ་གིས་སྦེ་འཐུང་ནི་གི་འདི་ནང་ལུ་ཏེ་ཆ་འཇོག་གྲུབ་ནུག་ཟེར་ཞུ་ནི་ལགས། དེ་ཡང་ཏེ་ཆ་འཇོག་གྲུབ་བཞིན་དུ་ཏེ་ལཱ་ཚུ་ག་ར་འབད་དེ་གིས་སྦེ་ད་ལྟོ་ཏེ་ཆུ་འདི་འཐུང་དང་འཐུང་བཞིན་པ་ར་ཡོད་ཟེར་ཞུ་ནི་ལགས། ཏེ་ད་ལྟོ་དེའི་ཐད་ཁར་ཏེ་རྒྱབ་སྐྱོར་མ་ཐོབ་མི་ར་ཏེ་རྒྱབ་སྐྱོར་འབད་དགོཔ་ངེས་ཏིག་ཡོད་མི་འདི་ར་མ་གཞི་རྒྱབ་སྐྱོར་འབད་དགོཔ་འདི་སྤྱི་འོག་བཞི་ཆ་ནང་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཆུའི་པམཔ་འཐེན་ཏེ་གིས་འབད་ས་ཅིག་རུང་ཆབ་ཀྱི་ཆུ་བཟོ་སྟེ་འཐུང་སྟེ་འབད་ས་ཅིག་རུང་དཀའ་ངལ་འདི་ཧེ་མ་བཟུམ་ཅིག་ར་འདི་མེད་ཟེར་ཞུ་ནི་ལགས། ཨིན་དེ་ར་འབད་རུང་དཀའ་ངལ་འདི་གཞན་ཆུ་ཏེ་ལག་ལེན་འཐབ་སྟེ་གིས་སྦེ་ཆུ་པམཔ་ཚུ་ལག་ལེན་མ་འཐབ་པར་ཐོན་སྦེ་འཐུང་དོ་བཟུམ་སྦེ་འདི་ཏེ་མི་འོང་པས་ཟེར་ཞུ་ནི་ལགས། དཀའ་ངལ་ཨ་ཙི་རེ་འདི་ཐོན་ཏེ་ར་སྡོད་མས། ཏེ་ད་ལྟོ་དཀའ་ངལ་ཆེ་ཤོས་སྦེ་ཐོན་ཏེ་ཡོད་མི་འདི་ར་ཏེ་ང་བཅས་ཏེ་སྤྱི་འོག་གཉིས་ཀྱི་མི་སེར་ཨིན་ཟེར་ཞུ་ནི་ལགས། འོང་ལགས། ད་ཨ་ནི་རྒེད་འོག་ནང་ལས་ཕར་བཟུམ་ཅིག་འབད་ཡ་ཏེ་སྤྱི་འོག་ནང་ལས་བཟུམ་ཅིག་འབད་བ་ཅིན་སྨོ་ལགས། ད་ལྟོ་ནཱ་གིས་གསུངས་མི་སྦེ་སྤྱི་འོག་གཉིས་དེ་ཅིག་ཁར་འདི་ང་བཅས་ཀྱིས་ད་ཆུ་འཐེན་འཕྲུལ་འཁོར་ཟེར་ད་པམཔ་འདི་ཚུ་བཙུགས་མ་ཚུགས་པར་འདུག། ཨ་ནི་འབདཝ་ད་ཁོང་གི་ནང་ལུ་འབད་བ་ཅིན་ད་ཆུ་ག་དེ་སྦེ་ལག་ལེན་འཐབ་ག་དེ་སྦེ་ཐོབ་དོ་ལགས་ཆུ་འདི་ཚུ་ལགས། ད་ལྟོ་འདི་གཉིས་ཀྱི་ཐད་ཁར་ལྷོདཔ་ད་འདི་རྒྱབ་སྐྱོར་འདི་རྒྱལ་ཡོངས་ཆུའི་ལས་འགུལ་གྱིས་ར་འབད་ནི་གི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་ར་འདི་རྒྱབ་སྐྱོར་འདི་འབད་ནི་སྦེ་ཏེ་མ་དངུལ་འདི་བཟོ་སོང་། ཏེ་ང་ལོག་ཅི་ར་འདི་ནང་ལུ་རྒྱབ་སྐྱོར་ཅིག་འཚོལ་བར་འགྱོ་ཡི་ལགས། ཨིནམ་ད་ལུ་འདི་བ་ཇེཊ་འདི་མེད། འདི་ང་བཅས་ཀྱིས་རྒྱབ་སྐྱོར་འབད་མི་ཚུགས་པས་ཟེར་རོ། ད་ལྟོ་འབད་བ་ཅིན་གཞི་རྟེན་འཁོར་ཆས་དང་སྐྱེལ་འདྲེན་ལས་ཁུངས་ཨིནམ་བཟུམ་ཅིག་ཨིན་ལགས། འདི་ནང་ལུ་Ministry of Infrastructure and Transport ཨིང་སྐད་ནང་འབད་བ་ཅིན་ཨ་ནི་སྦེ་ཞུ་མས་པ་ལགས། ཨ་ནཱ་ལུ་ང་ཨ་ནི་གི་ཡིག་ཚང་ནང་བཅར་སྦེ་འབདཝ་ད་ལུ་ཏེ་རོགས་དཀའ་སྡུག་ཡོདཔ་འདི་མཁྱེན་མས་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ཏེ་མ་དངུལ་ང་བཅས་ར་རྒྱལ་ཡོངས་ཆུའི་ལས་འགུལ་འདི་ནང་ལས་ཏེ་མ་དངུལ་ཐོབ་ཐབས་མིན་འདུག་ཟེར། ཏེ་རོགས་རྒྱབ་སྐྱོར་འདི་ཏེ་Green Climate ཨ་ནཱ་ལུ་རྒྱབ་སྐྱོར་ཅིག་འཚོལ་དོ་ཟེར་དེ་སྦེ་གསུངས་དེས་ཟེར་ཞུ་ནི་ཨིན་ལགས། མདོ་ཆེན་གྱི་ཧོངས་ལས་སྦེ། ཏེ་ཁོ་ཁ་ཐུག་ལས་དེ་གསུངམ་བཞིན་དུ་ཏེ་མ་དངུལ་རྒྱབ་སྐྱོར་ཡང་འཚོལ་སྦེ་ཏེ་ད་ལྟོ་མ་དངུལ་འདི་མ་ཐོབ་ལགས། ཨིནམ་ད་ལུ་ཏེ་རྒྱབ་སྐྱོར་ཨ་ནི་གི་ལས་འགུལ་འདི་ནང་ལུ་རོགས་འབྲེལ་བ་ཅིག་འཐབ་སྦེ་ཏེ་རོགས་མི་ཚུ་ནཱ་སར་ཝེ་ཚུ་འབད་བ་ག་ར་འོང་ཡི་ལགས། ད་འོང་སྦེ་ རྒེད་འོག་སྤྱི་འོག་གཉིས་ཆ་ར་ནང་གསར་འབད་ཚུགསཔ་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ཐད་ཁར་ལྷོདཔ་ད་ལུ་ཏེ་རྒྱབ་སྐྱོར་ཅིག་མ་དངུལ་གྱི་རྒྱབ་སྐྱོར་ཅིག་ཐོབ་ནི་ཨིན་མས་ག་མི་ཐོབ་ནི་ཨིན་མས་ག་གནས་ཚུལ་ཅིག་ག་ནི་ཡང་མེད་ཟེར་ཞུ་ནི་ལགས། སྤྱིར་བཏང་ད་ཅི་གོང་ལས་ཞུ་ནི་ལུས་སོང་མས། ཏེ་ང་བཅས་ར་རྒེད་འོག་གི་ཁ་ཐུག་ལས་རྒྱབ་སྐྱོར་ཅིག་ག་དེ་སྦེ་འབད་ཡི་ག་ཟེར་ཨ་ནི་ཅིག་ཞུ་ད་འདྲཝ་ཅིག་འབད་བ་ཅིན་མ་གཞི་ང་བཅས་ནཱ་འགྱུར་མེད་ཀྱི་མི་སེར་ཚུ་ལུ་གནམ་ལོ་2006-7ཁམས་ཅིག་ཁ་ལས་ར་རྒེད་འོག་གི་ཧོངས་ལས་སྦེ་ཏེ་རྒྱབ་སྐྱོར་ཚུ་འབད་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། འདི་ནང་ལུ་རྒྱབ་སྐྱོར་ག་དེ་སྦེ་འབད་ཡི་ཟེར་བ་ཅིན་གནམ་ལོ་2005-6དེ་ཅིག་ཁ་ལུ་5-6-7དེ་ཅིག་ཁར་འོང་ནི་མས་ལགས། ཨ་ནི་ཅིག་ལུ་མི་སེར་ཚུ་ལུ་ཏེ་ཆུ་ལི་ཊར་སྟོང་ཕྲག་གསུམ་དང་བཞི་གི་བར་ན་འབད་མི་གི་ཏེ་ཌམ་ཅིག་ཉོ་སྦེ་མི་སེར་ཚུ་ལུ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། དེ་དང་འདྲ་སྦེ་ང་བཅས་གནམ་ལོ་2022-3ཁམས་ཅིག་ཁར་མས་ལགས། ང་ར་ནཱ་ཡིག་ཚང་ནང་འོང་འབདཝ་ད་ལུ་དེ་ཡང་མི་སེར་ཚུ་ལུ་ཏེ་ང་བཅས་ར་ཆུ་འཐོན་ས་མིན་འདུག་ཟེར་མནོ་སྟེ་གིས་སྦེ་ཆབ་ཀྱི་ཆུ་ཟེར་ཏེ་གིས་སྦེ་འཐུང་ནི་གི་དོན་ལས་ང་བཅས་ར་སྟོང་ཕྲག་གསུམ་འབད་མི་ཏེ་སིན་ཊེགསི་རེ་རེ་བཀྲམ་སྤེལ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ད་ཅི་ད་རིས་ང་བཅས་ར་ཆུ་འཐེན་འཕྲུལ་འཁོར་འདི་ད་པམཔ་འདི་སྨོ་ལགས་འཕྲུལ་ཆས་འདི་ལག་ལེན་འཐབ་འབདཝ་ད་ལུ་འདི་ནང་ལུ་ད་ང་བཅས་ར་གི་གློག་རིག་གི་ད་ཁྲལ་འདི་ཚུ་ཏེ་མངམ་སྦེ་འཐོན་པའི་གི་ད་ལོ་རྒྱུས་ཚུ་ཡང་གོ་ཡི་མས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་འཐོན་པས་ལགས། འདི་ཡང་ཅིན་ད་ད་རིས་རྒེད་འོག་གི་ཁ་ཐུག་ལས་སྦེ་གནང་མི་ཨིན་ན་ཡང་ཁོ་ར་མི་སེར་འདི་ཚུ་གི་ཁ་ཐུག་ལས་འདི་ཁྲལ་འདི་ཁོ་ར་གིས་ར་སྤྲོད་པས་ན་འདི་ཚུ་ག་དེ་སྦེ་ཅིག་མཛད་དོ་ལགས། འདི་ཐད་ཁར་ལྷོདཔ་ད་ལུ་མ་གཞི་ང་མི་སེར་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ར་ཨིན་ཟེར་ཞུ་ནི་ལགས། མི་སེར་གཅིག་ཁར་ཐད་ཀར་འབྲེལ་བ་འཐབ་མ་ཚུགས་ཏེ་སྦེ་ར་འདི་ཚོགས་པ་གཅིག་ཁར་འབྲེལ་བ་འཐབ་སྟེ་ར་ཨིན་ཟེར་ཞུ་ནི་ལགས། འདི་ནང་ལུ་ད་ལྟོ་མི་སེར་ཚུ་གིས་སྤྱིར་བཏང་ཏེ་ཚོགས་པ་གིས་གསུང་མི་གནས་སྟངས་ཅིག་ཞུ་ད་འདྲཝ་ཅིག་འབད་བ་ཅིན་ཟླ་ངོ་རེ་ནང་ལུ་ཏེ་པམཔ་འདི་ར་མི་སེར་ཚུ་གི་ཧོངས་ལས་སྦེ་པམཔ་ཚར་གསུམ་གསུམ་དེ་རེ་བཏང་བཞི་བཞི་དེ་རེ་བཏང་དོ་ཟེར། འདི་ནང་ལུ་ཏེ་ཟླ་ངོ་རེ་རེ་ནང་ལུ་ཡོངས་བསྡོམས་ཀྱི་བིལ་འདི་ག་དེ་སྦེ་ཐོནམ་སྨོ་ཟེར་ད་འདྲཝ་ཅིག་འབད་བ་ཅིན་སྟོང་ཕྲག་བདུན་དྲུག་དང་བདུན་གྱི་བར་ན་ཐོནམ་མས་ཟེར་དེ་སྦེ་གསུངས་དེས་ཟེར་ཞུ་ནི་སྦེ་ཨིན་ལགས། དེ་ལས་ཏེ་མི་སེར་ར་ལོངས་སྤྱོད་མི་འདི་ཐད་ཀར་མ་གཞི་གུང་པ་33གྱི་དོན་ལས་ཨིན་ལགས། ཨིན་ནི་འདི་ཨིནམ་ད་ལུ་ད་ལྟོ་སྐབས་སུ་བབ་པ་ར་ལག་ལེན་འཐབ་མི་ངེས་ཏིག་ལག་ལེན་འཐབ་མི་འདི་ག་དེམ་ཅིག་ཡོད་ཟེར་བ་ཅིན་ཏེ་ར་ད་ལྟོ་23ཡོད་ཟེར། འདི་ནང་ལུ་བགོ་བཤའ་རྐྱབ་ད་འདྲཝ་ཅིག་འབད་བ་ཅིན་ཏེ་ཟླ་ངོ་རེ་རེ་ནང་ལུ་གུང་རེ་རེ་ནང་ལས་ཏེ་150དང་200དེ་རེ་གི་སྦུག་ན་ཕོགཔ་མས་ཟེར། ཏེ་ཨ་ནི་འབདཝ་ལུ་བརྟེན་ཏེ་གིས་སྦེ་150དང་200གི་སྦུག་ན་འབད་ད་འདྲཝ་ཅིག་འབད་བ་ཅིན་མི་སེར་ཚུ་གིས་བཏབ་མ་ཚུགས་པའི་གནས་སྟངས་ཅིག་མིན་འདུག་པ་ལགས། ཏེ་མི་སེར་གུང་རེ་རེ་ནང་ལས་ཧ་ལམ་སྟོང་ཕྲག་རེ་ལས་བཏབ་དགོཔ་རེ་ཐོན་འདྲཝ་ཅིག་འབད་བ་ཅིན་ཏེ་ང་བཅས་ཁ་ཐུག་ལས་རྒྱབ་སྐྱོར་འབད་དགོཔ་འདུག་ཟེར་མནོ་སྟེ་གིས་སྦེ་ཏེ་ད་ལྟོ་གནས་སྟངས་ཅིག་ག་དེ་སྦེ་ཐོནམ་མས་ག་ད་ཏེ་མི་སེར་ཚུ་གིས་བཏབ་ཚུགས་མས་ག་མི་ཚུགས་པའི་གནས་སྟངས་ཅིག་ད་ཟེར། གལ་སྲིད་ག་དེམ་ཅིག་གནམ་མེད་ས་མེད་པམཔ་འདི་གནམ་མེད་ས་མེད་ར་ཐོན་ད་འདྲཝ་ཅིག་འབད་བ་ཅིན་མི་ཊར་གྱི་བིལ་འདི་གནམ་མེད་ས་མེད་ར་ཐོན་ད་འདྲཝ་ཅིག་འབད་བ་ཅིན་ང་བཅས་རྒེད་འོག་བདག་སྐྱོང་ལུ་འབག་ཤོག་ཟེར། ང་བཅས་ཀྱིས་རྒེད་འོག་གི་ཁ་ཐུག་ལས་དེ་སྒྲིག་སྒྲིག་མ་ཚུགས་ཏེ་འབད་དེ་འབད་ས་ཅིག་རུང་ང་བཅས་ཞུ་ས་ས་གོ་ཅིག་ཡོད། འདི་ནང་ལུ་ཞུ་སྟེ་གིས་སྦེ་ང་བཅས་མི་སེར་ཚུ་ལུ་སྐྱིད་སྡུག་ཅིག་སེལ་བྱིན་གེ་ཟེར་དེ་སྦེ་ཞུ་ཡི་ཟེར་ཞུ་ནི་སྦེ་ཨིན། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་གསར་སྒྲུབ་མ་དངུལ་གྱི་སྐོར་ལས་ཅིག་ད་ང་བཅས་ར་ད་རིས་ཏེ་རྫོང་ཁག་ཚོགས་འདུ་གི་གྲོས་གཞི་ནང་ལུ་ཅིག་ག་ཅི་ཟེར་ཏེ་འདུག་ཟེར་བ་ཅིན་ཏེ་ནཱ་འགྱུར་མེད་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་ང་བཅས་ར་གསར་སྒྲུབ་ཀྱི་མ་དངུལ་འདི་ཏེ་བརྒྱ་ཆ་19ཙམ་ཅིག་ཏེ་འདི་ནང་ལུ་སྤྱོད་དེ་གི་སྦེ་འདུག་ཟེར། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་འཆར་ལོ་མཇུག་བསྡུ་ནི་གི་དོན་ལས་ཏེ་ཟླ་ངོ་གཉིས་གསུམ་དེ་ཅིག་ར་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ག་ཅི་ལས་བརྟེན་ཏེ་གི་སྦེ་དེ་ཚུན་ཚོད་ར་ད་ང་བཅས་ར་གི་མ་དངུལ་འདི་ཚུ་ཏེ་ལག་ལེན་འཐབ་མ་ཚུགསཔ་ཨིན་ན་ཟེར་མི་ཅིག་ལགས། ལགས་སོ། དེའི་ཐད་ཁར་ཞུ་ད་འདྲཝ་ཅིག་འབད་བ་ཅིན་མ་གཞི་ང་བཅས་ར་ནཱ་རྒེད་འོག་གི་ཁ་ཐུག་ལས་སྦེ་ཏེ་མ་དངུལ་ལག་ལེན་འཐབ་མ་ཚུགས་ད་ཨ་ནི་ཚུ་ག་ནི་ཡང་མེན་ཟེར་ཞུ་ནི་སྦེ་ཨིན་ལགས་སོ། ཅིག་ང་བཅས་ར་རྫོང་ཁག་ཚོགས་འདུ་ཚོགས་པའི་ནམ་དུས་ནང་ལུ་ང་བཅས་ར་མ་གཞི་ལཱ་འདི་ཚུ་ཧ་ལམ་དབྱིན་ཟླ་བརྒྱད་པ་དགུ་པ་དེ་ཅིག་ཁར་ནང་ལས་འགོ་བཙུགས་སྦེ་ཧ་ལམ་དབྱིན་ཟླ་དང་པ་གཉིས་པ་དེ་ཅིག་ཁར་ཧ་ལམ་ལཱ་བརྒྱ་ཆ་ལས་ལཱ་ག་ར་70 80 90ཨ་ནེམ་ཅིག་བཟོ་བའི་གྲལ་ཁར་ཨིན་ཟེར་ཞུ་ནི་ཨིན། དེའི་གནས་སྟངས་ཐད་ཁར་ལྷོདཔ་ད་ལུ་ཅིག་ག་ཅི་ཅིག་ང་བཅས་ར་ཁ་ཐུག་ལས་མ་འབདཝ་འདི་ཟེར་བ་ཅིན་ད་ལྟོ་རོགས་བིལ་བཙུགས་དགོཔ་ཚུ་མ་བཙུགས་པར་ཀོན་ཊེཀ་ཊར་ཚུ་གི་ཧོངས་ལས་བིལ་བཙུགས་དགོཔ་ཚུ་མ་བཙུགས་པར་འདི་བིལ་ཚུ་ཀི་ལེར་ག་ནི་ཡང་མ་འབདཝ་འདི་ཟེར་ཞུ་ནི་ཨིན་ལགས། ཅིག་ཨ་ནི་གིས་ཨིན་ཟེར་ཞུ་ནི་ཨིན་ལགས། གཉིས་པ་ཐད་ཁར་ལྷོདཔ་ད་ང་བཅས་ར་SDPཏེ་ལས་འགུལ་ཆུང་བའི་མ་དངུལ་འདི་ང་བཅས་ད་ལྟོ་ཟླཝ་གསུམ་ས་ད་ཅི་གསུང་དོ་བཟུམ་སྦེ་ང་བཅས་ར་ཇུན་ཀི་ལོསི་ཟླཝ་དྲུག་ཟླཝ་མེན་པར་དབྱིན་ཟླ་དྲུག་པ་དེ་ཅིག་ཁར་སྒོ་བརྡབ་དགོ་པས་པ་ལགས། ཨ་ནི་འབདཝ་ད་ང་བཅས་ར་SDPགི་རི་ལེ་ཊེཌ་SDPགི་མ་དངུལ་འདི་ང་བཅས་ཟླཝ་དྲུག་པ་བསྡམ་དགོ་པས་མེན་པ་ལགས། ཨ་ནི་འབདཝ་ད་ལུ་འདི་གིས་ང་བཅས་ར་ལཱ་ད་ལྟོ་ཊེན་ཌ་རིང་འབད་ནི་ར་ད་ཙམ་ཅིག་འགོ་བཙུགས་དོ་ལགས། ཨ་ནི་འདི་གིས་ཅིག་ཨ་ནི་གི་བིལ་ཡང་ང་བཅས་ར་ག་ནི་ཡང་འབད་མ་ཚུགས་པ་འདི་ཟེར་ཞུ་ནི་ལགས། ཏེ་གསུམ་པ་ཐད་ཁར་ལྷོདཔ་ད་ལུ་ང་བཅས་ར་ཏེ་མ་དངུལ་ཁ་སྐོང་ཐོབ་སྟེ་ཡོད་པ་ལགས། EUགི་མ་དངུལ་ང་བཅས་གནམ་གཤིས་འགྱུར་ལྡོག་གི་དོན་ལས་ཏེ་མ་དངུལ་ཚུ་ཐོབ་སྟེ་ཡོད་པ་ལགས། དེ་ཡང་ང་བཅས་ནམ་ནམ་ཟེར་ཟླཝ་དབྱིན་ཟླ་དྲུག་པ་ནང་ལུ་སྒོ་བརྡབ་དགོཔ་ག་ནི་ཡང་མེད། ཨ་ནི་འབདཝ་ད་ལུ་ཨ་ནི་གི་བིལ་ཚུ་ཡང་ང་བཅས་ག་ར་བསྡམ་མ་ཚུགས་པ་འདི་ཡོད་པ་ལགས། ཨ་ནི་འབད་ནི་འདི་གིས་ཁྱད་པར་ཆུང་ཆུང་ཨིན་ཟེར་ཞུ་ཁྱད་པར་ཆ་ཁྱབ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་གི་གནས་སྟངས་ཐད་ཁར་ལྷོདཔ་ད་འདྲཝ་ཅིག་འབད་བ་ཅིན་ཧ་ལམ་ང་བཅས་བརྒྱ་ཆ་95 98གི་དེ་ཅིག་འདི་ཧ་ལམ་མཇུག་བསྡུ་བའི་གྲལ་ཁར་ཨིན་ཟེར་ཨ་ནི་ཅིག་སྙན་ཞུ་ཞུ་ནི་སྦེ་ཨིན་ལགས། ད་ཅི་རྒེད་འོག་ ནང་ལུ་ད་ང་བཅས་ར་གི་གཙོ་རིམ་འདི་ཚུ་སྒྲིག་པའི་གི་ནམ་དུས་ལུ་ད་མི་སེར་འདི་ཚུ་གི་ཁ་ཐུག་ལས་འདི་ནང་ལུ་ཏེ་བཅའ་མར་གཏོགས་ཏེ་གི་སྦེ་གྲོས་བསྟུན་ཅིག་ནཱ་བུ་གི་ཁ་ཐུག་ལས་ག་དེ་སྦེ་མཛད་དེ་གི་སྦེ་དེ་ལས་ཏེ་རྒེད་འོག་གི་ནང་ལུ་ད་ལས་སྣ་འདི་ཚུ་གི་དོན་ལས་གཙོ་རིམ་འདི་ཚུ་སྒྲིག་དོ་ག་ཟེར་མི་ཅིག་ལགས། ལགས། མ་དངུལ་བགོ་བཀྲམ་དང་ཏེ་ལས་སྣ་གཙོ་རིམ་གྱི་ཐད་ཁར་ལྷོདཔ་ད་ལུ་དང་པ་ར་ང་བཅས་ར་ནཱ་གཙོ་རིམ་སྒྲིག་ནི་གི་དུས་ཚོད་རནམ་ཅིག་ང་བཅས་རྒེད་འོག་ཁ་བདག་སྐྱོང་གི་ཧོངས་ལས་སྦེ་ཏེ་ཁྱབ་བསྒྲགས་ཅིག་བཏང་ནི་ཟེར་ཞུ་ནི་སྦེ་ཨིན་ལགས། དེ་ནང་ལུ་ཁྱབ་བསྒྲགས་འདི་ཡང་ཏེ་ཚོགས་པ་བརྒྱུད་དེ་གི་སྦེ་མི་སེར་ཚུ་ལུ་བཏང་སྟེ་དེ་ཡང་ཏེ་ཚོགས་པ་གི་དབུ་བཞུགས་ཐོག་ལས་སྦེ་ཏེ་ང་བཅས་ར་ཁྱེད་ཚུ་སྤྱི་འོག་གི་ཐད་ཁར་ལྷོདཔ་ད་ལུ་ཏེ་གཙོ་རིམ་བཟུང་དགོཔ་ག་ཅི་ཡོད་ག། དེ་ནང་ལུ་ཚོགས་པ་གི་རྒྱབ་སྐྱོར་ཐོག་ཁ་ལས་སྦེ་མི་སེར་དང་ཚོགས་པ་བསྟུན་གྲོས་རྐྱབ་སྟེ་གི་སྦེ་ཏེ་གཙོ་རིམ་ཚུ་བཟུང་འབག་ཤོག་ཟེར་ང་བཅས་ཁ་ཐུག་ལས་ཁྱབ་བསྒྲགས་ཅིག་བཏང་ནི་ཟེར་ཞུ་ནི་ཨིན་ལགས། དེ་བཏངམ་བཞིན་དུ་ཏེ་ཚོགས་པ་ཚུ་གི་ཧོངས་ལས་ཏེ་མི་སེར་ཚུ་གཅིག་ཁར་གྲོས་བསྟུན་སྦེ་གཙོ་རིམ་ཚུ་བཟུང་སྟེ་སྤྱི་འོག་གི་གནས་ཚད་ནང་ལུ་གཙོ་རིམ་ཅིག་བཟུང་སྟེ་གི་སྦེ་ང་བཅས་རྒེད་འོག་གི་གནས་ཚད་ནང་འབག་འོང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་རྒེད་འོག་གི་གནས་ཚད་ནང་འབག་འོང་། ཏེ་ང་བཅས་རྒེད་འོག་གི་གནས་ཚད་ནང་གཙོ་རིམ་ཅིག་བཟུང་དོ་ཟེར་ཞུ་ནི་སྦེ་ཨིན་ལགས། རྒེད་འོག་གི་གནས་ཚད་ནང་གཙོ་རིམ་བཟུང་དགོ་མི་འདི་ང་བཅས་ར་རྒེད་འོག་གི་ནང་འཛིན་མ་དངུལ་འདི་ཚད་ཅིག་ལས་བརྒལ་མིན་འདུག་པ་ལགས། ཏེ་སྤྱི་འོག་གི་མི་སེར་ཚུ་གིས་ཞུ་བ་དང་གཙོ་རིམ་བཟུངམ་ད་འདི་ཏེ་ཁག་ཆེཝ་གི་ནང་ལས་ཁག་ཆེཝ་འོང་སྟེ་ར་འབད་ཟེར་ཅི་རུང་ར་ད་ལས་སྣ་གཉིས་གསུམ་བཞི་དེ་ཅིག་རེ་འོང་མས་པ་ལགས། ཨ་ནི་འབདཝ་ད་ང་བཅས་རྒེད་འོག་གི་གནས་ཚད་ནང་ལྷོདཔ་ད་ལུ་དེམ་ཅིག་བཙུགས་ཐབས་རྩ་ལས་ར་མིན་འདུག་ཟེར་ཞུ་ནི་ཨིན་ལགས། ཏེ་མི་སེར་ཚུ་ལུ་མི་བྱིན་ཟེར་ཨ་ནི་སྦེ་རྩ་ལས་ར་མེན། ཨིནམ་ད་ལུ་ང་བཅས་ར་ཁ་ཐུག་ལས་ཏེ་རྒེད་འོག་གི་ང་བཅས་ར་ནང་འཛིན་འདི་ག་ཅི་ལས་ཉུང་ཉུང་ཨིན་འདི་གིས་ང་བཅས་གཙོ་རིམ་བཟུངམ་ད་ལུ་ཏེ་མ་དངུལ་འདི་ཚད་ཅིག་ལས་བརྒལ་མེན་འདི་གིས་ང་བཅས་གཙོ་རིམ་བཟུང་དགོ་པས་པ་ལགས། གཙོ་རིམ་བཟུངམ་ད་ལུ་རྒེད་འོག་གི་གནས་ཚད་ནང་ལུ་ཕྱི་གསལ་ནང་གསལ་རྐྱབ་དགོཔ་སྦེ་འབདཝ་ད་ལུ་ཏེ་ལ་ལུ་ཟག་ལི་ཡང་ལ་ལུ་འདི་མ་ཐོབ་པའི་གྲལ་ཁར་ཡང་འགྱོཝ་མས་ཟེར་ཞུ་ནི་ལགས། དེ་ནང་ལུ་རྒེད་འོག་གི་གནས་ཚད་ཁར་འབད་དེ་འབད་རུང་ར་ཏེ་ཁག་ཆེ་ག་ཅི་འདུག་ག། མི་སེར་ཚུ་ཕན་ཐོགས་ག་ཅི་གིས་ཐོབ་ནི་མས། ཕན་ཟེརཝ་ད་ལུ་མ་པ་ཡུན་ཐག་རིངམོ་གི་ཡང་བལྟ་དགོཔ་ཅིག་འདུག། ད་ལྟོ་གི་གནས་སྟངས་ཡང་བལྟ་དགོཔ་ཅིག་འདུག། ཨ་ནི་ང་བཅས་ཀྱིས་འདི་དབྱེ་བ་གཉིས་ཕྱེ་སྟེ་གི་སྦེ་ཏེ་ང་བཅས་གཙོ་རིམ་བཟུང་སྟེ་གི་སྦེ་དེ་སྦེ་འབད་དོ་ཟེར་ཞུ་ནི་སྦེ་ཨིན་ལགས། ད་ཅི་དང་ཞག་ང་བཅས་ར་རྒྱལ་ཡོངས་རྩིས་ཞིབ་དབང་འཛིན་གྱི་སྙན་ཞུ་ནང་ལུ་ཏེ་ག་ཅི་ཐོན་ཏེ་གི་འདུག་ཟེར་བ་ཅིན་གོང་འཕེལ་གྱི་གནང་སྦྱིན་གྱི་མ་དངུལ་འདི་ཚུ་སྤྱོད་པའི་གི་སྐབས་ལུ་ད་འདི་ནང་ལུ་མང་ཤོས་ཅིག་ཏེ་ཟད་འགྲོ་འདི་ཏེ་ང་བཅས་ར་ཆོས་དང་ལམ་སྲོལ་དེ་ལས་སོ་ནམ་ཞིང་ལམ་ནང་ལས་ཕར་བཏང་སྟེ་གི་སྦེ་འདུག་ཟེར། གཞན་དེ་ཅིག་གིས་འབད་བ་ཅིན་ད་ང་བཅས་ར་འབབ་ཁུངས་བཟོ་ཚུགས་པའི་གི་ཏེ་ལས་འགུལ་ནང་ལས་ཕར་བཏང་དགོ་ཟེར་དེ་སྦེ་བཀོད་དེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཅིག་མཛད་ཅི་ག་ཟེར་མི་ཅིག་ལགས། ནཱ་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན། ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་ནཱ་འགྱུར་མེད་རྒེད་འོག་ལུ་བཟུམ་ཅིག་འབད་བ་ཅིན་ཁག་གཉིས་སྦེ་དཔེ་སྦེ་ཞུ་གེ་ཟེར་ཞུ་ནི་ཨིན་ལགས། དང་པ་ཟེརཝ་ད་ང་བཅས་ར་ཏེ་རྩིས་ཞིབ་ཀྱི་ཞིབ་ཐོ་དང་འཁྲིལཝ་ད་ལུ་ཏེ་ང་ཆེ་ཕྱོགས་ཀྱི་ལས་རིམ་ནང་འབད་དགོ་མི་འདི་ཡང་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ང་བཅས་ར་ནཱ་འགྱུར་མེད་རྒེད་འོག་བཟུམ་ཅིག་འབད་བ་ཅིན་ཏེ་དམངས་ཀྱི་ལཱ་ཁང་ཅིག་ར་ཨིན་ལགས། ཏེ་སྒེར་གྱི་ལཱ་ཁང་ནང་འདི་ང་བཅས་རྒེད་འོག་གི་ཁ་ཐུག་ལས་གཞུང་གི་ཁ་ཐུག་ལས་ཏེ་མ་དངུལ་འདི་རྒྱབ་སྐྱོར་བཏང་ཐབས་རྩ་ལས་ར་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་དམངས་ཀྱི་ལཱ་ཁང་ཅིག་འདི་ནང་ལུ་ང་བཅས་ར་ད་ཅི་གོང་ལས་ཞུ་དོ་བཟུམ་སྦེ་རྒེད་འོག་གི་གནས་ཚད་ནང་ལུ་ང་བཅས་ར་ལས་རིམ་འབད་དགོཔ་ཆེ་ཕྱོགས་ཀྱི་ལས་རིམ་འབད་དགོཔ་ཁག་ཆེཝ་གསུམ་ཡོད་ཟེར། ཏེ་ཁག་ཆེཝ་གསུམ་འབད་ནི་གི་དོན་ལས་ཏེ་ང་བཅས་ར་གཞི་རྟེན་མཁོ་ཆས་དང་ཏེ་སྒྲུབ་དགོཔ་ག་ར་ང་བཅས་ར་ལཱ་ཁང་ཅིག་ནང་ར་ཨིན་ལགས། དེ་འབདཝ་ད་ལུ་ང་བཅས་ར་ཧེ་མ་ནས་ཕམ་བཟང་པོ་ཚུ་གིས་ཡོད་རུང་མེད་རུང་ལཱ་ཁང་གཅིག་ཙམ་ཅིག་འདུག་པ་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ལས་རིམ་འདི་བཟུམ་སྦོམ་འོངམ་ད་ལུ་འབད་ག་ནི་ཡང་འབད་མི་ཚུགས་པས་ལགས། ང་བཅས་མི་སེར་ཚུ་ལུ་ག་ར་ལེགས་ཤོམ་སྦེ་འབད་ཚུགས་ནི་མི་སེར་ཚུ་ལུ་བལྟ་རྒྱ་མཐོང་རྒྱ་ལེགས་ཤོམ་སྦེ་ཐོན་བཅུག་ནི་རོགས་རྒནམ་ཚུ་འོངམ་ད་ལུ་ང་བཅས་ར་འབད་དགོཔ་བྱ་དགོཔ་ག་ར་འབད་ནི་གི་དོན་ལས་ང་བཅས་ར་གཞི་རྟེན་མཁོ་ཆས་སྒྲུབ་དགོཔ་ཅིག་འདི་ལཱ་ཁང་ནང་ཨིན་མས་པ་ལགས། ད་ལྟོ་སྐབས་སུ་བབ་པ་མ་གཞི་འཆར་གཞི་13པ་ནང་ལུ་ཡང་འབད་དགོཔ་ཧ་ལམ་ཅིག་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འཆར་གཞི་12པ་བཟུམ་ཅིག་ར་འདི་འབད་མི་དགོ་དོ། ཧ་ལམ་འཆར་གཞི་13པ་གི་ཏེ་མ་དངུལ་བརྒྱ་ཆ་30དེ་ཅིག་འདི་ཡར་བཏང་དགོཔ་བཟུམ་ཅིག་སྦེ་ར་དེ་སྦེ་མཐོངམ་མས་ཟེར་ཞུ་ནི་ཨིན་ལགས། ཏེ་ཅིག་ཏེ་ང་བཅས་ར་སོ་ནམ་ཞིང་ལམ་གྱི་ཐད་ཁར་ལྷོདཔ་ད་ང་བཅས་ནཱ་འགྱུར་མེད་རྒེད་འོག་ལུ་བཟུམ་ཅིག་འབད་དོ་འདྲཝ་ཅིག་འབད་བ་ཅིན་ཏེ་མཐའ་ཟུར་གྱི་རྒེད་འོག་ཅིག་འབདཝ་ལུ་བརྟེན་ཏེ་གིས་སྦེ་ཏེ་མ་འོངས་གནམ་ལོ་2014 13དེ་ཅིག་ཁ་ལས་ཀྱི་ཏེ་སྣུམ་འཁོར་གྱི་ལམ་ཚུ་མ་ལྷོད་ཟེར་ཞུ་ནི་ཨིན་ལགས། ཏེ་ང་བཅས་འཆར་གཞི་11པ་འབད་དེ་འབད་རུང་ར་གནམ་ལོ་2011ལས་ཏེ་འགོ་ 11 དང་16གི་ཁམས་ཅིག་ཁར་འགོ་བཙུགས་འབདཝ་ད་ལུ་མ་དངུལ་ཚུ་ག་དེ་སྦེ་དེ་ག་ཡང་ང་བཅས་ཞུ་མི་ཤེས་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་རྒེད་འོག་ལྟེ་བ་གི་ལམ་ཚུན་ཚོད་ང་བཅས་རྫོང་ཁག་གི་རོཌ་རྫོང་ཁག་རོཌ་ཟེར་ཞུ་མས་པ་ལགས། ད་ལྟོ་ཏེ་རྒེད་འོག་ལྟེ་བ་གི་ལམ་འདི་གནམ་ལོ་ཉིས་སྟོང་ཏེ་ཨ་ནེམ་ཅིག་ཁར་ལྷོད་སྦེ་འབདཝ་ད་ལུ་ཏེ་ང་བཅས་ར་སྤྱི་འོག་ཁག་དང་དེ་ལས་གཡུས་སྒོ་ཁག་ཚུ་ནང་ལས་ཕར་ལམ་ག་ནི་ཡང་སེལ་མ་ཚུགས་པས་པ་ལགས། ཨ་ནི་སྦེ་འབདཝ་ད་ལུ་འཆར་གཞི་12པ་ནང་དེ་སྦེ་ས་གནས་གཞུང་གི་རོགས་འགོ་ཁྲིདཔ་ཚུ་གིས་ཐུགས་རིག་མཁྱེན་ནི་དེ་གིས་ཏེ་གཙོ་རིམ་ཚུ་བཟུང་སྟེ་གིས་སྦེ་ཏེ་མི་སེར་ཚུ་གི་ཁ་ཐུག་ལས་འབད་རུང་ཞུ་བ་འདི་ནང་འབད་དེ་གིས་སྦེ་ཏེ་ང་བཅས་གཙོ་རིམ་བཟུང་སྟེ་གིས་དེ་སྦེ་འབད་འབདཝ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཏེ་ག་རི་ལམ་གྱི་ཐད་ཁར་སོ་ནམ་ཞིང་ལམ་ཚུ་ཐོན་ཏེ་གིས་སྦེ་ད་མི་སེར་ཚུ་ལུ་ཕན་ཐོགས་ནི་མས་ག་ཟེར་བ་ཅིན་ཕན་བརྒྱ་ཆ་ལས་བརྒྱ་ཆ་100སྦེ་ར་ཐོགས་དོ་ཟེར་ཞུ་ནི་ཨིན། ག་དེ་སྦེ་ཐོགས་དོ་ཟེར་བ་ཅིན་ད་ལྟོ་ང་བཅས་ར་འབབ་ཁུངས་ད་ཅི་གསར་གྱི་ཏེ་ནཱ་ལས་འབབ་ཁུངས་ཕྱེ་བའི་ཨ་ནི་སྐོར་ལས་གསུངས་ཏེ་པ་ལགས། ཨ་ནི་སྦེ་འབདཝ་ད་ལུ་ང་བཅས་ནཱ་འབབ་ཁུངས་ཕྱེ་བའི་གི་ཏེ་ལཱ་འབད་ནི་དེ་ལས་གཞན་འདི་འབད་ཚུགསཔ་ ག་ནི་ཡང་མེད་ཟེར་ཞུ་ནི་ལགས། ང་བཅས་ནཱ་འབད་ཚུགསཔ་མེདཔ་འདི་མེན། ད་ལྟོ་འབད་འཕྲོ་ར་ག་ཅི་ཡོད་ཟེར་བ་ཅིན་ང་བཅས་ར་ནཱ་ཐོན་ཁུངས་ར་ཚལ་ལུ་ཅིག་ར་ཨིན་པས་ལགས། ཏེ་ཨ་ནི་འབད་འབདཝ་ད་ལུ་ཏེ་མི་སེར་ཚུ་ཚལ་ལུ་གི་དུས་ཚོད་ནང་ལུ་ཚལ་ལུ་ཚུ་ཚོང་འབྲེལ་འཐབ་ནི་གི་དོན་ལས་ག་རི་ལམ་དགོ་པས། ཏེ་མི་སེར་ཚུ་སྨན་ཁང་འོང་ནི་ཨ་ལུ་སློབ་གྲྭ་འབག་ནི་འདི་འབད་དགོཔ་ཅིག་ག་ཅི་ཡོད་དེ་འབད་རུང་ག་རི་ལམ་འདི་དགོ་པས་པ་ལགས། ཨ་ནི་འབད་ནི་འདི་གིས་ཏེ་གཙོ་རིམ་ཅིག་བཟུང་སྟེ་གིས་སྦེ་དེ་སྦེ་འབད་འབདཝ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ང་བཅས་འཆར་གཞི་13པ་གི་ཐད་ཁར་ད་ལྟོ་ང་བཅས་འཆར་གཞི་13པ་ལོ་ངོ་གཉིས་པ་དང་ཏེ་དང་པ་འདི་ཧ་ལམ་བཟོ་ནི་འབད་དོ། ཏེ་གཉིས་པ་གི་ཐད་ཁར་ལྷོདཔ་ད་འབད་རུང་ག་རི་ལམ་རེ་རེ་གཉིས་ནང་གཙོ་རིམ་བཟུང་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་གཙོ་རིམ་བཟུང་དགོ་མི་འདི་ཡང་ཧེ་མ་འཆར་གཞི་12པ་ནང་གཙོ་རིམ་བཟུང་བཞག། དེ་ནང་ཏེ་མ་དངུལ་གྱིས་འགབ་མ་ཚུགས་པར་ཏེ་འཕྲོ་མཐུད་སེལ་དགོཔ་ཧ་ལམ་འདུག་ཟེར་ཞུ་ནི་སྦེ་ཨིན་ལགས། དེ་ནང་ལུ་འཕྲོ་མཐུད་སེལ་ནི་གི་དོན་ལས་ང་བཅས་དེ་སྦེ་བཞག་སྟེ་གིས་སྦེ་ཡོད་ཟེར་ཨ་ནི་ཅིག་ཞུ་ནི་སྦེ་ཨིན། ད་འབྲེལ་ལྷག་ཤེས་ཡོན་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་ང་བཅས་ར་རྒེད་འོག་གི་ཏེ་གནས་ཚད་ནང་ལུ་ཏེ་མི་སྡེ་འགོ་ཁྲིདཔ་འདི་ཚུ་ག་འབད་དེ་གིས་སྦེ་ཞུ་རུང་ཏེ་ང་བཅས་ར་ཏེ་བཙག་འཐུ་ནང་ལུ་བཅའ་མར་གཏོགས་ནི་གི་དོན་ལས་འབྲེལ་ལྷག་ཤེས་ཡོན་ཅིག་ཡོད་པ་ཅིན་བཏུབ་ཟེར་ཞུ་ནི་ལགས། ཨིནམ་ད་ལུ་ད་རེས་རྒེད་འོག་ནང་ལུ་འོང་གནས་སྟངས་ཅིག་བལྟ་སྦེ་འབདཝ་ད་ལུ་ད་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་ཕྱག་ལཱ་མཛད་དགོཔ་ལེ་ཤ་ཅིག་ར་མཇལ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཡོངས་འབྲེལ་གྱི་ཐོག་ལས་སྦེ་ཕྱག་ལཱ་མཛད་དགོཔ་ག་ཅི་ག་ཅི་ར་ཐོན་པས་ག། དེ་དང་འབྲེལ་ཏེ་གིས་སྦེ་ལགས་དེ་ལས་ཅིག་ད་རེས་འབྲེལ་ལྷག་ཤེས་ཡོན་ཡོད་མི་འདི་གིས་ང་བཅས་ར་འདི་ཚུ་ཕྱག་ལཱ་མཛད་ཚུགས་པས་ག་ཟེར་མི་ཅིག་ལགས། ཡང་ཅིན་ཤེས་ཡོན་ཡོད་མི་ཅིག་ར་དགོ་ནི་བཟུམ་ཅིག་ཚོར་མས་ག། ནཱ་གིས་བསམ་འཆར་ཅིག་གསུང་གནང་ཟེར་ཞུ་གེ་ལགས། མ་གཞི་ཏེ་ང་བཅས་ར་འབྲེལ་ལྷག་ཤེས་ཡོན་ཅིག་གིས་འདི་མི་བཏུབ་པས་ཟེར་ར་ང་རའི་ཁ་ཐུག་ལས་འདི་དེ་སྦེ་ར་ཞུ་ནི་ཨིན་ལགས། ཏེ་མི་བཏུབ་པས་ཟེར་ཞུ་དགོ་མི་འདི་ཡང་མ་གཞི་ཧེ་མ་ས་གནས་གཞུང་ཐེངས་དང་པ་དང་གཉིས་པ་ཐད་ཁར་ལྷོདཔ་ད་འདི་ཧ་ལམ་ཅིག་འདི་བཏུབ་དོ་འོང་ཟེར་དེ་སྦེ་མནོ་བསམ་བཏངམ་མས་ཟེར་ཞུ་ནི་ཨིན་ལགས། ས་གནས་གཞུང་ཐེངས་གསུམ་པ་དང་ཨ་ནི་ལས་ཕར་ད་འདི་ཨ་ཙི་ཅིག་འདི་འབྲེལ་ལྷག་ཤེས་ཡོན་ཅིག་གིས་འདི་མི་བཏུབ་མི་བཟུམ་སྦེ་ར་ང་ར་འདི་བསམ་འཆར་དེ་སྦེ་ར་ཨིན་ཟེར་ཞུ་ནི་སྦེ་ཨིན། དེ་ཡང་ག་དེ་སྦེ་ཞུ་དོ་འདྲཝ་ཅིག་འབད་བ་ཅིན་དེང་སང་འགྱུར་བ་དང་འཁྲིལ་ཏེ་གིས་སྦེ་ད་དེང་འཕྲུལ་རིག་འདི་ཡར་རྒྱས་འགྱོ་སྟེ་ར་འོང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་འབྲེལ་ལྷག་ཤེས་ཡོན་ཟེརཝ་ད་ང་བཅས་ར་འབྲེལ་ལྷག་ཤེས་ཡོན་འདི་ག་ར་རྫོང་ཁག་ནང་ཨིན་པས་ལགས། ཨ་ནི་རྫོང་ཁག་ནང་ཅིག་ཆོས་རྒྱུགས་རྐྱབ་སྦེ་ཨ་ནི་པཱས་ཐོནམ་ཅིག་གིས་འདི་རྩ་ལས་ར་མི་བཏུབ་པས། ད་ཡོངས་འབྲེལ་གྱི་ཐོག་ལས་སྦེ་ལཱ་འབད་དགོཔ་ག་ཅི་ག་ཅི་བཟུམ་ཅིག་ར་ཐོནམ་མས་ལགས། རྒེད་འོག་གི་གནས་ཚད་ནང་ལུ། ཡོངས་འབྲེལ་གྱི་ཐོག་ལས་ང་བཅས་ལཱ་འབད་འབདཝ་ད་ལུ་ཅིག་ད་ལྟོ་འདི་ས་ཁྲི་བཏབ་ནི་ཡང་ཡོངས་འབྲེལ་དུ་བཏབ་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་མི་ཁྲི་བཏབ་ནི་ཡང་ཡོངས་འབྲེལ་དུ་བཏབ་དགོ། ཏེ་ང་བཅས་ར་ནགས་ཚལ་དང་འབྲེལ་བའི་ཏེ་ལཱ་འབད་དེ་འབད་རུང་ཡོངས་འབྲེལ་ནང་སྦེ་འབད་དགོ་ཟེར་ཞུ་ནི་ཨིན་ལགས། ཏེ་ཡོངས་འབྲེལ་ནང་འོང་སྦེ་ག་ར་ག་ར་ཨིང་སྐད་ཐོག་ཁར་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འོང་སྦེ་འབདཝ་ད་ལུ་ཏེ་འབྲེལ་ལྷག་ཤེས་ཡོན་ཅིག་གིས་འདི་ལག་ལེན་འཐབ་ཚུགས་པ་འདི་ལཱ་ཁག་བཏང་འོང་ཟེར་ཨ་ནི་ཅིག་ང་རའི་ཁ་ཐུག་ལས་བསམ་འཆར་དེ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཡང་ཅིན་འབྲེལ་ལྷག་ཤེས་ཡོན་ཡང་བཞག་སྦེ་དེའི་ཐོག་ཁ་ལུ་ང་བཅས་ར་ཨིང་སྐད་ཀྱི་ཏེ་ཆོས་རྒྱུགས་ཅིག་ཡང་རྐྱབ་ནི་ཡོད་དོ་འདྲཝ་ཅིག་འབད་བ་ཅིན་འདི་གིས་ཅིག་ཁྱད་པར་ཅིག་བཟོ་མི་ཚུགས་ག་ཟེར། ཏེ་མི་སེར་ཚུ་ལུ་ཏེ་ཞབས་ཏོག་ཞུ་ནི་གི་ཡང་ཏེ་གལ་སྲིད་ག་དེམ་ཅིག་སྦེ་འབྲེལ་ལྷག་ཤེས་ཡོན་ཅིག་འབྲེལ་ལྷག་ཤེས་ཡོན་གྱི་ཐོག་ཁར་ཨིང་སྐད་ཀྱི་ཤེས་ཚད་ཅིག་ཡོད་མི་ཅིག་ཏེ་མི་སེར་ཚུ་གི་ཁ་ཐུག་ལས་གདམ་འཐུ་འབད་དེ་འབད་དོ་འདྲཝ་ཅིག་འབད་བ་ཅིན་ཏེ་གལ་སྲིད་ག་དེམ་ཅིག་སྦེ་གདམ་འཐུ་གྲུབ་སྟེ་འབད་དེ་འབད་བ་ཅིན་ཏེ་མི་སེར་ཚུ་ལུ་ཞབས་ཏོག་ཞུ་ནི་ཡང་ག་ནི་ལས་འཇམ་འཇམ་མས་པ་ལགས། ཨ་ནི་འབད་འབདཝ་ད་ལུ་འབྲེལ་ལྷག་ཤེས་ཡོན་འདི་འདི་ནང་དུ་ནི་ལས་འབྲེལ་ལྷག་ཤེས་ཡོན་རྫོང་ཁག་ཅིག་ནང་འདི་མི་བཏུབ་པས་ཟེར། འདི་དང་འདྲཝ་སྦེ་ཏེ་ཨིང་སྐད་ཅིག་ནང་ཡོད་དོ་འདྲཝ་ཅིག་འབད་བ་ཅིན་འདི་གིས་ཅིག་སྟབས་བདེ་ནི་བཟུམ་ཅིག་སྦེ་ང་ར་བསམ་འཆར་ཅིག་དེ་སྦེ་ཨིན་ཟེར་ཞུ་ནི་སྦེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རེས་རྒེད་འོག་ནང་ལས་ཕར་འགྱོ་སྦེ་བལྟཝ་ད་ལུ་རྒེད་འོག་ལ་ལུ་ནང་ལུ་བཟུམ་ཅིག་འབད་བ་ཅིན་ད་གུང་སྟོང་གི་ཏེ་དཀའ་ངལ་སྦོམ་སྦེ་ར་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་རེས་ནཱ་ད་ཁྱེད་ར་གི་འགྱུར་མེད་རྒེད་འོག་ནང་བཟུམ་ཅིག་འབད་རུང་ར་ཏེ་གུང་སྟོང་དང་འབྲེལ་བའི་གི་དཀའ་ངལ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ད་འདི་ནང་ལུ་ལ་ལུ་ཏེ་ང་བཅས་ར་གི་ཕམ་རྒན་རྒན་རྐྱབ་ཅིག་ལུ་ཏེ་འདི་ནང་ལུ་ཏེ་ན་གཞོན་འདི་ཚུ་ཏེ་ལཱ་འབད་མི་ཡང་མེདཔ་སྦེ་ཏེ་འདི་ཚུ་ཡོད་པའི་གི་གནས་སྟངས་ཡང་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ད་རེས་ཁྱེད་ནཱ་འགྱུར་མེད་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ག་དེ་སྦེ་ཡོད་ག་ཟེར་མི་ཅིག་ལགས། ང་ར་ནཱ་འགྱུར་མེད་རྒེད་འོག་ལུ་བཟུམ་ཅིག་འབད་དོ་འདྲཝ་ཅིག་འབད་བ་ཅིན་ད་ལྟོ་གུང་སྟོང་གི་ཐོག་འདི་as of2024གི་འབད་དོ་འདྲཝ་ཅིག་འབད་བ་ཅིན་ཏེ་གུང་སྟོང་འདི་49ཡོད་པའི་གྲས་ཁར་ཨིན་ཟེར་ཞུ་ནི་ཨིན་ལགས། ཏེ་ང་ར་བསམ་འཆར་ཅིག་ཨིན། དེ་སྦེ་གུང་སྟོང་ཡོད་དགོ་མི་འདི་ཡང་ཅིག་ང་བཅས་ར་ནཱ་གོང་ལས་ཞུ་དོ་བཟུམ་སྦེ་འགྱུར་མེད་རྒེད་འོག་ལུ་འདི་ད་ཅི་སྤྱི་འོག་ལྔ་ཡོད་ས་ནང་ལས་བཞི་ནང་ཆུ་མེད་པའི་དཀའ་ངལ་ཆེ་ཤོས་ཅིག་སྦེ་ཡོད་པའི་ལོ་རྒྱུས་ཅིག་ཞུ་ཡི་པ་ལགས། ཨ་ནི་སྦེ་འབདཝ་ད་ལུ་ཅིག་ཨ་ནི་ལས་བརྟེན་ཏེ་གིས་སྦེ་དེ་སྦེ་གུང་སྟོང་ཡོད་པའི་གུང་སྟོང་ཐོནམ་མེན་ན་ཟེར་ཨ་ནི་ཅིག་ཡང་མནོ་བསམ་བཏངམ་མས་ཟེར་ཞུ་ནི་ཨིན་ལགས། ཅིག་ཐད་ཁར་ལྷོདཔ་ད་ལུ་ང་བཅས་ར་ཏེ་ད་ཅི་གོང་ལས་སར་གྱིས་གསུངས་དོ་བཟུམ་སྦེ་ཏེ་ང་བཅས་ར་ན་གཞོན་ཨ་ལོ་ཚུ་འདི་ཏེ་ཆོས་ཡོན་ཏན་ཅིག་ལྷབ། སློབ་རིམ་12པ་15པ་ཏེ་སློབ་རིམ་12པ་ཏེ་མཐོ་རིམ་གྱི་ཤེས་ཚད་ཅིག་ལྟ། ཏེ་སློབ་རིམ་10པ་ཅིག་ལྟ་སྦེ་ཏེ་གཡུས་ཁར་ལོག་འོང་ནི་གི་སྤྲོ་བ་ཅིག་མིན་འདུག་པ་ལགས། ཨ་ལོ་གཞོནམ་འབད་ནི་དེ་གིས་ཏེ་རོགས་ཕྱི་ཁར་ར་འགྱོཝ་མས་ཟེར་ཞུ་ནི་ཨིན་ལགས། ཕྱི་ཁར་ཟེརཝ་ད་ར་ས་གནས་རྒྱལ་ས་ལྟེ་བ་ལས་ཕར་ཏེ་ཕྱི་ཁར་ལཱ་འཆམ་འཆམ་རེ་འབད་སྦེ་དེ་སྦེ་སྡོདཔ་མས་ཟེར་ཞུ་ནི་ཨིན་ལགས། ཨ་ནི་སྦེ་འབདཝ་ད་ལུ་གུང་སྟོང་འདི་ཐོན་པའི་དེ་གིས་དེ་ལས་བརྟེན་ཏེ་གིས་སྦེ་གུང་སྟོང་ཐོནམ་མེན་ན་ཟེར་མནོ་བསམ་ཅིག་ཡང་བཏངམ་མས་ཟེར་ཞུ་ནི་ཨིན་ལགས། དེ་ཨིན་ཏེ་ར་འབད་ས་ཅིག་རུང་ད་ ང་བཅས་ར་ཏེ་ན་གཞོན་ཨ་ལུ་ཚུ་གིས་འབད་དེ་འབད་ཟེར་ཅི་རུང་ཐུགས་བཞེད་རྒྱ་ཆེ་ས་ལས་གནང་དོ་ཡོདཔ་འོང་ནི་མས་ཟེར་ཞུ་ནི་ལགས། ད་ཨ་ལུ་སློབ་རིམ་12པ་དང་ཏེ་སློབ་རིམ་རོགས་མཐོ་རིམ་སློབ་གྲྭ་ལྟ་མི་ཚུ་འདི་དེ་སྦེ་གཡུས་ཁར་འོང་སྦེ་སྡོད་ས་ང་བཅས་ར་ནཱ་གནས་སྟངས་བཟུམ་ཅིག་འབད་བ་ཅིན་མི་འགྱོ་ཡི་ཟེར་ཞུ་ནི། སློབ་རིམ་10པ་དང་སློབ་རིམ་12ཅིག་ལྟ་སྦེ་དེ་ལས་ང་བཅས་གཡུས་ཁར་འོང་སྦེ་ཏེ་རོགས་ཕན་ཐོགས་པའི་ལཱ་ཅིག་འབད་ས་དེ་སྦེ་མཐོངམ་མས་ཟེར་ཞུ་ནི་ལགས། ཕན་ཐོགས་པའི་ལཱ་ཅིག་ག་ཅི་ཅིག་འབད་ས་མཐོངམ་མས་ཟེར་བ་ཅིན་ང་བཅས་ར་ནཱ་འགྱུར་མེད་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ཁག་ཆེཝ་གཙོ་བོ་བཏོན་ས་ཅིག་ར་ད་ལྟོ་ཚེ་ལུ་ཤིང་འདི་ཨིན་པས་ལགས། ཏེ་ཨ་ནི་གི་ལཱ་ཚུ་འབད་འབད་རོགས་སྤྲོ་བ་སྐྱེ་ས་ཅིག་དེ་སྦེ་མཐོངམ་མས་ཟེར་ཞུ་ནི་ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ཏེ་ད་རིས་ནཱ་སྐབས་ཅིག་ར་ཏེ་མཐོ་རིམ་ཤེས་ཚད་ཅིག་མཐར་འཁྱོལ་དེ་ལས་ལོག་སྟེ་ནཱ་རྒེད་འོག་ནང་ལུ་ཕྱག་ཕྱི་ཞུ་ནི་སྦེ་ཏེ་འོང་བཙག་འཐུ་འདི་ཚུ་གྲུབ་ཕྱག་ལཱ་མཛད་པའི་གི་ནམ་དུས་ལུ་ད་ནཱ་གི་ཁ་ཐུག་ལས་ད་གཞུང་ལས་གནང་མི་གི་འཆར་དངུལ་གུ་རྐྱངམ་ཅིག་ཏེ་ཕྱག་ལཱ་མཛད་ནི་མེན་པར་འབད་ཞིནམ་ལས་སོ་སོ་ཐེབས་ཅིག་ད་རིས་ནཱ་ཏེ་ཤེས་ཡོན་ཅིག་ཡོད་པའི་འབདཝ་ད་ལུ་ག་ཅི་འདྲཝ་ར་འབད་ཚུགས་པས་ལགས། མི་སེར་ལུ་ཞབས་ཏོག་གི་ཐད་ལས་འབད་རུང་འདྲ་ག་ཅི་གི་ཐད་ལས་འབད་རུང་སོ་སོ་ཐེབས་ཅིག་འབད་ཚུགས་པས་ག་ཟེར་མི་ཅིག་ལགས། ལགས། ཞབས་ཏོག་གི་ཐད་ཁར་ལྷོདཔ་ད་ལུ་གཞན་ནཱ་ར་རྒེད་འོག་གི་ནང་འཛིན་གྱི་སྐོར་ལས་འདི་ནཱ་ཞུ་དགོཔ་ཅིག་ཡང་མིན་འདུག། ཏེ་གཞན་སྤྱིར་བཏང་ཞབས་ཏོག་ཞུ་དགོཔ་འདི་ལྷན་ཁག་དགུ་གི་ཏེ་ལཱ་འདི་ང་བཅས་ནཱ་རྒེད་འོག་བདག་སྐྱོང་གི་ཧོངས་ལས་སྦེ་འབག་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་དཔེ་ཆ་ཅིག་བལྟ་སྦེ་ཏེ་རོགས་ཡར་ལས་འོངམ་ད་བཀའ་རྒྱ་འོང་སྟེ་འབད་རུང་ར་ཁྱབ་བསྒྲགས་འོང་སྟེ་འབད་རུང་ར་ཏེ་ཨིང་སྐད་ཀྱི་ཐོག་ཁ་ལས་འོངམ་མས་པ་ལགས། ཏེ་ཨ་ནི་འོང་མི་ཚུ་ཡང་ང་བཅས་ཀྱིས་ཏེ་གོ་བ་ལེན་ཏེ་གིས་སྦེ་མི་སེར་ཚུ་ལུ་འཕྲལ་མགྱོགས་སྦེ་ར་ཞབས་ཏོག་ཚུ་ཡང་ཕུལ་ཚུགས་པས་ཟེར་ཞུ་ནི་ལགས། གོ་བ་བརྡ་སྤྲོད་འབད་དགོཔ་ཚུ་ཡང་ཏེ་ང་བཅས་ག་ལུ་ཡང་དྲི་མ་དགོ་པར་ང་བཅས་ར་ཤེས་ཏེ་གིས་སྦེ་དེ་ནང་ལུ་ང་བཅས་ཀྱིས་མི་སེར་ཚུ་ལུ་གོ་བ་བརྡ་སྤྲོད་ཅིག་ག་དེ་མགྱོགས་མགྱོགས་ཅིག་འབད་ཚུགས་པས་ཟེར། ཏེ་གཉིས་པ་ཐད་ཁར་ལྷོདཔ་ད་ལུ་ཏེ་ང་ར་འབད་དེ་འབད་བ་ཅིན་ཏེ་བརྡ་དོན་དང་འཕྲུལ་རིག་འབྲི་བའི་གི་ཤེས་ཚད་ཅིག་དཔེ་ཆ་ཅིག་ལྟ་རྟོག་འབད་ནི་དེ་གིས་དེ་ནང་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་དེང་སང་ཏེ་ང་བཅས་ར་རྒྱལ་ཁབ་མདུན་དུ་སྤོ་བའི་གནས་སྟངས་ཅིག་འབདཝ་ལུ་བརྟེན་ཏེ་གིས་སྦེ་འཕྲུལ་རིག་དང་འབྲེལ་བའི་གི་ཏེ་ལཱ་འབད་དགོཔ་འོང་མས་ཟེར་ཞུ་ནི་ལགས། དེ་ནང་ལུ་མི་སེར་ཚུ་ཞབས་ཏོག་ལེན་པར་འོངམ་ད་ལུ་མི་སེར་ད་ལྟོ་སྐབས་སུ་བབ་པ་གི་གནས་སྟངས་ཀྱིས་ང་བཅས་མི་སེར་ཚུ་གིས་ཏེ་དེ་མཁྱེན་ཚུགས་པར་ལཱ་ཁག་བཏངམ་མས་ཟེར། ཏེ་ང་བཅས་ར་ཆོས་ཡོན་ཏན་བལྟ་མི་ཨ་ལུ་ཚུ་ག་ར་ཕྱི་ཁར་ཨིན་མས་ཟེར། དེ་ཡང་འབད་འབདཝ་ད་ལུ་ང་བཅས་ར་ནཱ་དེ་གིས་མི་སེར་ཚུ་ཞབས་ཏོག་ལེན་པར་འོངམ་ད་ལུ་དེ་འཕྲོ་ལས་ར་ང་བཅས་ཀྱིས་ཞབས་ཏོག་ཅིག་ཕུལ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པ་ཐད་ཁར་ལྷོདཔ་ད་ལུ་མ་གཞི་ང་ར་ཆོས་ཡོན་ཏན་ཅིག་བལྟ་ཡི་ཟེར་ཞུ་ནི་ཅིག་མ་གཏོགས་ཏེ་བལྟ་རྒྱ་མཐོང་རྒྱ་ཟེར་ག་ནི་ཡང་མེད་ཟེར་ཞུ་ནི་ལགས། རང་ཕམ་ཉམ་ཆུང་གི་ཨ་ལུ་ཅིག་འབདཝ་ལུ་བརྟེན་ཏེ་གིས་སྦེ་ཏེ་ང་བཅས་ར་མཐོ་རིམ་ཤེས་ཚད་ཏེ་མ་བལྟ་ཚུན་ཚོད་ང་བཅས་མོང་སྒར་གྱི་ས་གོ་འདི་བརྒལ་ཏེ་གིས་འགྱོ་ར་མ་འགྱོ་བའི་མི་ཅིག་འབདཝ་ལུ་བརྟེན་ཏེ་གིས་སྦེ་བལྟ་རྒྱ་མཐོང་རྒྱ་ག་ནི་ཡང་མེདཔ་ལུ་བརྟེན་ཏེ་གིས་སྦེ་ག་ནི་ཡང་འབད་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ཨིནམ་ད་ལུ་ང་ར་མནོ་བསམ་ཅིག་ག་ཅི་བཏང་ཡི་ཟེར་བ་ཅིན་ང་བཅས་འགྱུར་མེད་ཀྱི་རྒེད་འོག་འདི་ལས་ང་ད་ལྟོ་གནས་ཡུན་ལེན་ཏེ་གིས་སྦེ་ད་ལོ་ངོ་གསུམ་ལྷག་ཙམ་ཅིག་ཡར་སོ་ཡི་ལགས། ཨ་ནི་སྦེ་འབདཝ་ད་ལུ་ད་ཅི་ང་བཅས་ར་ནཱ་ཞུ་དོ་བཟུམ་སྦེ་ཏེ་དཀའ་སྡུག་དཀའ་ངལ་ཡོདཔ་ར་ང་བཅས་ར་ནཱ་ཆུ་གི་དཀའ་ངལ་ཅིག་ཨིན་པས་ལགས། ཨ་ནི་སྦེ་འབདཝ་ད་ལུ་མུག་ཏར་སྤྱི་འོག་གི་མི་སེར་དང་ཏེ་སང་ཀ་མ་སྤྱི་འོག་གི་མི་སེར་གྱི་དོན་ལས་ད་མ་དངུལ་རྒྱབ་སྐྱོར་ཅིག་ག་ནི་ཡང་ག་ཏེ་ལས་ཐོབ་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ཐོབ་ནི་གི་ས་གོ་ཅིག་ག་ཏེ་ཡོད་ག་ཟེར་བ་ཅིན་ང་བཅས་ར་ད་ལྟོ་ང་བཅས་ཀྱིས་མ་ཤེསཔ་མ་གཏོགས་ཏེ་ཐོབ་ས་གི་ས་གོ་ཅིག་ཡོདཔ་འོང་ནི་མས་ཟེར་ད་ཞུ་ནི་སྦེ་ཨིན་ལགས། དེ་ནང་ལུ་ང་བཅས་ར་ང་ར་པོརོ་པོ་སཱལ་ཅིག་ད་ལྟོ་འབྲི་བའི་སྒང་ར་ཨིན་ལགས། པོརོ་པོ་སཱལ་ཅིག་འབྲི་སྦེ་ཏེ་ང་བཅས་ར་མ་དངུལ་ཐོབ་ནི་ཨིན་ན་གནང་ནི་ཨིན་ན་མི་གནང་ནི་ཨིན་ན་ད་རོགས་ལག་པར་འདུག། རོགས་ཕྱག་ལུ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཨིནམ་ད་ལུ་ང་ར་ཁ་ཐུག་ལས་འདི་ནང་པོརོ་པོ་སཱལ་ཅིག་འབྲི་སྦེ་དེ་བཟུམ་འབད་དེ་གིས་སྦེ་མི་སེར་ཚུ་ལུ་རྒྱབ་སྐྱོར་འབད་ནི་གི་ཏེ་མནོ་བསམ་ཅིག་བཏང་དོ་ཟེར་ཞུ་ནི་སྦེ་ཨིན་ལགས། ད་ལྟོ་འདི་ང་ར་ཏེ་པོརོ་པོ་སཱལ་ཚུ་ཧ་ཌརཕ་འབད་དེ་གིས་སྦེ་ཧ་ལམ་ཧཱཕ་དེ་ཅིག་འདི་ལྷོད་དེ་ད་ལྟོ་མགྱོགས་པ་ར་ཀམ་པི་ལིཊ་རྐྱབ་སྦེ་འབད་ཏེ་པོརོ་པོ་སཱལ་འདི་ཡང་ཇུན་དེ་ཅིག་ཁར་ཡར་འབག་ཤོག་ཟེར་ང་དེ་སྦེ་བཀའ་སློབ་གནང་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་པོརོ་པོ་སཱལ་འདི་མགྱོགས་པ་ར་འབྲི་ཚར་སྦེ་དེ་སྦེ་ཡར་ད་སབ་མིཊ་འབད་ནི་གི་ཨིན་ཟེར་ཞུ་ནི་སྦེ། ལགས་སོ་ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་འདི་དེ་ནང་ཏེ་འགྱུར་མེད་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ད་རིས་རྒེད་འོག་གི་གནས་སྟངས་ནང་ལུ་རྒེད་འོག་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་ཏེ་རྒེད་འོག་ནང་ལུ་ཏེ་གདོང་ལེན་འདི་ཚུ་དཀའ་ངལ་འདི་ཚུ་ཡང་ག་དེ་སྦེ་བྱུང་དོ་ག། ཏེ་ང་བཅས་ཀྱིས་དོན་ཚན་འདི་གུ་ཏེ་གཞི་བཞག་སྟེ་གིས་སྦེ་ད་རིས་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། གཞུང་གྲྭ་ཚང་གི་མཚམས་དཀོན་མཆོག་གི་བབས་པའི་ས་ལུ་སྦེ་རང་ཟླ་གསུམ་པའི་ཚེས་13དྲོ་པ་ཆུ་ཚོད་6:30ལས་ཟླ་ངོ་གཉིས་ཀྱི་རིང་རྒྱབ་ཁྲིད་མགུ་ཏོ་དང་པུས་མོ་སྐེདཔ་ཤིང་འབྲས་འཛིན་མི་ལ་སོགས་པ་དང་ནད་པའི་ཞབས་ཏོག་ཕུལ་གནང་ནི་ཟེར་ཨིན་མས། དེ་ནང་ལུ་མཇལ་མི་ཚུ་གིས་བདག་གཞན་གཉིས་ཆ་ར་ཕན་ཐབས་ཀྱི་དོན་ལུ་གཅིག་གིས་གཅིག་ལུ་གྲོགས་རམ་ག་དེ་དྲག་དྲག་འབད་དེ་ཤ་དང་ཆང་གི་རིགས་རྩ་ལས་ར་བཞེས་མ་གནང་ཟེར་ཨིན་མས། སྤྱིར་སྐྱབས་རྗེ་རིན་པོ་ཆེ་མཆོག་གིས་བཀའ་ཤོག་གནང་ཡོད་མི་དང་འཁྲིལ་འཛམ་གླིང་ནང་དམག་ཆེན་གྱི་འཇིགས་པ་ཞི་ཐབས་དང་སྒོས་སུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་སྐུ་འཁོར་ལྷན་རྒྱས་དང་རྒྱལ་ཁབ་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་རང་སྐྱོང་ལུང་ཕྱོགས་དྲན་ཤེས་ཁྲོམ་ཚོགས་ལས་འགུལ་འདི་ བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་གསུམ་པའི་ཚེས་11ལས་15སྤྱི་ཟླ་ལྔ་པའི་སྤྱི་ཚེས་8ལས་12ཚུན་ཨོ་རྒྱན་རིན་པོ་ཆེས་བྱིན་གྱིས་བརླབས་པའི་སྦས་གནས་སྨིན་དབང་རྒེད་འོག་ཚེ་ལུང་གནས་ནང་ལུ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་མཆོག་དབུ་བཞུགས་ཀྱི་ཐོག་དགེ་འདུན་པ་ཞལ་གྲངས་35ལྷག་ཙམ་གྱིས་ལོ་གསུམ་གྱི་བར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་འདི་བསགས་གནང་ནི་ཟེར་མས། འདི་གི་སྐབས་ལུ་མི་མང་ལུ་དྲོ་པ་བྱབས་ཁྲུས་དང་ཕྱི་རུ་བཀའ་བསྒོ་ཚུ་གནང་ནི་དང་བཛྲ་གུ་རུ་དུང་སྒྲུབ་ཀྱི་ཉིནམ་མཇུག་ཚེས་15ལུ་ཞབས་དྲུང་དག་སྣང་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་གདན་མལ་ཆ་དང་བཞེས་ཆས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་བཛྲ་གུ་རུ་ཚོགས་ཆུང་དང་ཚེ་ལུང་གནས་ཀྱི་བླམ་རིག་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་གསང་བཙུན་མགོན་པོ་གི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོ་གི་པདྨ་བཀའ་ཐང་སོགས་མཁས་པ་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་ཏེ་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་མས། People's Trade Fair གིས་གསལ་བསྒྲགས་འབད་མི་ནང་ད་རེས་གནམ་སོ་ཁའི་ཚོང་འབྲེལ་འགྲེམས་སྟོན་འདི་སྤྱི་ཟླ་ལྔ་པའི་སྤྱི་ཚེས་7ལས་11ཚུན་ལྕང་གླིང་མི་ཐང་སྣུམ་འཁོར་བཞག་སའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་འགྲེམས་སྟོན་འདི་ནང་ལུ་ནེ་པཱལ་དང་རྒྱ་གར་དེ་ལས་འབྲུག་རྒྱལ་ཁབ་ཚུ་ནང་ལས་ཚོང་པ་ཚུ་གིས་བཅའ་མར་གཏོགས་ནི་ཟེར་ཨིན་མས། ཏེ་འདི་གི་སྐབས་ལུ་རང་གི་དགོས་མཁོ་དང་བསྟུན་པའི་ཁྱད་ཆོས་ཡོད་པའི་རྒྱལ་ཁབ་འདི་ཚུ་གི་ཐོན་སྐྱེད་ཀྱི་རིགས་སྐུ་འདྲ་དང་མཆོད་ཆ་དེ་ལས་ཧིན་དུ་ཆོས་ལུགས་ཀྱི་ཅ་ཆས་སྣ་ཚོགས་དང་རྒྱན་ཆས་ཀྱི་རིགས་དེ་བཟུམ་སྦེ་ར་ནང་ཆས་དང་ཐབ་ཆས་དེ་ལས་བཟོ་བཟོ་ནི་གི་སྨན་རིགས་དང་གཞན་ཅ་ཆས་ཀྱི་རིགས་ཚུ་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ག་ར་གིས་གོ་སྐབས་བཟང་པོ་དེ་བཟུམ་གྱི་ཚོང་འབྲེལ་འགྲེམས་སྟོན་ནང་ལུ་བྱོན་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་ཏེ་ཨིན་ཊར་ནེཊ་ལིསི་ལའིན་ཞབས་ཏོག་ཚུ་བསྐྱར་ཞིབ་འབད་ཡོདཔ་ད་དེ་ཡང་ཁྱིམ་དང་ཚོང་ལས་དེ་ལས་གཙུག་སྡེ་ཚུ་གི་དོན་ལུ་ཞབས་ཏོག་འདི་དང་འབྲེལ་བའི་མགྱོགས་ཚད་ཡར་དྲག་གཏང་ཐབས་དང་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་ཞབས་ཏོག་སྟབས་བདེ་ཏོག་ཏོ་ཕུལ་ཐབས་ལུ་དམིགས་ཏེ་ཨིན་མས། དེ་དང་གཅིག་ཁར་ད་ལྟོ་ཡོད་པའི་བྲོཌ་བེནཌ་ལག་ལེན་པ་ཚུ་སྤྱི་ཟླ་ལྔ་པའི་སྤྱི་ཚེས་1ལས་བསྐྱར་ཞིབ་འབད་ཡོད་པའི་ཞབས་ཏོག་གསརཔ་གི་ཐོག་ལུ་སྤོ་བཤུད་འབད་ཡི་ཟེར་མས། ཚོང་མགྲོན་པ་ཚུ་གིས་ཧེ་མ་གི་འཆར་གཞི་ཚུ་ལག་ལེན་འཐབ་མི་ཚུགས་ནི་དང་ད་རེས་ཀྱི་5G དང་4G བརྒྱུད་ལམ་ཐོག་ལས་མཐུད་འབྲེལ་འབད་ཡོད་པའི་ཨིན་ཊར་ནེཊ་ལིསི་ལའིན་ཚོང་མགྲོན་པ་ཚུ་གིས་བསྐྱར་ཞིབ་འབད་ཡོད་པའི་ཞབས་ཏོག་ཐོག་ལུ་སྤོ་བཤུད་འབད་ནི་དང་འདོད་ཡོད་པ་ཅིན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་གི་ས་གནས་ས་ཁོངས་འཆར་གཞི་གཉིས་པ་དང་གསུམ་པ་ནང་ལུ་ཚུད་མི་སྡོད་ཁྱིམ་དང་གཙུག་སྡེ་དེ་ལས་ལུང་ཕྱོགས་ཡིག་ཚང་ཚུ་གིས་རང་སོའི་བཙོག་བཏོན་གྱི་ཁྲལ་བསྡུ་ལེན་གྱི་རྩིས་ཁྲ་ཐོ་ཚུ་སྤྲོད་ཡོདཔ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་སྤྱི་ཟླ་ལྔ་པའི་སྤྱི་ཚེས་15གི་ནང་འཁོད་ལུ་བཏབ་གནང་ཟེར་མས། ག་དེམ་ཅིག་སྦེ་རང་སོའི་ཁྲལ་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་ལུ་མ་བཏབ་པ་ཅིན་བཙོག་བཏོན་དང་འབྲེལ་བའི་ཞབས་ཏོག་དེ་བཏོག་བཞག་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲོམ་སྡེ་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་17454558དང་772055641ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཟ་ཁང་མཐུན་ཚོགས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་ཟ་ཁང་ཚུ་ནང་ལུ་ལྟ་བཤལ་པའི་དོན་ལུ་སྡོད་གནས་ཀྱི་ཞབས་ཏོག་སྤྲོད་མི་ཚུ་ལུ་འབྲུག་ཟ་ཁང་མཐུན་ཚོགས་དང་ལྟ་བཤལ་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་8ལས་ཟ་ཁང་དབྱེ་རིམ་ལམ་ལུགས་བསྐྱར་ཞིབ་སྐོར་ལས་གོ་བརྡ་སྤྲོད་ལེན་གྱི་ཞལ་འཛོམས་ཅིག་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་17878578ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་110,045སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལམ་འགོ་དང་ཤར་པ་གི་སའི་ཇོ་བདག་དང་འབྲེལ་ཡོད་ཚུ་གིས་ས་གནས་ས་ཁོངས་འཆར་གཞིའི་ཟིན་བྲིས་ཀྱི་སྐོར་ལས་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་ལམ་འགོ་གི་དོན་ལུ་འབད་བ་ཅིན་སྤྱི་ཟླ་ལྔ་པའི་སྤྱི་ཚེས་12ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་ལམ་གོང་རྒེད་འོག་ཡིག་ཚང་ནང་ལུ་དང་དེ་བཟུམ་སྦེ་ཤར་པ་གི་ས་གནས་ཀྱི་ས་ཁོངས་འཆར་གཞིའི་གྲོས་བསྟུན་ཞལ་འཛོམས་དེ་སྤྱི་ཟླ་ལྔ་པའི་སྤྱི་ཚེས་13དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་1ཚུན་ཤར་པ་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ལམ་གོང་ས་གནས་ས་ཁོངས་ཀྱི་དོན་ལུ་ཐོ་བཀོད་དེ་ཉིན་མ་ཆུ་ཚོད་1དང་སྐར་མ་30ལུ་དང་ཤར་པ་གི་དོན་ལུ་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིན་མས། ཁ་གསལ་གྱི་དོན་ལུ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་ལྔ་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22 ཀྱི་རིང་ཏི་རུ་དངུལ་ཀྲམ་150,000 སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16 པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683 ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714 དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo and a very warm welcome to BBS News with me, Tanden Phuntsho. In the headlines, His Majesty the King offers prayers on Zhabdrung Kunchey in Punakha Dzong. Bhutan to launch a crypto payment system for tourists in collaboration with Binance Pay. And Clean Bhutan transforms PET bottles into polyester wool to tackle plastic waste. His Majesty the King offered prayers in Punakha Dzong on the occasion of Zhabdrung Kunchey this morning. Zhabdrung Kunchey, observed to mark the passing of Zhabdrung Ngawang Namgyal, is a day of deep spiritual and national significance in Bhutan. Following the prayers, His Majesty granted Dar to three newly elected Gups who were elected through recent by-elections, Kinzang Choden of Korphu Gewog in Trongsa, Ugyen Dorji of Gyenshari Gewog in Punakha, and Phub Situp of Chapcha Gewog in Chukha. Sonam Pem for BBS News. People are raising concerns over instances of foreign nationals reportedly acting as unofficial guides for other tourists in Bhutan. According to the Department of Tourism, this is not allowed as the country's tourism regulations permit only licensed Bhutanese guides to lead tours. Although this practice is uncommon, the department says it poses potential risks and raises questions about enforcement mechanisms and the tourism policy. According to the Guide Association of Bhutan, no formal reports have been lodged concerning such incidents, and the association remains unaware of how or whether these incidents are occurring. The department says it is closely monitoring the situation. To know more about this story, our reporter Dikul Hazom talked to Damcho Rinzin, the director of the Department of Tourism. It has been brought to attention that some foreign nationals are acting as tourist guides to other tourists within the country la. So does the Department of Tourism currently have a mechanism to monitor and detect such illegal tourist practices la? The foreign nationals will not be coming here as guide. They must pay STF and come through a formal channel to be coming to Bhutan, which is normally a tourist la. So they could be accompanying with their own group, because we have tour leaders coming in, we have international tour operators come in with their guests, so they could be these ones. But in terms of ensuring that they have guides, which is required by the tourism rules and regulations, I want to share two examples of how we ensure that. One is if they come by Phuentsholing, you must have a coupon that has the name of the guide, the CID number of the guide, and these are checked by two different police checkpoints, one in Phuentsholing, Rinchending, one at the Bumba Gang checkpoint past Gedu. So that is one way have a checkpoint. The other one is, as everybody knows, you need a guide when you visit monument sites. Now, in particular case of Taktsang, you issue the permit to a guide. So you take the details of the guide, guide license number, name, everything is being issued to that guide. Only can the tourist travel up to Taktsang. And if the guests are found that there's no guide with them, the police at the entry gate at Taktsang Monastery will not enter. So these are some mechanisms of how we ensure that tourists must have guides. So how does the department plan to address these issues moving forward? There was a different system then, where, you know, every tourist had to come to a tour operator, they had to punch in the details of the guide. Even then, we had some issue, we have some cases of where there were no guides being used for reasons that, you know, they had stated for themselves. Now with the new system where it allows tourists to explore for themselves, it's a challenge for us, but we have a regular monitoring happen. So my office went to four or five districts last 3 months and did a monitoring about 1,000 plus guides. That's a lot. We did a lot during weekends, so that's one mechanism. But what is more important and which is good to see is people are reporting to us saying that, "Okay, we came across these people, there were no guides, we encouraged them to have guides and, you know, and also help them get a guide." And similarly, we are working with associations, especially Guide Association of Bhutan, Tour Operators Association of Bhutan, to make sure that they also help us create this awareness. But what would be a great achievement for us is really the whole of Bhutan helps us in ensuring that tourists have guides, because guides play a very important role in experience, and we can only be successful if everybody, as a responsible Bhutanese, the Believe Bhutan brand is all about every Bhutanese is a host for Bhutan. So if everybody takes this role to make sure that tourists have guides, then we'll be able to. Otherwise, I think no matter what system we put in, I think there would be some challenges for us. We look up to every Bhutanese stakeholder. We have cases of some Bhutanese, you know, help us implement the new policy, which is making sure that service providers do the due diligence and also tourists have what they should have. So considering Bhutan's high value, low volume tourism policy la, what risks does this have to the authenticity, safety and quality of the visitor experience la? I mean, few cases of some tourists been reported without guides. I think they probably will not be able to get the best of the experiences, because guides play a very important role, and every tourist we spoke to, they say our guides and drivers are very fantastic. So they will miss that, and we hopefully, that's why the whole purpose of having to have a guide is there. So we don't want this to be not, you know, being able to deliver this high value experiences. And of course, like you said, safety is one of the biggest reasons of why we need a guide, and that's why it's important that we continue to promote the need of having a guide when they travel, the benefits of guides, and almost all tourists have said only good things about having a guide. So that's why it's very important. Damcho Rinzin there talking to BBS. Bhutan has become the first country to implement a national-level crypto payment system for tourists. This new mechanism allows visitors with Binance accounts to experience cashless journeys, from booking flights and visa fees to accommodations, by simply scanning QR codes using cryptocurrencies supported by Binance Pay. The system has been launched in collaboration with Binance Pay and DK Bank, Bhutan's first fully digital bank. According to a news release, the collaboration blends tradition with technology, supports local communities, and makes travel in Bhutan simpler. Binance, the largest cryptocurrency exchange in the world, is trusted by more than 270 million users in more than 100 countries. The Damtsi program, aimed at instilling integrity and moral values in young children, is facing implementation challenges, especially in private early childhood care and development centers. As part of the Youth Integrity Program, the initiative hopes to promote accountability and reduce corruption from an early age. But a recent report reveals the gaps in training and resources that may be hampering its success. An Integrity Education Handbook for ECCD facilitators, titled the Damtsi Activity Book, was launched in 2021. The Damtsi program, short for Developing Accountable and Moral, Trustworthy and Successful Individuals, is designed to teach children aged 2 to 5 values like integrity and honesty. It also involved parents in the learning process. Developed by the Anti-Corruption Commission in collaboration with the Education Ministry, the book serves as a key resource for facilitators. However, ACC's evaluation report this year shows that private ECCD centers are facing more challenges than public ones in implementing the program. One major concern is the lower training coverage. Just over 63% of private centers received training compared to more than 80% of public centers. So the lack of materials and budget can greatly impact how we deliver Damtsi program in our childcare center. Firstly, we need a lot of training in our childcare center for the educators, 'cause Damtsi is a very new concept. And also, resources and materials are very important. Parents too are facing difficulties applying Damtsi values at home. Common challenges include lack of time, digital distractions, and children's shifting moods. The challenges that I see in applying and implementing this Damtsi program and making it more experiential at home is the digital, you know, like, it's a digital age and we find a challenge in the devices that they are used to it la. So most of the time, they normally get into the devices and get into, you know, like, looking into all those YouTubes and all of this. So in that case, we find a challenge to manage the time. How could we cater to something beyond those, you know, like, devices? Facilitators report that concepts like corruption are particularly hard for young children to grasp, and limited training leaves many educators unprepared. ང་གིས་འབད་བ་ཅིན་ད་དམ་ཚིག་འདི་གི་སྦྱོང་བརྡར་འདི་ག་དེ་དྲག་དྲག་མངམ་བྱིན་ཚུགས་པ་ཅིན་ཏེ་ང་བཅས་ཀྱི་ཨ་ལུ་ཚུ་ལུ་མངམ་སྟོན་ཚུགས་ནི་མས། I think if we receive more training on the Damtsi program, we can teach the students more effectively. To understand the program, it is important that we first study and learn it ourselves. So we would be grateful if more training opportunities are provided in the future. ང་བཅས་སློབ་སྟོན་པ་ཚུ་ལུ་ད་དམ་ཚིག་གི་སྦྱོང་བརྡར་འདི་ག་དེ་དྲག་དྲག་བྱིན་ཚུགས་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི། ཕན་འདི་ཐོན་འདི་ཐོན་ནི་མས། དེ་འབདཝ་ད་ལུ་ཨ་ནི་ཁོང་གིས་ཧ་གོ་ནི་འདི་གནམ་མེད་ས་མེད་ལཱ་ཁག་བཏངམ་མས། ག་ཅི་སླབ་པ་ཅིན་འདི། Although the program is very helpful, it's difficult for the children to understand. For example, topics like corruption are challenging to explain, unlike concepts such as integrity and honesty. ཏེ་ཨེན་ཊི་ཀོ་རབ་ཤཱན་གྱི་སྐོར་ལས་འདི་ཁོང་གིས་ང་བཅས་ཀྱིས་ཁོང་ལུ་ཨེགསི་པི་ལེན་འབད་རུང་ཡང་ཁོང་གིས་ཨ་ནི་ཧ་གོ་མི་ཚུགས་པས་ལགས། The report also notes that many centers lack adequate learning materials, activity guides, and even basic infrastructure. Budget constraints are preventing replacements or upgrades. The ministry attributes the gap in training to lower participation from private facilitators. Those who do attend are said to receive through instruction and implementation guidance. Resource allocation, meanwhile, depends on need and availability at both central and district levels. To address these challenges, the report recommends better resource allocation, more comprehensive training, stronger parental engagement, and improved monitoring mechanisms. With the right support, stakeholders hope that the Damtsi program can still meet its goal of shaping morally grounded individuals from a young age. For Jamyang Lodey, Deki Lhazom for BBS News. No more dumping in open pits or burning waste. Change is finally coming to Jomotsangkha Dungkhag town in Samdrup Jongkhar. After years of unmanaged waste and growing environmental risks, the town's first landfill is now under construction and is expected to be completed within this year. The Jomo Tsangkha Dungkhag Administration, in collaboration with the Jomo Tsangkha Wildlife Sanctuary, with support from Bhutan for Life project, is constructing the landfill at Jangsa, a few kilometers from the town. Currently, residents dump their waste in two open pits near the town, with some resorting to burning it. I usually keep my waste in a sack and dump it in the pit. But since it is close to the town, dogs often scatter it everywhere. If we get a proper landfill and waste collection service, it would help us. We have had waste problems here for a long time. We clean it weekly, but dogs keep scattering waste from the pit. Without a proper landfill, it is hard to manage. I heard one is built at Jangsa. डुङखकमा वेस्ट अलिअलि छ सर, र भए पनि अब अहिले यो खाल्टा खनेर मैला Right now we use nearby pits to dump waste, but it is not a good practice. We have a waste problem here, and dumping it close to the town is not safe. If it is disposed farther away, it would be much better for the public. टाढा टाढा राखिदियो भने टाउनको मान्छेलाई, पब्लिकलाई, बाहिरबाट आउने मान्छेहरूलाई पनि मैला देख्दैन। According to Jomotsangkha Dungkhag Administration officials, once the landfill is complete, the Jomotsangkha Wildlife Sanctuary will develop a waste management plan in consultation with the Samdrup Jongkhar and Jomotsangkha Dungkhag administrations. They added that Druk Green Power Corporation, which is working on the Jomori hydropower construction, has committed to supporting waste collection services. The landfill, worth 5.8 million ngultrum, is designed to last 20 years, offering a long-term solution. For Kinley Wangchuk in Samdrup Jongkhar, Sonam Pem for BBS News. The Bhutan women's cricket team has departed for Thailand to compete in the ICC Women's T20 World Cup Asia Qualifier 2025, which begins on Friday. A total of nine teams are participating in the qualifier. In the first round, Bhutan will face host nation Thailand and Kuwait. They are scheduled to play their first match against Thailand on Saturday. The top teams from three groups will advance to a second league round. From there, the two top teams will qualify for the global qualifier, bringing them a step closer to securing a spot in the 2026 ICC World's T20 World Cup. PET bottles that would otherwise end up in landfills or rivers are now being turned into polyester wool. Clean Bhutan, a non-governmental organization, has initiated a project that gives discarded plastic bottles a new life. The initiative offers an innovative and practical solution to the growing plastic waste problem. The process of making polyester wool from PET bottles begins with collecting and sorting the bottles, removing caps and labels. After thorough cleaning, the bottles are shredded into small flakes, melted at controlled temperature, and then processed into soft, lightweight polyester wool. The wool can be used in foam products such as mattresses, cushions, insulation, handmade toys, and car seats. བོ་ཊལ་འདི་ཚུ་མར་ཆུ་ནང་མ་འགྱོ་ནི་གི་དེ་ལས་ཅིག་འབད་བ་ཅིན་རང་བཞིན་གནས་སྟངས་ Through this project, we aim to reduce the number of plastic bottles ending up in rivers or river banks and in landfills. More importantly, we need to consider the long-term impact of waste on the environment. That's why we felt it was better to turn this waste into something useful rather than letting it go into the nature. That is why we came up with the idea. ཏེ་ཕར་ལུ་དང་པ་ར་མི་སེར་འདི་ཚུ་ལུ་འགོ་ཁྲིད་ཅིག་འབད་དགོ་པས། Clean Bhutan collects over 500 kilograms of PET bottles every day. According to the executive director, they currently produce around 200 kilograms of plastic flakes every day. 1 kilogram of PET bottles can be turned into around 1 kilogram of polyester wool. He said that the project will help reduce the country's reliance on imported polyester wool. While imported polyester wool costs over 400 ngultrum per kilogram, Clean Bhutan aims to offer high-quality polyester wool at much lower prices in the local market. ཨ་ནི་ཀ་པེ་འདི་ཨ་ནི་ཀ་པེ་འདི་ཁོང་མར་ཨིན་ཌི་ཡ་ལས་འབག་འོངམ་མས་ལགས། Manufacturers import wools from India. Therefore, we thought that we can also produce it here and sell it in the market. We plan to sell it at less than 300 ngultrum. In this way, it is helpful for buyers and ultimately for the environment. འདི་ལག་ལེན་འཐབ་སྦེ་འབད་དེ་ཀ་པི་བཟོ་ད་པ་ཅིན་ཏེ་ཁོང་ལུ་ཡང་ཕན་པ་འདུག། Although 90% of the work is complete, the team is still finalizing the product. They expect the polyester wool to be ready within the next 2 to 3 months. They are also in talks with the Handicrafts Association and a local handmade toy maker to sell the polyester wool, as they have shown interest. The project is being carried out with a budget of nearly 17 million ngultrum funded by PLEASE Project and South Asia Cooperative Environment Program. And in this way, Clean Bhutan is giving plastic bottles a new purpose. For Sangay Chozom, this is Deki Lhazom for BBS News. A recap of our main stories. His Majesty the King offers prayers on Zhabdrung Kushe in Punakha Dzong. Bhutan to launch a crypto payment system for tourists in collaboration with Binance Pay. And Clean Bhutan transforms PET bottles into polyester wool to tackle plastic waste. And in the weather, mostly cloudy weather conditions with light rain is expected over the country during the next 72 hours. Thunderstorms and gusty winds are likely over isolated places of the country during the same period. That is the news from BBS. All our stories on our website, bbs.bt, and social media platforms. Thank you for your time. Goodbye. The Department of Industry, in collaboration with MSNLD Training Institute, will organize a 5-day training program on food processing for existing cottage and small industries engaged in the sector. The training will begin on 19th of May 2025 and will broadly cover the following key areas: basic food processing, product formulation and food safety standards, methods for food preservation, sourcing of raw materials and relevant technologies, understanding of food quality standards, regulatory requirements, certification processes, and quality control methods, preparation of practical and workable food formulation recipes or manuals. Interested food processing CSIs holding a valid license may submit your business license and contact number to the CSI Promotion Division, Department of Industry at csipd@gov.bt by 10th of May 2025. For further information, contact 02332741 during office hours. The Druk Air Corporation Limited informs that the selection interview for the post of passenger service agent and stores associate will be held on 14th May 2025, and for the post of associate technical planning officer, it will be held on 15th May 2025. Candidates must bring their original citizenship identity card and relevant documents for verification at the time of selection interview. Failure to do so will result in disqualification from the interview. Please visit Druk Air website www.drukair.com.bt for venue, time, and other details. All tourists accommodating hotels across the country are hereby informed that the Hotel and Restaurant Association of Bhutan, in collaboration with the Department of Tourism, will be conducting a sensitization workshop on the revised hotel classification system starting from 8th of May 2025. For registration and further inquiries, please call 17878578 or visit the official HRAB Facebook page at www.facebook.com/www.hrab.org.bt. The Dzongkhag administration in Paro, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Lamgong and Shaba regions to attend a public consultation meeting on the draft local area plan. The consultation aims to present the draft local area plan for Lamgong and Shaba and to gather public feedback before finalization. This draft outlines proposed zoning, land use, infrastructure development, and urban planning initiatives for the area. Your participation is vital in ensuring the plan reflects the needs and aspirations of the community. For Lamgong LAP, it will be held at Lamgong Gewog office on 12th of May from 2 p.m. to 5:30 p.m. And for Shaba LAP, it will be held on 13th May from 9:30 a.m. to 1 p.m. at Shaba Gewog office. They look forward to an engaging public consultation and thank you for your continued support and cooperation in making Paro a better city for all. For further inquiries, please contact the Paro Dzongkhag administration. The TashiCell announces the revision of its internet lease line services effective from 1st of May 2025. The upgraded ILL plans are tailored to provide enhanced high-speed connectivity, reliable performance, and greater flexibility for homes, businesses, and institutions. Further, the existing customers of broadband connection have been migrated to the new plans with effect from 1st of May 2025. The old packages will no longer be available, and the current ILL customers connected over 5G and 4G wishing to migrate to the revised plans are requested to visit your nearest TashiCell customer care center for smooth migration. The Thromde administration in Samdrup Jongkhar notifies all the residents, institutions, and regional offices within LAP 2 and 3 that the bill for sewer household connections for your buildings, offices, or institutions has already been raised or distributed. Therefore, all are advised to make the payment within 15th of May 2025 in order to make final bill payment to the contractor. Failure to make payment within the stipulated time frame may result in disconnection of the services. For more details, please visit Thromde office or call 17454558 or 77205614 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at སྐྱེ་ས་ནཱ་སྦེ་སྦོམ་ས་ནཱ་འབད་ནི་དེ་གིས་ལགས། འབྲུག་ནང་གུ་འདི་ག་ཅི་ར་བཏབ་རུང་ད་ང་བཅས་ནཱ་མི་ལེགསཔ་བཟུམ་ཨིན་ལགས། འབད་རུང་ད་མ་ལས་ལེ་ཤ་གོ་ཤ་ནི་དེ་ར་སྦག་སྦག་ཟ་དོ་པས། ཨ་ནི་ཁྱིམ་གཅིག་ནང་ལུ་ད་ཕམ་རྒན་རྒན་གཉིས་སྦེ་རྐྱངམ་གཅིག་གིས་ཕམ་གྱིས་སྦེ་སྦེ་ཟ་སྦེ་སྡོད་དགོ་པས་ལགས། པ་ཞོ་ནི་འདི་ཡུདཔ་ཅིག་ཅིག་ཡང་16ཅིག་ཡོད། དེ་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འདུག་སྟེ། དེ་བར་ཅང་འཆམ་སྡོད་ནི་དེ་ལས་ཏེ་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། ཏེ་ཨི་ཏེ་མ་པ་ཏེ་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བར་ན་མ་པ་ལས་འོང་མི་ལགས་ས་རེ་ལགས། Bhutan, like most developing countries, is faced with the ongoing trend of rural Bhutan migration, and most villages slowly vanish in plain sight. But today, we take you through deep valley, high mountains, and dense jungles to give you a glimpse of one of the never seen before villages. We take a peek into the traditional Bhutanese way of life, uninterrupted and unpolluted by modernization. Our journey starts from Thimphu to the small hillside institutional town of Gedu. We then follow a bypass Sinthu Lhakhang road that connects Pasakha and Lhamoizingkha. After ferrying down to the southern foothills from Gedu, our crew arrive on the bank of Raidak River and spend a night at Jimichu. There's no road hereafter. So we start to walk on foot all the way uphill through dense forest. After hours of walk, just before the nightfall, our production crew enters the beautiful village of Peo Kinzang. Next morning, as the sun rises, our team resumes the journey through ancient trails, reaching us to Dukhaptochen. Dukhaptochen is a name given to a hilltop rock overlooking the beautiful village of Peo Kinzang. After a short break, we walk further into a small village, a village that you would have never explored before. Gedupu is a small village on a hillock topographically situated to the south-central parts of Chhukha district. It's a pristine village with 14 households. We move around and talk to one of the elders, Am Dupchem. She describes to us how they settled in this secluded place. གཞིས་འདི་ཧེ་ལ་ཆགས་འདུག་པ་ལགས། ད་ང་བཅས་འདི་ཤུལ་ལུ་འབདཝ་སྨོ་ལགས། ང་བཅས་ཀྱི་ཨ་ནི་ང་བཅས་ཕར་གའི་ཐང་སླབ་ས་ནང་སྡོད་མས་པ་ལགས་ཕར། ཨ་པ་གིས་འདི་རོགས་མས་ལགས། ཕར་ཨ་པ་བའི་ཀིན་ཟ་སོང་ག་སླབ་སྟེ་སླབ་འདུག་ལགས། མར་སོངམ་སྤུན་ཆ་ག་ར་ནཱ་ཨིན་མས་ལགས། དེ་སྒང་འདི་ནཱ་མས་ལགས། གཡུས་ཨ་ཡར་ལི་ཅུ་འདི་ནང་ལགས། སོ་ཀ་ལ་ཧ་སླབ་པས་ལགས། དེ་ཡེ་ནཱ་འབད་བ་ཅིན། ཨ་ནི་ང་བཅས་སྐྱེས་ར་རྒྱ་ཁུ་ནང་སྐྱེས་དགོ་ཡི་ལགས། ད་ཨ་ནི་རྩྭ་གི་འདི་ནི་ག་ཕོག་གེ་མེད་ལགས། ཨ་ནི་རྩྭ་གི་འདི་རོགས་ཕར་ལས་སྐྱེས་དགོ་མས་ལགས་གའི་ཐང་ལགས། ཨ་མའི་མི་གི་འདི་ར་བཟོ་བཟོ་བ་ཅིན་འདི་མི་གི་འདི་ཡར་ལས་ཨིན་མས་ལགས། པ་ཀ་ཀ་ལས། དེ་ལས་ཡར་པ་ཀ་ཀ་ལས་མར་གཞིས་སྤོ་ཡར་སྤོ་འོང་། དེ་ལས་ཡར་ལས་མར་ད་ཁོང་ར་གཞིས་སྤོ་ཡི་སྤོ་ཡི་སྤོ་ཡི་ནཱ་ལྷོད་པ་ང་ལས་ང་བཅས་ཨ་ལུ་ང་ལས་ག་ཏེ་སོང་སོང་འདི་ལགས། དེ་ལས་ད་ནཱ་ར་སྡོད་པས་ལགས། Elders here show us their kind generosity and leave us feeling gratified. These natives have made their customary lives into habits and adopted it for generations. ཀེའུ་དང་སུ་འབད་བ་ཅིན་ཀེའུ་ཀོ་ཟ་ཡམ་ཏོ་ད་ལྟོ་ད་ཀེའུ་ཨ་ཀོ་ཟམ་སུ་པ། ང་བཅས་ར་ལྕམ་ཅིག་ར་འབད་བ་ཅིན་འདི་ལྟོ་ད་རེས་འབད་མི་འདི་ལོག་གསརཔ་ཚུགས་ཚུགསཔ་འཐུ། ཀེའུ་བཀོ་ཨ་ནི་སྦེ་ར་བཟའ་མས་ལགས། ང་བཅས་ཀྱི་སྐབས་ལུ་ང་བཅས་ཀྱིས་ཡང་བཟའ་ཡི་ལགས། ཨ་ནི་སྦེ་ལྷུམ་པ་སླབ་སྟེ་ཅིག་བཟའ་ནི་ཡོད་ལགས། ཀ་བ་སླབ་ཅིག་བཟའ་ནི་ཡོད། ཨ་ནི་སྦེ་ར་བཟའ་ཡི་ལགས། དེ་ལས་ཀེའུ་བཀོ་བཟའ། The villagers have preserved its unique identity, culture, and distinct ways of life amidst the lush beauty of nature. The inhabitants are pastoralists who have originally migrated from Bongo village. Their life still associated to special relationships among human, animals, and nature. བཟའ་ནི་འཐུང་ནི་ཅིག་མ་ལངམ་ཁོང་ལུ་བཟའ། དེ་ལས་མི་འཆམ་མཐུན་མི་གི་ངོ་ཤེསཔ་ཅིག་བཟོ་ཚུགས་པས་ལགས། ད་ཟེར་ཨ་ཧམ་རེ་རེ་གཉིས་གཉིས་ཆུང་ཀུ་རེ་ཡོད་པའི་སྒང་ལས་ཨ་ཙི་ད་ནོར་འདི་གནམ་མེད་ས་མེད་ང་བཅས་ར་ཕམ་བ་ལྷག་པ་ར་སྡོད་པས་ལགས། ཚོགས་འདི་ད་ནོར་ཡོད་ལགས། ཨ་ཙི་ཙི་ཨ་མ་ཡོད་ལགས། Communities in Gelephu keep herds of cattle. They regularly move from one place to another in search of fresh pastures for their herds. པ་བཞོ་ནི་འདི་ཡུདཔ་ཅིག་ཅིག་ཡང་བཅུ་དྲུག་ཅིག་ཡོད། འདི་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འབད་དེ། རེ་རེ་གིས་ཨོམ་ཨ་ནི་དེམ་པ་ར་གང་ག་བ་ཐོན་ནི་མེད་ལགས། ཆུང་ཀུ་ར་ཆུང་ཀུ་ར་ཡོད་ནི་འདི་ཡོད་ལགས། Am Drupchem is a skilled cattle manager. She recognizes the kinds of cattle breeds she owns. ཨ་ནི་འདི་རྒྱ་ཚ་ཨིན་ལགས། ཨ་ནི་འདི་ཡ་ངོམ་ལགས། རྒྱ་ཚ་དང་རྒྱ་ཚམ་རྣམ་གཅིག་ཨིན་ལགས། དེ་ལས་མང་ཤོས་ར་པུ་ར་ཁྲ་བམ་ཨིན་ལགས། ཁྲ་བམ། ཁྲ་བམ། དེ་ལས་ཁྲ་བམ་ཨ་ནི་དུདཔ་ཅིག་ཡོད་ལགས། དོ་རུང་ཨ་ནི་ཁོང་ལུ་དུདཔ་ཐོནམ་མས་པ་ལགས། ཨ་ནི་རྣམ་པ་གསུམ་ཡོད། Cattle serve them as a store of wealth, collateral for credit, and an essential safety net during times of crisis. ད་ད་རེས་ནངས་པ་འབད་བ་ཅིན་ད་ཨ་ཙི་ཏེ་ནོར་རིགས་འདི་ཚུ་ལེགས་ཤོམ་ཨིན། ཏེ་ཡམ་སྲུང་ས་ཅིག་སྦེ་འགྱོ་དོ་ལགས། མ་པ་ད་ལྟོ་འདི་ཏེ་ཡམ་སྲུང་ཟེར་འབད་རུང་ཡུདཔ་ཅིག་བརྒྱ་ཆ་ལས་འབད་བ་ཅིན་ཏེ་ 80 དང་ 90 དེ་སྦེ་ར་ནོར་ལུ་བརྟེན་ཏེ་གིས་སྦེ་ར་ཅིག་ད་ལུས་ཚད་ནོར་ལུ་བརྟེན་ཏེ་གིས་སྦེ་རྐྱབ་དོ། ཏེ་ད་རེས་ཨ་ཏེམ་ཅིག་ཁར་འབད་བ་ཅིན་གནམ་དགུན་གྱི་དུས་ཚོད་ཁར་ལུ་ཏེ་ད་ག་ར་ཏེ་ནོར་འདི་ཚུ་ད་གཡུས་ཁར་བསྐྱལ་ད་ལུད་རྐྱབ་པའི་གི་དུས་ཨིན་ཟེར་ཞུ་ནི་ལགས། ང་བཅས་འབྲུ་བཅུད་ཨ་ཙི་ཨ་ནི་སྦེ་ཏེ་ཡར་ད་སོང་པ་ཅིན་བུ་མོ་ཅིག་ཞུ་དགོ་པས་སླབ་སྟེ་ར་ཡོད་ལགས། ནཱ་ཚོགས་པ་ལུ་ཞུ་ཚོགས་པ་ལུ་སྙན་ཞུ་ཅིག་ཏེ་ཡར་རྫོང་ཁག་ནང་ཨ་ནི་སྦེ་རྒེད་འོག་ནང་ཏེ་འཆར་གཞི་ནང་ཏེ་ཚུད་པའི་ལོ་རྒྱུས་ཅིག་དགོ་ཤིག་ལགས། ཤུལ་ལས་ཏེ་ཐོབ་ནི་གི་ཉེན་ཁ་ཨ་ནི་འོང་ལགས་ཐོབ། A young school dropout, Karma Phuntsho, has a different vision. He wanted to introduce hybrid Jersey cow in his village. According to him, the Jersey cow will have less abuse to the homesteading land. ག་དེམ་ཅིག་སྦེ་གཞུང་གིས་ཡར་ལས་མར་ད་ཨ་ནི་ཇར་སི་གི་ནོར་སེམས་ཅན་འདི་ཚུ་ར་གནང་ཚུགས་པ་ཅིན་སྐྱོང་དང་འཐབ་ནི་ལུ་ཨ་ཙི་འཇམ་སུ་ཅིག་དང་ང་བཅས་ར་གི་ཨ་ནི་གཡུས་ཁ་གི་ཐོན་ཁུངས་འདི་ཚུ་ཨ་ཙི་ཡར་རྒྱས་འགྱོ་ནི་མས་ཟེར་ཞུ་ནི་ལགས། ད་ཚེ་མ་འདི་ཚུ་ཏེ་ང་བཅས་ར་གཡུས་ཀྱི་གཡུས་ཁ་དེ་ལས་ཏེ་ཨ་ནི་གཡུས་ཀྱི་གཡུས་འདི་ཡར་དྲག་འགྱོ་ནི་མས་ཟེར་ཞུ་ནི་ལགས། དེ་སྦེ་འབད་བ་ཅིན་འདི་ལགས། Together with livestock, they also practice cultivation. Varieties of cereal are grown here. འབྲུ་སྣ་བུ་འདི་ག་ཅི་ར་བཏབ་རུང་ད་ང་བཅས་ནཱ་མེ་ལེབ་བཟོ་ནི་ལགས། ག་ཅི་ར་འབད་རུང་ལེགས་ཟེར་ཞུ་ནི་ལགས། གེ་ཛ་ཚུགས་ལགས། དེ་ལས་སྦྱར་ར་ཚུགས་ལགས། པད་ཁ་ཨ་ནི་ཚུ་ག་ར་ལེགས་ལགས། དེ་ལས་ནཱ་ལུ་འབད་བ་ཅིན་སྐམ་ཇ་འབད་ལགས། སྐམ་ཇ་འབད་ལགས། ད་ཨ་ནི་སྐམ་ཇ་འདི་དེམ་ཅིག་ཨ་ནི་སོལ་བ་མེད་པར་ཨ་ནི་དེམ་སྦེ་ཡ་མཚན་ཏེ་ཨ་ནི་གི་སྐམ་ཇ་འདི་འབད་དོ་མས་ལགས། ད་རང་གིས་ལཱ་འབད་ཚུགས་པ་ཅིན་ཚམ་པད་ཁ་ཚུགས་ལགས། འབྲུ་སྣ་དགུ་པོ་འདི་ཕུ་རུ་ར་ཚུགས་ལགས། རང་གིས་ལཱ་འབད་ཚུགས་པ་ཅིན། ཚོང་ནི་གི་ཚོང་དང་ཚོང་པ་ཅིན་ཇ་འབད་ཨ་ནི་ཕྱགས་མ་འབད་ད་འབད་མི་ཚུགས་པས། ད་ཨ་ལུ་ག་ར་ཆོས་བཏང་མི་འབད། Summer is a prosperous time for them. Every inch of their land is used to grow crops and fodder plants. During winter season, maize plants still thrive in their garden. ད་ཨ་ནི་འདི་ད་འདི་ཚུ་ང་བཅས་ར་གིས་ད་མོ་བཏབ་བཟུམ་ཅིག་སྦེ་ད་གེ་ཛ་ཅིག་ཧ་ལམ་བཙུགས་ཏེ་ཡོད་ལགས། ཏེ་ལ་ལུ་ཚོས་གཞི་ལྡུམ་ར་ནང་ལུ་སྦེ་བཙུགས་ཏེ་ཡོད། ཏེ་ལ་ལུ་ད་ཇོ་དང་ད་ཞིང་ཇོ་གཞན་མི་ཅིག་ཡོད་པས། ད་ལས་ཨམ་ཅིག་ལགས། ད་ཨ་ནི་གིས་འབད་བ་ཅིན་ད་ཞིང་མེད་པར་ད་འདི་ཚུ་གནམ་དགུན་གྱི་ཅིག་མོ་བཏབ་ད་གེ་ཟེར་སླབ་སྟེ་གིས་སྦེ་ད་བཙུགས་སྦེ་འབདཝ་ད་ད་ནངས་པ་གནངས་ཚེ་ཟེ་མ་ནཱ་ཟེ་འདི་ག་དེ་སྦེ་ཡོད་ད་ནི་མས་ལགས། ཕྱི་ལས་བལྟཝ་ད་ད་ལེགས་པས་ལགས། གནམ་དགུན་གྱི་འདི་ལགས་བཏུབ་པས་ལགས། ཨ་ནི་འདི་ལགས། Maize, barley, buckwheat, and millet are important staple crops for these farmers. Grains of these staple crops are grounded into fine particles for consumption with the help of this traditional mill made of circular stones. ཏེ་ད་གེ་ཛ་འབད་རུང་འདྲ་ཏེ་གེ་རེ་འབད་རུང་འདྲ་ཏེ་རང་ཅིག་གིས་ཨ་ནི་རྡོ་གུ་རང་འཐག་གུ་ར་བཀལ་ཏེ་གིས་ཨིན་ལགས། This traditional way of grinding corns has been passed on to many consecutive generations of his family. It is being operated manually, pushing rocks in circular motion, taking long hours to complete. With an objective to reduce their time and to improve the quality of flour, the community put up a proposal to acquire a machine for them. ཏེ་ང་ནཱ་སྤྱི་འོག་གཉིས་ཀྱི་ཚོགས་པ་འབད་དོ་ལགས། ཏེ་ང་འཛོམས་འདུ་ཅིག་རྐྱབ་སྟེ་ཁོང་གསུངས་ཏེ་ལགས། ཏེ་མི་སེར་མཐའ་ཟུར་གྱི་ཡུལ་ཅིག་མས། ཨ་ནེམ་ཅིག་དགོ་པས་ཟེར་ཚོགས་པ་ང་འབད་འོང་། ཁོང་ང་ལུ་བསྟུན་གྲོས་ཚུ་ང་གིས་སྦེ་ཡར་ཞུ། ཏེ་རྒེད་འོག་ནང་ཞུ། རྒེད་འོག་ཏུ་སྦེ་ཡར་བཏང་། ཏེ་ཐོབ་ཡང་ཐོབ་ཅི་ལགས། ཏེ་དེ་འབདཝ་ད་ཐོབ་ད་ལུ་ཏེ་དེ་ལཱ་འབད་བཏུབ་ཅི་མེན་མས། ཆུ་ཆུ་འདི་གིས་ཏེ་ལཱ་འབད་མ་བཏུབ་ལགས། ཏེ་ལོགས་ཅིག་ལས་འབད་བ་ཅིན་མར་ཁུ་མནོ་བཏུབ་ཟེར་ལགས། ཏེ་ལོགས་ཅིག་ལས་འབད་བ་ཅིན་ཏེ་ད་ནི་ད་གློག་ཐག་འདི་གིས་སྦེ་ལཱ་འབད་བཏུབ་ཟེར། ཏེ་ད་ལྟོ་འདི་ཏེ་ད་གློག་ཐག་གིས་ལཱ་བཀོལ་ནི་མེད། ཏེ་མར་ཁུ་ཡང་མནོ་ནི་མེད། ཏེ་ད་ཆམ་ཆེམ་ཅིག་སྦེ་དགོ་མི་འགྱོ་མི་བཟུམ་ཅིག་སྦེ་ད་ལྟོ་འདི་སྦེ་ཡོད་ཟེར་ལགས། ཨ་ནི་འཕྲུལ་ཆས་འདི་ལགས། ཅ་ཆས་ག་ཅི་དགོཔ་ཨིན་ན་ང་བཅས་མི་སེར་གྱིས་མི་ཤེས་པས་ལགས། ད་ཡང་ཅ་ཆས་མ་ཚངམ་ཨིན་ན། ཡང་ཅིན་ག་ཅི་ཅིག་མ་བཏུབ་ཨིན་ན། ཡང་ཅིན་མེདཔ་ཤོར་ཤོརཝ་ཨིན་ན་ང་བཅས་ཀྱིས་མི་ཤེས་པས། ཡང་ཞིབ་དཔྱད་འོང་ནི་མིན་ནུག། ཡང་ཁོང་ར་གིས་ཅ་ལ་མ་ཚང་མི་འདི་ཚུ་སྟེར་བར་འོང་ནི་མིན་ནུག། ད་ཡུལ་ཁར་ལྷོད་ཅི་ག་ཟེར་སླབ་ནི་མིན་ནུག། ད་ར་མོ་ལགས་ཚར་ཅིག་ནཱ་བསྐྱལ་ཞིནམ་ལས། They received one, and people are excited as they now don't need to endure hardship in processing food grains. མི་སེར་གྱི་ཁ་ཐུག་ལས་ཏེ་དེ་འབདཝ་འབད་ཐངས་འདུག། ཏེ་གཡོག་བཀོལ་མ་བཏུབ། ཏེ་ནཱ་མ་པ་ནཱ་ཁྱིམ་བཟོ་ང་བཅས་མི་སེར་གྱིས་འབད་ཚུགསཔ་ཅིག་འདི་ཏེ་ཨོ་ཏོག་ཏོ་ར་བཟོ་སྟེ་ལགས། དེ་འབདཝ་ད་ལུ་ཏེ་ད་འདི་གི་འཕྲུལ་ཆས་འདི་གིས་ལཱ་འབད་མ་བཏུབ་པར་དེ་སྦེ་ཡོད་ཟེར་ལགས། ད་ནི་མི་ཤིན་འདི་གཞུང་གིས་བཅོ་ཁ་རྐྱབ་གནང་ད་རྒེད་འོག་གིས་བཅོ་ཁ་རྐྱབ་གནང་ད་མ་བཏུབ་པའི་ཅ་ལ་འདི་ཚུ་ཉོ་བཙུགས་སྦྱིན་བདག་བཟུམ་ཅིག་འབད་བ་ཅིན་ང་བཅས་མི་སེར་འདི་ཚུ་གནམ་མེད་ས་མེད་སྐྱིད་སྡུག་སྦོམ་ཤོས་ཅིག་ཨ་ནི་ཨིན་ཟེར་ཞུ་ནི་ལགས། གཞུང་གིས་ཕར་ལས་མཁོ་སྒྲུབ་འབད་ཏེ་ནཱ་ང་བཅས་སྤྱི་འོག་ནང་ལུ་ཕན་པ་མེད། མི་སེར་ལུ་ཕན་པ་ཡོད་ཅིག་པ་ར་ཚར་ཅིག་ཞིབ་འཚོལ་མཛད་པ་ཅིན་འདི་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། Farmers in general play a vital role in providing the basics for all of our needs as well as in changing the agricultural landscape. Farmers are the one who protect the farm products from the time of sowing to the time it reaches the market. ད་མ་པ་ཨ་ནི་འདི་བུ་ཅི་རེ་ཤི་ཅི་ཡི་ལགས། བུ་ཅི་ལ་ས་ཏི་གེ་དེ་ར་འབད་རུང་ད་ཨ་ལུ་ཆོ་གུ་སེམས་པ་རེ་ཡི་ལགས། ད་ནི་ཚེམ་ཚེ་གི་ལཱ་རེ་འབད་ཨིས་ཀུ་སི་རེ་བཙུགས་ཀི་བ་རེ་བཙུགས་ས་ནང་གི་ལཱ་འདི་བཀོ་བཞག་ནི་མེད་ལགས། དེ་འདི་འབད་ར་འབད་དགོ་ལགས། ཨ་ནི་འདི་ནམ་སོ་སོ་འབད་ད་ཡི་ལགས་ལཱ་འདི་རེ། དམ་ཅི་འདི་དང་ཅིག་གི་ཚོད་བསྲེ་ཏེ་རྒྱ་ཆེཝ་སྦེ་ར་བཟོ་ཚུགས་ནི་མས་ལགས། ཚོད་བསྲེ་འདི་རྒྱ་ཆེ་ཏོག་ཏོ་ཅིག་སྦེ་བཟོ་ཚུགས་པ་ཅིན་ཏེ་དེ་ལས་བརྟེན་པའི་གི་ཏེ་བཙོང་འདི་གིས་སྦེ་འོང་འབབ་བཟོ་ཚུགས་ནི་མས་ལགས། Farmers often face challenges. wildlife destroying crops, and bad weather conditions are some pertinent dangers that require quick thinking and creative solutions. ད་ཨ་ནི་སྦེ་འབདཝ་ད་ལུ་འཐུང་ཆུ་མེད་པའི་གི་དཀའ་ངལ་དེ་གནམ་མེད་ས་མེད་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དཔེ་སྦེ་ཞུ་རུང་ཅིག་འབད་བ་ཅིན་ཏེ་ང་བཅས་ར་གི་ད་ཚོད་བསྲེ་ལྡུམ་ར་ནང་ལུ་ཏེ་ད་བཟོ་བཀོད་འདི་འབད་ས་ཅིག་རུང་ད་འཐུང་ཆུ་མེད་པའི་གི་དཀའ་ངལ་ཡོད་ལགས། ད་ཚོད་བསྲེ་ལྡུམ་ར་འདི་ཐ་ན་ཕར་བཞག་སྟེ་ད་མི་ར་འཐུང་ནི་གི་གནམ་དགུན་འདི་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། འཐུང་ཆུ་གི་འདི་ལགས། Though the community encounters lots of problems in farming, they work hard to make their life worth living. Out-migration amongst the young laborers has become a new issue in Gelephu village. It has caused social problems, leaving only the elderly to take care of farming. ད་རེས་ནངས་པ་འདི་ཨ་ནི་ཁྱིམ་གཅིག་ནང་ལུ་ད་ཕམ་རྒན་རྒས་གཉིས་སྦེ་རྐྱངམ་གཅིག་གིས་ཕམ་གིས་འབད་འབད་བཟའ་སྦེ་སྡོད་དགོ་པས་ལགས། ཨ་པ་གིས་འདི་མ་པ་རང་ཅག་སྡོད་མ་བཏུབ། ད་ཁྱིམ་གཅིག་དེ་ལས་ཏེ་ཁྱིམ་འདི་ཨ་ནི་སྦེ་སྲུང་སྡོད་ནི་ཟེར་སླབ་པས་ལགས། Those elderly who continue to live here are of course secure and happy. They live with respect for each other's choice, and many believe in preserving their legacy of farming. དགའ་བས་ད་གཡུས་ཁ་ལས་ང་ཚོ་ང་རའི་གཡུས་ཁ་ར་དགའ་ཡ། ག་ཏེ་ག་ན་སོ་ནུ་ང་གཡུས་ཆུ་ཕར་ད་ཚུར་ལས་ཕར་སོང་སྟེ་འབད་རུང་ཁྲོམ་ཁ་ལས་ཕར་ཏེ་རེ་སོང་སྟེ་འབད་རུང་ལྷོད་ལྷོད་མི་ཚུགས་པ་མ་ག། སྐྱེ་ས་ནཱ་སྦེ་སྦོམ་ས་ནཱ་འབད་ནི་དེ་གིས་ལགས། ནཱ་ར་དགའ་ཡི་ལགས། ཨ་ནི་ཨ་པ་གིས་འདི་རུ་ཨ་ནི་ཁྲོམ་ཁ་འདི་མ་པ་ལས་མི་རྒས་ཟེར་སླབ་སྟེ་ཨ་ནི་སྡོད་མི་བཏུབ་ལགས། ཏེ་ང་བཅས་གཅིག་ཁར་ཨ་ནི་མི་རྒས་ཟེར་སླབ་སྡོད་མི་བཏུབ་ལགས། དེ་འབདཝ་ད་རང་གི་གཡུས་ཀྱི་གནམ་གཤིས་གནས་སྟངས་དང་དེ་ར་ནཱ་ར་ལོག་དགོ་པས་ལགས། གཞུང་གི་ཁེབ་ཅིག་སྦེ་ང་ལ་གཞུང་ལས་མི་འགྱོ་མ་ག་ལ་ཁེ་ཐུག་ལ་ཅིག་འགྱོ་དེ་ལས་བཏབ་ས་སྦེ་ལ་ཅིག་བཏབ། ཨ་ནི་སྦེ་ར་རང་གི་གཡུས་ཁ་ར་དགའ་ཡི་ལགས་ནི། Despite being a peaceful place to reside, rural-urban migration would lead to community disintegration in the long run. Some young children have already dropped out of school, and many more are contemplating the same, whether to stay back or to go in search of opportunities elsewhere. ཏི་རུ་འབད་བ་ཅིན་ཏི་རུ་གི་ཐོན་ཁུངས་འདི་ཨ་ཙི་ཙི་མེད། དེ་ལས་ཨ་ལུ་ཚུ་སི་ཀུལ་ནང་ལས་ཀ་ལ་ཤུ་སམ་མཐར་འཁྱོལ་འོང་མཐར་འཁྱོལ་མ་ཚུགས། ཨ་ནི་འབད་ནི་དེ་གིས་དེ་ལས་ཏི་རུ་གི་དཀའ་ངལ་ཨ་ནི་སྦེ་ཕོག། ཁོང་ཆོས་བལྟ་མ་ཚུགས། ཨ་ནི་སྦེ་གཡུས་ཁར་ཨ་ནི་སྦེ་ལུས་མས་ལགས། ཁར་ཆ་བཏང་སྟེ་ད་ག་ལམ་ཅིག་ཤུལ་བལྟ་མ་ཚུགས། ཨ་ནི་གི་བུམོ་ཅིག་ལགས་ཏེ་ཁྱིམ་ནང་འབད་མི་མེད་ཀ་ལ་སྟོད་ལམ་ཅིག་ཁྱིམ་ནང་བཏིང་བཞག་ཡི་ལགས། ཏེ་བུམོ་འདི་གིས་སླབ་མས། ད་ནམ་ཅིག་འབད་རུང་ཀ་ལ་སྐྱ་ག་ཅིག་རུང་ད་ཏེ་ཁྲོམ་ཁ་ལས་ཕར་ལྟོ་ཐོབ་ནི་ཟེར་སླབ་སྟེ། ད་གཡུས་ཁར་སྡོད་པ་ཅིན་ད་རང་གི་ཤི་ཕ་ཤི་ཏེ་ཅོག་དང་རྐྱབ་ར་ད་ནམ་ཅིག་འབད་རུང་གཡུས་ཁར་ལོག་དགོ་པས་སླབ་སྟེ། བུ་ཚུ་ཅིག་ཙམ་ཅིག་ལུ་ད་ཀ་ལ་སྐྱ་ང་ད་ག་ལ་མ་ཐོབ། ད་ཅིག་འདི་ཏེ་ཡ་ནི་ཁོ་ར་ལཱ་ཁོ་ཆམ་ཆིམ་ཅིག་ལགས་ཐོན། ཏེ་བུ་ཚུ་ཨ་ནི་བུ་ཚུ་སྦོམ་འདི་ད་ལྟོ་ག་ཅི་མེད་ལགས། ཨ་ལུ་དྲུག་ཨིན་ལགས། ཁོ་གནས་ས་ཨིན་ལགས་ཕར་སོ་སོ། Things started to change when some educated youth returned to their native village to take up their ancestral occupation of farming. ཁྲོམ་ཁ་ལུ་ལཱ་གཡོག་འཚོལ་ཡི་ཟེར་དེ་སྦེ་ར་ཅང་ཅམ་སྡོད་ནི་དེ་ལས་ཏེ་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། གཡུས་ཁ་ལུ་གནམ་མེད་ས་མེད་ར་དགའ་ཡི་ལགས། ག་ཅི་སྦེ་ཟེར་བ་ཅིན་ལགས་ང་བཅས་ར་གི་གཡུས་འདི་འབད་བ་ཅིན་ག་ར་གངས་རི་གིས་བསྐོར་སྦེ་ལགས། ཤིང་ནགས་ཚལ་ནང་འབད་རུང་ཏེ་ཁྲོམ་ཁ་འདི་འབད་བ་ཅིན་ནི་མི་དགའ་ཡི་ལགས། ཏེ་ནཱ་འབད་བ་ཅིན་མི་ཡང་གནམ་མེད་ས་མེད་མི་དགའ་ཏོག་ཏོ་སྦེ་སྡོད་མས་ལགས། ཏེ་གཡུས་འདི་མ་པ་ཏེ་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བར་ན་མ་པ་ལས་འོང་མི་ལགས་ས་རེ་ལགས། This integration of young labor force into agricultural sector is a positive change to the village. Parents happily encourage the young farmers to continue their legacy of farming. ཆ་རོགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཨ་ནི་ནོར་སེམས་ཅན་བལྟ་ནི་ལས་འགོ་བཙུགས། དེ་ལས་རྩྭ་རིགས་བཟའ་ནི་ག་ཅི་གོ་ཏེ་འཛོམས་འདུ་ར་རྐྱབ་དགོ་པས་འབད་བ་ཅིན་ཏེ་ང་ར་གིས་རྐྱབ་མ་བཏུབ་སྟེ་གིས་སྦེ་ག་དེ་དྲག་དྲག་ཆ་རོགས་འབད་དོ་ཟེར་ཞུ་ནི་ལགས། དྲོ་པ་འདི་ནོར་འདི་ཚུ་བཏང་ནོར་གྱི་ཆ་རོགས་འབད། དེ་ལས་ཉིནམ་འདི་ཨིས་ཀུས་ཀྱི་ཨ་ནི་ཤཝ་འདི་ཚུ་བཟོ་གནམ་བྱཱར་ཚུ་སྡོད་མི་ལགས། ཨ་ནི་ཚོདམ་བཟོ་ནི་ལགས། ད་ཆ་ཁྲོམ་ཁར་སྡོདཔ་ད་ཁྲོམ་ཁར་དམ་ཅིག་ལུ་ཕྱི་མི་གནས་ལགས་སྦོམ་མས། ད་ལན་ད་ཨ་ནི་ཉོ་ནི་བཅའ་ནི་ག་ར་སྦོམ་མས། རང་ཁྱི་ཀོ་ཏོ་བུང་ཡོད་པ་ཅིན་རང་གི་ས་ཟེར་ཨ་ཙི་ཙི་ཡོད་པ་ལགས། རང་དེ་གུ་ལཱ་འབད་དེ་ནང་ལས་ལྟོ་བཏུབ་བཟའ། ཡོང་དགོཔ་བཅའ་དགོཔ་ག་ཅི་མེད། ཨ་དེམ་ཅིག་སྦེ་ར་བཟའ་ད་སླབ་སྟེ་ར་སླབ་དོ་ལགས་ཨ་ལུ་ཚུ་གུ། ཤིང་རེ་འཐུ། ཏེ་ནོར་གྱི་ཨ་ནི་རྩྭ་འདི་ཚུ་འཐུ། དེ་ལས་ཕྱེ་རེ་འཐག་ཨ་ནི་བཟུམ་འདི་སྦེ་ལགས། རྩི་རེ་ལཱ་འབད་འབད། Rural-urban migration among young laborers is a question that our bureaucrats should urgently articulate and answer. If we want our rural communities to thrive and make it more attractive to the youth, then we must change the way we think about farming and rural communities. དེ་འབདཝ་ད་ང་བཅས་གཡུས་ཁ་གི་ད་ཨ་ནི་ཨ་ལུ་བཀྲ་མ་ཤིསཔ་སྦེ་ཨ་ནི་ཐབ་ཐོབ་པ་འདི་ནི་མེད་ལགས། གཡུས་ཁ་འོང་ནི་གཡུས་ཁ་གི་ལཱ་ར་འབད། གླང་ད་ཨ་ནི་ད་རེས་ཨ་ནི་ནཱ་ཕར་སྒེར་ཟ་བཙུགས་པ་ག་ལས་གླང་སྨོ་གོ་ལགས། གླང་ཨ་ལུ་ཚུ་སྨོ་བཅུག། ཏེ་ད་ལོག་དེ་ལས་ཨ་ནི་བྱ་ར་ལ་མི་འདི་བཏབ་ད་ཨ་ནི་ཏོག་སུ་གི་ཨ་ནི་ཧེ་གོ་པ་ལགས། བོང་དོ་ཧིག་ཏེ་ཨ་ནི་ཚབ་ཅིག་བོང་དོ་ཟེར་ཨ་ནི་ཚུ་འབད་ཡི་ལགས་ཨ་ལུ། ཨ་ལུ་སྦོ་ར་ལེགས་ཤོམ་ཡོད་ལགས་གཡུས་ཁ་གི། ཨ་ནི་བཀྲ་མ་ཤིསཔ་སྦེ་ཨ་ནི་སྦེ་འབད་མི་མེད་ལགས་ཨ་ནི་ང་བཅས་གཡུས་ཁ་གི། The farmers in Gelephu are deprived of road, irrigation, and market information. ས་ཆ་འདི་ཉུང་དྲགས་ཡོད། ལཱ་འབད་སའི་ས་གོ་འདི་མེད་པའི་སྒང་ལས་ན་གཞོན་ཚུ་གིས་ཁྲོམ་ཁར་འགྱོ་ནི་ར་ཚུགས་མས་པ་ལགས། ཨ་ཙི་གཡོག་ཅིག་ཚུད་ལེགས་ཤོམ་ཅིག་སྦེ་སྡོད་ནི་ཡོད་པ་ཅིན་འདི་དགའ་ཡོད་པ་ལགས། ཨ་ནི་འབད་ཞིནམ་ལས་ཨ་ནི་ན་གཞོན་འདི་ཚུ་གཡུས་ཁར་སྡོད་ནི་ལས་ཡར་ཁྲོམ་ཁར་སྡོད་ནི་འདི་དགའ་སོ་ཅིག་མས་ཟེར་ཞུ་ནི་ལགས། མ་ཤེས་ལགས། ད་འདི་ད་ག་རི་ལམ་ཅིག་མེད། ད་ལས་ཁོང་འབད་གེ་སླབ་པ་ང་བཅས་མི་རྒས་ཤོས་ཀྱི་བཟུམ་ཅིག་འབད་མི་ཚུགས་པས་ལགས་ཁོང་། དོན་དག་གཙོ་བོ་འདི་ར་ཏེ་མཐུན་རྐྱེན་མེད་པ་ལས་བརྟེན་ཏེ་ཨིན་མས་ལགས། དཔེར་ན་གཡུས་ཁར་སྡོད་དགོ་པ་ཅིན་འཐུང་ཆུ་དགོ་པས། འཐུང་ཆུ་འདི་ཏེ་ཨོ་ཏོ་ཏོ་ཅིག་མིན་འདུག། ཡང་ཅིན་འཁོར་ལམ་དགོ་པས། འཁོར་ལམ་མིན་འདུག། ད་དེ་ལས་ཏེ་བརྒྱུད་འཕྲིན་གྱི་ཞབས་ཏོག་འདི་ཚུ་དགོ་པས། ཨ་ནི་ཚུ་མེད་པ་ཅིན་ཏེ་ད་ན་གཞོན་ཨ་ལུ་འདི་ཚུ་གིས་ད་གཡུས་ཁར་སྡོད་པ་མི་བདེ་མས་ལགས། ཏེ་ད་ཕྱི་ད་ཏེ་ར་འགྱོ་མི་འདི་ཅིག་འདི་ཨ་ནི་མེན་ན་ཟེར་མནོཝ་མས་ལགས། Connectivity to change life is a dream for the residents of Gelephu. Ensuring good motorized road would stir their long-term investment decisions and improve overall economy of this community. སྣུམ་འཁོར་ལམ་འདི་ར་ནཱ་གཡུས་ཁ་ལུ་ཐོན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་གཡུས་ཁ་ལུ་གནམ་མེད་ས་མེད་ཡོད་ལགས་གོ་སྐབས་ཚོང་འབྲེལ་གྱི་འདི་ལགས། ཏེ་ཨེ་མོ་གོ་ཏོམ་ཟེར་སླབ་མས་ལགས། ལྷོ་མཚམས་ལས་འབད་བ་ཅིན་ཌོ་ལོ་ཁོ་སན་ཟེར་སླབ་མས། དེ་ཚུ་གི་ཐོན་ཤུགས་ཡང་གནམ་མེད་ས་མེད་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ར་གི་ཚོད་བསྲེ་ལགས། ཚོད་བསྲེ་སག་དང་དེ་ལས་ཀ་ཀུར་དེ་ལས་བེ་ཁ་འདི་ཚུ་ཡང་གནམ་མེད་ས་མེད་ལེགས་ཟེར་ཞུ་ནི་ལགས། ཏེ་ད་རུང་ཐོན་ཤུགས་གནམ་མེད་ས་མེད་ཆེ་ཤོས་ཅིག་ར་ནཱ་ལུ་ག་ཅི་ཡོད་ཟེར་བ་ཅིན་ཨ་ལན་ཅི་འདི་ལགས། ལམ་མེད་གནམ་བྱཱར་སུ་འབད་རུང་ཨ་ལུ་གིས་ནཱ་ལྷོད་མི་ཚུགས། རང་ཕམ་འདི་ར་སོང་དགོ་པས། ཨིན་ཅི་མིན་ཅི་མ་ཨ་ལུ་ལས་མར་ཆུ་ཊི་བཏང་སྟེ་འབད་རུང་། ད་གནམ་མེད་ས་མེད་དཀའ་ངལ་སྦོམ་སྦེ་ནཱ་ལུ་ང་བཅས་ནཱ་ལུ་ད་ང་བཅས་ར་ད་སྦོམ་སྦེ་ཤ་ཁུ་ཤ་ནི་ཨ་ནི་སྦེ་ཚོད་ཚོད་དེ་ལྟོ་ནུ་ཐག་རིང་ནུ་ད་ནཱ་ཁོ་ནཱ་ས་ལས་ལོ་སོ་བཙུགས་ནི་སྦེ་ལོ་རྒྱལ་ས་བཙུགས་ནི་ལོ་ལ་ཐག་རིང་ས་ད་སྡོད་དགོ་རིག་སྡོད་དགོ་པས། ཁྱིམ་སྒོ་བསྡམ་སྡོད་པར་བཀོ་བཞག་པས། བཙོང་ས་གི་ག་རི་ལམ་ཅིག་མེད་པ་ཨིན་ལགས། བུམ་པ་ཐེབས་ཏེ་ང་བཅས་ར་སོ་ནམ་གྱི་ལཱ་འབད་ཡར་རང་ལཱ་འབད་སོང་ཅིག་ད་གཡུས་ཁ་ལུ་ཐོན་ལགས། The story of this remote village of Gelephu brings you the reality of our traditional communities who have strived to exist. While farming might not sound as appetizing, the truth is that the answer to many of our quests to a better life today reside in the fields of the rural parts of the country. The Department of Industry, in collaboration with MSNLD Training Institute, will organize a 5-day training program on food processing for existing cottage and small industries engaged in the sector. The training will begin on 19th of May 2025 and will broadly cover the following key areas: basic food processing, product formulation and food safety standards, methods for food preservation, sourcing of raw materials and relevant technologies, understanding of food quality standards, regulatory requirements, certification processes, and quality control methods, preparation of practical and workable food formulation recipes or manuals. Interested food processing CSIs holding a valid license may submit your business license and contact number to the CSI Promotion Division, Department of Industry at csipd@gov.bt by 10th of May 2025. For further information, contact 02332741 during office hours. The Druk Air Corporation Limited informs that the selection interview for the post of passenger service agent and stores associate will be held on 14th May 2025, and for the post of associate technical planning officer, it will be held on 15th May 2025. Candidates must bring their original citizenship identity card and relevant documents for verification at the time of selection interview. Failure to do so will result in disqualification from the interview. Please visit Druk Air website www.drukair.com.bt for venue, time, and other details. All tourist accommodating hotels across the country are hereby informed that the Hotel and Restaurant Association of Bhutan, in collaboration with the Department of Tourism, will be conducting a sensitization workshop on the revised hotel classification system starting from 8th of May 2025. For registration and further inquiries, please call 17878578 or visit the official HRAB Facebook page at www.facebook.com/www.hab.org.bt. The Dzongkhag Administration in Paro, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Lamgong and Shaba regions to attend a public consultation meeting on the draft local area plan. The consultation aims to present the draft local area plan for Lamgong and Shaba and to gather public feedback before finalization. This draft outlines proposed zoning, land use, infrastructure development, and urban planning initiatives for the area. Your participation is vital in ensuring the plan reflects the needs and aspirations of the community. For Lamgong LAP, it will be held at Lamgong Gewog office on 12th of May from 2 p.m. to 5:30 p.m. And for Shaba LAP, it will be held on 13th May from 9:30 a.m. to 1 p.m. at Shaba Gewog office. They look forward to an engaging public consultation and thank you for your continued support and cooperation in making Paro a better city for all. For further inquiries, please contact the Paro Dzongkhag Administration. The TashiCell announces the revision of its internet lease line services effective from 1st of May 2025. The upgraded ILL plans are tailored to provide enhanced high-speed connectivity, reliable performance, and greater flexibility for homes, businesses, and institutions. Further, the existing customers of broadband connection have been migrated to the new plans with effect from 1st of May 2025. The old packages will no longer be available, and the current ILL customers connected over 5G and 4G wishing to migrate to the revised plans are requested to visit your nearest TashiCell customer care center for smooth migration. The Thromde administration in Samdrup Jongkhar notifies all the residents, institutions and regional offices within LAP 2 and 3 that the bill for sewer household connections for your buildings, offices or institutions has already been raised or distributed. Therefore, all are advised to make the payment within 15th of May 2025 in order to make final bill payment to the contractor. Failure to make payment within the stipulated time frame may result in disconnection of the services. For more details, please visit Thromde office or call 17454558 or 77205614 during office hours. Experience every moment with BBS services. Whether it's the cultural vibrancy of a district tshechu, thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo and a very warm welcome to BBS News with me, Tanden Phuntsho. In the headlines, His Majesty the King offers prayers on Zhabdrung Kushe in Punakha Dzong. Bhutan to launch a crypto payment system for tourists in collaboration with Binance Pay. And Clean Bhutan transforms PET bottles into polyester wool to tackle plastic waste. His Majesty the King offered prayers in Punakha Dzong on the occasion of Zhabdrung Kushe this morning. Zhabdrung Kushe, observed to mark the passing of Zhabdrung Ngawang Namgyal, is a day of deep spiritual and national significance in Bhutan. Following the prayers, His Majesty granted Dar to three newly elected Gups who were elected through recent by-elections, Kinzang Choden of Korphu Gewog in Trongsa, Ugyen Dorji of Gyenshari Gewog in Punakha, and Phub Situp of Chapcha Gewog in Chukha. Sonam Pem for BBS News. People are raising concerns over instances of foreign nationals reportedly acting as unofficial guides for other tourists in Bhutan. According to the Department of Tourism, this is not allowed as the country's tourism regulations permit only licensed Bhutanese guides to lead tours. Although this practice is uncommon, the department says it poses potential risks and raises questions about enforcement mechanisms and the tourism policy. According to the Guide Association of Bhutan, no formal reports have been lodged concerning such incidents, and the association remains unaware of how or whether these incidents are occurring. The department says it is closely monitoring the situation. To know more about this story, our reporter Dika Lhazom talked to Damcho Rinzin, the director of the Department of Tourism. It has been brought to attention that some foreign nationals are acting as tourist guides to other tourists within the country la. So does the Department of Tourism currently have a mechanism to monitor and detect such illegal tourist practices la? The foreign nationals will not be coming here as guide. They must pay SDF and come through a formal channel to be coming to Bhutan, which is normally a tourist la. So they could be accompanying with their own group, because we have tour leaders coming in, we have international tour operators come in with their guests, so they could be these ones. But in terms of ensuring that they have guides, which is required by the tourism rules and regulations, I want to share two examples of how we ensure that. One is if they come by Phuentsholing, you must have a coupon that has the name of the guide, the CID number of the guide, and these are checked by two different police checkpoints, one in Phuentsholing, Rinchending, one at the Bumbakang checkpoint past Gedu. So that is one way have a checkpoint. The other one is, as everybody knows, you need a guide when you visit monument sites. Now, in particular case of Taktsang, you issue the permit to a guide. So you take the details of the guide, guide license number, name, everything is being issued to that guide. Only can the tourist travel up to Taktsang. And if the guests are found that there's no guide with them, the police at the entry gate at Taktsang Monastery will not enter. So these are some mechanisms of how we ensure that tourists must have guides. So how does the department plan to address these issues moving forward la? There was a different system then, where, you know, every tourist had to come to a tour operator, they had to punch in the details of the guide. Even then, we had some issue, we have some cases of where there were no guides being used for reasons that, you know, they had stated for themselves. Now with the new system where it allows tourists to explore for themselves, it's a challenge for us, but we have a regular monitoring happen. So my office went to four or five districts last 3 months and did a monitoring about 1,000 plus guides. That's a lot. We did a lot during weekends. So that's one mechanism. But what is more important and which is good to see is people are reporting to us saying that, okay, we came across these people, there were no guides, we encouraged them to have guides and, you know, and also help them get a guide. And similarly, we are working with associations, especially Guide Association of Bhutan, Tour Operators Association of Bhutan, to make sure that they also help us create this awareness. But what would be a great achievement for us is really the whole of Bhutan helps us in ensuring that tourists have guides, because guides play a very important role in experience, and we can only be successful if everybody, as a responsible Bhutanese, they believe Bhutan brand is all about every Bhutanese is a host for Bhutan. So if everybody takes this role to make sure that tourists have guides, then we'll be able to. Otherwise, I think no matter what system we put in, I think there would be some challenges for us. We look up to every Bhutanese stakeholder. We have cases of some Bhutanese, you know, help us implement the new policy, which is making sure that service providers do the due diligence and also tourists have what they should have. So considering Bhutan's high value, low volume tourism policy la, what risks does this have to the authenticity, safety and quality of the visitor experience la? I mean, few cases of some tourists been reported without guides. I think they probably will not be able to get the best of the experiences, because guides play a very important role, and every tourist we spoke to, they say our guides and drivers are very fantastic. So they will miss that, and we hopefully, that's why the whole purpose of having to have a guide is there. So we don't want this to be not, you know, being able to deliver this high value experiences. And of course, like you said, safety is one of the biggest reasons of why we need a guide, and that's why it's important that we continue to promote the need of having a guide when they travel, the benefits of guides, and almost all tourists have said only good things about having a guide. So that's why it's very important. Damcho Rinzin there talking to BBS. Bhutan has become the first country to implement a national level crypto payment system for tourists. This new mechanism allows visitors with Binance accounts to experience cashless journeys, from booking flights and visa fees to accommodations, by simply scanning QR codes using cryptocurrencies supported by Binance Pay. The system has been launched in collaboration with Binance Pay and DK Bank, Bhutan's first fully digital bank. According to a news release, the collaboration blends tradition with technology, supports local communities, and makes travel in Bhutan simpler. Binance, the largest cryptocurrency exchange in the world, is trusted by more than 270 million users in more than 100 countries. The Damtse program, aimed at instilling integrity and moral values in young children, is facing implementation challenges, especially in private early childhood care and development centers. As part of the Youth Integrity Program, the initiative hopes to promote accountability and reduce corruption from an early age. But a recent report reveals the gaps in training and resources that may be hampering its success. An integrity education handbook for ECCD facilitators, titled the Damtse Activity Book, was launched in 2021. The Damtse program, short for Developing Accountable and Moral, Trustworthy and Successful Individuals, is designed to teach children aged 2 to 5 values like integrity and honesty. It also involved parents in the learning process. Developed by the Anti-Corruption Commission in collaboration with the Education Ministry, the book serves as a key resource for facilitators. However, ACC's evaluation report this year shows that private ECCD centers are facing more challenges than public ones in implementing the program. One major concern is the lower training coverage. Just over 63% of private centers received training compared to more than 80% of public centers. So the lack of materials and budget can greatly impact how we deliver Damtse program in our childcare center. Firstly, we need a lot of training in our childcare center for the educators, 'cause Damtse is a very new concept. And also, resources and materials are very important. Parents too are facing difficulties applying Damtse values at home. Common challenges include lack of time, digital distractions, and children's shifting moods. The challenges that I see in applying and implementing this Damtse program and making it more experiential at home is the digital, you know, like, it's a digital age and we find a challenge in the devices that they are used to it la. So most of the time, they normally get into the devices and get into, you know, like, looking into all those YouTubes and all of this. So in that case, we find a challenge to manage the time. How could we cater to something beyond those, you know, like, devices? Facilitators report that concepts like corruption are particularly hard for young children to grasp, and limited training leaves many educators unprepared. ང་གིས་འབད་བ་ཅིན་ད་དམ་ཚིག་འདི་གི་སྦྱོང་བརྡར་འདི་ག་དེ་དྲག་དྲག་མངམ་བྱིན་ཚུགས་པ་ཅིན་ཏེ་ང་བཅས་ཀྱིས་ཨ་ལུ་ཚུ་ལུ་ཡང་མངམ་སྟོན་ཚུགས་ནི་མས། I think if we receive more training on the Damtsi program, we can teach the students more effectively. To understand the program, it is important that we first study and learn it ourselves. So we would be grateful if more training opportunities are provided in the future. ང་བཅས་སློབ་སྟོན་པ་ཚུ་ལུ་ད་དམ་ཚིག་གི་སྦྱོང་བརྡར་འདི་ག་དེ་དྲག་དྲག་བྱིན་ཚུགས་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི། ཕན་འདི་ཐོན་འདི་ཐོན་ནི་མས། དེ་འབདཝ་ད་ལུ་ཨ་ནི་ཁོང་གིས་ཧ་གོ་ནི་འདི་གནམ་མེད་ས་མེད་ལཱ་ཁག་བཏང་མས། ག་ཅི་སླབ་པ་ཅིན་འདི། Although the program is very helpful, it's difficult for the children to understand. For example, topics like corruption are challenging to explain, unlike concepts such as integrity and honesty. ཨེན་ཊི་ཀོ་རབ་ཤཱན་གྱི་སྐོར་ལས་འདི་ཁོང་གིས་ང་བཅས་ཀྱིས་ཁོང་ལུ་ཨེགསི་པི་ལེན་འབད་རུང་ཡང་ཁོང་གིས་ཨ་ནི་ཧ་གོ་མི་ཚུགས་པས་ལགས། The report also notes that many centers lack adequate learning materials, activity guides, and even basic infrastructure. Budget constraints are preventing replacements or upgrades. The ministry attributes the gap in training to lower participation from private facilitators. Those who do attend are said to receive thorough instruction and implementation guidance. Resource allocation, meanwhile, depends on need and availability at both central and district levels. To address these challenges, the report recommends better resource allocation, more comprehensive training, stronger parental engagement, and improved monitoring mechanisms. With the right support, stakeholders hope that the Damtsi program can still meet its goal of shaping morally grounded individuals from a young age. For Jamyang Lodey, Deki Lhazom for BBS News. No more dumping in open pits or burning waste. Change is finally coming to Jomotsangkha Dungkhag town in Samdrup Jongkhar. After years of unmanaged waste and growing environmental risks, the town's first landfill is now under construction and is expected to be completed within this year. The Jomotsangkha Dungkhag administration, in collaboration with the Jomotsangkha Wildlife Sanctuary, with support from Bhutan for Life project, is constructing the landfill at Jangsa, a few kilometers from the town. Currently, residents dump their waste in two open pits near the town, with some resorting to burning it. I usually keep my waste in a sack and dump it in the pit. But since it is close to the town, dogs often scatter it everywhere. If we get a proper landfill and waste collection service, it would help us. We have had waste problems here for a long time. We clean it weekly, but dogs keep scattering waste from the pit. Without a proper landfill, it is hard to manage. I heard one is built at Jangsa. डुङखाकमा West अलिअलि छ सर, र भए पनि अब अहिले यो खाल्टा खनेर मैला Right now we use nearby pits to dump waste, but it is not a good practice. We have a waste problem here, and dumping it close to the town is not safe. If it is disposed farther away, it would be much better for the public. टाढा टाढा राखिदियो भने टाउनको मान्छेलाई, पब्लिकलाई, बाहिरबाट आउने मान्छेहरूलाई पनि मैला देख्दैन। According to Jomotsangkha Dungkhag administration officials, once the landfill is complete, the Jomotsangkha Wildlife Sanctuary will develop a waste management plan in consultation with the Samdrup Jongkhar and Jomotsangkha Dungkhag administrations. They added that Druk Green Power Corporation, which is working on the Jomori hydropower construction, has committed to supporting waste collection services. The landfill, worth 5.8 million ngultrum, is designed to last 20 years, offering a long-term solution. For Kinley Wangchuk in Samdrup Jongkhar, Sonam Pem for BBS News. The Bhutan women's cricket team has departed for Thailand to compete in the ICC Women's T20 World Cup Asia Qualifier 2025, which begins on Friday. A total of nine teams are participating in the qualifier. In the first round, Bhutan will face host nation Thailand and Kuwait. They are scheduled to play their first match against Thailand on Saturday. The top teams from three groups will advance to a second league round. From there, the two top teams will qualify for the global qualifier, bringing them a step closer to securing a spot in the 2026 ICC World's T20 World Cup. PET bottles that would otherwise end up in landfills or rivers are now being turned into polyester wool. Clean Bhutan, a non-governmental organization, has initiated a project that gives discarded plastic bottles a new life. The initiative offers an innovative and practical solution to the growing plastic waste problem. The process of making polyester wool from PET bottles begins with collecting and sorting the bottles, removing caps and labels. After thorough cleaning, the bottles are shredded into small flakes, melted at controlled temperature, and then processed into soft, lightweight polyester wool. The wool can be used in foam products such as mattresses, cushions, insulation, handmade toys, and car seats. བོ་ཊལ་འདི་ཚུ་མར་ཆུ་ནང་མ་འཛུལ་ནི་གི་དེ་ལས་ཅིག་འབད་བ་ཅིན་རང་བཞིན་ནས་ད་ Through this project, we aim to reduce the number of plastic bottles ending up in rivers or river banks and in landfills. More importantly, we need to consider the long-term impact of waste on the environment. That's why we felt it was better to turn this waste into something useful rather than letting it go into the nature. That is why we came up with the idea. ཏེ་ཕ་པ་ལུ་དང་པ་ར་མི་སེར་འདི་ཚུ་ལུ་འགོ་ཁྲིད་ཅིག་འབད་དགོ་པས། Clean Bhutan collects over 500 kilograms of PET bottles every day. According to the executive director, they currently produce around 200 kilograms of plastic flakes every day. 1 kilogram of PET bottles can be turned into around 1 kilogram of polyester wool. He said that the project will help reduce the country's reliance on imported polyester wool. While imported polyester wool costs over 400 ngultrum per kilogram, Clean Bhutan aims to offer high-quality polyester wool at much lower prices in the local market. ཨ་ནི་ཀ་པེ་འདི་ཁོང་མར་ཨིན་རྒྱ་ལས་འབག་འོངམ་མས་ལགས། Manufacturers import wools from India. Therefore, we thought that we can also produce it here and sell it in the market. We plan to sell it at less than 300 ngultrum. In this way, it is helpful for buyers and ultimately for the environment. འདི་ལག་ལེན་འཐབ་སྦེ་སྦེ་ཏེ་ཀ་པེ་བཟོ་ད་པ་ཅིན་ཏེ་ཁོང་ལུ་ཡང་ཕན་པ་འདུག། Although 90% of the work is complete, the team is still finalizing the product. They expect the polyester wool to be ready within the next 2 to 3 months. They are also in talks with the Handicrafts Association and a local handmade toy maker to sell the polyester wool, as they have shown interest. The project is being carried out with a budget of nearly 17 million ngultrum, funded by PLEASE Project and South Asia Cooperative Environment Program. And in this way, Clean Bhutan is giving plastic bottles a new purpose. For Sangay Chozom, this is Deki Lhazom for BBS News. A recap of our main stories. His Majesty the King offers prayers on Zhabdrung Kushe in Punakha Dzong. Bhutan to launch a crypto payment system for tourists in collaboration with Binance Pay. And Clean Bhutan transforms PET bottles into polyester wool to tackle plastic waste. And in the weather, mostly cloudy weather conditions with light rain is expected over the country during the next 72 hours. Thunderstorms and gusty winds are likely over isolated places of the country during the same period. That is the news from BBS. All our stories on our website, bbs.bt, and social media platforms. Thank you for your time. Goodbye. The Department of Industry, in collaboration with MSNLD Training Institute, will organize a 5-day training program on food processing for existing cottage and small industries engaged in the sector. The training will begin on 19th of May 2025 and will broadly cover the following key areas: basic food processing, product formulation and food safety standards, methods for food preservation, sourcing of raw materials and relevant technologies, understanding of food quality standards, regulatory requirements, certification processes, and quality control methods, preparation of practical and workable food formulation recipes or manuals. Interested food processing CSIs holding a valid license may submit your business license and contact number to the CSI Promotion Division, Department of Industry at csipd@gov.bt by 10th of May 2025. For further information, contact 02-332741 during office hours. The Druk Air Corporation Limited informs that the selection interview for the post of passenger service agent and stores associate will be held on 14th May 2025, and for the post of associate technical planning officer, it will be held on 15th May 2025. Candidates must bring their original citizenship identity card and relevant documents for verification at the time of selection interview. Failure to do so will result in disqualification from the interview. Please visit Druk Air website www.drukair.com.bt for venue, time, and other details. All tourists accommodating hotels across the country are hereby informed that the Hotel and Restaurant Association of Bhutan, in collaboration with the Department of Tourism, will be conducting a sensitization workshop on the revised hotel classification system starting from 8th of May 2025. For registration and further inquiries, please call 17878578 or visit the official HRAB Facebook page at www.facebook.com/www.hab.org.bt. The Dzongkhag Administration in Paro, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Lamgong and Shaba regions to attend a public consultation meeting on the draft local area plan. The consultation aims to present the draft local area plan for Lamgong and Shaba and to gather public feedback before finalization. This draft outlines proposed zoning, land use, infrastructure development, and urban planning initiatives for the area. Your participation is vital in ensuring the plan reflects the needs and aspirations of the community. For Lamgong LAP, it will be held at Lamgong Gewog office on 12th of May from 2 p.m. to 5:30 p.m. And for Shaba LAP, it will be held on 13th May from 9:30 a.m. to 1 p.m. at Shaba Gewog office. They look forward to an engaging public consultation and thank you for your continued support and cooperation in making Paro a better city for all. For further inquiries, please contact the Paro Dzongkhag Administration. The TashiCell announces the revision of its internet lease line services effective from 1st of May 2025. The upgraded ILL plans are tailored to provide enhanced high-speed connectivity, reliable performance, and greater flexibility for homes, businesses, and institutions. Further, the existing customers of broadband connection have been migrated to the new plans with effect from 1st of May 2025. The old packages will no longer be available, and the current ILL customers connected over 5G and 4G wishing to migrate to the revised plans are requested to visit your nearest TashiCell customer care center for smooth migration. The Thromde administration in Samdrup Jongkhar notifies all the residents, institutions and regional offices within LAP 2 and 3 that the bill for sewer household connections for your buildings, offices or institutions has already been raised or distributed. Therefore, all are advised to make the payment within 15th of May 2025 in order to make final bill payment to the contractor. Failure to make payment within the stipulated time frame may result in disconnection of the services. For more details, please visit Thromde office or call 17454558 or 77205614 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at སྐྱེ་ས་ནང་སྦེ་སྦོམ་ས་ནང་འབད་ནི་དེ་གིས་ལགས། འབྲུག་ནང་གུ་འདི་ག་ཅི་ར་བཏབ་རུང་ད་ང་བཅས་ནཱ་མི་ལེགསཔ་བཟུམ་ཨིན་ལགས། འབད་རུང་ད་མ་ལས་ལེ་ཤ་གོ་ཤ་ནི་འདི་ར་སྦག་སྦག་ཟ་དོ་པས། ཨ་ནི་ཁྱིམ་ཅིག་ནང་ལུ་ད་ཕམ་རྒན་རྒན་མི་སྦེ་རྐྱངམ་ཅིག་གིས་ཕམ་གིས་འབད་འབད་ཟ་སྦེ་སྡོད་དགོ་པས་ལགས། པ་ཞོ་ནི་འདི་ཡུདཔ་ཅིག་ཅིག་ཡང་བཅུ་དྲུག་ཅིག་ཡོད། འདི་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འདུག་སྟེ། དེ་བར་ཅང་འཆམ་སྡོད་ནི་དེ་ལས་འདི་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། ཏེ་ཨིན་ཏེ་མ་པ་ཏེ་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བ་ནི་མ་པ་ལས་འོང་མི་ལགས་ས་རེ་ལགས། Bhutan, like most developing countries, is faced with the ongoing trend of rural Bhutan migration, and most villages slowly vanish in plain sight. But today, we take you through deep valley, high mountains, and dense jungles to give you a glimpse of one of the never seen before villages. We take a peek into the traditional Bhutanese way of life, uninterrupted and unpolluted by modernization. Our journey starts from Thimphu to the small hillside institutional town of Gedu. We then follow a bypass Sinthu Lhaka road that connects Pasakha and Lhamoizingkha. After ferrying down to the southern foothills from Gedu, our crew arrive on the bank of Raidak River and spend a night at Jimichu. There's no road hereafter. So we start to walk on foot all the way uphill through dense forest. After hours of walk, just before the nightfall, our production crew enters the beautiful village of Peyul Kinzang. Next morning, as the sun rises, our team resumes the journey through ancient trails, reaching us to Dukhaptochen. Dukhaptochen is a name given to a hilltop rock overlooking the beautiful village of Peyul Kinzang. After a short break, we walk further into a small village, a village that you would have never explored before. Gedupu is a small village on a hillock topographically situated to the south-central parts of Chhukha district. It's a pristine village with 14 households. We move around and talk to one of the elders, Am Dupchem. She describes to us how they settled in this secluded place. གཞིས་འདི་ཧེ་ལ་ཆགས་འདུག་པ་ལགས། ད་ང་བཅས་འདི་ཤུལ་ལུ་འབདཝ་སྨོ་ལགས། ང་བཅས་ཀྱི་ཨ་ནི་ང་བཅས་ཕར་སྒ་ཡི་ཐང་སླབ་ས་ནང་སྡོདཔ་མས་པ་ལགས་ཕར། ཨ་པ་གིས་འདི་རོགས་མས་ལགས། ཕར་ཨ་པ་བའི་ཀིན་ཟ་སོང་ག་སླབ་སྟེ་སླབ་འདུག་ལགས། མར་སོངམ་སྤུན་ཆ་ག་ར་ནཱ་ཨིན་མས་ལགས། དེ་སྒང་འདི་ནཱ་མས་ལགས། གཡུས་ཨ་ཡར་ལི་ཆུ་འདི་ནང་ལགས། སོ་ཀ་ལ་ཧ་སླབ་ཨིན་ལགས། དེ་ཡེ་ནས་འབད་བ་ཅིན་ཨ་ནི་ང་བཅས་སྐྱེས་ར་རྒྱ་ཁུ་ནང་སྐྱེས་དགོ་ཨིན་ལགས། ད་ཨ་ནི་རྩྭ་གི་འདི་ནི་ག་ཕོག་གི་མེད་ལགས། ཨ་ནི་རྩྭ་གི་འདི་རོགས་ཕར་ལས་སྐྱེས་དགོ་མས་ལགས་སྒ་ཡི་ཐང་ལགས། ཨ་མའི་མི་གི་འདི་ར་བཟོ་བ་ཅིན་འདི་མི་གི་འདི་ཡར་ལས་ཨིན་མས་ལགས། པ་ཀ་ཀ་ལས། དེ་ལས་ཡར་པ་ཀ་ཀ་ལས་མར་གཞིས་སྤོ་ཡར་སྤོ་འོང་། དེ་ལས་ཡར་ལས་མར་ད་ཁོང་ར་གཞིས་སྤོ་ཡི་སྤོ་ཡི་སྤོ་ཡི་ནཱ་ལྷོད་པ་སྒང་ལས་ང་བཅས་ཨ་ལུ་སྒང་ལས་ག་ཏེ་སོང་ཟེར་མི་འདུག་ལགས། དེ་ལས་ད་ནཱ་ར་སྡོད་པས་ལགས། Elders here show us their kind generosity and leave us feeling gratified. These natives have made their customary lives into habits and adopted it for generations. ཀེའུ་དང་སུ་ཟེར་བ་ཅིན་ཀེའུ་ཀོ་ཟ་ཡམ་ཏོ་ད་ལྟོ་ད་ཀེའུ་ཨ་ཀོ་ཟམ་སུ་པ། ང་བཅས་ར་ལྕམ་ཅིག་ར་འབད་བ་ཅིན་འདི་ལྟོ་ད་རེས་འབད་མི་འདི་ལོག་སབ་ཚུགས་ཚུགསཔ་འཐུ་ཀེའུ་ཀོ་ཨ་ནི་སྦེ་ར་ཟ་མས་ལགས། ང་བཅས་ཀྱི་སྐབས་ལུ་ང་བཅས་ཀྱིས་ཡང་ཟ་ཡི་ལགས། ཨ་ནི་སྦེ་ལྷུམ་པ་སླབ་སྟེ་ཅིག་ཟ་ནི་ཡོད་ལགས། ཀ་བ་སླབ་ཅིག་ཟ་ནི་ཡོད། ཨ་ནི་སྦེ་ར་ཟ་ཡི་ལགས། དེ་ལས་ཀེའུ་ཀོ་ཟ། The villagers have preserved its unique identity, culture, and distinct ways of life amidst the lush beauty of nature. The inhabitants are pastoralists who have originally migrated from Bongo village. Their life still associated to special relationships among human, animals, and nature. བཟའ་ནི་འཐུང་ནི་ཅིག་མ་ལངམ་ཁོང་ལུ་བཟའ། དེ་ལས་མི་འཆམ་མཐུན་མི་གི་ངོ་ཤེསཔ་ཅིག་བཟོ་ཚུགས་པས་ལགས། ད་ཟེར་ཨ་ཧམ་རེ་རེ་གཉིས་གཉིས་ཆུང་ཀུ་རེ་ཡོད་པའི་སྒང་ལས་ཨ་ཙི་ད་ནོར་འདི་གནམ་མེད་ས་མེད་ང་བཅས་ར་ཕམ་བ་ལྷག་པ་ར་སྡོད་པས་ལགས། ཚུ་འདི་ད་ནོར་ཡོད་ལགས། ཨ་ཙི་ཙི་ཨ་མ་ཡོད་ལགས། Communities in Gelephu keep herds of cattle. They regularly move from one place to another in search of fresh pastures for their herds. པ་བཞོ་ནི་འདི་ཡུདཔ་ཅིག་ལྕང་16ཅིག་ཡོད། འདི་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འབད་དེ། རེ་རེ་གིས་ཨོམ་ཨ་ནེམ་པ་ར་གང་ག་བ་ཐོན་ནི་མེད་ལགས། ཆུང་ཀུ་ར་ཆུང་ཀུ་ར་ཡོད་ནི་འདི་ཡོད་ལགས། Amdrupchen is a skilled cattle manager. She recognizes the kinds of cattle breeds she owns. ཨ་ནི་འདི་རྒྱ་ཚ་ཨིན་ལགས། ཨ་ནི་འདི་ཡ་ངོམ་ལགས། རྒྱ་ཚ་དང་རྒྱ་ཚམ་རྣམ་གཅིག་ཨིན་ལགས། དེ་ལས་མང་ཤོས་ར་པུ་ར་ཁྲ་བམ་ཨིན་ལགས། ཁྲ་བམ། ཁྲ་བམ། དེ་ལས་ཁྲ་བམ་ཨ་ནི་དུདཔ་ཅིག་ཡོད་ལགས། དོ་རུང་ཨ་ནི་ཁོང་ལུ་དུདཔ་ཐོནམ་མས་ལགས། ཨ་ནི་རྣམ་པ་གསུམ་ཨིན་ལགས། Cattle serve them as a store of wealth, collateral for credit, and an essential safety net during times of crisis. ད་ད་རིས་ནངས་པ་འབད་བ་ཅིན་ད་ཨ་ཙི་ད་ནོར་རིགས་འདི་ཚུ་ལེགས་ཤོམ་ནི་ད་ཡམ་སོ་ས་ཅིག་སྦེ་འགྱོ་དོ་ལགས། མ་པ་ད་ལྟོ་འདི་ད་ཡམ་སོ་ཟེར་འབད་རུང་ཡོད་ཅིག་བརྒྱ་ཆ་ལས་འབད་བ་ཅིན་ད་80དང་90དེ་སྦེ་ར་ནོར་ལུ་བརྟེན་ཏེ་གིས་འབད་རུང་ཨ་ཙི་ད་ལུས་ཚད་ནོར་ལུ་བརྟེན་ཏེ་གིས་སྦེ་རྐྱབ་དོ། ཏེ་ད་རིས་ཨ་ཏེམ་ཅིག་ཁར་འབད་བ་ཅིན་གནམ་དགུན་གྱི་དུས་ཚོད་ཁར་ལུ་ཏེ་ད་ག་ར་ཏེ་ནོར་འདི་ཚུ་ད་གཡུས་ཁར་སྐྱེས་ད་ལུད་རྐྱབ་པའི་གི་དུས་ཨིན་ཟེར་ཞུ་ནི་ལགས། ང་བཅས་རྒྱུ་ཆ་ཨ་ཙི་ཨ་ནི་སྦེ་ཡར་ད་སོང་པ་ཅིན་པ་མ་ཅིག་ཞུ་དགོ་པས་སླབ་སྟེ་ར་ཡོད་ལགས། ནཱ་ཚོགས་པ་ལུ་ཞུ་ཚོགས་པ་ལུ་སྙན་ཞུ་ཅིག་ཏེ་ཡར་རྫོང་ཁག་ནང་ཨ་ནི་སྦེ་རྒེད་འོག་ནང་ཏེ་འཆར་གཞི་ནང་ཏེ་ཚུད་པའི་ལོ་རྒྱུས་ཅིག་དགོ་ཤིག་ལགས། ཤུལ་ལས་ཏེ་ཐོབ་ནི་གི་ཉེན་ཁ་ཨ་ནི་འོང་ལགས། A young school dropout, Karma Phuntsho, has a different vision. He wanted to introduce hybrid Jersey cow in his village. According to him, the Jersey cow will have less abuse to the homesteading land. ག་དེམ་ཅིག་སྦེ་གཞུང་གིས་ཡར་ལས་མར་ད་ནི་ཇར་སི་གི་ནོར་སེམས་ཅན་འདི་ཚུ་ར་གནང་ཚུགས་པ་ཅིན་སྐྱོང་དང་འཐབ་ནི་ལུ་ཨ་ཙི་འཇམ་སུ་ཅིག་ད་ང་བཅས་ར་གི་ནི་གཡུས་ཁ་གི་ཐོན་ཁུངས་འདི་ཚུ་ཨ་ཙི་ཡར་རྒྱས་འགྱོ་ནི་མས་ཟེར་ཞུ་ནི་ལགས། ད་ཚེ་མ་འདི་ཚུ་ཏེ་ང་བཅས་ར་གཡུས་ཀྱི་གཡུས་ཁ་དེ་ལས་ཏེ་ནི་གཡུས་ཀྱི་གཡུས་འདི་ཡར་དྲག་འགྱོ་ནི་མས་ཟེར་ཞུ་ནི་ལགས། དེ་སྦེ་འབད་བ་ཅིན་འདི་ལགས། Together with livestock, they also practice cultivation. Varieties of cereal are grown here. འབྲུ་སྣ་གུ་འདི་ག་ཅི་ར་བཏབ་རུང་ད་ང་བཅས་ནཱ་མི་ལེགས་བཟོ་ནི་ལགས། ག་ཅི་ར་བཏབ་རུང་ལེགས་ཟེར་ཞུ་ནི་ལགས། གེ་ཛ་ཚུགས་ལགས། དེ་ལས་བྱ་ར་ཚུགས་ལགས། པད་ཁ་ཨ་ནི་ཚུ་ག་ར་ལེགས་ལགས། དེ་ལས་ནཱ་ལུ་འབད་བ་ཅིན་སྐམ་ཇ་འབད་ལགས། སྐམ་ཇ་འབད་ལགས། ད་ཨ་ནི་སྐམ་ཇ་འདི་དེམ་ཅིག་ཨ་ནི་སོན་འོང་མེད་པར་ཨ་ནི་དེམ་སྦེ་ཡམ་ཆ་སྦེ་ཨ་ནི་གི་སྐམ་ཇ་འདི་འབད་དོ་མས་ལགས། ད་རང་གིས་ལཱ་འབད་ཚུགས་པ་ཅིན་ཚམ་པད་ཁ་ཚུགས་ལགས། འབྲུ་སྣ་དགུ་པོ་འདི་ཕུ་རུ་ར་ཚུགས་ལགས། རང་གིས་ལཱ་འབད་ཚུགས་པ་ཅིན། ཚོང་ནི་གི་ཚོང་དང་ཚུགས་པ་ཅིན་བྱ་འབད་ཨ་ནི་ཕྱགས་མ་འབད་ད་འབད་མི་ཚུགས་པས། ད་ཨ་ལུ་ག་ར་ཆོས་བཏང་མི་འབད། Summer is a prosperous time for them. Every inch of their land is used to grow crops and fodder plants. During winter season, maize plants still thrive in their garden. ད་ཨ་ནི་འདི་ད་འདི་ཚུ་ང་བཅས་ར་གིས་ད་མོ་བཏབ་བཟུམ་ཅིག་སྦེ་ད་གེ་ཛ་ཅིག་ཧ་ལམ་བཙུགས་ཏེ་ཡོད་ལགས། ཏེ་ལ་ལུ་ཚོས་གཞི་ལྡུམ་ར་ནང་ལུ་སྦེ་བཙུགས་ཏེ་ཡོད། ཏེ་ལ་ལུ་ད་ཇོ་དང་ད་ཞིང་ཇོ་བཞེས་མི་ཅིག་ཡོད་པས། ད་ལགས་ཨམ་ཅིག་ལགས། ད་ཨ་ནི་གིས་འབད་བ་ཅིན་ད་ཞིང་མེད་པར་ད་འདི་ཚུ་གནམ་དགུན་གྱི་ཅིག་མོ་བཏབ་ད་གེ་ཟེར་སླབ་སྟེ་གིས་སྦེ་ད་བཙུགས་སྦེ་འབདཝ་ད་ད་ནངས་པ་གནངས་ཚེ་གཟེབ་མ་ནང་གཟེབ་འདི་ག་དེ་སྦེ་ཡོད་ད་ནི་མས་ལགས། ཕྱི་ལས་བལྟཝ་ད་ད་ལེགས་པས་ལགས། གནམ་དགུན་གྱི་དེ་ལགས་བཏུབ་པས་ལགས། ཨ་ནི་འདི་ལགས། Maize, barley, buckwheat, and millet are important staple crops for these farmers. Grains of these staple crops are grounded into fine particles for consumption with the help of this traditional mill made of circular stones. ཏེ་ད་གེ་ཛ་འབད་རུང་འདྲ་ཏེ་གེ་རེ་འབད་རུང་འདྲ་ཏེ་རང་ཅིག་གིས་ཨ་ནི་རྡོ་གུ་རང་འཐག་གུ་ར་བཀལ་ཏེ་གིས་ཨིན་ལགས། This traditional way of grinding corns has been passed on to many consecutive generations of his family. It is being operated manually, pushing rocks in circular motion, taking long hours to complete. With an objective to reduce their time and to improve the quality of flour, the community put up a proposal to acquire a machine for them. ཏེ་ང་ནཱ་སྤྱི་འོག་གཉིས་ཀྱི་ཚོགས་པ་འབད་དོ་ལགས། ཏེ་ང་འཛོམས་འདུ་ཅིག་རྐྱབ་སྟེ་ཁོང་གསུངས་ཏེ་ལགས། ཏེ་མི་སེར་མཐའ་ཟུར་གྱི་གཡུས་ཅིག་མས། ཨ་ནེམ་ཅིག་དགོ་པས་ཟེར་ཚོགས་པ་ང་འབད་འོང་། ཁོང་ང་ལུ་བསྟུན་གྲོས་ཚུ་ང་གིས་སྦེ་ཡར་ཞུ། ཏེ་རྒེད་འོག་ནང་ཞུ། རྒེད་འོག་ཏུ་སྦེ་ཡར་བཏང་། ཏེ་ཐོབ་ཡང་ཐོབ་ཅི་ལགས། ཏེ་དེ་འབདཝ་ད་ཐོབ་ད་ལུ་ཏེ་དེ་ལཱ་འབད་བཏུབ་ཅིག་མེན་མས། ཆུ་ཚོད་འདི་གིས་ཏེ་ལཱ་འབད་མ་བཏུབ་ལགས། ཏེ་ལོ་གཅིག་ལས་འབད་བ་ཅིན་མར་ཁུ་མནོ་བཏུབ་ཟེར་ལགས། ཏེ་ལོ་གཅིག་ལས་འབད་བ་ཅིན་ཏེ་ད་ནི་ད་གློག་ཐོག་འདི་གིས་སྦེ་ལཱ་འབད་བཏུབ་ཟེར། ཏེ་ད་ལྟོ་འདི་ཏེ་ད་གློག་ཐོག་གིས་ལཱ་བཀོལ་ནི་མེད། ཏེ་མར་ཁུ་ཡང་མནོ་ནི་མེད། ཏེ་ད་ཆམ་ཆེམ་ཅིག་སྦེ་གོ་མེ་འགྱོ་མི་བཟུམ་ཅིག་སྦེ་ད་ལྟོ་འདི་སྦེ་ཡོད་ཟེར་ལགས། ཨ་ནི་འཕྲུལ་ཆས་འདི་ལགས། ཅ་ཆས་ག་ཅི་དགོཔ་ཨིན་ན་ང་བཅས་མི་སེར་གྱིས་མི་ཤེས་པས་ལགས། ད་ཡང་ཅ་ཆས་མ་ཚངམ་ཨིན་ན། ཡང་ཅིན་ག་ཅི་ཅིག་མ་བཏུབ་ཨིན་ན། ཡང་ཅིན་མེདཔ་ཤོར་ཤོརཝ་ཨིན་ན་ང་བཅས་ཀྱིས་མི་ཤེས་པས། ཡང་ནི་ཞིབ་དཔྱད་འོང་ནི་མིན་ནུག། ཡང་ཁོང་ར་གིས་ཅ་ལ་མ་ཚང་མི་འདི་ཚུ་སྟེར་བར་འོང་ནི་མིན་ནུག། ཡང་གཡུས་ཁར་ལྷོད་ཅི་ག་ཟེར་སླབ་ནི་མིན་ནུག། ལྟ་བ་ར་སྨོ་ལགས། ཚར་གཅིག་ནཱ་བསྐྱལ་ཞིནམ་ལས། They received one, and people are excited as they now don't need to endure hardship in processing food grains. མི་སེར་གྱི་ཁ་ཐུག་ལས་ཏེ་དེ་འབདཝ་འབད་ཐངས་འདི་ཏེ་གཡོག་བཀོལ་མ་བཏུབ། ཏེ་ནཱ་མ་པ་ནཱ་ཁྱིམ་བཟོ་ང་བཅས་མི་སེར་གྱིས་འབད་ཚུགསཔ་ཅིག་འདི་ཏེ་ཨོ་ཏོག་ཏོ་སྦེ་ར་བཟོ་སྟེ་ལགས། དེ་འབདཝ་ད་ལུ་ཏེ་ད་འདི་གིས་འཕྲུལ་ཆས་འདི་གིས་ལཱ་འབད་མ་བཏུབ་པར་དེ་སྦེ་ཡོད་ཟེར་ལགས། ད་ནི་མི་ཤིང་འདི་གཞུང་གིས་བཅོ་ཁ་རྐྱབ་གནང་ད་རྒེད་འོག་གིས་བཅོ་ཁ་རྐྱབ་གནང་ད་མ་བཏུབ་པའི་ཅ་ལ་འདི་ཚུ་ཉོ་བཙུགས་སྦྱིན་བདག་བཟུམ་ཅིག་འབད་བ་ཅིན་ང་བཅས་མི་སེར་འདི་ཚུ་གནམ་མེད་ས་མེད་སྐྱིད་སྡུག་སྦོམ་ཤོས་ཅིག་ཨ་ནི་ཨིན་ཟེར་ཞུ་ནི་ལགས། གཞུང་གིས་ཕར་ལས་མཁོ་སྒྲུབ་འབད་ཏེ་ནཱ་ང་བཅས་སྤྱི་འོག་ནང་ལུ་ཕན་པ་མེད། མི་སེར་ལུ་ཕན་པ་ཡོད་ཅིག་སྦེ་ར་ཚར་གཅིག་ཞིབ་འཚོལ་མཛད་པ་ཅིན་འདི་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། Farmers in general play a vital role in providing the basics for all of our needs as well as in changing the agricultural landscape. Farmers are the one who protect the farm products from the time of sowing to the time it reaches the market. ད་མ་པ་ཨང་རྒས་འདི་དུས་ཅི་རེ་ཤི་ཅི་ཡི་ལགས། དུས་ཅི་ལ་ནི་ས་ཏེ་གི་དེ་ར་འབད་རུང་ད་ཨ་ལུ་ཆོ་གུ་སེམས་པ་རེ་ཡི་ལགས། ད་ནི་ཚེམ་ཚེ་གི་ལཱ་རེ་འབད་ཨིས་ཀུ་སི་རེ་བཙུགས་ཀི་བ་རེ་བཙུགས་ས་ནང་གི་ལཱ་འདི་བཀོ་བཞག་ནི་མེད་ལགས། ཏེ་འདི་འབད་ར་འབད་དགོ་ལགས། ཨང་རྒས་འདི་ནམ་སོ་སོ་འབད་ད་ཡི་ལགས་ལཱ་འདི་རེ། དམ་ཆོས་འདི་ད་ང་བཅས་ཀྱིས་ཚོད་བསྲེ་ཏེ་རྒྱ་ཆེཝ་སྦེ་ར་བཟོ་ཚུགས་ནི་མས་ལགས། ཚོད་བསྲེ་འདི་རྒྱ་ཆེ་ཏོག་ཏོ་ཅིག་སྦེ་བཟོ་ཚུགས་པ་ཅིན་ཏེ་དེ་ལས་བརྟེན་པའི་གི་ཏེ་བཙོང་སྟེ་གི་སྦེ་འོང་འབབ་བཟོ་ཚུགས་ནི་མས་ལགས། Farmers often face challenges. Wildlife destroying crops and bad weather conditions are some pertinent dangers that require quick thinking and creative solutions. ད་ཨ་ནི་སྦེ་འབདཝ་ད་ལུ་འཐུང་ཆུ་མེད་པའི་གི་དཀའ་ངལ་དེ་གནམ་མེད་ས་མེད་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དཔེ་སྦེ་ཞུ་རུང་ཅིག་འབད་བ་ཅིན་ཏེ་ང་བཅས་ར་གི་ད་ཚོད་བསྲེ་ལྡུམ་ར་ནང་ལུ་ཏེ་ད་བཟོ་བཀོད་འདི་འབད་ས་ཅིག་རུང་ད་འཐུང་ཆུ་མེད་པའི་གི་དཀའ་ངལ་ཡོད་ལགས། ད་ཚོད་བསྲེ་ལྡུམ་ར་འདི་ཐ་ན་ཕར་བཞག་སྟེ་ད་མི་ར་འཐུང་ནི་གི་གནམ་དགུན་འདི་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། འཐུང་ཆུ་གི་འདི་ལགས། Though the community encounters lots of problems in farming, they work hard to make their life worth living. ནི་ནེ་ཇོམ་རོ་རོ་བེ་མོ་སོ་མ་ཟུ་ན་ཏེ་ཚ་ཏམ་ཕོག་ནི་ཕོག་སྟེ། ད་ལ་ད། Out-migration amongst the young laborers has become a new issue in Gelephu village. It has caused social problems, leaving only the elderly to take care of farming. ད་རེས་ནངས་པ་འདི་ཨ་ནི་ཁྱིམ་གཅིག་ནང་ལུ་ད་ཕམ་རྒན་རྒས་གཉིས་སྦེ་རྐྱངམ་ཅིག་གིས་ཕམ་གིས་འབད་འབད་ཟ་སྦེ་སྡོད་དགོ་པས་ལགས། ཨ་པ་གིས་འདི་མ་པ་རང་ཅག་སྡོད་མ་བཏུབ། ད་ཁྱིམ་ཅིག་དེ་ལས་མོ་ད་ཁྱིམ་འདི་ཨ་ནི་སྦེ་སྲུང་སྡོད་ནི་ཟེར་སླབ་པས་ལགས། Those elderly who continue to live here are of course secure and happy. They live with respect for each other's choice, and many believe in preserving their legacy of farming. དགའ་བས་ད་གཡུས་ཁ་ནི་ང་ཚོ་ང་རའི་གཡུས་ཁ་ར་དགའ་ཡ། ག་ཏེ་ག་ན་སོར་ནུ་ང་གཡུས་ཆུ་ཕར་ད་ཚུ་ལ་བ་སོང་སྟེ་འབད་རུང་ཁྲོམ་ཁ་ལ་བ་ཏེ་རེ་སོང་སྟེ་འབད་རུང་ལྷོད་ལྷོད་མི་ཚུགས་པ་མ་ག། སྐྱེ་ས་ནཱ་སྦེ་སྦོམ་ས་ནཱ་སྦེ་ནི་དེ་གིས་ལགས། ནཱ་ར་དགའ་ཡི་ལགས། ཨ་ནི་ཨ་པ་གིས་འདི་རུ་ཨ་ནི་ཁྲོམ་ཁ་འདི་མ་པ་ལས་མི་དགའ་ཟེར་སླབ་སྟེ་ཨ་ནི་སྡོད་མི་བཏུབ་ལགས། ཏེ་ང་བཅས་གཅིག་ཁར་ཨ་ནི་མི་དགའ་ཟེར་སླབ་སྡོད་མི་བཏུབ་ལགས། དེ་འབདཝ་ད་རང་གི་གཡུས་ཀྱི་གནམ་གཤིས་གནས་སྟངས་དང་དེ་ར་ནཱ་ར་ལོག་དགོ་པས་ལགས། གཞུང་གི་ཁེབ་ཅིག་སྦེ་ང་ལ་གཞུང་ལས་མི་འགྱོ་མ་ག་ལ་ཁེ་ཐུག་ལ་ཅིག་འགྱོ། དེ་ལས་བཏབ་ས་སྦེ་ལ་ཅིག་བཏབ། ཨ་ནི་སྦེ་ར་རང་གི་གཡུས་ཁ་ར་དགའ་ཡི་ལགས་ནི། Despite being a peaceful place to reside, rural-urban migration would lead to community disintegration in the long run. Some young children have already dropped out of school, and many more are contemplating the same, whether to stay back or to go in search of opportunities elsewhere. ཏི་རུ་འབད་བ་ཅིན་ཏི་རུ་གི་ཐོན་ཁུངས་འདི་ཨ་ཙི་ཙི་མེད། དེ་ལས་ཨ་ལུ་ཚུ་སི་ཀུལ་ནང་ལས་ཀ་ལ་ཤུ་སམ་མཐར་འཁྱོལ་འོང་མཐར་འཁྱོལ་མ་ཚུགས། ཨ་ནི་འབད་ནི་དེ་གིས་དེ་ལས་ཏི་རུ་གི་དཀའ་ངལ་ཨ་ནི་སྦེ་ཕོག། ཁོང་ཆོས་བལྟ་མ་ཚུགས། ཨ་ནི་སྦེ་གཡུས་ཁར་ཨ་ནི་སྦེ་ལུས་མས་ལགས། ཁར་ཆ་བཏང་སྟེ་ད་ག་ལམ་ཅིག་ཤུལ་བལྟ་མ་ཚུགས། ཨ་ནི་གི་བུམོ་ཅིག་ལགས་ཏེ་ཁྱིམ་ནང་འབད་མི་མེད། ཀ་ལ་སི་ཏོ་ལམ་ཅིག་ཁྱིམ་ནང་བཏིང་བཞག་ཡི་ལགས། ཏེ་བུམོ་འདི་གིས་སླབ་མས། ད་ནམ་ཅིག་འབད་རུང་ཀ་ལ་སི་ཅ་ག་ཅིག་རུང་ད་ཏེ་ཁྲོམ་ཁ་ལུ་འབག་ལྟོ་ཐོབ་མི་བཞག་ཡི་ལགས་ཏེ། ད་གཡུས་ཁར་སྡོད་པ་ཅིན་ད་རང་གི་གཞིས་ཕར་ཞིག་ཏེ་ཅོག་དང་རྐྱབ་ད་ད་ནམ་ཅིག་འབད་རུང་གཡུས་ཁར་ལོག་དགོ་པས་ལགས་ཏེ། བུ་ཚུ་ཅིག་ཙམ་ཅིག་ལུ་ད་ཀ་ལ་སི་ཅ་ག་ད་སྦེ་ལཱ་མ་ཐོབ། ད་ཅིག་འདི་ཏེ་ཨ་ནི་ཁོ་ར་ལཱ་ཁོ་ཆམ་ཆམ་ཅིག་ལགས་ཏེ། ཏེ་བུ་ཚུ་ཨ་ནི་བུ་ཚུ་སྦོམ་འདི་ད་ལྟོ་ག་ཅི་མེད་ལགས། ཨ་ལུ་དྲུག་ཨིན་ལགས། ཁོ་གནས་ས་ཨིན་ལགས་ཕར་སོ་སོ། Things started to change when some educated youth returned to their native village to take up their ancestral occupation of farming. ཁྲོམ་ཁ་ལུ་ལཱ་གཡོག་འཚོལ་ཡི་ཟེར་དེ་སྦེ་ར་ཅང་ཅམ་སྡོད་ནི་དེ་ལས་ཏེ་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། གཡུས་ཁ་ལུ་གནམ་མེད་ས་མེད་ར་དགའ་ཡི་ལགས། ག་ཅི་སྦེ་ཟེར་བ་ཅིན་ལགས་ང་བཅས་ར་གི་ཡུལ་འདི་འབད་བ་ཅིན་ག་ར་གངས་རི་གིས་བསྐོར་སྦེ་ལགས། ཤིང་ནགས་ཚལ་ནང་འབད་རུང་ཏེ་ཁྲོམ་ཁ་འདི་འབད་བ་ཅིན་ནི་མི་དགའ་ཡི་ལགས། ཏེ་ནཱ་འབད་བ་ཅིན་མི་གནམ་མེད་ས་མེད་མི་དགའ་ཏོག་ཏོ་སྦེ་སྡོད་མས་ལགས། ཏེ་གཡུས་འདི་མ་པ་ཏེ་བཀོ་བཞག་བཞགཔ་མེན་ལགས། ཏེ་ང་བཅས་ལོ་རེ་བར་ན་མ་པ་ལས་འོང་མས་ལགས་ས་རུ་ལགས། This integration of young labor force into agricultural sector is a positive change to the village. Parents happily encourage the young farmers to continue their legacy of farming. ཆ་རོགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཨ་ནི་ནོར་སེམས་ཅན་བལྟ་ནི་ལས་འགོ་བཙུགས། དེ་ལས་རྩྭ་རིགས་བཟའ་ནི་ག་ཅི་དགོ་ཏེ་བཟོ་འདི་ར་རྐྱབ་དགོ་པས་འབད་བ་ཅིན་ཏེ་ང་ར་གིས་རྐྱབ་མ་བཏུབ། དེ་གིས་སྦེ་ག་དེ་དྲག་དྲག་ཆ་རོགས་འབད་དོ་ཟེར་ཞུ་ནི་ལགས། དྲོ་པ་འདི་ནོར་འདི་ཚུ་བཏང་ནོར་གྱི་ཆ་རོགས་འབད། དེ་ལས་ཉིནམ་འདི་ཨིས་ཀུས་ཀྱི་ཨ་ནི་ཤཝ་འདི་ཚུ་བཟོ་གནམ་བྱཱར་ཚུ་དོན་ལུ་ཨ་ནི་ཚོདམ་བཟོ་ནི་ལགས། ད་ཆ་ཁྲོམ་ཁར་སྡོདཔ་ད་ཁྲོམ་ཁར་དང་པ་ཅིག་ལུ་ཕྱི་མི་གནས་ལགས་སྦོམ་མས། ད་ལན་ད་ཨ་ནི་ཉོ་ནི་བཅའ་ནི་ག་ར་སྦོམ་མས། རང་ཁྱི་ཀོ་ཏོ་བུང་ཡོད་པ་ཅིན་རང་གི་ས་ཟེར་ཨ་ཙི་ཙི་ཡོད་པ་ལགས། རང་དེ་གུ་ལཱ་འབད་དེ་ནང་ལས་ལྟོ་བཏུ་བཟའ་ཉོ་དགོཔ་བཅའ་དགོཔ་ག་ཅི་མེད། ཨ་དེམ་ཅིག་སྦེ་ར་བཟའ་ད་སླབ་སྟེ་ར་སླབ་དོ་ལགས་ཨ་ལུ་ཚུ་གུ། ཤིང་རེ་འཐུ། ཏེ་ནོར་གྱི་ཨ་ནི་རྩྭ་འདི་ཚུ་འཐུ། དེ་ལས་ ཕྱེད་རེ་ད་ཨ་ནི་བཟུམ་སྦེ་སྡོད་པས་ལགས། རྩིས་ར་ལཱ་འབད་འབད། Rural-urban migration among young laborers is a question that our bureaucrats should urgently articulate and answer. If we want our rural communities to thrive and make it more attractive to the youth, then we must change the way we think about farming and rural communities. ཏེ་འབདཝ་ད་ང་བཅས་གཡུས་ཁ་གི་ད་ཨ་ནི་ཨ་ལུ་བཀྲ་མ་ཤིསཔ་འབད་ནི་ཐབས་ཐོབ་པོ་འདི་ནི་མེད་ལགས། གཡུས་ཁ་འོང་ནི་གཡུས་ཁ་གི་ལཱ་ར་འབད། གླང་ད་ཨ་ནི་ད་རེས་ཨ་ནི་ནཱ་ཕར་སྒེར་ཟ་བཙུགས་པ་ང་ལགས་གླང་སྨོ་གོ་ལགས། གླང་ཨ་ལུ་ཚུ་སྨོ་བཅུག། ཏེ་ད་ལོག་དེ་ལས་ཨ་ནི་བྱ་ར་སླབ་མི་འདི་བཏབ་ད་ཏེ་ཨ་ནི་ཏོག་སི་གི་ཨ་ནི་ཧེག་དགོ་པས་ལགས། བོང་དོ་ཧེག་སྟེ་ཨ་ནི་རྩབ་ཅིག་བོང་དོ་ཟེར་ཨ་ནི་ཚུ་འབད་ཡི་ལགས་ཨ་ལུ། ཨ་ལུ་སྦོ་ར་ལེགས་ཤོམ་ཡོད་ལགས་གཡུས་ཁ་གི། ཨ་ནི་བཀྲ་མ་ཤིསཔ་སྦེ་སྦེ་ཨ་ནི་སྦེ་འབད་མི་མེད་ལགས་ཨ་ནི་ང་བཅས་གཡུས་ཁ་གི། The farmers in Gelephu are deprived of road, irrigation, and market information. ས་ཆ་འདི་ཉུང་དྲགས་ཡོད། ལཱ་འབད་སའི་ས་གོ་འདི་མེད་པའི་སྒང་ལས་ན་གཞོན་ཚུ་གིས་ཁྲོམ་ཁར་འགྱོ་ནི་ར་ཚུགས་མས་པ་ལགས། ཨ་ཙི་གཡོག་ཅིག་ཚུ་ལེགས་ཤོམ་ཅིག་སྦེ་སྡོད་ནི་ཡོད་པ་ཅིན་འདི་དགའ་ཡོད་པ་ལགས། ཨ་ནི་འབད་ཞིནམ་ལས་ཨ་ནི་ན་གཞོན་འདི་ཚུ་གཡུས་ཁར་སྡོད་ནི་ལས་ཡར་ཁྲོམ་ཁར་སྡོད་ནི་འདི་དགའ་སོ་ཅིག་མས་ཟེར་ཞུ་ནི་ལགས། མ་ཤེས་ལགས། ད་འདི་ད་ག་རི་ལམ་ཅིག་མེད། ད་ལགས་ཁོང་འབད་གེ་སླབ་པ་ང་བཅས་མི་རྒས་ཤོས་ཀྱི་བཟུམ་ཅིག་འབད་མི་ཚུགས་པས་ལགས་ཁོང་། དོན་དག་གཙོ་བོ་འདི་ར་ཏེ་མཐུན་རྐྱེན་མེད་པ་ལས་བརྟེན་ཏེ་ཨིན་མས་ལགས། དཔེར་ན་གཡུས་ཁར་སྡོད་དགོ་པ་ཅིན་འཐུང་ཆུ་དགོ་པས། འཐུང་ཆུ་འདི་ཏེ་ཨོ་ཏོ་ཏོ་ཅིག་མིན་འདུག། ཡང་ཅིན་འཁོར་ལམ་དགོ་པས། འཁོར་ལམ་མིན་འདུག། ད་དེ་ལས་ཏེ་བརྒྱུད་འཕྲིན་གྱི་ཞབས་ཏོག་འདི་ཚུ་དགོ་པས། ཨ་ནི་ཚུ་མེད་པ་ཅིན་ཏེ་ད་ན་གཞོན་ཨ་ལུ་འདི་ཚུ་གིས་ད་གཡུས་ཁར་སྡོད་པ་མི་བདེ་མས་ལགས། དེ་ཏེ་ད་ཕྱི་ད་ཏེ་ར་འགྱོ་མི་འདི་ཅིག་འདི་ཨ་ནི་མེན་ན་ཟེར་མནོཝ་མས་ལགས། Connectivity to change life is a dream for the residents of Gelephu. Ensuring good motorized road would stir their long-term investment decisions and improve overall economy of this community. སྣུམ་འཁོར་ལམ་འདི་ར་ནཱ་གཡུས་ཁ་ལུ་ཐོན་ཚུགསཔ་འདྲཝ་ཅིག་འབད་བ་ཅིན་འདི་གཡུས་ཁ་ལུ་གནམ་མེད་ས་མེད་ཡོད་ལགས་གོ་སྐབས་ཚོང་འབྲེལ་གྱི་འདི་ལགས། ཏེ་ཨེ་མ་སྒོ་ཏོམ་ཟེར་སླབ་མས་ལགས། ལྷོ་མཚམས་ལས་འབད་བ་ཅིན་གྲོ་ལོ་ཁ་སེན་ཟེར་སླབ་མས། དེ་ཚུ་གི་ཐོན་ཤུགས་ཡང་གནམ་མེད་ས་མེད་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ར་གི་ཚོད་བསྲེ་ལགས། ཚོད་བསྲེ་སག་དང་དེ་ལས་ཀ་ཀུར་དེ་ལས་བེ་ཁ་འདི་ཚུ་ཡང་གནམ་མེད་ས་མེད་ལེགས་ཟེར་ཞུ་ནི་ལགས། ཏེ་ད་རུང་ཐོན་ཤུགས་གནམ་མེད་ས་མེད་ཆེ་ཤོས་ཅིག་ར་ནཱ་ལུ་ག་ཅི་ཡོད་ཟེར་བ་ཅིན་ཨ་ལན་ཅི་འདི་ལགས། ལམ་མེད་གནམ་བྱཱར་སུ་འབད་རུང་ཨ་ལུ་གིས་ནཱ་ལྷོད་མི་ཚུགས། རང་ཕམ་འདི་ར་སོང་དགོ་པས། ཨིན་ཅི་མེན་ཅི་མ་ཨ་ལུ་ལས་མར་ཆུ་ཊི་བཏང་སྟེ་འབད་རུང་། ད་གནམ་མེད་ས་མེད་ག་ནི་སྦོམ་སྦེ་ནཱ་ལུ་ང་བཅས་ནཱ་ལུ་ད་ང་བཅས་ར་ད་སྦོམ་སྦེ་ཤ་ཁུ་ཤ་ནི་ཨ་ནི་སྦེ་ཚོད་ཚོད་དེ་ལྟོ་ནུ་ཐག་རིང་ནུ་ད་ནཱ་ཁོ་ནཱ་ས་ལས་ལོ་སོ་བཙུགས་ཨ་ནི་སྦེ་ལོ་རྒྱལ་ས་བཙུགས་ནི་ལོ་ལ་ཐག་རིང་ས་ད་སྡོད་དགོ་རིག་སྡོད་དགོ་པས། ཁྱིམ་སྒོ་བསྡམ་སྡོད་པར་བཀོ་བཞག་པས། བཙོང་ས་གི་ག་ར་ལམ་ཅིག་མེད་པ་ཨིན་ལགས། བུམ་པ་ཐོན་ཏེ་ང་བཅས་ར་སོ་ནམ་གྱི་ལཱ་འབད་རང་གི་ལཱ་འབད་ཟེར་བ་ཅིན་ད་གཡུས་ཁ་ལུ་ཐོན་ལགས། The story of this remote village of Gelephu brings you the reality of our traditional communities who have strived to exist. While farming might not sound as appetizing, the truth is that the answer to many of our quests to a better life today reside in the fields of the rural parts of the country. The Department of Industry, in collaboration with MSNLD Training Institute, will organize a 5-day training program on food processing for existing cottage and small industries engaged in the sector. The training will begin on 19th of May 2025 and will broadly cover the following key areas: basic food processing, product formulation and food safety standards, methods for food preservation, sourcing of raw materials and relevant technologies, understanding of food quality standards, regulatory requirements, certification processes, and quality control methods, preparation of practical and workable food formulation recipes or manuals. Interested food processing CSIs holding a valid license may submit your business license and contact number to the CSI Promotion Division, Department of Industry at csipd@gov.bt by 10th of May 2025. For further information, contact 02332741 during office hours. The Druk Air Corporation Limited informs that the selection interview for the post of passenger service agent and stores associate will be held on 14th May 2025, and for the post of associate technical planning officer, it will be held on 15th May 2025. Candidates must bring their original citizenship identity card and relevant documents for verification at the time of selection interview. Failure to do so will result in disqualification from the interview. Please visit Druk Air website www.drukair.com.bt for venue, time, and other details. All tourists accommodating hotels across the country are hereby informed that the Hotel and Restaurant Association of Bhutan, in collaboration with the Department of Tourism, will be conducting a sensitization workshop on the revised hotel classification system starting from 8th of May 2025. For registration and further inquiries, please call 17878578 or visit the official HRAB Facebook page at www.facebook.com/www.hab.org.bt. The Dzongkhag Administration in Paro, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Lamgong and Shaba regions to attend a public consultation meeting on the draft local area plan. The consultation aims to present the draft local area plan for Lamgong and Shaba and to gather public feedback before finalization. This draft outlines proposed zoning, land use, infrastructure development, and urban planning initiatives for the area. Your participation is vital in ensuring the plan reflects the needs and aspirations of the community. For Lamgong LAP, it will be held at Lamgong Gewog office on 12th of May from 2 p.m. to 5:30 p.m. And for Shaba LAP, it will be held on 13th May from 9:30 a.m. to 1 p.m. at Shaba Gewog office. They look forward to an engaging public consultation and thank you for your continued support and cooperation in making Paro a better city for all. For further inquiries, please contact the Paro Dzongkhag Administration. The TashiCell announces the revision of its internet lease line services effective from 1st of May 2025. The upgraded ILL plans are tailored to provide enhanced high-speed connectivity, reliable performance, and greater flexibility for homes, businesses, and institutions. Further, the existing customers of broadband connection have been migrated to the new plans with effect from 1st of May 2025. The old packages will no longer be available, and the current ILL customers connected over 5G and 4G wishing to migrate to the revised plans are requested to visit your nearest TashiCell customer care center for smooth migration. The Thromde administration in Samdrup Jongkhar notifies all the residents, institutions and regional offices within LAP 2 and 3 that the bill for sewer household connections for your buildings, offices or institutions has already been raised or distributed. Therefore, all are advised to make the payment within 15th of May 2025 in order to make final bill payment to the contractor. Failure to make payment within the stipulated time frame may result in disconnection of the services. For more details, please visit Thromde office or call 17454558 or 77205614 during office hours. Experience every moment with BBS services. Whether it's the cultural vibrancy of a district tshechu, thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at དེ་ལས་རྒྱ་ཚ་ཞལ་དཀར་འདི་ད་ཨ་ནི་ཁོ་གིས་གླུ་འདི་བཏང་གི་གླུ་འདི་གི་ད་ཏེ་ཁོ་གི་གླུ་འདི་གི་ཚིག་འདི་ཚུ་ད་ཏེ་གི་སྦེ་དེ་ལས་ཏེ་ག་ཅི་སླབ་ཨིན་ན་གུ་ཅི་སླབ་ཨིན་ན་ཨ་ནི་བརྟག་ཞིབ་དཔྱད་སྡོད་པའི་གི་བར་ན་ཁོ་ལུ་ཁོ་གིས་མདའ་འདི་ལས་བཟུང་མ་ཚུགས་པར་སྡོདཔ་ད་ལུ་ཏེ་མདའ་འདི་ཕྲང་ཕྲང་ས་ར་སྐུ་གཟུགས་ཁར་ཕོག་སྟེ་གི་སྦེ་དེ་ལས་ཏེ་ཁྲབ་ཨ་ནི་སྐུ་གཟུགས་ལུ་ཡོད་མི་གི་གོ་ཁྲབ་འདི་དེ་ལས་ཏེ་སྟོད་གཉིས་ཀྱི་མཚམས་ལས་ཕོག་སྟེ་གི་སྦེ་དེ་ལས་ཏེ་ཁོ་ཡང་སྐྱེས་པ་དཔའ་བོ་ཅིག་འབད་ནི་འདི་གིས་ད་ཨ་ནི་བཏོག་བཏང་ད་ལོ་ཟེར་མི་རྒྱ་ཚ་ཞལ་དཀར་གྱི་སྐུ་གཟུགས་ཀྱི་གོ་ཁྲབ་འདི་ཚུ་འདི་ཨིན་ས་ཅི་རུང་ར་ནང་ན་ལུ་ཏེ་སེང་ཆེན་ནོར་བུ་དགྲ་འདུལ་གེ་སར་གྱི་དགྲ་ལྷའི་ཚེ་གི་ཟེར་ད་ཨ་ནི་ནང་ན་ལུ་དེ་ལས་ཏེ་ན་བཟའ་ཅིག་ཡོད་དོ་མས། ཚེ་གི་ང་བཅས་ར་བཟུམ་ཅིག་འབད་བ་ཅིན་མཚོན་ཐུབ་བཟུམ་སྦེ་གོ་ལ་ཅིག་གོ་ལ་སྨུག་ཅིག་ཡོད་ཟེར་མས། ཨ་ནི་ཡོད་ནི་འདི་གིས་མདའ་འདི་གིས་སྐུ་གཟུགས་འདི་ལུ་འདི་གནོད་མ་ཚུགས་བཟུམ་མ་ཚུགས་ཅི་རུང་ཁོ་ཡང་སྐྱེས་པ་དཔའ་བོ་ཅིག་འབད་ནི་འདི་གིས་ཏེ་སྐུ་གཟུགས་ཁ་གི་ཨ་ནི་རྒྱ་ཚ་ཞལ་དཀར་གྱི་སྐུ་གཟུགས་ཀྱི་ཁྲབ་གོ་ཁྲབ་འདི་ཚུ་ལྷག་འཕྲོ་མེད་པར་བཏོག་བཏང་འདུག་ཟེར་མས། ཏེ་ནང་ན་འདི་ཨ་ནི་གི་དེ་ལས་ཏེ་གེ་སར་རྒྱལ་པོའི་གི་ཚེ་ཡི་གི་དེ་ལས་ཏེ་གོ་ལ་འདི་གིས་སྦེ་དེ་ལས་ཏེ་གནོད་མ་ཚུགས་པར་སྡོད་ནུག་ཟེར་སླབ་མས། དེ་ལས་ཏེ་རྒྱ་ཚ་ཞལ་དཀར་འདི་སྒོམ་ཁྲིད་ཞིནམ་ཁོ་གི་མདའ་འདི་ཕྱག་གི་ཚུར་ད་འབད་དགོ་པས་འབད་ཞིནམ་དེ་ལས་ཏེ་གྲི་ཁོ་རའི་གི་རྒྱ་ཚ་ཞལ་དཀར་ཁོ་རའི་གི་ཏེ་གྲི་ཁྱུ་འདི་དཔའ་ད་གྲི་ཡར་གཟི་རྣོན་པོ་ཟེར་མི་འདི་ཨིན་པས་ལགས། ཨ་ནི་ཡར་གཟི་དཀར་ཤན་ཟེར་མི་འདི་བཏོན་ཞིནམ་ལས་དེ་ལས་ཏེ་ཁོ་ལུ་གླུ་ལན་ཅིག་བཏང་ཡི་ཟེར་མས། ཡ་ཁོ་རེ་ཟེར་སྟོང་ཤོམ་འབུམ་ཐུབ་ཟེར། ཁྱོད་གཟུགས་ནུས་པ་མེད་པའི་གི་ཕྱི་པ་ག་ནི་མེད་པའི་ཚ་ཁ་ག་ནི་མ་ཚུད་པའི་གི་མདའ་ཅིག་རྐྱབ་ཨིན་པས་ཟེར་སླབ་མས། ཁྱོད་ཀྱི་མདའ་རྐྱབ་ཐངས་འདི་དང་ཁྱོད་ཀྱི་མདའ་གི་སྟོབས་ཤུགས་ནུས་པ་བལྟ་སྟེ་གི་སྦེ་ཨམ་སྲུ་འདི་ཚུ་གི་གདོང་ཁར་འབདན་ཁྱོད་ཀྱི་མདའ་ཨ་ནི་འདི་མ་རྐྱབ་སྨ་རེ་ཟེར་སླབ་མས་ལགས། ཁྱོད་ཀྱི་མདའ་འདི་གི་སྟོབས་ཤུགས་དང་ནུས་པ་ཨ་ནེམ་ཅིག་མེད། ཁྱོད་ཀྱི་མདའ་འདི་རྐྱབ་ཐངས་ཨ་ནེམ་ཅིག་མེད་པ་ཅིན་ཨམ་སྲུ་འདི་ཚུ་གདོང་ཁར་རྐྱབ་པ་ཅིན་ངོ་ཚ་ཡི་ཟེར་སླབ་མས། ད་མ་ཨམ་སྲུ་འདི་ཚུ་གིས་ཨའོ་ཕོ་རྒྱས་མེནམ་འདྲས་ག་ཅི་ཚ་ཁ་མི་ཚུད་པས། མདའ་གི་ཤུགས་ཅིག་ར་མིན་འདུག་ཟེར་ཨ་ནི་སྦེ་སླབ་འོང་། ཁྱོད་སྐྱེས་པ་དཔའ་བོ་མེན་པས་ཟེར་སླབ་མས། ཁྱོད་ངོ་ཚ་ཡི་ཟེར་སླབ་མས། ཁྱོད་ད་རིས་ང་ག་ནི་འབད་མ་ཚུགས་ཟེར་མས། མདའ་ཐག་རིང་ས་ལས་རྐྱབ་སྡོད་པ་གིས་ཁུངས་མེད་ཟེར་མས། སྐྱེས་པ་དཔའ་བོ་ཨིན་པ་ཅིན་ཚུར་སྦོ་ལོགས་ཁར་བཞག་ད་ཟེར་སླབ་མས། སྦོ་ལོགས་ཁར་བཞག་སྟེ་གི་སྦེ་རྫོང་ཁ་ལས་འབད་བ་ཅིན་གི་ཅིག་གི་ཁ་རྐྱབ་གེ་ཟེར་སླབ་མས། གི་གི་དེ་འབད་གེ་ཟེར་མས། འགྲན་བསྡུར་འབད་གེ་ཟེར་སླབ་མས། མདའ་ཐག་རིང་ས་ལས་རྐྱབ་སྡོད་ ད་ཅི་ཚུ་ཅིག་མེན་ཟེར་སླབ་མས། ག་དེ་སྦེ་ཨིན་རུང་ནཱ་ཚར་ཅིག་བལྟ་ད། ཏེ་མདའ་ཁྱོད་རྐྱབ་ང་གིས་རྐྱབ་ནི་སྨོ་ནཱ་ཉན་ཟེར་བ་ཅིན་ཏེ་རྒྱ་ཚ་ཞལ་དཀར་གྱིས་དང་པ་ར་མདའ་ཅིག་བཏང་ནི་ཨིནམ་ལས་ད་ཨ་ནི་མདའ་འདི་ལག་པར་བཞེས་སྦེ་གླུ་ཅིག་བཏང་ཡི་ཟེར་ཨིན་པས་ལགས། གླུ་ཐ་ལ་ཐ་ལ་ཐ་ལ་རེད། ཐ་ལ་གླུ་ཡི་རོལ་མོ་ཟེར། གླུ་དང་ཨ་གླིང་ལང་ལ་རེད་ཟེར། གླུ་ཕ་གི་ནམ་མཁའ་སྟོང་པའི་གླུ་ཟེར། སྟོང་པའི་གླུ་ཅིག་མི་ལེན་དོ། ནམ་མཁའ་མཐའ་དབུས་མེད་པའི་གླུ་ཨིན་ཟེར། མ་གི་ཆུ་བོ་གཞུང་འཇམ་གླུ། འཇམ་པའི་གླུ་ཅིག་མི་ལེན་དོ། ཆུ་ལ་རྒྱུན་ཆད་མེད་པའི་གི་གླུ་ཨིན་ཟེར། རང་གི་རྩ་རླུང་འཁྲུལ་འཁོར་གླུ། འཁྲུལ་པའི་གླུ་ཅིག་མི་ལེན་དོ། རྩ་ལ་འགག་པ་མེད་པའི་གླུ་ཟེར། གླུ་གི་ཡར་ལས་མར་གྱི་སྦྱོར་བ་ཨིན་པས་ད། ད་ས་འདི་ས་ངོ་མ་ཤེས་པ་ཅིན་ཧོར་ཡར་ལ་གསེར་གྱི་གིང་ཁུ་ཟེར་མི་འདི་ནང་ཨིན་ཟེར། ང་དགྲ་ང་ངོ་མ་ཤེས་པ་ཅིན་ཤར་རྨ་ཡུལ་སྟོད་ཀྱི་ར་བ་ཟེར་མི་ག་ཏེ་ལུ་མི་རྒྱ་ཚ་ཞལ་དཀར་ཟེར་མི་གི་མིང་ཐོགས་མི་གི་ཕུད་རྡོག་ཅིག་འོང་ནི་ཟེར་མས། ཨ་ནི་ང་ཨིན་ཟེར་སླབ་མས། རྟ་ལེ་ཤ་ཡོད་པའི་གི་གྲལ་ཁ་ལས་རྟ་བརྒྱ་བརྒྱ་ཟེར་ཅིག་འོང་མི་ཟེར་མས། ཨ་ནི་འདི་ག་སྨོ་ཟེར་བ་ཅིན་ངེ་གི་འོག་ལུ་ཞོན་མི་གི་རྟ་འདི་ཨིན་ཟེར་མས། ཁྱོད་ཀྱིས་ཧ་མ་གོ་བ་ཅིན། མཚོན་ནི་ཡ་ཟི་ཟེར་མི་འདི་གི་བུ་རྒྱུད་འདི་གི་མིང་ཨིན་མས་ལགས། བུ་རྒྱུད་འདི་གི་མིང་འདི་ལུ་དེ་ལས་འདི་མཚོན་ནི་ཡ་ཟི་ཟེར་མི་འདི་ཅིག་འོང་མི་ཨིན་ཟེར་སླབ་མས། ཨ་ནི་ངེ་གི་ལག་པར་བཞེས་མི་གི་བུ་རྒྱུད་འདི་ཨིན་ཟེར་སླབ་མས། གླུ་འདི་གླུ་ངོ་མ་ཤེས་པ་ཅིན་མདའ་ཕར་རྒྱབ་དཔའ་ལུང་ཐུང་ཐུང་ཟེར་མི་འདི་ཨིན་ཟེར་མས། དགྲ་ཕར་ད་བཏུལ་འགྱོ་བའི་སྐབས་ཀྱི་ཨ་ནི་གླུ་འདི་ཨིན་ཟེར་སླབ་མས། རྒྱལ་ཁབ་ཚུར་ད་ཐོབ་པའི་གི་སྐབས་ཀྱི་གླུ་དལ་བ་རིས་མེད་ཟེར་མི་འདི་ཨིན་ཟེར་སླབ་མས་ལགས། ངེ་གི་ད་རིས་བཏང་མི་གླུ་འདི། ཁྱོད་ཧོར་གྱི་སྟོང་ཤོམ་བུ་ཡི་འབུམ་ཐུབ་ཟེར་མི་ནཱ་ལུ་ཉན་ད་ཟེར་སླབ་མས། ཁྱོད་ལུ་གཏམ་ཚིག་གསུམ་གྱི་བརྡ་ལན་ཅིག་སྤྲོད་ནི་ཡོད་ཟེར་ཨིན་མས། ཕོ་རྒོད་པོ་དཔའ་བོ་ཡོད་པ་ཅིན་རེ་རེ་གིས་ཆོག་ཟེར་སླབ་མས། ཁྱོད་སླབ་ཅི་ང་ལུ་ཆ་རོགས་མིན་འདུག་ལོ། དཔའ་བོའི་དཔུང་རོགས་མིན་འདུག་ལོ་ཟེར་སླབ་མས། དཔའ་བོའི་དཔུང་རོགས་མི་དགོ་ཟེར་མས། སྐྱེས་པ་དཔའ་བོ་ཨིན་པ་ཅིན་ཕོ་ཚ་ཁ་ཆེ་བ་ཅིན་ལེ་ཤ་མི་དགོ་ཟེར་མས། ཕོ་གཅིག་གིས་ར་བཏུབ་ཟེར་མས། ཕོ་རེ་རེ་གིས་ཆོག་ཟེར་མས། རྟ་མགྱོགས་པོ་ཡོད་པ་ཅིན་རྟ་སྒྲིང་སྒྲིང་ཡོད་པ་ཅིན་རྟ་ལུ་སྦྲུལ་ཡོད་པ་ཅིན་རྟ་ལེ་ཤ་མི་དགོ་ཟེར་མས། རྟ་གཅིག་གིས་ར་ཆོག་ཟེར་སླབ་མས། ཚ་ཁ་མ་ཚུད་པའི་གི་ངམ་བཟུམ་སྦེ་དོན་ཧིང་ག་ནི་ཡང་མེད། ཚ་ཁ་ག་ནི་ཡང་མ་ཚུད་མི་གི་སྡེ་ཚན་ལེ་ཤ་ཅིག་ག་ཅི་འབད་ནི་ཟེར་སླབ་མས། ཨ་ནི་ཚུ་ཚ་ཁ་མ་ཚུད་པའི་གི་མི་ལེ་ཤ་ཅིག་འོང་བ་ཅིན་གལ་ཆེ་བ་ཅིན་ཏེ་ཚ་ཁ་ང་བཅས་ར་རྐྱབ་རནམ་ད་ལུ་ངམ་བཟུམ་སྦེ་ཏེ་རྒྱབ་ཤུད་རྐྱབ་ངུ་ཡི་ངུ་ཡི་ར་ཆོག་འགྱོ་དོ་འོང་ཟེར་སླབ་མས་ལགས། ལེ་ཤ་ཅིག་འོང་ག་ཅི་འབད་ནི་ཟེར་མས། མི་ལེ་ཤ་གི་སྲོག་ལུ་འཛེམ་སྟེ་གི་སྦེ་མི་ལེ་ཤ་སྲོག་ཐོག་དམརཔོ་འདི་ལག་པར་སྤྲོད་དེ་གི་སྦེ་ག་ཅི་འབད་ནི་ཟེར་སླབ་མས་ལགས། ལེ་ཤ་ཅིག་འོང་ཟེར་ཅི་རུང་ར་ལ་ལུ་ཅིག་ཚ་ཁ་མ་ཚུད་པར་འགྱོ། ལ་ལུ་ཅིག་རང་སྲོག་ཅིག་ཤི། ད་ཨ་ནི་སྦེ་རོགས་མང་མི་མང་མི་གི་ལཱ་ར་ཨིན་ཟེར་སླབ་མས་ལགས། དེ་འབད་ནི་འདི་གིས་ང་གཅིག་སྦེ་ང་ར་ཚ་ཁ་ཚུད་དེ་འོང་མི་ཟེར་མས། ལེ་ཤ་ཡོད་ཟེར་ཅི་རུང་ར་དམག་རྐྱབ་ས་ལུ་ཕྱེད་ཀ་དགྲ་ཡི་ལག་པར་ཚུད་པས་ཟེར་མས། ཕྱེད་ཀ་དགྲ་ཡི་གཡོག་པའི་འོག་ལུ་ཚུད་པས་ཟེར་སླབ་མས། དེ་ལས་ཏེ་ཐང་སྟོངམ་དེ་ལས་ཏེ་ཁྲག་དང་རོ་གིས་གང་སྟེ་གི་སྦེ་ཐང་སྟོངམ་བཙོག་པ་བཟོ་ཡི་གཞི་ར་ཨིན་ཟེར་མས། དེ་འབད་ནི་འདི་གིས་ཚ་ཁ་མ་ཚུད་པའི་གི་དམག་ལེ་ཤ་ཅིག་དེ་གིས་སྦེ་ང་ལུ་དོན་དག་མེད་ཟེར་མས། མི་གཅིག་གིས་འབུམ་ཁྱུད་པའི་འབུམ་གྱི་ཁྱུད་ཆོད་པའི་གི་མི་གཅིག་ཨིན་ཟེར་མས། དེ་ཨིན་ན་མེན་ན་ང་བཅས་གཉིས་སླབ་མི་དགོ་པས་ཟེར་སླབ་མས། ད་ལྟོ་ར་ཤེས་ཟེར་སླབ་མས། ཨིན་ན་མེན་ན་ལྟ་བ་ཡང་ཤེས། རྡོ་རྗེ་གྲོ་ལོད་འཆང་དང་ཤེས་ཟེར་མི་འདི་མས། ཨིན་ན་མེན་ན་ད་ལྟོ་ར་དེ་གི་གྲུབ་འབྲས་དེ་ཐོན་འོང་ཟེར་སླབ་མས་ལགས། མི་ཁྱོད་ཀྱིས་སླབ་ཅི་ང་ཕོ་རྒས་བྱཝ་ཤི་ཤི་བུམོ་དགྲ་ཡ་ལོ་ཟེར་སླབ་མས་ལགས། ངེའི་ལག་པར་བཤེད་མི་གི་གྱི་ཅུང་འདི་ཨམ་སྲུ་གིས་འཐག་འཐག་མི་གི་སྟགམ་དགྲ་ཡ་ལོ་ཟེར་ཨ་ནི་སླབ་མས་ཟེར་སླབ་མས། ཁྱོད་ཀྱིས་འབྱུང་ཁུངས་མེད་པའི་གི་བློ་ཚིག་གནགཔོ་མི་གནག་པའི་གི་ཁ་ལས་ཚིག་གནགཔོ་ཨ་ནི་བཟུམ་གྱི་ཚིག་ཐོན་ཨིན་པས་ཟེར་སླབ་མས། ང་བུམོ་དགྲ་ག་ལག་པར་བཤེད་མི་གི་འདི་སྟགམ་དགྲ་ག་ཚར་གཅིག་བལྟ་གེ་ཟེར་སླབ་མས། ད་ལྟོ་ར་ཤེས་ཟེར་མས། ཨ་ནི་གི་དོན་དག་འདི། དེ་འབདཝ་ད་མདའ་རྒྱང་ལས་རྐྱབ་མ་སྡོད་པར་སྦོ་ལོགས་ཁར་རྐྱབ། མདའ་རྒྱང་ལས་རྐྱབ་སྡོད་པ་ཅིན་སྐྱེས་པ་དཔའ་བོ་མེད་པའི་རྟགས་ཨིན་ཟེར་མས། སྦོ་ལོགས་ཁར་རྐྱབ་གི་ཡོད་པ་ཅིན་ཨ་ནི་འདི་ལུ་ཕོ་རྒོད་པོ་ཟེར་སླབ་ཨིན། ཕོ་དཔའ་བོ་ཟེར་སླབ་ཨིན་ཟེར། ཚུར་རྐྱབ་ཟེར་སླབ་མས། ཁྱོད་ས་ས་ཡོད་པ་ཅིན་ཁྱོད་དང་ང་བལྟ་གེ་ཟེར། ངེའི་ལག་པར་བཤེད་མི་གི་གྲི་འདི་གི་མིང་མ་ཤེས་པ་ཅིན་གྱི་ཅུང་གི་བཤད་པ་རྐྱབ་ཨིན་མས་ལགས། ད་འདི་ལོ་རྒྱུས་སླབ་མི་དགོ་པས་ནཱ་ལས་མར། ད་ང་བཅས་ར་སྐྱེས་པ་དཔའ་བོ་འདི་ཚུ་གིས་རང་གི་གྱི་ཅུང་དང་ཨ་ནི་ཚུ་གི་བཤད་པ་ད་ཨ་ནི་འདི་ཚུ་གི་བཤད་པ་རྐྱབ་ཨིན་པས་ལགས། ད་ནཱ་ལས་མར་ད་གི་བཤད་པ་འདི་ལེ་ཤ་ཅིག་ར་འདུག་ལགས། ད་ནཱ་ལས་མར་དེ་གྱི་ཅུང་གི་བཤད་པ་ད་གྱི་ཅུང་གི་བཤད་པ་འདི་རྐྱབ་སོངམ་ད་ལུ་ད་ནཱ་ལས་མར་ལུ་གྱི་ཅུང་འདི་གིས་ལཱ་ག་ཅི་འབད་འོང་ག་མགྱོགས་པ་ར་གྲུབ་འབྲས་ཐོན་འོང་ཟེར་སླབ་མས། ཁྱོད་ད་རིས་སྟོང་ཤོམ་འབུམ་ཐུབ་ཁྱོད་ཀྱི་དམག་དཔོན་ཆ་ར་གིས་གཙོས་པའི་ཁྱོད་ཀྱི་རྟིང་བདའ་སྟེ་གི་སྦེ་དམག་100འདུག་ཟེར་སླབ་མས། ཨ་ནི་འདི་ཕུད་རྡོག་གཅིག་ར་ཕང་འགྱོ་ལོག་སྟེ་གི་སྦེ་ཧོར་ལུ་བཏང་ནི་གི་རྩིས་མེད་ཟེར་མས། ཆ་ར་གིས་གཙོས་པའི་གི་དམག་100ང་ཐེངས་མ་གཅིག་ར་ད་རིས་འདི་ནང་ལུ་བསྒྲལ་ནི་ཨིན་པས་ཟེར་མས། ཁྱེད་ཆ་ཁྱབ་ཀྱི་མགུ་ཏོ་འདི་ང་གིས་གཡུ་མདོག་བྱེར་ཏེ་ཅིག་མ་བྱེར་བ་ཟེར་སླབ་མས། ཁྱེད་ཆ་ཁྱབ་ཀྱི་མགུ་ཏོ་འདི་ང་གཡུ་མདོག་བྱེར་ཏེ་ཅིག་བྱེར་བཏང་གེ་སྨ་རེ་ཟེར་སླབ་མས། ཁྱེད་ཆ་ར་གིས་གཙོས་པའི་གི་དམག་100འདི་ང་ རྐངམ་གིས་བརྫིཝ་དེ་ཅིག་བརྫི། ཁྱོད་འདི་རྐངམ་གིས་འཛོམས་དེ་ཅིག་འཛོམས་དེ་ཅིག་ང་འཛོམས་གེ་སྨ་རེ་ཟེར་སླབ་མས་ལགས། ཟོག་གི་རྩྭ་རྔཝ་དེ་ཅིག་རྔ་གེ་ཟེར་སླབ་མས། ཨ་ནི་ཆུ་ཡོད་དོ་མས། ཨ་ནི་གི་ཧོར་གྱི་ཁྱེད་ཆ་ཁྱབ་ཀྱི་ཧོར་གྱི་ཁྲག་གིས་སྦེ་ཨ་ནི་གི་ཐང་འདི་ཚུ་དམརཔོ་མ་བཟོ་བ་ཅིན་ཆུ་འདི་ཚུ་དམརཔོ་ཅིག་མ་བཟོ་བ་ཅིན་མ་བཟོ་བ་ཅིན་ཏེ་ཐང་ག་ར་རོ་གིས་བཀང་མི་ཅིག་མ་བཟོ་བ་ཅིན་ང་རྒྱ་ཚ་ཞལ་དཀར་མེད་པའི་གི་རྟགས་ཨིན་ཟེར། ཐད་རི་བ་རི་ཨ་ནི་སྦེ་བཟོ་ར་བཟོ་ནི་ཨིན་ཟེར་ཨིན་པས་ལགས། དེ་ལས་ཏེ་རྟ་སྒ་མ་རྒྱ་མཚོ་ཕྱུག་པོ་ཟེར། དེ་ལས་ཏེ་རྟ་སྒ་ཆེན་དམག་གི་རྟ་འདི་དེ་ལས་ཏེ་ཁྲབ་འཁོར་གསུམ་ཨ་ནི་འདི་ཚུ་ཆ་ཚང་ཅིག་ཏེ་ང་གིས་བསད་བསད་པའི་གི་རྟ་འདི་ཆ་ཚང་ཤར་གླིང་དཀར་སྟེང་ལུ་འཁྱིད་འགྱོ་ནི་ཨིན་ཟེར། ད་ཁྱོད་དགའ་དོ་ཟེར་མནོ་བསམ་བཏང་དོ། སྡུག་དོ་ཟེར་མནོ་བསམ་བཏང་དོ་འོ་ཟེར་སླབ་མས་ལགས། ད་རུང་དེ་གིས་མི་ཚད་ཟེར་སླབ་མས། གུར་དཀར་རྒྱལཔོ་འདི་ཤར་གླིང་འདི་གླིང་དཀར་སྟོད་ལུ་འོང་པ་ཅིན་ང་དཔའ་རྒྱ་ཚ་ཞལ་དཀར་གྱིས་ཨ་ནི་བཟུམ་གྱི་ཇ་དང་ཆང་གི་བསུ་བ་བཏང་ནི་གི་ལཱ་ཁག་ཡོད་ཟེར་སླབ་མས། ཇ་དང་ཆང་གི་བསུ་བ་ཟེརཝ་ད་ལུ་ཏེ་དམག་ནང་ཇ་དང་ཆང་གི་བསུ་བ་སྦེ་ང་ལས་ག་ཅི་སྨོ་ཤ་དང་གྲང་ག་ལས་ཁྲག་དང་མི་བསད་བསད་པའི་གི་ཁྲག་དང་ཆུ་སེར་གྱི་དེ་ལས་བསུ་བ་ཡོད་ཟེར་སླབ་མས། ཐག་རིང་ས་ལས་ཀྱི་དེ་ལས་ང་བཅས་ར་བཟུམ་ཅིག་འབད་བ་ཅིན་མཇལཝ་ད་ལུ་མཇལ་དར་དར་དཀརཔོ་ཡོད་མས། ཨ་ནི་གི་མཇལ་དར་འདི་སྤྲིན་དཀར་དང་དུང་མདའ་དང་དུང་གི་ཆུ་གི་མཇལ་དར་འདི་ཕུལ་ནི་སྦེ་ཡོད་ཟེར་མས། མདའ་ཉལ་ཁྲི་དང་ཕྱག་རྗེས་ཨ་ནི་སྦེ་ཡོད་ཟེར་སླབ་མས། སྙིང་མོ་བྲེ་རྫོང་བ་ཟེར་ཨ་ནི་སྦེ་ཡོད་ཟེར་སླབ་མས། ཁྱོད་ཧོར་གྱི་རྒྱལ་ཁབ་འདི་རྩ་བ་ལས་ར་ཧང་ཇོ་ར་མེད་པར་བཟོ་མ་ཚུགསཔ་བཟུམ་ཅིག་འབད་བ་ཅིན་ང་རྒྱ་ཚ་ཞལ་དཀར་འཛམ་བུ་གླིང་ནང་ལུ་སྐྱེཝ་དང་མ་སྐྱེ་རུང་ར་ཁྱད་པར་ག་ནི་ཡང་མིན་འདུག་ཟེར་སླབ་མས་ལགས། དེ་འབད་ནི་འདི་གིས་ཁྱོད་བཟུམ་འདི་ཕར་བཞག་ང་ཧོར་གྱི་རྒྱལ་ཁབ་འདི་རྩ་མེད་ར་བཟོ་ནི་གི་འཆར་གཞི་ཡོད་ཟེར། གླུ་འདི་གོ་བ་ཅིན་རྣ་ཡི་བུ་རམ་སྦེ། མ་གོ་བར་གླུ་བ་ཅིན་གླུ་ལུ་སྐྱོ་བྱ་མེད་ཟེར། ཧོར་སྟོང་ཤུན་བུ་ཡི་ཡིད་ལ་ཞོག་ཟེར་ཨ་ནི་སྦེ་གསུངས་སྦེ་འབད་ཞིནམ་བློན་པོ་ཡ་ཟི་དཀར་ཆེན་ཟེར་མི་འདི་ཁྱོད་ཡར་ཕྱག་ཡོད་ཞིནམ་འདི་མདའ་འདི་མ་ཆག་པས་ལགས། ཁོ་རའི་གི་ཆིབས་བྱ་བྱ་ཟེར་མི་འདི་གིས་འདི་རླུང་དང་འདྲ་བ་སྦེ་གནམ་མེད་ས་མེད་དེ་ཅིག་སྦེ་གནམ་མེད་ས་མེད་རྒྱུག་བྱོན་ཡི་ཟེར་མས། བྱོནམ་ད་སྟོང་ཤུན་བུ་ཡི་གདུང་འབུམ་ཐུབ་ཟེར་མི་འདི་གིས་རྒྱ་ཚ་ཞལ་དཀར་གྱི་ཡ་ལན་མེད་ཟེར། རྒྱ་ཚ་ཞལ་དཀར་ཟེར་མི་འདི་ཚུ་གླིང་གི་དཔའ་བརྟུལ་ཨ་ནི་འདི་ཚུ་ལུ་གི་གདོང་ལེན་འབད་མི་ཚུགས་ཟེར་མི་འདི་ཧེ་མ་ཁོ་གིས་རྒྱ་ཚ་ཨིནམ་ཤེས་དོ་མས། ཨ་ནི་འབད་ནི་འདི་གིས་རྒྱ་ཚ་ཨིན་ཟེར་ཧ་ཨིན་པས་ཟེར་ཧ་གོ་བ་ཅིན་དེ་ལས་ཁོ་གིས་རྒྱ་ཚ་གི་གདོང་ཟེར་བ་ཅིན་འདི་རང་ཤི་ཡི་གཞི་ར་ཨིན་ཟེར་ཁོ་ཧ་གོ་ནི་འདི་གིས་ཁོ་གིས་མདའ་ཅིག་རྐྱབ་བཞག་སྦེ་འབད་ཞིནམ་ཁོ་བྱོག་ཡར་སོ་ཡི་ཟེར་མས། ཁ་མ་ད་འདི་གནམ་མེད་ས་མེད་ཁོ་ཡང་རྟ་རྒྱུག་བཏང་རྟ་ད་རུང་མེད་པར་ཁོ་བྱོག་ཡར་སོ་ཡི་ཟེར་ཨིན་མས་ལགས། ད་དེ་ལས་རྒྱ་ཚ་ཞལ་དཀར་འདི་གིས་ཏེ་ཁོ་བྱོག་ཡར་སོ་ཡི་ཟེར་མནོ་ཞིནམ་ད་ཁོ་བྱོག་འགྱོ་རུང་ཏེ་དགྲ་ལག་པར་ཚུད་ཚུད་ཞིནམ་ལས་བཏང་ནི་མི་འོང་ཟེར་ཐུགས་བཞེད་གནང་འབད་ཞིནམ་འོད་འཕྲོ་ལས་ར་གཞུ་འདི་ཡར་བཏོན་འབད་ཞིནམ་གཞུ་འདི་ཁ་ལུ་ཏེ་མདའ་ཅིག་བཀལ་སྦེ་འབད་ཞིནམ་ཏེ་སླབ་ཅི་ཟེར་ཨིན་མས་ལགས། ད་ལྟོ་ཞུ་ཚར་མི་གླིང་གེ་སར་རྒྱལ་པོའི་གི་གཏམ་རྒྱུད་ནང་ལུ་གླིང་གི་རྒྱལཔོ་ཏེ་རྒྱ་ཚ་ཞལ་དཀར་ལུ་ཧོར་གྱི་དམག་དཔོན་གྱིས་གླུ་ཅིག་བཏང་སྟེ་འབདཝ་ད་དཔོན་རྒྱ་ཚ་ཞལ་དཀར་གྱིས་གླུ་ལེན་དང་བཤད་པ་ལེ་ཤ་ཅིག་རྐྱབ་སྟེ་འབདཝ་ད་ཧོར་གྱི་དམག་དཔོན་གྱིས་ཏེ་གླིང་གི་རྒྱ་ཚ་ཞལ་དཀར་ཨིནམ་ཧ་གོ་ཞིནམ་ལས་བྱོག་བྱོག་སྟེ་འབདཝ་ད་རྒྱ་ཚ་ཞལ་དཀར་གྱིས་དགྲ་ལག་པར་ལྷོདཔ་ད་དེ་སྦེ་ཐང་བཏང་སྟེ་བཞག་ནི་མི་འོང་ཟེར་ཐུགས་བཞེད་གནང་སྟེ་སྦེ་ཏེ་མདའ་གཞུ་ཕྱག་ལུ་བསྣམས་ཏེ་སྦེ་མདའ་བཏང་མི་ཚུན་ཞུ་ཚར་ཡོདཔ་ལས་དེ་གི་འཕྲོ་འདི་ཏེ་ནངས་པ་ཞུ་གེ། གཏམ་རྒྱུད་གསོལ་ཞིབ་གནང་མི་འདི་རྟ་མགོ་མདོ་སྡེ་བཀྲ་ཤིས་དང་ནང་པའི་གཙུག་ལག་སློབ་གྲྭའི་གི་གཅེས་འཛིན་ནོར་མཁན་པོ་ཉི་མ་ཨིན། བཀའ་དྲིན་ཆེ། ལགས་སོ་ལགས། རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྒྱང་བསྒྲགས་ཀྱི་ལས་རིམ་ཉན་གསན་མི་ཚུ་གིས་ད་ལྟོ་འབད་བ་ཅིན་གཏམ་རྒྱུད་ཀྱི་ལས་རིམ་འདི་ཡང་ཏེ་དེམ་ཅིག་སྦེ་ཉན་གསན་ཚར་ཡི་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་གཏམ་རྒྱུད་ཀྱི་ལས་རིམ་ནང་ལུ་འབད་བ་ཅིན་གླིང་གེ་སར་རྒྱལ་པོའི་གི་གཏམ་རྒྱུད་ལེའུ་90པ་འདི་ཨིན་པས་ཟེར་ཞུ་ནི་ཨིན་ལགས། འདི་དང་གཅིག་ཁར་ཏེ་ད་རེས་ཀྱི་ཉི་མ་གི་ཆུ་ཚོད་2ལུ་འབད་བ་ཅིན་ཏེ་རྩ་ཁྲིམས་ཆེན་མོའི་གི་རྩ་ཚན་འགྲེལ་བཤད་ཀྱི་ལས་རིམ་འདི་ཉན་གསན་ཚུགས་ཟེར་ཞུ་ནི་ཨིན་ལགས། ཏེ་རྩ་ཁྲིམས་ཆེན་མོའི་གི་རྩ་ཚན་འགྲེལ་བཤད་ཀྱི་ལས་རིམ་རྒྱང་བསྒྲགས་ཞུ་རན་པ་ལུ་དུས་ཡུན་དུམ་གྲ་ཅིག་འདུག་ཟེར་ཞུ་ནི། དེ་འབདཝ་ལས་ལས་རིམ་ཉན་གསན་མི་འདི་ཚུ་ཐུགས་སྤྲོ་བ་འབྱུང་ནི་གི་དོན་ལུ་ཐུགས་སྤྲོའི་གླུ་གཞས་ཚུ་གི་གྲས་ལས་སྐྱབས་རྗེ་རིན་པོ་ཆེ་གི་གསུང་རྩོམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། དགའ་ལྡན་ས་ལ་ཕེབས་པ་འདྲ་ཟེར་མི་འདི་ག་ནི་བ་སྤྲོ་བ་ཆེ་ཏོག་ཏོ་སྦེ་ཉན་གསན་ཚུགས་ཟེར་ཞུ་ནི་ཨིན་ལགས། གླུ་གཞས་འཐེན་མི་འདི་འབད་བ་ཅིན་རང་ལུགས་ཟློས་གར་དང་སྙན་ཆ་སྡེ་ཚན་ཨིན་མས།